ཆུ་བ་ཆུ་གི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཅི་ཁ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ད་རིས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། དཔལ་སྒྲོན་གྱིས་གནས་ཚུལ་ཞུ་གེ། ཐིམ་ཕུག་ལུ་གསོ་བའི་ཞབས་ཏོག་ག་ར་ཐོབ་ཚུགས་པའི་གི་དམིགས་བསལ་གྱི་གསོ་བའི་སྨན་ཁང་འགོ་དང་པ་འདི་སྤྱི་ལོ་2030ལས་རྐྱབ་ཚར་བའི་གི་རེ་བ་འདུག། ཏེ་གསོ་བའི་བློན་པོ་དང་འཁྲིལཝ་ད་ལས་འགུལ་གྱི་གྲུབ་འབྲས་ཚུ་འཆར་གཞི་དང་འཁྲིལ་ཏེ་ར་ཐོན་དོ་ཟེར་ཨིན་མས། སྨན་ཁང་འདི་རྐྱབ་ཚར་བའི་སྒང་ལས་འབྲུག་གི་གསོ་བའི་ལམ་ལུགས་ནང་ལུ་གཞི་འགྱུར་སྦོམ་སྦེ་ར་འགྱོ་ནི་ཨིན་མས། བློན་པོ་གིས་གསུངས་མི་ནང་ད་རེས་ཡོད་པའི་རྒྱལ་ཡོངས་གཙོ་བསྟེན་སྨན་ཁང་འདི་ལེགས་བཅོས་དང་ཉམས་བཅོས་ཚུ་འབད་དེ་ཐིམ་ཕུག་གི་སྤྱིར་བཏང་སྨན་ཁང་ལུ་བསྒྱུར་བཅོས་འབད་འོང་ཟེར་ཨིན་མས། ཏེ་གསོ་བའི་ཞབས་ཏོག་ག་ར་ཐོབ་ཚུགས་པའི་དམིགས་བསལ་གྱི་གསོ་བའི་སྨན་ཁང་འདི་རྒྱལ་ཁབ་ནང་ཁྱད་ཆོས་ཀྱི་གསོ་བའི་ཞབས་ཏོག་ཐོབ་མི་རྒྱལ་ཡོངས་གཙོ་བསྟེན་སྨན་ཁང་ཅིག་སྦེ་འོང་ནི་ཨིན་མས། སྨན་ཁང་གསརཔ་འདི་ཡང་རྒྱལ་ཡོངས་གཙོ་བསྟེན་སྨན་ཁང་གི་ས་གོ་ནང་ར་རྐྱབ་ནི་ཨིནམ་ད་དེ་ནང་ལས་གཟུགས་ཀྱི་ཡན་ལག་ཚུ་བཙུགས་ནི་དང་ནད་གཞི་ཀེན་སར་གྱི་སྨན་བཅོས་དེ་ལས་གཞན་མི་ཁྱད་ཆོས་ཀྱི་ཞབས་ཏོག་ཚུ་ཐོབ་ནི་ཨིན་མས། ཏེ་ལས་འགུལ་གྱི་ཁ་གསལ་སྙན་ཞུ་དང་འཁྲིལཝ་ད་སྨན་ཁང་གི་བཟོ་བཀོད་འདི་སང་ཕོད་སྤྱི་ཟླ་2པའི་ནང་བཟོ་ཚར་བའི་ཤུལ་ལུ་བཟོ་སྐྲུན་གྱི་ལཱ་ཚུ་སྤྱི་ཟླ་4པའི་ནང་ལས་འགོ་བཙུགས་དགོཔ་སྦེ་ཡོདཔ་ཨིན་མས། གསོ་བའི་བློན་པོ་གིས་གསུངས་མི་ནང་འབྲུག་ལུ་འཕྲུལ་རིག་གི་ཁྱད་ཆོས་དང་ཉམས་མྱོང་ཚུ་ཚད་གཅིག་ལས་བརྒལ་མེད་མི་ལུ་བརྟེན་དམིགས་བསལ་གྱི་སྨན་ཁང་རྐྱབ་ནི་འདི་གདོང་ལེན་བྱུང་མས་ཟེར་ཨིན་མས། ཨིན་རུང་སྨན་ཁང་འདི་གིས་མི་སེར་ཚུ་ལུ་ཕན་སྦོམ་སྦེ་ར་ཐོགས་ནི་ཨིནམ་ལས་གཞུང་གིས་ལས་འགུལ་འདི་གྲུབ་ཚུགསཔ་སྦེ་འབད་ནི་གི་ཁས་བླངས་ཡོད་ཟེར་ཨིན་མས། ཏེ་ལས་འགུལ་གྱི་ལཱ་ཚུ་ཡང་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་13ལས་འགོ་བཙུགས་ཡོདཔ་ད་ལས་འགུལ་འདི་ལོ་ལྔའི་འཆར་གཞི་13པའི་ནང་གསོ་བའི་ལས་སྡེ་གི་དམིགས་བསལ་ལས་རིམ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། གློག་ཤུགས་མེ་ག་ཝཊ་126འབད་མི་དར་དཀར་ཆུ་གློག་མེ་ལས་འགུལ་འདི་ཟླཝ་ལས་བཅད་དེ་ཉམས་བཅོས་ཀྱི་ལཱ་ཚུ་འབད་བའི་གི་ཤུལ་མ་ད་རེས་ཀྱི་ཟླཝ་ནང་ལས་གློག་གཡུག་བཀོལ་ཚུགས་པའི་གི་རེ་བ་འདུག། ཏེ་གློག་མེ་ལས་འགུལ་འདི་ཡང་ན་ཧིང་སྤྱི་ཟླ་10པའི་ནང་ལུ་ཆུ་རུད་སྦོམ་སྦེ་ཐོན་མི་ལས་ཚུར་གཡུག་བཀོལ་མ་ཚུགསཔ་ཨིན་མས། འགོ་དཔོན་ཚུ་དང་འཁྲིལཝ་ད་ད་རེས་གློག་མེ་ཁྲིད་ཡམ་དང་ཆུའི་ཀ་ར་ཁ་ཐུག་འགྱོ་སའི་ལམ་འདི་བརྩིས་ཏེ་ཉམས་བཅོས་ཀྱི་ལཱ་ཚུ་འབད་ཚར་ཏེ་ཡོད་ཟེར་ཨིན་མས། ཏེ་ད་རེས་ལས་འགོ་བཙུགས་ཏེ་ཆུ་བསག་ནི་འགོ་བཙུགས་ནི་ཨིནམ་ལས་ཆུ་འདི་ལེགས་ཤོམ་སྦེ་བསག་ཚུགས་ཚུགས་ལུ་བདུན་ཕྲག་གཅིག་དེ་ཅིག་འགོར་ནི་ཨིན་མས། དེ་གིས་སྦེ་གློག་མེ་ལས་འགུལ་འདི་ནང་ལས་གློག་ཤུགས་འདི་ཤུལ་མའི་གཟའ་ཉིམ་གྱི་ཚད་ལས་བཏོན་ཚུགས་པའི་རེ་བ་འདུག། ཏེ་ཉམས་བཅོས་ཀྱི་ལཱ་ཚུ་འབྲུག་པའི་ཁག་འབག་གསུམ་ལུ་རྩིས་སྤྲོད་མི་དང་བསྟུན་འཁོར་ལམ་དང་བཟོ་བཀོད་མེདཔ་ཐོན་མི་ཚུ་ཉམས་བཅོས་འབད་ནི་དང་ལྕགས་ཀྱི་ཆུ་དུང་ཚུ་བཙུགས་ཡོདཔ་ཨིན་མས། དར་དཀར་ཆུ་གློག་མེ་ལས་འགུལ་འདི་ན་ཧིང་སྤྱི་ཟླ་10པའི་སྤྱི་ཚེས་5གི་ཚེ་ཆུ་རུད་སྦོམ་སྦེ་ཐོན་མི་ལུ་བརྟེན་ཁག་ཆེ་བའི་གཞི་རྟེན་མཐུན་རྐྱེན་ལེ་ཤ་ཅིག་ར་མེདཔ་བཏང་བའི་ཤུལ་མ་སྤྱི་ཚེས་9གི་ཚེ་སྒོ་བསྡམ་དགོཔ་ཐོན་ནུག། དེ་ཡང་ཆུ་རུད་སྦོམ་སྦེ་ཐོན་མི་ལུ་བརྟེན་ཆུའི་ཚད་གཞི་འདི་གློག་མེ་ཁྲིད་ཁང་གིས་ཚད་འཛིན་འབད་མ་ཚུགསཔ་ལས་ས་འོག་གི་ལམ་དང་འཁོར་ལམ་དེ་ལས་ཁག་ཆེ་བའི་བཟོ་བཀོད་ཚུ་ལུ་གནོད་སྐྱོན་སྦོམ་སྦེ་རྐྱབ་ནུག། ཏེ་འགོ་དཔོན་ཚུ་གིས་སླབ་མི་ནང་གློག་མེ་ལས་འགུལ་འདི་སྒོ་བསྡམ་བཞག་མི་དེ་གིས་གློག་མེ་ཡུ་ནིཊ་ས་ཡ་192ལྷགཔ་ཅིག་བཏོན་མ་ཚུགསཔ་ལས་དངུལ་ཀྲམ་ས་ཡ་655དེ་ཅིག་གྱོང་ཕོག་སྟེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བཀྲ་ཤིས་སྒང་རྫོང་ཁག་སག་སྟེང་རྒེད་འོག་ནང་ལུ་The Great Yeti Quest ཟེར་མི་ཉིནམ་གསུམ་གྱི་མོས་གུས་ཀྱི་དུས་སྟོན་འདི་ཁ་ཙ་ལས་འགོ་བཙུགས་ནུག། དུས་སྟོན་འདི་ཡང་སྐྱེ་ལྡན་ལྟ་བཤལ་ཡར་དྲག་བཏང་ནི་དང་གཞན་དང་མ་འདྲ་བའི་འབྲོག་པའི་ལམ་སྲོལ་ཚུ་ཉམས་སྲུང་འབད་ནི་དེ་ལས་ས་གནས་ཀྱི་མི་སེར་ཚུ་ལུ་འོང་འབབ་ཀྱི་གོ་སྐབས་གསརཔ་བཟོ་ཐབས་ལུ་དམིགས་ཏེ་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་དུས་སྟོན་སྒོ་འབྱེད་ཀྱི་སྐབས་ལུ་རྒྱལ་སྤྱིའི་ལྟ་བཤལཔ་ཚུ་བརྩིས་ཏེ་མི་སྟོང་ཕྲག་ལྷགཔ་ཅིག་འཛོམས་ནུག། སག་སྟེང་འདི་མཛེས་ཆ་དང་ལྡན་པའི་གངས་རི་ཚུ་གིས་མཐའ་བསྐོར་བའི་སྦུག་ལུ་ཆགས་ཏེ་ཡོདཔ་མ་ཚད་རང་ལུགས་ཀྱི་ལས་རིམ་ཚུ་ལས་བརྟེན་དུས་སྟོན་འདི་ནང་མི་ལེ་ཤ་སྦེ་འཛོམས་ཏེ་འདུག། ཏེ་དུས་སྟོན་འདི་ནང་རང་ལུགས་ཀྱི་འཆམ་དང་ཞབས་ཁྲ་དེ་ལས་ས་གནས་ཀྱི་རྒྱན་ཆ་དང་འཚོ་བའི་གནས་སྟངས་ཚུ་སྤྱན་འབུལ་ཞུ་དོ་ཡོདཔ་ཨིན་མས། ད་རུང་ཚོང་ཁྱིམ་ཚུ་ཡང་འབྲུག་པའི་རང་ལུགས་ཀྱི་ཁྱིམ་དང་སྦྲགས་ཏེ་བཟོ་སྟེ་ཡོདཔ་ལས་དེ་ནང་འོང་མི་ཚུ་ལུ་ས་གནས་ཀྱི་འགྲན་སྐྱོང་དང་བཟོ་བཀོད་ཚུ་གི་ཚོར་སྣང་ཚུ་མྱོང་ཚུགས་ཏེ་འདུག། ཏེ་དུས་སྟོན་བརྩི་སྲུང་དང་འབྲེལ་སྤྱི་ལོ་2015ལུ་མི་དབང་རྒྱལ་བཙུན་རྣམ་གཉིས་སག་སྟེང་ལུ་ཆིབས་བསྐྱོད་གནང་ཡོད་མི་ལུ་གུས་བཏུད་ཞུ་ནི་གི་དོན་ལས་Garden of Patriotism ཟེར་མི་ལྡུམ་ར་ཅིག་ཡང་སྒོ་འབྱེད་འབད་ནུག། ཡུན་བརྟན་འདི་གནམ་མེད་ས་མེད་ཡུན་བརྟན་ཡོད་ཟེར། ང་བཅས་ཨ་ནི་རྟེན་འབྲེལ་ཐང་དང་དེ་ལས་ཚོང་རྐྱབ་ས་གི་ཁྱིམ་ནང་ལུ་ཏི་རུ་བཏང་མི་དགོ་པས་ལགས། ཏེ་ག་ཡོད་མི་འདི་གུ་འབད་ནི་འདི་གིས་ཏེ་ནི་སྟབས་བདེ་ཏོག་ཏོ་ཡོད་ཟེར། དེ་ལས་གཅིག་འདི་ལགས་ང་བཅས་ད་རེས་ནཱ་བུ་གིས་གཟིགས་དོ་བཟུམ་སྦེ་ཨིན། ལས་རིམ་འདི་མི་སེར་གྱིས་སྦེ་འགོ་འདྲེན་འཐབ་དོ་བས་ལགས། ད་ལྟོ་ཉན་འབྱོར་གྱིས་ཨིན་པས། ཏེ་ང་བཅས་ཀ་མི་ཊི་གིས་འདི་ད་ཨ་ནི་སྦེ་བསྡུ་སྒྲིག་འདི་འབད་དཔ་མས། ཏེ་ག་ད་རེས་ལས་རིམ་སྟོན་མི་འདི་ག་ར་ཁོང་མི་སེར་ཨིན་ཟེར། ཁག་ཆེ་ཤོས་འདི་ར་ད་ཊེ་ཝེལ་ཨེ་ཇེནཊ་དང་ལྟ་བཤལ་གྱི་ཚོང་པ་འདི་ཚུ་དང་ལྟ་བཤལ་གྱི་ལམ་སྟོན་པ་འདི་ཚུ་ཨིན་མས་པ་ལགས། ཁོང་གིས་ཤེས་དགོཔ་གལ་ཆེ་བས་ལགས། ཨ་ནི་འབད་ནི་འདི་ཁོང་ནཱ་ལུ་འཁྱིད་ཞིནམ་ལས་ང་བཅས་ཀྱིས་ད་སྒོ་བ་ད་ཏེ་ནཱ་གི་ལྟ་བཤལ་གྱི་མཐུན་རྐྱེན་འདི་ཚུ་ག་བཟུམ་ཡོདཔ་ཨིན་ན་ག་ར་ལུ་ཁོང་ལུ་ཕེ་མི་ལི་ཡ་རའིཛ་འབད་ཞིནམ་ལས་དེ་ལས་འདི་ང་བཅས་ཀྱིས་ད་ཁོང་ལོག་སྟེ་འགྱོ་ཞིནམ་ལས་ད་ནཱ་སག་སྟེང་གི་འདི་ང་བཅས་ཀྱིས་ད་ཚོང་འབྲེལ་གོ་སྐབས་སྦོམ་བཟོ་ནི་གི་འཆར་གཞི་ཡོད་ལགས། ཁོང་གི་ཤུལ་ལས་མར་ལས་ད་ཨ་སམ་གྱི་ང་བཅས་ལུང་ཕྱོགས་ཀྱི་ལྟ་བཤལ་པ་འདི་ཚུ་ག་ར་ནཱ་ལུ་འཁྱིད་འོང་ནི་གི་འདི་ཚུ་བློ་སླབ་སྟེ་ཡོད་ལགས། ཏེ་དུས་སྟོན་འདི་ལས་བརྟེན་མཇུག་ལས་མཇུག་སུ་སག་སྟེང་ལུ་ལྟ་བཤལ་གོང་འཕེལ་བཏང་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་གཤིས་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ས་གནས་ལ་ལུ་ཅིག་ནང་ལུ་སྐྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་གསུམ་པའི་གི་23གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཚེས་བཅུ་གནང་ནི་དང་ཏེ་ཚེ་དབང་ཞུ་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་གི་བསྟུན་གྲོས་འབད་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་གོང་མའི་ཞབས་སར་བཅར་ནི་དང་ཞིང་ཁར་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་མེད་རུང་སྦྱིན་སྲེག་འབད་ནི་དང་དར་འཕྱར་ནི་ཏེ་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་24གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་ཚོང་ལཱ་གསརཔ་འགོ་བཙུགས་ནི་གོ་གནས་གསརཔ་བསྐོ་ནི་ཁྱིམ་གསརཔ་ནང་ལུ་འཛུལ་ནི་སྡོད་གནས་སྤོ་ནི་དང་གོང་མའི་ཞབས་སར་བཅར་ནི་ཏེ་ལེགས་པའི་གི་བསྟུན་གྲོས་འབད་ནི་དང་གཉེན་རྐྱབ་ནི་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་གཤིས་བཟང་ངན་དེ་བཟུམ་སྦེ་ར་ཏེ་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་འབད་འོང་ཟེར་ན། སྤྱིར་སངས་རྒྱས་ཀྱི་བསྟན་པ་ཡུན་དུ་གནས་ཏེ་འཛམ་གླིང་སྐྱེ་འགྲོ་ཡོངས་ལུ་ཕན་བདེ་འབྱུང་ཐབས་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་དཔལ་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་རྒྱལ་བློན་འབངས་གསུམ་བདེ་སྐྱིད་ངང་དུ་གནས་ནི་དང་ལྷག་པར་དུ་དཔལ་མི་དབང་མངའ་བདག་རིན་པོ་ཆེའི་དགོངས་གཏེར་གྱི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཐུགས་འདུན་རྣམས་གེགས་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་4པའི་ཚེས་8སྤྱི་ཟླ་5པའི་སྤྱི་ཚེས་24ལུ་སྦས་གླང་བྲག་ཀ་ཐོག་འོད་གསལ་བསམ་གཏན་གླིང་དགོན་སྡེ་ལུ་བཀའ་དགོངས་ཕུར་གསུམ་གྱི་མཆོད་རྟེན་ཆེན་མོའི་བཀྲ་ཤིས་རབ་གནས་གནང་ནི་དང་ཚེས་12ལས་18ཚུན་ཉིན་གྲངས་བདུན་གྱི་རིང་ལུ་བཛྲ་གུ་རུ་དུང་སྒྲུབ་དང་ཟངས་མདོག་དཔལ་རིའི་སྨོན་ལམ་བསགས་གནང་ནི་ཨིནམ་ལས་ཚེས་10དང་11ལུ་དབང་འདུས་ཆུ་འཛོམས་ས་ལས་སྦས་གླང་བྲག་ཚུན་སྣུམ་འཁོར་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་དད་ཅན་ག་ར་བཛྲ་གུ་རུ་དུང་སྒྲུབ་དང་སྨོན་ལམ་གནང་སར་བྱོན་གནང་ཟེར་གསོལ་འདེབས་ཞུཝ་ཨིན་མས། ཁ་གསལ་གྱི་དོན་ལུ་1741010དང་ཡང་ཅིན་77463916གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་གློ་བུར་འགྲུལ་སྐྱོད་ཀྱི་གནས་སྟངས་ནང་འགྲོ་འགྲུལ་པ་ཚུ་ལུ་གྲོགས་རམ་འབད་ནི་ལུ་དམིགས་ཏེ་བསྐྱེད་དེ་གློ་བུར་གྱི་འབྲེལ་བ་འཐབ་སའི་ལམ་ལུགས་ཅིག་འགོ་བཙུགས་ཡོདཔ་ཨིན་མས། གློ་བུར་གྱི་གྲོགས་རམ་དགོ་མི་འགྲོ་འགྲུལ་པ་ཚུ་གིས་ཐིམ་ཕུག་ལུ་འབད་བ་ཅིན་1714788དང་སྤ་རོ་ལུ་171718 592 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གློ་བུར་རྒྱབ་སྐྱོར་གྱི་ཞབས་ཏོག་འདི་གཟའ་མིག་དམར་ལས་སྤེནམ་ཚུན་འབད་བ་ཅིན་ཕྱི་རུ་ཆུ་ཚོད་5 ལས་9 ཚུན་སྤྱོད་ཚུགས་ནི་དང་གཟའ་ཉིམ་དང་ཟླཝ་དེ་ལས་གཞུང་གི་ངལ་གསོའི་སྐབས་ལུ་འབད་བ་ཅིན་ཉིན་མ་ཆུ་ཚོད་1 ལས་9 ཚུན་སྤྱོད་ཚུགས་ནི་ཨིན་མས། གོང་གི་འབྲེལ་བ་འཐབ་སའི་ཨང་གྲངས་ཚུ་གློ་བུར་ཞབས་ཏོག་གི་དོན་ལུ་རྐྱངམ་ཅིག་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་གི་དུས་ཚོད་ཚུ་ནང་ཞབས་ཏོག་སྤྱོད་དགོ་པ་ཅིན་རྐྱངམ་ཅིག་ལག་ལེན་འཐབ་གནང་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་དུས་དང་དུས་སུ་ཆུ་མཛོད་ཁང་ནང་ལས་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཆུའི་མཐའམ་དང་འགྱོ་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ཉན་ལེན་མེད་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཉེན་ཁ་མེད་པ་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Fiber Monitoring and Service Assurance རིམ་ལུགས་གཟུགས་བཀོད་བཀྲམ་སྤེལ་བཙུགས་སྒྲིག་དེ་ལས་ལྟ་ཞིབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5 པའི་སྤྱི་ཚེས་21 དྲོ་པ་ཆུ་ཚོད་11 གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2 ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཡ་ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོང་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནཱ་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནཱ་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་ན་མི་ལགས། ཨ་ནི་འདི་ཚུ་སྨན་ཨེན་ཊི་བཱའོ་ཊིཀསི་ཨིན། ཨེན་ཊི་བཱའོ་ཊིཀསི་ཟེར་མི་འདི་ནད་འབུ་བེག་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནི་གི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ་སྨན་ཡིག་ཞུ་གེ་ལགས། ཡ་ཡི་གུ་འདི་འབག་མ་འོང་སྟེ། སྨན་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2003 ཅན་མ་དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲག་པས་ཏེ། ད་རུང་ཧེ་མ་བཟུམ་སྦེ་ར་ན་འོང་མས་ཟེར། ཏེ་ཨ་རྟག་ར་སྨན་དེ་ཟ་བའི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེ་ཅིག་སྦེ་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བཱའོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོརོ་བི་ཡལ་རེ་ཛིས་ཊེནསི་ཟེར་འབྱུང་ནི་ཡོདཔ་ལས་སྨན་འདི་གིས་ནུས་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་འཆི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་ག་མནོ་སྦེ་ཟ་བ་ཅིན་ནད་གཞི་མགྱོགས་པ་དྲག་མ་ཟིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གནོད་ཉེན་Adverse Drug Reaction ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ། ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བཱའོ་ཊིཀསི་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་ཝ་རོགས་ཏོག་ཏོ་རྒྱུ་མཚན་གྱིས་སླབ་མི་འདི་བདེན་ར་བདེན་ཏེ། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་དུས་དང་དུས་སུ་ཆུ་མཛོད་ཁང་ནང་ལས་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཆུའི་མཐའམ་དང་འགྱོ་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ཉན་ལེན་མེད་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཉེན་ཁ་མེད་པ་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ Fiber Monitoring and Service Assurance རིམ་ལུགས་བཟོ་བཀོད་བཀྲམ་སྤེལ་བཙུགས་སྒྲིག་དེ་ལས་ལྟ་ཞིབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་21དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་Thai Airways དང་ International Turkish Airlines གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ Thai Airways དེ་ལས་ International Turkish Airlines ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། སྤྱིར་སངས་རྒྱས་ཀྱི་བསྟན་པ་ཡུན་དུ་གནས་ཏེ་འཛམ་གླིང་སྐྱེ་འགྲོ་ཡོངས་ལུ་ཕན་བདེ་འབྱུང་ཐབས་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་དཔལ་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་རྒྱལ་བློན་འབངས་གསུམ་བདེ་སྐྱིད་ངང་དུ་གནས་ནི་དང་ལྷག་པར་དུ་དཔལ་མི་དབང་མངའ་བདག་རིན་པོ་ཆེའི་དགོངས་གཏེར་གྱི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཐུགས་འདུན་རྣམས་གེགས་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་བཞི་པའི་ཚེས་8སྤྱི་ཟླ་ལྔ་པའི་སྤྱི་ཚེས་24ལུ་སྦས་གླང་བྲག་ཀ་ཐོག་འོད་གསལ་བསམ་གཏན་གླིང་དགོན་སྡེ་ལུ་བཀའ་དགོངས་ཕུར་གསུམ་གྱི་མཆོད་རྟེན་ཆེན་མོའི་བཀྲ་ཤིས་རབ་གནས་གནང་ནི་དང་ཚེས་12ལས་18ཚུན་ཉིན་གྲངས་བདུན་གྱི་རིང་ལུ་བཛྲ་གུ་རུ་དུང་སྒྲུབ་དང་ཟངས་མདོག་དཔལ་རིའི་སྨོན་ལམ་བསགས་གནང་ནི་ཨིནམ་ལས་ཚེས་10དང་11ལུ་དབང་འདུས་ཆུ་འཛོམས་ས་ལས་སྦས་གླང་བྲག་ཚུན་སྣུམ་འཁོར་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་དད་ཅན་ག་ར་བཛྲ་གུ་རུ་དུང་སྒྲུབ་དང་སྨོན་ལམ་གནང་སར་བྱོན་གནང་ཟེར་གསོལ་འདེབས་ཞུཝ་ཨིན་མས། ཁ་གསལ་གྱི་དོན་ལུ་1741010དང་ཡང་ཅིན་77463916 གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་གློ་བུར་འགྲུལ་སྐྱོད་ཀྱི་གནས་སྟངས་ནང་འགྲོ་འགྲུལ་པ་ཚུ་ལུ་གྲོགས་རམ་འབད་ནི་ལུ་དམིགས་གཏད་བསྐྱེད་དེ་གློ་བུར་གྱི་འབྲེལ་བ་འཐབ་སའི་ལམ་ལུགས་ཅིག་འགོ་བཙུགས་ཡོདཔ་ཨིན་མས། གློ་བུར་གྱི་གྲོགས་རམ་དགོ་མི་འགྲོ་འགྲུལ་པ་ཚུ་གིས་ཐིམ་ཕུག་ལུ་འབད་བ་ཅིན་17124788དང་སྤ་རོ་ལུ་17171892ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གློ་བུར་རྒྱབ་སྐྱོར་གྱི་ཞབས་ཏོག་འདི་གཟའ་མིག་དམར་ལས་སྤེནམ་ཚུན་འབད་བ་ཅིན་ཕྱི་རུ་ཆུ་ཚོད་5ལས་9ཚུན་སྤྱོད་ཚུགས་ནི་དང་གཟའ་ཉིམ་དང་ཟླཝ་དེ་ལས་གཞུང་གི་ངལ་གསོའི་སྐབས་ལུ་འབད་བ་ཅིན་ཉིནམ་ཆུ་ཚོད་1ལས་9ཚུན་སྤྱོད་ཚུགས་ནི་ཨིན་མས། གོང་གི་འབྲེལ་བ་འཐབ་སའི་ཨང་གྲངས་ཚུ་གློ་བུར་ཞབས་ཏོག་གི་དོན་ལུ་རྐྱངམ་ཅིག་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་གི་དུས་ཚོད་ཚུ་ནང་ཞབས་ཏོག་སྤྱོད་དགོ་པ་ཅིན་རྐྱངམ་ཅིག་ལག་ལེན་འཐབ་གནང་ཟེར་ཨིན་མས། ང་བཅས་མི་ཚུ་གིས་ཉིན་ལྟར་བཞིན་དུ་སྨན་འདི་རང་གི་དོན་ལུ་དང་ཨ་ལུ་གི་དོན་ལུ་དེ་ལས་ཕམ་ཚུ་གི་དོན་ལུ་ཉོ་དོ་ཡོདཔ་ཨིན། དེ་འབདཝ་ད་སྨན་འདི་ག་གིས་བྱིན་དོ་ག་བལྟ་ནི་ཡོད་ག། སྨན་བྱིན་མི་ག་ར་ཁྱད་རིག་དང་ལྡནམ་མི་འོང་། སྨན་འདི་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱི་ངོ་སྦྱོར་ཡོད་མི་ཁྱད་རིག་ཅན་གྱི་མི་ངོམ་རྐྱངམ་ཅིག་གིས་ཉེན་སྲུང་དང་ལྡན་པའི་བསླབ་བྱ་ཚུ་བྱིན་ཆོགཔ་ཨིན། ཁྱོད་ར་སྨན་ཚོང་ཁང་ནང་ལས་སྨན་ཉོ་བའི་གི་སྐབས་སྨན་བྱིན་མི་འདི་གོ་ལ་ཚུལ་མཐུན་སྦེ་གྱོན་ནུག་ག་བལྟ་དགོ། རང་གི་ངོ་བྱང་ཚུ་ཁ་གསལ་སྦེ་བཏགས་ནུག་ག་བལྟ་དགོ། དེ་ལས་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་འཛིན་འབད་ཡོད་པའི་གི་ཁྱད་རིག་ཅན་གྱི་ལག་ཁྱེར་ཚུ་ག་ར་རང་གིས་མཐོངམ་སྦེ་འདུག་ག་བལྟ་དགོཔ་ཨིན། འདི་ཚུ་ཡོད་པ་ཅིན་རྐྱངམ་ཅིག་མི་ངོམ་འདི་སྦྱོང་བརྡར་ཐོབ་ཡོད་མི་དང་སྨན་བྱིན་ནི་གི་གནང་བ་ཡོད་མི་མི་ངོམ་ཅིག་ཨིན། ཁྱད་རིག་ཅན་གྱི་མི་ངོམ་འདི་གིས་སྨན་བཙོང་ནི་རྐྱངམ་ཅིག་མེན་པར་ཁོང་གིས་ཁྱོད་ལུ་ལམ་སྟོན་ཚུ་འབད་དེ་སྨན་ག་དེ་སྦེ་བཟའ་ནི་ཨིན་ན་ཉེན་སྲུང་དང་ལྡན་པའི་སྟོནམ་བྱིནམ་ཨིན། སྐུ་གཟུགས་བཟང་པོ་ལགས། སྨན་ཅིག་ཞུ་དགོ་པས་ལགས། སྨན་ནང་འདི་ཟ་སྦེ་ཡོདཔ་ཅིག་བདུན་ཕྲག་ཡང་ལང་དོ། ད་སྨན་ནང་འདི་གིས་གཟུགས་ཁར་ལུ་ཕན་ཅིག་ཐོགས་དོ་བཟུམ་ཅིག་མ་ཚོར་ལགས་ང་གིས། ག་ཅི་ན་དེ་སྨོ་ལགས། ཕོཝ་ནང་བྱང་ཤུབས་རྐྱབ་སྟེ་ཡོདཔ་ཅིག་བདུན་ཕྲག་ཡང་ལང་ཟེར་ལགས། ཁྱོད་གྲྭ་པ་ག་དེ་སྦེ་དྲག་ནི་དེ། དང་པ་ཟེརཝ་ད་ལུ་སྨན་འདི་ར་ཕྱི་འགྱུར་ཅིག་ནུག། གཉིས་པ་ཟེརཝ་ད་ལུ་སྨན་འདི་གི་དུས་ཚོད་ཚང་སྟེ་ཧ་ལམ་ཡར་སོ་ནུག་ཏེ། ད་ཁག་ཆེ་ཤོས་འདི་ར་ཁྱོད་ར་སྨན་ཉོ་བཟའ་བའི་གི་སྐབས་སུ་ལུ་ད་སྨན་བཙོང་མི་འདི་ཆོག་ཐམ་མེད་ག་མེད་ག་བལྟ་དགོ་པའི་ཁག་ཆེ། ཏེ་གཉིས་པ་ཟེརཝ་ད་ལུ་འབྲུག་བཟའ་སྤྱོད་དང་ཏེ་སྨན་རིགས་དབང་འཛིན་ནང་ལས་ཆོག་ཐམ་མེད་ག་མེད་ག་བལྟ་དགོ་པའི་ཁག་ཆེ་མས་ལགས། ག་དེམ་ཅིག་སྦེ་འདི་ཚུ་མ་ཚངམ་བཟུམ་ཅིག་འབད་བ་ཅིན་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་ནང་ལུ་འོག་ལུ་བཀོད་དེ་ཡོད་མི་ཁ་བྱང་ནང་ལུ་སྙན་ཞུ་འབད་དེ་བཀའ་དྲིན་བསྐྱང་གནང་ལགས། བུམ་ཐང་བྱ་དཀར་གཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ད་རིས་བཟུམ་ཅིག་འབད་བ་ཅིན་གནམ་ཡང་ཧིང་སངས་ས་སྦེ་བཟང་འབདཝ་ད་ལུ་ཏེ་ས་གོ་འདི་ཏེ་ལ་ཡ་ལུ་ཨིན་ཟེར་ཞུ་ནི་ལགས། དུས་ཚོད་ཨ་ནེམ་ཅིག་ཁར་ལུ་ཏེ་ནཱ་བུ་ལ་ཡ་ལུ་བྱོནམ་འདྲཝ་ཅིག་འབད་བ་ཅིན་གནམ་མེད་ས་མེད་ཏེ་རང་བཞིན་གནས་སྟངས་མཛེས་ཏོག་ཏོ་དགའ་ཏོག་ཏོ། ཏེ་འདི་ནང་དོ་གཉིས་ལས་ཏེ་ལ་ཁ་ལས་ཕར་ཁཝ་དུམ་གྲ་རེ་ཆགས་འབདཝ་ད་ལུ་ཧིང་སྐལ་ར་ཏེ་མཛེས་སྣང་ཅན་སྦེ་མཐོངམ་མས་ཟེར་ཞུ་ནི་ལགས། ཏེ་ད་རིས་ལ་ཡ་ལུ་ལྷོད་འབདཝ་ད་ལུ་ནཱ་ལ་ཡ་གི་མི་སེར་ཚུ་དང་གཅིག་ཁར་ཏེ་བསྟུན་གྲོས་རེ་འབད་ལྟཝ་ད་ལུ་ཏེ་གནམ་དགུན་གྱི་དུས་ཚོད་ཅིག་ཨིནམ་ལས་བརྟེན་ཏེ་གིས་སྦེ་གནམ་དགུན་དང་བསྟུན་པའི་གི་ཏེ་ཁོང་ར་གི་ཏེ་ལས་སྣ་འདི་ཚུ་འཆར་གཞི་འདི་ཚུ་བརྩམ་ནི་གི་དུས་ཚོད་ཨིནམ་ལས་བརྟེན་ཏེ་གིས་སྦེ་ག་ར་ཧུབ་ཅིག་འཐབ་སྡོད་པའི་གི་ལོ་རྒྱུས་ཨིན་མས་ཟེར་ཞུ་ནི་ལགས། ཏེ་ལ་ཡ་ལུ་མ་ལྷོད་མི་འདི་གནམ་མེད་ས་མེད་ཅིག་མི་འོང་ལགས། ཨིན་དེ་འབད་ས་ཅིག་རུང་རེ་རེ་གཉིས་གཉིས་ཡོདཔ་འདྲཝ་ཅིག་འབད་བ་ཅིན་ད་རིས་ནཱ་ལ་ཡ་ལུ་ལྷོད་ང་གིས་སྦེ་ནཱ་ཨི་ཤེས་རྐྱབ་སྟེ་གིས་སྦེ་ཏེ་ལས་རིམ་ཅིག་བཟོ་འབདཝ་ད་ལུ་ཏེ་ག་དེ་ཅིག་སྦེ་ལ་ཡ་གི་སྐོར་ལས་ཏེ་མ་མཁྱེན་མི་རེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་མཁྱེན་ཐབས་ཀྱི་དོན་ལས་ཐབས་ཤེས་ཅིག་སྒྲིག་སྟེ་གིས་སྦེ་ཡོད་ཟེར་ཞུ་ནི། ཏེ་ད་རིས་མ་པ་ནཱ་ལ་ཡ་གི་གཡུས་འདི་ཨ་ཡར་པོག་ཏོ་གུ་ལས་བལྟཝ་འདྲཝ་ཅིག་འབད་བ་ཅིན་ཏེ་ཆུང་ཀུ་མེན་མས་ལགས། ད་ཁྲོམ་བཟུམ་སྦེ་ར་ཏེ་ཡར་སོང་ནུག་ཟེར་ཞུ་ནི་ལགས། གནམ་མེད་ས་མེད་ཡར་རྒྱས་གོང་འཕེལ་གྱི་འགྱུར་བ་སྦོམ་སྦེ་ར་ཡར་སོང་ནུག། ཏེ་ཨིན་དེ་འབད་ས་ཅིག་རུང་འདི་གི་ལོ་རྒྱུས་འདི་ཚུ་ཡང་ཏེ་ཕར་དང་ཚུར་སྒྲིག་འབདཝ་ད་ལུ་ཏེ་འགྱུར་བཅོས་འདི་ཚུ་སྦོམ་སྦེ་ར་འགྱོ་བའི་གི་ལོ་རྒྱུས་གོ་ཡི་ཟེར་ཞུ་ནི་ལགས། ཏེ་ད་རིས་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་གི་ཏེ་ད་རིས་ནངས་པ་དུས་ཀྱི་འགྱུར་བ་དང་བསྟུན་ཏེ་གིས་སྦེ་གོང་འཕེལ་འདི་ཚུ་ག་དེ་སྦེ་འགྱོ་དོ་ག། དང་ཕུ་གི་ལོ་རྒྱུས་འདི་ཚུ་ག་དེ་སྦེ་ཡོདཔ་ཨིན་ན། ཨ་ནི་བཟུམ་སྦེ་འཚོ་བའི་གནས་སྟངས་དང་ཏེ་ག་ཅི་གི་ཐད་ལས་འབད་དེ་འབད་ས་ཅིག་རུང་ཏེ་ཁོང་ལུ་ཕུན་སུམ་ཚོགས་ཏོག་ཏོ་ཨ་ནི་བཟུམ་སྦེ་སྟབས་བདེཝ་མ་བདེཝ་ག་དེ་སྦེ་ཡོདཔ་ཨིན་ན། ཏེ་དུམ་གྲ་ཅིག་ང་གིས་ཨི་ཤེས་རྐྱབ་སྟེ་གིས་སྦེ་ཁོང་ཤེས་མི་ཚུ་དང་གཅིག་ཁར་དྲི་བ་དྲིས་ལན་ཅིག་འབད་དེ་གིས་སྦེ་ལས་རིམ་ཅིག་ཕུལ་ནི་ཨིན་ཟེར་ཞུ་ནི། ལས་རིམ་འདི་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་ལ་ཡ་གི་མཐོང་སྣང་འདི་ཨ་ནི་སྦེ་ཨིན་མས་ཟེར་ཞུ་ནི་ལགས། ད་ལ་ཡ་གི་གཡུས་འདི་ང་བཅས་ར་གི་བླ་ཆེན་འདི་ཚུ་གིས་སྐོར་ར་རྐྱབ་སྟེ་གི་སྦེ་ད་ཨ་ནི་སྦེ་འདུག་ཟེར་ཞུ་ནི། ད་ནཱ་ལས་ཡར་ཁ་ཐུག་ཨིནམ་འདྲཝ་ཅིག་འབད་བ་ཅིན་གངས་ཅན་རྟ་ཟེར་མི་འདི་ཏེ་ང་བཅས་ཀྱིས་ལས་རིམ་ཅིག་ཡང་བཟོ་སྟེ་གི་སྦེ་ཕུལ་ཡི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་གངས་ཅན་རྟ་ཟེར་མི་འདི་གནམ་མེད་ས་མེད་སྐྱེ་བའི་ཁཝ་ཆགས་པའི་གི་གངས་ཅན་སྦོམ་ཤོས་ཅིག་ཨིན་ཟེར་ཞུ་ནི། ཏེ་འདི་གི་རྩ་བ་ལས་ཕར་ཡང་ང་བཅས་ཀྱིས་ཧེ་ཅིག་ལགས། ཏེ་མཚོ་དང་ཨ་ནི་བཟུམ་སྦེ་ཁྱེགས་བཞུ་བའི་གི་མཐོང་སྣང་འདི་ཚུ་ཡང་ང་བཅས་ཀྱིས་ལས་རིམ་བཟོ་ཡི། ཏེ་ཨ་ནི་དུམ་གྲ་ཅིག་ནཱ་གཡུས་ཁ་ལས་འབད་བ་ཅིན་ཨ་ནི་སྦེ་མཐོང་སྣང་འདི་ཨ་ནི་ཨིན་མས་ཟེར་ཞུ་ནི་ལགས། ཡ་ཡ་ཡ་ཡ། ལ་ཁ་མཐོ་ས་གི་མི་སེར་འདི་ཚུ་ལུ་རྟ་འདི་མེད་ཐབས་མེདཔ་ཅིག་ཨིན་ཟེར་ཞུ་ནི་ལགས། བཟའ་འཐུང་གི་རིགས་རྣམས་ཨ་ནི་བཟུམ་སྦེ་ཁོང་ར་ལུ་འོང་འབབ་བཟོ་ནི་གི་ཏེ་གཞི་ངོ་མ་ཅིག་རྟ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། རྟ་ལས་བརྟེན་ཏེ་གི་སྦེ་དམ་ཁོང་བཟའ་འཐུང་གི་རིགས་རྣམས་འདི་ཚུ་ཡར་དང་མར་ཏེ་སྐྱེལ་ནི་གི་དོན་ལས། གཉིས་པ་ཟེརཝ་ད་ལུ་རྟ་ཤེབ་འདི་ཚུ་གིས་རྡོ་བཀལ་ཏེ་གི་སྦེ་ཏེ་འོང་འབབ་སྦོམ་སྦེ་ར་ཏེ་བཟོ་དོ་ཡོདཔ་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་རིས་སྐབས་ཅིག་འབད་བ་ཅིན་རྒྱལ་འཛིན་ལྷ་ཁང་གི་ཏེ་དགའ་སྟོན་འདི་གི་དོན་ལས་ལ་ལུ་གཞུང་དོན་གྱི་དོན་ལས་སྒེར་གྱི་དོན་ལས་ཏེ་འོང་མི་ལེ་ཤ་ཡོདཔ་ལས་བརྟེན་ཏེ་གི་སྦེ་འདི་རྡོ་འབག་སྟེ་གི་སྦེ་འོང་འབབ་ཡང་ཏེ་ཨོ་ཏོག་ཏོ་བཟོ་བའི་གི་ལོ་རྒྱུས་ང་བཅས་གོ་ཡི་ཟེར་ཞུ་ནི། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ནཱ་མཚན་ག་ཅི་སྨོ་ལགས། པདྨ་བསྟན་འཛིན་ལགས། པདྨ་བསྟན་འཛིན། ནཱ་གི་ལགས། རྣམ་རྒྱལ་ལགས། རྣམ་རྒྱལ། ད་རིས་ག་ཏེ་བྱོནམ་སྨོ་ལགས། ནཱ་གི་ནཱ་ད། ཨིན་ལགས། གེམ་ལས་མར་བྱོན། ལགས་སོ་ལགས་སོ། ཨ་ནི་ཅིག་གསུང་གནང་ལགས། མ་པ་ནཱ་ང་གིས་བལྟ་བ་ཅིན་མར་སྟག་རྩེ་མ་ཁ་ལུ་རྟ་སྟོང་ཕྲག་ལས་བཅད་དེ་གི་ཡོདཔ་བཟུམ་ཅིག་མཐོང་ཡི་པ་ལགས། ཨིན་ལགས། ཏེ་ད་ནཱ་ལ་ཡ་གི་མི་སེར་འདི་ཚུ་གིས་རྟ་བསྡོམས་འབད་བ་ཅིན་ཕོ་ཚོད་ཁར་ག་དེ་ཅིག་འོང་ལགས། སྟོང་ཕྲག་གཉིས་དེ་ཅིག་འོང་ལགས། སྟོང་ཕྲག་གཉིས་དེ་ཅིག་ཡ་ལགས། ལགས་སོ་ལགས་སོ། ཉིནམ་གཅིག་ལུ་ག་དེ་ཅིག་བཀལ་ཚུགས་པས་ལགས། ཉིནམ་གཅིག་ལུ་མ་པ་ང་བཅས་ད་ནཱ་པ་འདི་ནཱ་ཅིག་ཐོབ་མི་ཐོབ་པ་ལགས། ད་ང་བཅས་རོགས་ག་ར་རོགས་ནི་གཞུང་གི་ང་བཅས་རྫོང་ཁག་གི་ཐོག་བཀལ་མི་ཡོད་པ་ལགས། རོགས་རང་སོ་སོ་ག་ནི་སྦེ་ཀན་ཊི་སྦེ་ཡོད་པ་ལགས། ལགས་སོ། ད་ང་བཅས་ཐོག་བཀལ་བ་ཅིན་ཤོར་ཏེ་གཉིས་ཐེངས་ཅིག་བཀལ་ཚུགས་ལགས། ཨ་རམ་སྦེ། ལགས་སོ། ཨ་རམ་སྦེ་བཀལ་ཚུགས་ལགས། ལགས་སོ། ད་ལྟོ་འབད་བ་ཅིན་ཁོང་སྒུག་སྟེ་དགོ་པས་སྨོ་ལགས། ཡར་མར། སྒུག་སྟེ་དགོ་ལགས། ལགས་སོ་ལགས་སོ། ད་ཁྱོད་ཀྱི་མཚན་ག་ཅི་ཞུ་སྨོ་ལགས། ལགས་རྣམ་རྒྱལ་ལགས། རྣམ་རྒྱལ། ཨོ་ལགས། ད་ཁྱོད་རྟ་ནཱ་ཡོད་པས་ན་ལགས། མེད་ལགས། ང་ཕར་ནང་ཁུལ་འགྱོ་ཡི་ལགས། ལགས་སོ་ལགས་སོ། ད་ག་ར་མར་རྒྱལ་འཛིན་ལྷ་ཁང་དགའ་སྟོན་གྱི་དོན་ལས་གྱོནམ་ལེ་ཤ་འོང་དོ་བཟུམ་ཅིག་ཚོར་མས། ད་ཁྱོད་ཀྱིས་འབད་བ་ཅིན་གྱོནམ་ག་དེ་ཅིག་གི་རྩིས་བཀལ་ཡི་ལགས་དོ་ལགས། ད་ལྟོ་ང་ཁ་ཙ་ཤོར་ཏེ་ཅིག་ལས་གི་མ་བཀལ་ལགས། ཏེ་ད་རིས་ཤོར་ཏེ་ཅིག་ལས་མར་འགྱོ་དོ་ལགས། ལགས་སོ། ད་ཁ་ཙ་ཅིག་ད་རིས་འབདཝ་ད་ཐེངས་གཉིས་ཨིན་མས་སྨོ། གཉིས་ལགས། ཐེངས་གཉིས་པ་ཨིན་ལགས། ལགས་སོ། བཀའ་དྲིན་ཆེ། ལགས་སོ་ལགས། བཀའ་དྲིན་ཆེ། བཀའ་དྲིན་ཆེ། དྲིན་ཆེ་ལགས། ཨ་ནི་སྦེ་ལགས། རྟ་དང་མི་འདི་ཚུ་ག་ར་འུབ་ཅིག་འཐབ་སྟེ་གི་སྦེ་འདུག་ཟེར་ཞུ་ནི། ཤོ་ཤོ། ལགས་སོ། སྐུ་གཟུགས་བཟང་པོ་ནུ་གཅུང་། མར་རྡོ་ལེན་པ་ཨིན་ན་ལགས། ཤིང་ལེན་པ། ཨ་ཏི་ཨ་ཙི་ཞུ་ལགས་ནུ་གཅུང་། ད་ཁྱོད་ལ་ཁ་མཐོ་ས་གི་མི་སེར་འདི་ཚུ་ལུ་ད་ག་རི་ལམ་འདི་སྣུམ་འཁོར་གྱི་ལམ་འདི་མིན་ནུག་སྨོ་ལགས། མེད་ལགས། ཨ་ནི་འབདཝ་ད་རྟ་འདི་ཁྱོད་ལུ་ག་དེ་ཅིག་ཁག་ཆེ་ལགས། རྟ་འདི་ད་རེས་འབད་བ་ཅིན་གནམ་མེད་ས་མེད་ཁག་ཆེ་ལགས། ག་ཅི་དང་ག་ཅི་ར་བཀལ་དོ་རྟ་ལུ་ལགས། ཁྲག་འདི། ཤིང་འདི་ཚུ་བཀལ་དོ། རྡོ་འདི་ཚུ་བཀལ་དོ་ལགས། དེ་ལས་གཞན། གཞན་ལགས། གཞན་བཟའ་འཐུང་གི་རིགས་རྣམས་འདི་ཚུ་སྨོ། བཟའ་འཐུང་གི་རིགས་རྣམས་ཚུ་བཀལ་དོ་ལགས། ཏེ་རྟ་ཤེལ་རྟ་ཤེབ་འདི་ཚུ་གིས་རྡོ་འདི་ཚུ་བཀལ་དོ་འོང་། བཀལ་ནི་ཡོད་ལགས། ཏེ་འདི་ལས་བརྟེན་ཏེ་གི་འོང་འབབ་ག་དེ་སྦེ་བཟོ་ཚུགས་པས་ལགས་ཁྱོད་ཀྱིས། འོང་འབབ་འདི་ལོ་གཅིག་ནང་འབད་བ་ཅིན་བརྒྱ་ཆ་ལས་འབད་བ་ཅིན་50་ཐམ་ཅིག་བཟོ་ཚུགས་པས། སྟོང་ཕྲག་50་དེ་ཅིག། འོང་ལགས། ལགས་སོ་ལགས་སོ། ད་རྟ་འདི་མེད་ཐབས་མེདཔ་སྦེ་ར་ཨིན་མས་སྨོ་ལགས། ཨིན་ལགས། ལགས་སོ་ལགས་སོ་ལགས། ད་ག་ཏེ་ལས་མ་པ་ཤིང་ག་ཏེ་ལས། ཤིང་འདི་ཨ་མ་རི་སུ་ལས་བཀལ་ནི་ལགས། ཤིང་འདི་ཐབ་ཤིང་སྨོ། ཐབ་ཤིང་ལགས། ཐབ་ཤིང་ལགས། ཁྱིམ་རྐྱབ་ནི་ཤིང་ཡང་རྟ་ལུ་བཀལ་གི། བཀལ་ནི་ཡོད་ལགས། བཀལ་བས་སྨོ་ལགས། ཨིན་ལགས། ལགས་སོ། རྟ་ག་དེ་ཅིག་ནུག་ཁྱོད་ལུ། རྟ་བརྒྱད་ཡོད་ལགས། ལགས་སོ་ལགས་སོ། ལགས་སོ། བཀའ་དྲིན་ཆེ། བཀའ་དྲིན་ཆེ། ལགས་སོ། སྐུ་གཟུགས་བཟང་པོ། ག་ཏེ་ལས་བྱོནམ་སྨོ་ལགས། རྡོ་ཨིན་ན་ལགས། གྱོནམ་ཨིན་ན། ལགས་སོ་ལགས་སོ་ལགས་སོ། ཨ་ནི་སྦེ་ལགས་རོ། ད་ཅི་ཞུ་མི་འདི་ནཱ་གཡུས་ཚན་ཚུ་གི་བར་ན་ལས་ཏེ་མི་དང་རྟ་ནོར་སེམས་ཅན་འདི་ཚུ་འགྱོ་ནི་གི་དོན་ལས་ལམ་ ཏེ་རྒྱ་སྦོམ་སྦེ་ར་བཞག་སྟེ་གི་སྦེ་ཨ་ནི་སྦེ་འདུག་ཟེར་ཞུ་ནི་ལགས། སྟབས་བདེ་ཏོག་ཏོ་སྦེ། ཏེ་ཨ་ནི་མཐའམ་ད་འདི་གི་སྦེ་སྐུ་བཟང་པོ་ལགས། སྐུ་བཟང་པོ། མཐའམ་ད་འདི་གི་སྦེ་ཨ་ནི་རྩི་ས་གི་སྦེ་ཨ་ནི་སྦེ་བཟོ་སྟེ་འབདཝ་ད་ལུ་ཏེ་འདམ་བག་ནང་ལས་ཕར་འགྱོ་མ་དགོ་པར་སྟབས་བདེ་ཏོག་ཏོ་འདུག་ལགས། ནངས་པ་གནངས་ཚེ་གནམ་དགུན་གྱི་སྐབས་ལུ་འགྱོ་ཅི་འབད་བ་ཅིན་ལཱ་ཡང་ལུ་ཏེ་ཚོད་བསྲེ་གི་རིགས་དང་འདི་ཚུ་ཡང་ཏེ་དུམ་གྲ་རེ་སོས་ཀྱི་ལོ་རྒྱུས་མས་ཟེར་ཞུ་ནི་ལགས། ཏེ་མ་པ་ནཱ་གི་ལོ་ཐོག་ངོ་མ་འདི་ཀ་དང་ནཱ་འདི་ཏེ་ལེགས་ཤོམ་སྦེ་ར་འཚོ་སྟེ་མས་ལགས། ཏེ་ད་ལྟོ་འབད་བ་ཅིན་ནཱ་ཞིང་འདི་ཚུ་ག་ར་ཏེ་སྟོངམ་སྦེ་མཐོངམ་མས་ལགས། གནམ་དགུན་འབད་ནི་འདི་གིས། ད་ཅི་འདི་ཁོང་གིས་གཡུས་སྒོ་ཚུ་གི་བར་ན་ལུ་ཏེ་འཆར་གཞི་འདི་ཚུ་ལེགས་ཤོམ་སྦེ་ར་བརྩམས་བརྩམསཔ་བཟུམ་སྦེ་ར་འདུག་ཟེར་ཞུ་ནི་ལགས། ཏེ་འདི་ཡང་ནཱ་གཡུས་སྒོ་ཚུ་གི་བར་ན་ལས་ཕར་དང་ཚུར་འགྲོ་འགྲུལ་འབད་ནི་གི་དོན་ལས་ཏེ་ལམ་རྒྱ་སྦོམ་སྦེ་ཧིང་སངས་ས་སྦེ་ར་ཏེ་བཟོ་སྟེ་གི་སྦེ་འདུག་ཟེར་ཞུ་ནི་ལགས། ཏེ་ལ་ལུ་འདི་ཨ་ཡར་སྐོར་ར་རྐྱབ་སྟེ་གི་སྦེ་ཨ་ནི་གཡུས་མཐའམ་ད་འདི་གི་སྦེ་སྐོར་ར་རྐྱབ་སྟེ་གི་སྦེ་འབད་བ་ཅིན་རྩི་ས་གི་སྦེ་ཏེ་མ་བཏུབ་བཏུབ་སྦེ་ལམ་འདི་ཚུ་ཕྱོགས་སྒྲིག་བཀལ་ཏེ་གི་སྦེ་འདུག་ཟེར་ཞུ་ནི་ལགས། ཏེ་འདམ་ནཱ་འདམ་བག་མེད་པར་མི་དང་སེམས་ཅན་ག་ཅི་བཟུམ་འབད་དེ་འབད་ས་ཅི་རུང་ཏེ་ལམ་འགྱོཝ་ད་ལུ་ཧིང་སངས་ས་སྦེ་འགྱོ་ནི་གི་དོན་ལས་སྟབས་བདེ་ཏོག་ཏོ་སྦེ་བཟོ་སྟེ་འདུག་ཟེར་ཞུ་ནི་ལགས། ཏེ་ཨ་ནཱ་ལས་ཕར་ཏེ་གཟིགསཔ་འདྲཝ་ཅིག་འབད་བ་ཅིན་ཏེ་མ་པ་གནམ་དགུན་ལུ་འབད་བ་ཅིན་ཨ་ཙི་ཙི་འདམ་བག་ཁོག་ཁོག་སྦེ་ཏེ་འགྱོ་དོ་ཡོདཔ་མས་ལགས། ཏེ་ད་ལྟོ་འབད་བ་ཅིན་ཆརཔ་གནམ་མེད་ས་མེད་ཅིག་མ་རྐྱབ་འབདཝ་ད་ལུ་གནམ་མེད་ས་མེད་འདམ་བག་མིན་ནུག་ཟེར་ཞུ་ནི། ད་ག་ལས་བཀོད་དེ་འབད་ས་ཅི་རུང་ད་ནཱ་གཡུས་སྒོ་ཚུ་གི་བར་ན་ལས་ཕར་ཏེ་ཕར་དང་ཚུར་རྒྱུན་འགྲུལ་འཐབ་ནི་གི་ལམ་འདི་ཧིང་སངས་ས་སྦེ་རོགས་དྭངས་འཕྲོས་འཕྲོས་སྦེ་རྒྱ་སྦོམ་སྦེ་ཏེ་བཟོ་སྟེ་གི་སྦེ་འདུག་ཟེར་ཞུ་ནི་ལགས། ཏེ་གནམ་མེད་ས་མེད་འཆར་གཞི་ལེགས་ཤོམ་སྦེ་ར་བརྩམས་ཏེ་གི་སྦེ་ཏེ་ཐབས་ཤེས་གནས་སྐབས་སྒྲིག་སྒྲིགཔ་བཟུམ་ཅིག་མཐོང་ཅི་ཟེར་ཞུ་ནི་ལགས། ག་ཅི་སྨོ་དོ་ཅོ། ལགས་སོ། སྐུ་བཟང་པོ། སྐུ་བཟང་པོ། ནཱ་གི་མཚན་ག་ཅི་ཞུ་སྨོ་ལགས། སངས་རྒྱས་འོད་ཟེར། སངས་རྒྱས་འོད་ཟེར། ནཱ་ལས་ར་ཨིན་ན་ལགས། བུམ་ཐང་ལས་ཨིན་ལགས། ག་དེ་ཅིག་སྦེ་མཇལ་ཡི་ད་རེས། ད་རེས་བཟུམ་ཅིག་འབད་བ་ཅིན་ཏེ་ང་བཅས་ནཱ་ཏེ་ལ་ཁ་ཐོག་སའི་དགའ་སྟོན་ཐེངས་བདུན་པ་འདི་ནང་ལུ་བྱོན་ཡི་ཟེར་ཞུ་ནི་ལགས། ལགས་སོ་ལགས་སོ་ལགས་སོ། ག་དེ་ཅིག་ལགས། ཕར་ལས་ག་དེ་ཅིག་མཇལ་ཡི་ལགས། ང་བཅས་མི་81་དེ་ཅིག་ཡོད་ལགས། ལགས་སོ། ད་བུམ་ཐང་ལས་འབདཝ་ད་ལུ་ནམ་འགོ་བཙུགས་ཅི་ཕར་ལས། ཕར་ལས་ད་ཧ་ཉིནམ་ལས་འགོ་བཙུགས་ཅི་ལགས་ཕར་ལས། ལགས་སོ་ལགས་སོ་ལགས་སོ། ནཱ་འགྲེམས་སྟོན་འབད་ནི་གི་དོན་ལས་མ་པ་ཨ་ནི་འཆར་གཞི་ག་དེ་སྦེ་བརྩམས་ཏེ་ཡོད་ལགས། ད་འཆར་གཞི་འདི་འབད་བ་ཅིན་ཏེ་ང་བཅས་ར་གི་ཕར་ལམ་ལུགས་སྲོལ་གྱི་ཨ་ནི་ཞབས་བྲོ་རེ་ཡོད་ལགས། ལགས་སོ། ཞབས་བྲོ་དེ་ལས་ང་བཅས་ར་གི་ལམ་ལུགས་སྲོལ་གྱི་ཨ་ནི་ཡོད་པས་ལགས། རྒྱན་ཆ་དེ་ཚུ་འོང་ལགས། ནཱ་ཅིག་ནཱ་ཅིག། ནཱ་གི་མཚན་ལགས། ང་བཅས་བི་བི་ཨེསི་གི་ས་ལགས་ཨ་ནི་ལས་རིམ་ཅིག་བཟོ་དོ་ལགས། ང་བཅས་ནཱ་སྐུ་བཟང་པོ་ལགས། ད་མར་སྐུ་བཟང་པོ་ཞུ་སྦེ། སྐུ་བཟང་པོ་ལགས། སྐུ་བཟང་པོ་ལགས། ནཱ་གི་མཚན་ག་ཅི་ཞུ་སྨོ་ལགས། ངེའི་མིང་འདི་པདྨ་རྣམ་རྒྱལ་ཟེར་ཞུ་དོ། པདྨ་རྣམ་རྒྱལ། རྣམ་རྒྱལ་ལགས། ད་ནཱ་ཡང་ཕར་བུམ་ཐང་ལས་ར་ཨིན་མས་སྨོ་ལགས། ཨིན་ལགས། ལགས་སོ། ད་ནཱ་རྒྱལ་འཛིན་ལ་ཁའི་དགའ་སྟོན་འདི་མ་པ་ནཱ་ང་བཅས་ར་གི་རྒྱལ་ཁབ་ནང་ཡོངས་གྲགས་ཅིག་སྦེ་བརྩི་དོ་པ་ལགས། ལགས་སོ། ད་རེས་འབདཝ་ད་ཅིག་གོ་སྐབས་ཅིག་ཐོབ་འབདཝ་ད་ལུ་ཁྱོད་ར་གི་ཏེ་བསམ་འཆར་ཅིག་ང་བཅས་ལུ་གསུང་ཚུགས་པ་ཅིན་ལགས། བསམ་འཆར་ཞུ་རུང་ད་མ་པ་ད་ལྟོ་ཚུན་ཚོད་ཀྱི་བར་ན་ལུ་བུམ་ཐང་ལ་ཁ་ཐོག་ས་ཡར་ཚོ་བ་ལ་ནང་ལས་བརྟེན་ཏེ་སྡོད་མི་གི་མི་ཅིག་སྦེ་ད་ཨ་ནི་བཟུམ་གྱི་གོ་སྐབས་མངའ་བདག་རིན་པོ་ཆེ་གིས་མོ་ལགས་གོ་སྐབས་བཟང་པོ་ཅིག་གནང་འབདཝ་ད་ལུ་ང་བཅས་འདི་གི་དོན་ལས་གནམ་མེད་ས་མེད་ས་སྡེ་སྡེ་སྦེ་ཕར་ལས་ ལགས་སོ། སྤྲོ་བ་ར་མ་འདྲཝ་ཅིག་སྐྱེས་སྦེ་འོང་ཡི་ཟེར་ཞུ་དོ་ལགས། ལགས་སོ། ད་མ་པ་ནཱ་ང་བཅས་ར་གི་ཏེ་ལ་གོང་གསུམ་གྱི་མི་སེར་འདི་ཚུ་གིས་ཏེ་ཁོང་ར་དང་འབྲེལ་བའི་གི་ཏེ་ལོ་རྒྱུས་འདི་ཚུ་ཨ་ནི་བཟུམ་སྦེ་ང་བཅས་ར་གི་ལམ་སྲོལ་འདི་ཚུ་ཏེ་ཐུན་མོང་མ་ཡིན་པ་འདི་ཚུ་འགྲེམས་སྟོན་འབད་ནི་གི་གོ་སྐབས་ཅིག་ཨིན་མས་ཟེར་ཞུ་ནི། ད་ཨ་ནི་འབདཝ་ད་ནཱ་གི་ཁ་ཐུག་ལས་འབད་བ་ཅིན་ལས་རིམ་འདི་ཚུ་ལས་སྣ་ག་དེ་སྦེ་བརྩམས་ཏེ་ཡོད་ལགས། ད་ལས་རིམ་ཚུ་ལས་ད་ང་བཅས་ཕར་བུམ་ཐང་ལས་ངོ་མ་འདི་ད་ནཱ་ལས་ཡི་གུ་ཅིག་ཁོང་ར་ནཱ་ལས་བཏང་སྟེ་འདུག་སྨོ་ལགས། ལགས་སོ། ཕོ་ལས་མོ་ལས་འགྲན་བསྡུར་ལོ། ཉ་གི་འགྲན་བསྡུར་ལོ། དེ་ལས་གནམ་མེད་ས་མེད་ཞབས་བྲོ་གི། ལགས་སོ། ཨ་ནི་བཟུམ་གྱི་འགྲན་བསྡུར་ཏེ་སེམས་ཅན་གྱི་རྒྱན་ཆ་གི། ལགས་སོ། ཨ་ནི་འགྲན་བསྡུར་འདི་ཚུ་ཏེ་ད་ང་བཅས་ར་གི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ར་ཨ་ཙི་སེམས་ཅན་གྱི་ད་ཚོ་བ་ལ་ནོར་ལས་བརྟེན་ཏེ་སྡོད་མི་གི་མི་གིས་འབད་ཞིནམ་ལས། ཅེ་ཅེ་ཅེ་ལགས། ཅེ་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 ཅེ། ཚོ་བ་ལ་ནོར་ལས་བརྟེན་ཏེ་སྡོད་མི་མི་གིས་འབད་ཞིནམ་ལས་ད་ང་བཅས་ར་གི་ད་ཡར་གྱི་ལམ་ལུགས་ཟེར་རུང་ཡང་ད་ཡར་གྱི་རྒྱན་ཆ་འདི་མེན་ལགས། ལགས་སོ། ཏེ་ཨ་ནི་འདི་གནམ་མེད་ས་མེད་ས་ས་ཏི་ཏི་སྦེ་ར་ང་བཅས་ར་གི་རྩིས་ལས་ཏེ་གནམ་མེད་ས་མེད་ཆོ་འཕྲུལ་རྒྱས་སྦེ་ར་འབག་འོང་ཡི་ཟེར་ཞུ་དོ་ལགས། ལགས་སོ། བཀའ་དྲིན་ཆེ། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས་སོ། ད་ད་རིས་ ཨེ་ཤི་ཡ་གི་ལས་རིམ་འདི་ཨ་ནི་སྦེ་ཨིན་ཟེར་ཞུ་ནི་ལགས། ད་ལྟོ་འབད་བ་ཅིན་ཕར་བུམ་ཐང་ལས་བྱོན་མི་ཏེ་ཁོང་བདུན་དེ་ཅིག་ཆད་ཅི་ཟེར་ཞུ་ནི། ཁོང་ཡང་ཁོང་ར་གི་ཏེ་ལུང་ཕྱོགས་དང་འབྲེལ་བའི་གི་ཏེ་ལམ་སྲོལ་འདི་ཚུ་སྤྱན་འབུལ་ཞུ་ནི་གི་དོན་ལས་ད་བཅར་ཏེ་གི་སྦེ་འདུག་ཟེར་ཞུ་ནི། ཨ་ནི་བཟུམ་སྦེ་ཏེ་ཕར་བཀྲ་ཤིས་སྒང་རྫོང་ཁག་མེ་རག་བསགས་སྟེང་གི་མི་སེར་འདི་ཚུ་ཡང་ནཱ་ལྷོད་པའི་གི་ལོ་རྒྱུས་ཅིག་གོ་ཡི་ལགས། ཁོང་ཚུ་དང་གཅིག་ཁར་ཡང་དུམ་གྲ་ཅིག་ཆད་དེ་གི་སྦེ་ཁོང་གི་ཏེ་ཐུགས་འཆར་ཅིག་ཁོང་གི་བསམ་འཆར་ཅིག་བསྡུ་ལེན་འབད་དེ་གི་སྦེ་ཏེ་ཕུལ་ནི་གི་གོ་སྐབས་ཅིག་ཡང་ལེན་ད་གེ་ཟེར་ཞུ་ནི་ལགས། ད་ལྟོ་འབད་བ་ཅིན་ཨ་ནི་སྦེ་སྐོར་ར་རྐྱབ་སྟེ་གི་སྦེ་ཏེ་ད་ལྟོ་དུམ་གྲ་ཅིག་ལས་ལགས་འགྱོ་མ་ཚུགས་ལགས། ད་ལྟོ་འདི་ལེ་ཤ་ཨིན་མས་ལགས། ཏེ་ནཱ་ལ་ཡ་དང་འབྲེལ་བའི་གི་ལོ་རྒྱུས་ལུང་ཕྱོགས་སོ་སོ་གི་མི་སེར་འདི་ཚུ་ནཱ་འོངམ་ད་ལུ་ཁོང་ར་གི་ཏེ་བསམ་འཆར་དང་རེ་འདོད་འདི་ཚུ་ཏེ་ག་དེ་སྦེ་ཡོདཔ་ཨིན་ན་ཕུལ་ནི་གི་གོ་སྐབས་ལེགས་ཤོམ་སྦེ་ར་ཕུལ་ནི་གི་གོ་སྐབས་ལེགས་ཤོམ་ཅིག་ཐོབ་ནི་མས་ཟེར་ཞུ་ནི་ལགས། ལགས་སོ། ད་རེས་འགྲུལ་བཞུད་ནང་ལུ་རྟ་ཕོ་སེང་གེ་ཁྲི་པ་རྐང་ཐང་འགྲོ་དགོཔ་བྱུང་ན་སོ་དང་མ་སོ་མིན་འདུག་ཟེར་སླབ་དོ་བཟུམ་སྦེ་ཏེ་ང་བཅས་ཀྱི་མི་སེར་འདི་ཚུ་གི་ཏེ་མནོ་བསམ་བཏང་ཐངས་འདི་དུམ་གྲ་ཅིག་ང་བཅས་ཀྱི་ཁ་ཐུག་ལས་ཁ་གསལ་རྐྱབ་སྟེ་གི་སྦེ་ཞུ་དགོ་པས་ཟེར་ཞུ་ནི་ལགས། ཏེ་རྟ་ལུ་ཁུར་ཆ་བཀལ་ཏེ་ཡར་དང་མར་ཏེ་ཐག་རིང་ས་ལས་ཕར་བདའ་ཨ་ནི་སྦེ་འབདཝ་ད་ལུ་ཏེ་དུམ་གྲ་ཅིག་ཏེ་སྙིང་རྗེ་མེད་པའི་གི་ཏེ་ཚོར་སྣང་ཅིག་སྐྱེ་དོ་བཟུམ་ཅིག་ཡང་ང་ར་གིས་ཚོར་ཡི་ཟེར་ཞུ་ནི་ལགས། ཏེ་ནཱ་འོང་སྟེ་གི་སྦེ་ཁོང་དང་གཅིག་ཁར་དྲི་བ་དྲིས་ལན་རེ་འབད་དེ་གི་སྦེ་ཏེ་ང་བཅས་ཀྱིས་བལྟཝ་འདྲཝ་ཅིག་འབད་བ་ཅིན་ད་ཏེ་གནམ་མེད་ས་མེད་ཏེ་བྱམས་པ་དང་སྙིང་རྗེ་བརྩེ་བ་བསྐྱེད་དེ་གི་སྦེ་ཏེ་སོང་མས་ཟེར་ཞུ་ནི་ལགས། ཏེ་ཕྱག་དང་རྩ་འདི་ཚུ་རྒྱུན་མ་ཆད་པར་བྱིན་ནི་བཟུམ་སྦེ་ཏེ་ག་ཅི་གི་ཐད་ལས་འབད་དེ་འབད་ས་ཅི་རུང་ཏེ་ཁུར་ཆ་མ་བཀལཝ་ལས་ཁོང་འདི་ཚུ་གིས་རྟ་འདི་གནམ་མེད་ས་མེད་ཁག་ཆེ་ཤོས་ཅིག་སྦེ་ཏེ་རང་དབང་ཁག་ཆེ་ཤོས་ཅིག་སྦེ་བདག་འཛིན་འཐབ་སྟེ་གི་སྦེ་སོང་མས་ཟེར་ཞུ་ནི་ལགས། ཏེ་གནམ་དགུན་གྱང་སྦེ་གང་ཨིན་མས་ལགས། ད་ཨ་ནི་སྦེ་འདི་ཟེར་རིམ་ཅིག་ཁར་ལུ་ཡང་ཁོང་གིས་ཕྱི་ཁ་ལས་ཕར་གནམ་སྦེ་སྦེ་མ་བཞག་པར་དྲོ་ཏོག་ཏོ་སྦེ་བཞག་མས་ཟེར་ཞུ་ནི་ལགས། ཨ་ནི་ཚུ་ག་ར་ང་བཅས་ར་གི་མི་སེར་འདི་ཚུ་མཁྱེན་དགོ་པས། ཏེ་ཁུར་ཆ་བཀལ་ནི་རྐྱངམ་ཅིག་མེན་པར་ཏེ་རྟ་འདི་ལུ་ཏེ་བདག་འཛིན་འདི་ཨ་ནི་སྦེ་འཐབ་མས་ཟེར་ཞུ་ནི་ལགས། བྱམས་པ་དང་སྙིང་རྗེ་བརྩེ་བ་གི་ཐོག་ལས་འབདཝ་ད་ལུ་ཏེ་ཁོང་གིས་རྟ་བདག་འཛིན་འཐབ་ཐངས་འདི་ཨ་ནི་སྦེ་ཨིན་མས། ཏེ་ཁོང་གིས་རྟ་གི་འགན་ཁུར་ངོ་མ་ར་ལཱ་དུམ་གྲ་རེ་འབད་དེ་གི་སྦེ་ཏེ་སྦྱིན་བདག་ལུ་ཕན་ཐོགས་ནི་གི་དོན་ལས་ཨིན་མས། ཨ་ནི་དུམ་གྲ་ཅིག་ཁུར་ཆ་མ་བཀལ་བར་ཡང་ཏེ་སོ་སྟེ་གི་སྦེ་དོན་དག་མེདཔ་ཅིག་སྦེ་ཚོར་ཡི་ཟེར་ཞུ་ནི་ལགས། དེ་ཚུ་ག་ར་ང་བཅས་ར་གིས་མཁྱེན་དགོ་པས། མཁྱེན་ཐབས་ཀྱི་དོན་ལས་དུམ་གྲ་ཅིག་པར་བཏབ་སྟེ་གི་སྦེ་ཕུལ་མི་འདི་ཨ་ནི་སྦེ་ཨིན་ཟེར་ཞུ་ནི་ལགས། ད་ང་བཅས་ར་གི་འབྲུག་རྒྱལ་ཁབ་འདི་ལམ་སྲོལ་གྱིས་ཕྱུག་པའི་གི་རྒྱལ་ཁབ་ཟེར་ཞུཝ་ད་ལུ་ཅིག་ཏེ་དགེ་མཚན་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། འབྲུག་རྒྱལ་ཁབ་ཅིག་ནང་ལུ་ཏེ་རྒྱལ་ཁབ་འདི་ཆུང་ཀུ་ཅིག་ང་བཅས་ར་གི་ཏེ་ལམ་སྲོལ་དང་འབྲེལ་བའི་གི་དགེ་མཚན་ལེ་ཤ་ཅིག་ར་ཡོད་ཟེར་ཞུ་ནི་ལགས། ཕར་ལྷོཔ་འདི་ཚུ་གི་ཏེ་གོ་ལ་ཨིནམ་འདྲཝ་ཅིག་འབད་བ་ཅིན་ཀབ་ཨ་ནི་བཟུམ་སྦེ་ཏེ་བུམ་ཐང་འདི་ཚུ་གི་ཏེ་གོ་ལ་རྒྱན་ཆ་མ་འདྲཝ་སྦེ་ཨ་ནི་བཟུམ་སྦེ་ནཱ་ཡ་གི་མི་སེར་འདི་ཚུ་གི་གོ་ལ་རྒྱན་ཆ་འདི་ཚུ་མ་འདྲཝ་སྦེ་ཨིན་ཟེར་ཞུ་ནི། ཏེ་ཨམ་སྲུ་འདི་ཚུ་གིས་གྱོན་མི་འདི་ཨ་ནི་ཨིན་མས་ལགས་མ་པ། ཏེ་ང་གིས་འདི་བཤད་པ་རྐྱབ་སྟེ་ཕུལ་ཕུལ་ཟེར་བས་ལགས། ཏེ་ནཱ་གིས་དང་པ་ར་ངོ་སྤྲོད་ཅིག་འབད་ཞིནམ་ལས་ཕུལ་གེ་སྨོ་ལགས། ནཱ་གི་བུམོ་ཅིག་གི་མཚན་ག་ཅི་ཞུ་སྨོ། རྣམ་རྒྱལ་དབང་། ལགས་སོ་ལགས་སོ། དུམ་གྲ་ཅིག་ང་བཅས་ར་གི་ལས་རིམ་གཟིགས་མི་འདི་ཚུ་ལུ་འགྲེམས་སྟོན་ཅིག་ཕུལ་གེ་ཟེར་ཏེ་ང་བཅས་བསྟུན་གྲོས་ཅིག་འབད་དེ་གི་སྦེ་ཏེ་མོ་གོ་ལ་འདི་ཚུ་ཏེ་གྱོན་བཅུག་སྟེ་ཨ་ནི་སྦེ་ཨིན་ཟེར་ཞུ་ནི། ད་ཁྱེད་ཀྱིས་དང་པ་ར་སྨོ་ལགས་ཨ་ནཱ་ལས་བཤད་པ་རྐྱབ་སྟེ་གི་སྦེ་ང་བཅས་ལས་རིམ་གཟིགས་མི་འདི་ཚུ་ལུ་ཏེ་གསུང་བཀའ་དྲིན་བསྐྱང་གནང་། ལགས་སོ། ཨ་ནི་འབད་བ་ཅིན་ཟུམ་ཟེར་སླབ་ཨིན། ཏེ་མ་ཀི་ར་འདི་ཟུམ་ཟེར་སྨོ་ལགས། ལགས་སོ། ཨ་ནི་འདི་ཁྲུ་ཟེར། ད་ཨ་ནི་འོག་འཇུག་འདི་འོག་འཇུག་སྦེ་ར་ཨིན་སྨོ་ལགས། ལགས་སོ། དེ་ལས་ཨ་ནི་ཁྲུ་འདི་ཨ་ཙི་ཙི་མ་འདྲཝ་སྦེ་འདུག་ལགས། ཨ་ནི་རྒྱན་ཆ་འདི་ཚུ་ཨ་ནི་སྦེ་བཏགས་ཏེ་གི་སྦེ་ཏེ་བཙེམ་ད་ར་ཨ་ཙི་ཙི་སོ་སོ་སྦེ་བཙེམ་སྟེ་གི་སྦེ་འདུག་ཟེར་ཞུ་ནི་སྨོ་ལགས། ད་ཨ་ནི་འདི་བྱུ་རུ་སྨོ་ལགས། ཧེའུ་བྱུ་རུ་མུ་ཏིག་གཟི་འདི་ཚུ་འདི་ང་བཅས་ར་གི་ནོར་བུ་གི་བྱེ་བྲག་ཅིག་ཨིན་ཟེར་ཞུ་ནི། ལགས་སོ། ད་ཨ་ནི་ལས་ཡར་ཅིག་འདྲཝ་ཅིག་འབད་བ་ཅིན། ལགས་སོ། ཞྭམོ་ཚར་ཅིག་ཕུལ་ཤིག་ལགས། ཞྭམོ་ལས་ལེ་ཤ་འདུག་པ་ལགས། ཅིག་ཨ་ནི་ཏེ་མར་ལས་ཅིག་འདུག། ཨ་ནི་ཞྭམོ་ངོ་མ་ཅིག་འདུག། ཨ་ནི་རལ་གྲི་བཟུམ་ཅིག་ཡང་འདུག། ད་ཨ་ནི་ཅིག་བཤད་པ་རྐྱབ། ཞུ་མོ་མདའ། ལགས་སོ། པདྨ་མཆོད་རྟེན། པདྨ་མཆོད་རྟེན་ཟེར་སླབ་སྨོ། པདྨ་མཆོད་རྟེན། དེ་ལས་ཨ་ནི་འདི་ཞྭམོ་སྨོ། ལགས་སོ་ལགས་སོ། ཚར་ཅིག་བཙུགས་ད་ཤིག་ལགས། ཨ་ནི་སྦེ་ཚར་གཅིག་འདི་ལྟ་ཤིག་ལགས། སྦེ་ཨ་ནི་སྦེ་ཨ་ནི་སྦེ་མས་ལགས། རྒྱབ་ཁ་ལས་འབད་བ་ཅིན་ཨ་ནི་སྦེ་ལགས། གཟུགས་གཞི་ལེགས་པ་ལུ་ངོ་རིས་ལེགས་པ་ལུ། གཟུགས་གཞི་ལེགས་པ་ལུ་གཟུགས་གཞི་འཇའ་བ་ལུ་ངོ་རིས་ལེགས་པ་ལུ་སྨོ་ལགས། ཨ་ནི་སྦེ་ང་བཅས་ར་གི་ལ་ཡ་གི་བུམོ་འདི་ཚུ་ཨ་ནི་སྦེ་ཨིན་མས་ལགས། ད་རུང་ལས་རིམ་གཟིགས་མི་འདི་ཚུ་སེམས་མ་ཤོར་མས་ལགས། ང་བཅས་བུམོ་འདི་ཚུ་ལྟ་སྟེ་སྦེ་ཏེ་ལ་ཡ་གི་བུམོ་འདི་ཚུ་ཨ་ནི་སྦེ་གནམ་མེད་ས་མེད་འཇའ་རིསམོ། གྱོན་ཆས་འདི་ཚུ་བལྟ་བའི་སྒང་ལས་འདི་ཧིང་གི་ཁར་འཇའ་རིསམོ་ག་ནི་ཡང་མཐོང་མས་སྨོ་ལགས། ས་ཅི་ཨ་པ་ང་བཅས་ལས་རིམ་ཨ་ནི་སྦེ་ཅིག་ལགས། ཨ་ནི་ཚིག་བཀའ་དྲིན་བསྐྱང་གནང་། ག་བཟུམ་ཅིག་བསྟན་བཀའ་དྲིན་བསྐྱང་གནང་། ལགས་སོ་བཀའ་དྲིན་ཆེ། པདྨ་ཆོས་སྐྱིད་སྨོ་ལགས། རྣམ་རྒྱལ། ལགས་སོ་བཀའ་དྲིན་ཆེ་བཀའ་དྲིན་ཆེ། ལགས་སོ། ད་དུམ་གྲ་ཅིག་ཕུལ་མི་འདི་ང་བཅས་ར་གི་ལམ་སྲོལ་གྱིས་ཕྱུག་པའི་གི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ལམ་སྲོལ་དང་འབྲེལ་བའི་གི་ལོ་རྒྱུས་ཅིག་སྦེ་ཕུལ་ཡི་ཟེར་ཞུ་ནི་ལགས། ཡ་སྐུ་གཟུགས་བཟང་པོ། ཨམ་ཚེ་རིང་དཔལམོ་བཞུགས་ཡི་ག་ལགས། ལགས་སོ་ལགས་སོ། སྐུ་གཟུགས་བཟང་པོ། སྐུ་གཟུགས་བཟང་པོ། སྐུ་ཁམས་བཟང་སྦེ་ར་བཞུགས་ནུག་སྨོ་ལགས། ལགས་སོ། ནཱ་ཨ་མ་གི་མཚན་འབད་བ་ཅིན་ཚེ་རིང་དཔལམོ་ཟེར། སྤྱི་འོག་འདི་ལགས། སྤྱི་འོག་འདི་པ་གཞི་ལགས། པ་གཞི་གི་སྤྱི་འོག་ཟེར། ཏེ་ད་རིས་ང་བཅས་ཨམ་དང་གཅིག་ཁར་ཏེ་ལ་ཡ་གི་གྱོན་ཆས་ཟེར་ཞུ་ཡི་སྨོ་ལགས། ད་གྱོན་ཆས་དང་འབྲེལ་བའི་གི་ལོ་རྒྱུས་ཅིག་ར་ཞུ་གེ་ལགས། ད་ནཱ་དོན་མེ་ཆ་འདི་ཚུ་ག་དེ་སྦེ་བརྩིས་ཏེ་འདུག་ལགས། ཏེ་ལ་ཡ་གི་མི་སེར་འདི་ཚུ་དང་པ་རང་བཞིན་གནས་སྟངས་ཀྱིས་ཕྱུག་པས། གཉིས་པ་ཟེརཝ་ད་ལུ་བསམ་པ་སེམས་བསྐྱེད་ལེགས་པས། གསུམ་པ་ཟེརཝ་ད་ལུ་ཏེ་རྒྱུ་ནོར་ལོངས་སྤྱོད་ཕུན་སུམ་ཚོགས་པས། ཨ་ནི་སྦེ་འདུག་ཟེར་ཞུ་ནི་ལགས། ཏེ་རྟ་ནོར་སེམས་ཅན་འདི་ཚུ་ཕྱུག་པས། ལ་ཁ་ལུ་འབད་བ་ཅིན་ཡང་ལ་ནོར་སེམས་ཅན་འདི་ཚུ་གིས་ཕྱུག་པས་ལགས། སྡོད་ས་གི་ས་གོ་རང་བཞིན་གནས་སྟངས་ཀྱིས་ཕྱུག་པས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་ཁྱིམ་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཁྱིམ་གྱི་བཟོ་བཀོད་འདི་ཚུ་ག་དེ་སྦེ་འདུག་ལགས། རྫོང་བཟུམ་སྦེ་ལགས། ནང་ན་ལུ་བལྟ་སྟེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་ཨ་ནི་སྦེ་ཏེ་བཟའ་འཐུང་གི་ཕུན་སུམ་ཚོགས་པའི་བཟའ་འཐུང་ལོངས་སྤྱོད་ཀྱི་ཕུན་སུམ་ཚོགས་པའི་ཨ་ནི་བཟུམ་སྦེ་གྱོན་ཆས་ཀྱི་ཕུན་སུམ་ཚོགས་པའི་མི་སེར་འདི་ཚུ་ལ་ཡ་གི་མི་སེར་འདི་ཚུ་ཨ་ནི་སྦེ་འདུག་ཟེར་ཞུ་ནི། ད་ང་བཅས་ཀྱི་ལས་རིམ་དང་འབྲེལ་བའི་གི་ལོ་རྒྱུས་འདི་ད་ཨ་མ་གིས་སྨོ་ལགས། ཏེ་ད་རིས་ནངས་པ་ན་གཞོན་འདི་ཚུ་ཟེར་ཞུ་མི་དགོ་པས། ང་གིས་ཡང་མི་ཤེས་པས་ལགས། ཏེ་ང་བཅས་ལས་རིམ་འདི་ཚུ་ལུ་ཁག་ཆེ་ནི་མས་ཟེར་མནོ་བསམ་བཏང་སྟེ་གིས་སྦེ་ད་ང་བཅས་ར་གི་ལམ་སྲོལ་གྱི་ལོ་རྒྱུས་སྦེ་ཞུཝ་ད་ལུ་ཅིག་ད་དོན་མེ་ཆ་གི་སྐོར་ལས་ཞུ་གེ་མས་ལགས། ཏེ་ལ་ལུ་མང་ཤོས་ཅིག་གིས་ར་རྩ་བ་འདི་ནི་ཨུབ་མར་བཀལ་ནི་གི་དོན་ལས་འདི་དོན་ཟེར་སྨོ་ལགས། བཀབ་ནི་གི་དོན་ལས་འདི་མེ་ཆ་ཟེར་འབདཝ་ད་ལུ་ཏེ་ང་བཅས་ཀྱི་དོན་དང་མེ་ཆ་ལས་ལྷག་སྟེ་གིས་སྦེ་ཏེ་མིང་གཞན་མེདཔ་བཟུམ་སྦེ་ཏེ་ཨ་ནི་སྦེ་ཨིན་མས་ཟེར་ཞུ་ནི་ལགས། གནས་སྟངས་འདི་ཨ་ནེམ་ཅིག་ལུ་ཐུག་སོ་ནུག། ཨིན་དེ་འབད་ས་ཅི་རུང་ང་བཅས་ར་གི་ཤེས་མི་འདི་ཚུ་གིས་ཏེ་ཤེས་པ་རྐྱབ་སྟེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་ལེ་ཤ་ཅིག་ར་འདུག་ཟེར་ཞུ་ནི་ལགས། ཏེ་དང་པ་ར་ཨ་ནཱ་ལས་འགོ་བཙུགས་གེ་ལགས། སྨོ་ལགས། ལགས་སོ། པ་དོན་མེ་ཆ་ག་དེ་སྦེ་བརྩིས་བཞག་ནུག་ལགས། ཨ་ནཱ་ལས་ཤེས་པ་རྐྱབ་སྟེ་གིས་ཕུལ་གེ་སྨོ་ཨ་མ། ལགས་སོ། ཡ་ཨ་མ་གིས་གསུང་བཀའ་དྲིན་བསྐྱང་གནང་ལགས། ཨ་ཙི་སྐད་སྲིང་། རྩི་ཀྲུ་ཟེར་སླབ་ཨིན་ལགས། རྩི་ཀྲུ་སྨོ། ཨོ་ལགས། རྩི་ཀྲུ། ཨོ་རྩི་ཀྲུ་མེ་ཆ། ཨོ་ག་དེ་སྦེ་འཐག་འོང་ཨ་ནི་ཁྱེད་ར་ཁྱེད་ཀྱིས་འཐག་འོང་སྨོ་ཨ་ནི་ཚུ་ལགས། ཏེ་ད་ང་ཧེ་མ་འབད་བ་ཅིན་ཁྱེད་ཀྱིས་འཐག་འོང་སྨོ་ལགས། ལོ་ཧེ་མ་ཧེ་མ་ཕར་བོད་ལས་ཏེ་མེན་ལགས། ང་བཅས་ཀྱིས་འཐག་ནི་མེད་ལགས། ལགས་སོ། མ་པ་ག་དེ་སྦེ་འཐག་འོང་ཨ་ནི་ཁྱེད་ལོ་རྒྱུས་ཅིག་བཤད། ནཱ་འཐག་མི་འདི་ཡོད་རུང་སོ་སོ་འདི་ང་བཅས་འདི་འཐག་ནི་མེད་ལགས། ད་རུང་། བལ་ཨིན་ན་ལགས་བལ། བལ་ཨིན་ལགས། བལ་ཨིན་ལགས། ལགས་སོ་ལགས་སོ། བལ་ཟེར་བ་འདི་ལུག་གི་སྤུ་འདི་ལུ་བལ་ཟེར་སླབ་མས་པ་ལགས། ཏེ་ལུག་གི་སྤུ་འདི་ལུ་བལ་ཟེར། ཏེ་ཨ་ནི་འབདཝ་ད་ལུ་བལ་གྱིས་འཐག་པའི་གི་ཏེ་མེ་ཆ་འདི་ཨ་ནི་མས། རྩི་ཀྲུ་སྨོ་ལགས། ཨོ་ལགས། རྩི་ཀྲུ་མེ་ཆ། རྩི་ཀྲུ་ཟེར། རྩི་ཀྲུ་ཟེར་སླབ་དོ་ཡོད་མས། ད་ཨ་ནཱ་ལས་ཤེས། ང་བཅས་འབདན་འོད་ཟེར་ཟེར་སླབ་ནི་ཡོད་ལགས། རོགས་མ་གི་ཁ་ལས་འབདན་རྩི་ཀྲུ་ཟེར་སླབ། ང་བཅས་འབདན་འོད་ཟེར་ཟེར་སླབ་ཨིན། ངེས་བཟོ། ཨོ། ངེས་བཟོ། ཨོ་ངེས་བཟོ། ངེས་བཟོ། ཨོ། ཏེ་ནཱ་ལ་ཡ་གི་ཁ་སྐད་ལས་འབད་བ་ཅིན་ངེས་བཟོ་ཟེར་སླབ་དོ་ཡོད་མས། ད་ཨ་ནི་ཚུ་ག་ར་ཤེས་པ་རྐྱབ་སྟེ་གསུང་བཀའ་དྲིན་བསྐྱང་གནང་མས། ལགས་སོ། ད་ང་བཅས་ཀྱི་ཨ་ནི་ཅིག་ཨ་ནི་ག་ཅི་ལོ་ད་གྱོན་ཆས་ཀྱི་སྐོར་ལས་འདི་ཨ་ནེམ་ཅིག་བཞག་ཞིནམ་ལས་ད་གནམ་དགུན་ད་རིང་སུ་ཅིག་མས་སྨོ་ལགས། ཨོ་ལགས། ད་ཧ་ལམ་ད་ཁ་ཙ་ལས་འབད་བ་ཅིན་ཨ་ཡ་ལ་ཁ་ལས་ཁཝ་དུམ་གྲ་རེ་རྐྱབ་འབདཝ་ད་ལུ་ད་ཁྱེད་ནཱ་ལ་ཡ་གི་མི་སེར་འདི་ཚུ་མར་ཁ་ཐུག་འགྱོ་བའི་གི་ལོ་རྒྱུས་ཅིག་ཡང་གོ་ཡི་ལགས། ད་ཨ་ནི་ཟླཝ་འབད་བ་ཅིན་ཟླཝ་ག་དེ་ཅིག་ལས་མར་འགྱོ། ད་ང་བཅས་ཟླཝ་10་ནང་ལས་འགྱོ་ཡི་ལགས། ད། ག་ཏེ་ཁ་ཐུག་ལུ་འགྱོཝ་སྨོ། ཟླཝ་10་ནང་ལས་འགྱོ་ནི་འགོ་བཙུགས། ཏེ་མར་སྤུ་ན་ཁ་འགྱོ་ཡི་ལགས། སྤུ་ན་ཁ་ཐུག་ཁ་ཐུག་ར་ཨིན་སྨོ་ལགས། ཨོ་ལགས། ད་མར་འགྱོཝ་ད་ལུ་ཁྱོད་གཡག་འདི་ཚུ་འདི་མར་བདའ་མི་ཚུགས་སྨོ་ལགས། གཡག་འདི་བདའ་ནི་མེད་ལགས། ང་བཅས་འདི་གཡག་ར་མེད། གཡག་ཡོད་མི་འདི་ཚུ་མི་བདའ་གཡག་ཡོད་མི་ཚུ་རུང་གཡག་འཚོ་དོ་རུང་ལ་ལུ་ཅིག་གཡག་འཚོ་ལ་ལུ་ཅིག་མར་སྤུ་ན་ཁ་འགྱོ། ལགས་སོ། རྟ་འདི་ཚུ་བདའ་དོ་འོང་ནོ་སྨོ། རྟ་ཚུ་མར་བདའ་ཡི་ལགས། ཏེ་ལོག་འོངམ་ད་ལུ་མར་ལས་ཟླཝ་ག་དེ་ཅིག་ནང་ལོག་འོང་ནི་ལགས། ལོག་འོངམ་ད་ཟླཝ་དང་པ་ནང་ལོག་ཡི་ལགས། ཟླཝ་དང་པ་འདི་ཅིག་ཁར་ལུ། ཨོ་ལགས། འདན་མ་ཉིནམ་ང་བཅས་ཀྱིས་ནཱ་ཁྱེད་མར་འགྱོ་བའི་སྐབས་ལུ་ནཱ་ལ་ཡ་གི་འདི་ག་དེ་སྦེ་སྡོད་འོང་། གནས་སྟངས་འདི་ཁཝ་གིས་སྤུབས་ཏེ་གིས་སྦེ་སྡོད་འོང་ཡང་ཅིན་ད་ལྟོ་བཟུམ་སྦེ་ར་སྡོད་འོང་ག་དེ་སྦེ་སྡོད་འོང་། ཧེ་མ་འབད་བ་ཅིན་གནམ་མེད་ས་མེད་ཁཝ་ཆགས་མི་ད་རེས་ནངས་པ་ཁཝ་ཐལ་བའི་མི་ཆགས་པས་ལགས། ལགས་སོ་ལགས་སོ། གཅིག་འདི་ཨ་ནི་ཨ་མ་ལུ་ཨ་ནི་སྦེ་ཞུ་བཞག་དགོ་པས། ད་ཁྱེད་ཀྱིས་ང་བཅས་ཀྱི་ཆུ་ཤུགས་ཀྱི་ཁྱིམ་རྐྱབ་སྟེ་གི་སྦེ་གི་རིན་ཧའུསི་ཟེར་སླབ་མས་སྨོ་ལགས། ཨ་ནཱ་ནང་ན་ལས་ཏེ་ཁྱེད་ར་གི་བཟའ་འཐུང་གི་རིགས་རྣམས་སྦེ་ཚོད་བསྲེ་འདི་ཚུ་ཨིན་མས་སྨོ་ལགས། ཁག་ཆེ་ཤོས་ཅིག། ད་ཨ་ནི་ཚུ་ཡང་ཏེ་ལེགས་ཤོམ་སྦེ་ར་སྐྱེ་བཏུབ་པའི་གི་ལོ་རྒྱུས་ང་བཅས་ཀྱིས་གོ་ཡི་མཐོང་ཡང་མཐོང་ཅི་ལགས། ད་ཨ་ནི་འབདཝ་ད་ག་དེ་སྦེ་ཁྱེད་ཧེ་མ་དང་ཕྱདཔ་ད་ག་དེ་སྦེ་འདུག་ལགས། ཨ་ནི་ཁྱད་པར་ལགས། ཧེ་མ་དང་ཕྱད་པ་ཅིན་ད་རེས་ནངས་པ་འདི་རུ་ཚོད་བསྲེ་ག་ཅི་བཏབ་རུང་རང་ལག་ལེན་འཐབ་ཚུགས་པ་ཅིན་ཚོད་ལགས། ལགས་སོ། སྐྱེ་བ་ཡང་འོང་མས་སྨོ་ལགས་ནཱ། སྐྱེ་བ་ཡོད་ལགས། སྐྱེ་བ་འདི་ལེགས་ཤོམ་སྦེ་ར་ཚོད་ལགས། ཧེ་མ་སྐྱེ་བ་ཚོད་ག་ནཱ་ལགས། ཧེ་མ་སྐྱེ་བ་ཚོད་ནི་ཚོད་ལགས། ད་རུང་གཞུང་ལས་ཀྱི་ད་རེས་ནངས་པ་འདི་རུ་ནཱ་གཞུང་ལས་སེམས་ནང་སྦེ་ཕུལ་ཚར་བ་ཚོད་ལགས། ལགས་སོ། ཏེ་ཚོད་བསྲེ་འདི་ཚུ་འབད་བ་ཅིན་ཚོད་བསྲེ་ག་ཅི་ར་ག་ཅི་ཚོ་ནི་ཡོད་ལགས་ནཱ། ཚོད་བསྲེ་འབད་བ་ཅིན་ཡུངས་ཏོག་ལ་ཕུག་ཏེ་ཀེ་བ་དེ་ལས་ཧིང་ཚོད། ལོ་ཐོག་ངོ་མ་འདི་ནཱ་དང་ཀར་ཨིན་ན་ལགས་མ་པ། ཧེ་མ་འབད་བ་ཅིན། ཧེ་མ་འབད་བ་ཅིན་ནཱ་དང་ཀར་ཨིན་ལགས། ཏེ་ད་རེས་ནངས་པ་ག་དེ་སྦེ་འདུག། ཨ་ནི་ལཱ་འབད་མི་ག་དེ་སྦེ་འདུག། ད་ད་རེས་ནངས་པ་ནཱ་དང་ཀར་འདི་ད་མི་བཏབ་པས་ལགས། ད་ཨ་ནི་ག་ར་ཏེ་ཨ་གི་རྩྭ་བཏབ་སྦེ་ཡོད་ལགས། ལགས་སོ་ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ། ལགས་སོ། ད་རིས་དུམ་གྲ་ཅིག་བཤད་པ་རྐྱབ་སྟེ་གི་སྦེ་ཨམ་ཚེ་རིང་པདྨ་ཨིན་སྨོ་ལགས། འོང་ལགས། ཨམ་ཚེ་རིང་པདྨ་དང་གཅིག་ཁར་ཏེ་འདམ་རྒྱན་ཆ་དང་འབྲེལ་བའི་གི་ལོ་རྒྱུས་ཨིན་མས། གཉིས་པ་ཟེརཝ་ད་ལུ་ནཱ་ལ་ཡ་གི་མི་སེར་འདི་ཚུ་ཏེ་ཡར་དང་མར་གནས་སྤོ་སྟེ་གི་སྦེ་འགྱོ་བའི་གི་ལོ་རྒྱུས་དང་ཕུ་ལས་ར་ཡོད་ཟེར་ཞུ་ནི་ལགས། འདི་ཚུ་ཡང་ཏེ་ག་དེ་སྦེ་ཨིན་ན་དུམ་གྲ་ཅིག་ཏེ་ང་བཅས་ལས་རིམ་གཟིགས་མི་འདི་ཚུ་ལུ་ཏེ་སྤྲོ་བ་ཅིག་མི་འབྱུང་ག་ཟེར་མནོ་བསམ་བཏང་སྟེ་གི་སྦེ་ཏེ་མ་མཁྱེན་མི་འདི་ཚུ་གི་དོན་ལས་ཏེ་མཁྱེན་ཐབས་ཀྱི་དོན་ལས་ཕུལ་མི་འདི་རྒྱུ་མཚན་འདི་ལས་བརྟེན་ཏེ་ཟེར་ཞུ་ནི་ལགས། ད་རུང་འཕྲོ་མཐུད་དེ་གི་སྦེ་ཕུལ་གེ་མས་ལགས། ལྷ་ཁང་ཅིག་འདུག་སྨོ་ལགས། ལྷ་ཁང་གི་མཚན་ག་ཅི་ཞུ་སྨོ་ལགས། ཨ་པ་མིང་ལྷ་ཁང་ཅིག་འདུག་གོ་ལགས། དཀོན་གཉེར་ཡོད་ག་ལགས། དཀོན་གཉེར་ཡོད་ལགས། རོགས་སྒར་གྱི་ཨིན་ལགས། རོགས་སྒར་ཚེ་རིང་སྒར་གྱི་ཨིན་ལགས། ད་ལྟོ་ཁོ་ཕར་འོང་ག་ལགས། ལགས་སོ། ལྷ་ཁང་འདི་ཚུ་ཁག་ཆེ་ལགས། ཕར་འབད་བ་ཅིན་གནས་པའི་ཁྱིམ་ཟེར་ཞབས་དྲུང་ནཱ་བྱོནམ་ད་ལུ་གནས་པོ་གི་ཁྱིམ་ཅིག་ཨིན་སྨོ་ལགས། ཨ་ནི་ཚུ་ཡང་དུམ་གྲ་ཅིག་བཤད་པ་རྐྱབ་སྟེ་གི་སྦེ་ཕུལ་གེ་ཟེར་ཞུ་ནི། ལགས་སོ། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ཡ་ལགས་སོ། ད་ནཱ་ལ་ཡ་གི་ཏེ་ཨེ་ཤེ་ཡ་གི་ལས་རིམ་འདི་སྤྲོ་བ་ཆེ་ཏོག་ཏོ་སྦེ་ར་ཏེ་འགྱོ་དོ་ལགས། ད་མང་སུ་ཅིག་ང་བཅས་ར་གི་ལམ་སྲོལ་དང་འབྲེལ་བའི་གི་ལོ་རྒྱུས་ཨིན་མས། ཏེ་ནཱ་ལྷོད་ལྟཝ་ད་ལུ་ཏེ་ང་བཅས་ཀྱི་རྟ་ཡི་སྒ་ཆ་ཟེར་སྨོ་ལགས། ཏེ་ཨ་ཙི་ཅིག་ད་ལྟོ་གླིང་སྤང་དོ་ཡོདཔ་མས་ལགས། ཡར་དང་མར་རྡོ་བཀལ་ནི་འདི་གིས་ཏེ་ད་རེས་འབད་བ་ཅིན་ཏེ་ཉིནམ་གཅིག་ཡར་ཤར་འབདཝ་ད་ལུ་ག་ར་སྐམ་སྟེ་གི་སྦེ་ཨ་ནི་སྦེ་འདུག། ཨ་ནི་སྦེ་ལགས། ང་གིས་གནམ་མེད་ས་མེད་ཞུ་མི་ཤེས་མས་ལགས། ད་ཨ་ནི་སྒ་ཟེར་མི་ད་ཨ་ནི་ཨིན་མས་ལགས། ཨ་ནི་ཀོ་གིས་བཟོ་བཟོ་བའི་སྒ་ཨིན་མས་ལགས། ཏེ་མར་འབད་བ་ཅིན་ལྕགས་ཨིན་མས། ཨ་ནི་བཟུམ་སྦེ་ཏེ་ཨ་ནི་དམར་ཤོག་དམར་ལྡན་ཟེར་གནམ་མེད་ས་མེད་ཏེ་རྟ་གི་ཨོལ་ལྐོག་ཁ་ལས་ཏེ་ཨོལ་ལྐོག་འདི་ཚུ་བཏགས། ཨ་ནི་བཟུམ་སྦེ་ཏེ་སྒ་འདི་ཚུ་ཏེ་རྒྱན་ཆ་འདི་ཚུ་མ་བཏུབ་བཏུབ་སྦེ་བཏགས་འབདཝ་ད་ལུ་འདི་དང་བསྟུན་པའི་གི་མིང་འདི་ཚུ་ཡང་ལེ་ཤ་ཅིག་ར་འདུག་ཟེར་ཞུ་ནི་ལགས། ཏེ་ནཱ་ཕམ་རྒན་ཤོས་འདི་ཚུ་ལུ་ཏེ་གསོལཝ་བཏབ་སྟེ་གི་སྦེ་མཁྱེན་མི་ཅིག་ལུ་ཏེ་ང་བཅས་ཀྱིས་འདི་གི་སྐོར་ལས་བཤད་པ་ཅིག་རྐྱབ་སྟེ་གི་སྦེ་ཕུལ་ནི་གི་བཅའ་སྒྲིག་རྐྱབ་གེ་ཟེར་ཞུ་ནི་ལགས། ད་ཨ་ནི་ཤིང་སྒ་ཨ་ནི་བཞེས་ནི་གི་ཨིནམ་འདྲས་ལགས། ང་བལྟ་བ་ཅིན་ཏེ་ཤིང་གི་སྒ་འདི་མིན་ནུག་ལགས། ཨ་ནི་ཀོ་གི་ཨིན་མས་ལགས། ཀོ་གི། ཀོ་གནམ་མེད་ས་མེད་བཏུབ་པ་ཨིན་མས་ལགས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་དུས་དང་དུས་སུ་ཆུ་མཛོད་ཁང་ནང་ལས་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཆུའི་མཐའམ་དང་འགྱོ་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ཉན་ལེན་མེད་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཉེན་ཁ་མེད་པ་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ Fiber Monitoring and Service Assurance རིམ་ལུགས་བཟོ་བཀོད་བཀྲམ་སྤེལ་བཙུགས་སྒྲིག་དེ་ལས་ལྟ་ཞིབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་21དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོག་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། སྤྱིར་སངས་རྒྱས་ཀྱི་བསྟན་པ་ཡུན་དུ་གནས་ཏེ་འཛམ་གླིང་སྐྱེ་འགྲོ་ཡོངས་ལུ་ཕན་བདེ་འབྱུང་ཐབས་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་དཔལ་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་རྒྱལ་བློན་འབངས་གསུམ་བདེ་སྐྱིད་ངང་དུ་གནས་ནི་དང་ལྷག་པར་དུ་དཔལ་མི་དབང་མངའ་བདག་རིན་པོ་ཆེའི་དགོངས་གཏེར་གྱི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཐུགས་འདུན་རྣམས་གེགས་མེད་ལྷུན་གྱིས་འགྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་བཞི་པའི་ཚེས་8སྤྱི་ཟླ་ལྔ་པའི་སྤྱི་ཚེས་24ལུ་སྦས་གླང་བྲག་ཀ་ཐོག་ཡོད་སྲོལ་བསམ་གཏན་གླིང་དགོན་སྡེ་ལུ་བཀའ་དགོངས་ཕུར་གསུམ་གྱི་མཆོད་རྟེན་ཆེན་མོའི་བཀྲ་ཤིས་རབ་གནས་གནང་ནི་དང་ཚེས་12ལས་18ཚུན་ཉིན་གྲངས་བདུན་གྱི་རིང་ལུ་བཛྲ་གུ་རུ་དུང་སྒྲུབ་དང་ཟངས་མདོག་དཔལ་རིའི་སྨོན་ལམ་བསགས་གནང་ནི་ཨིནམ་ལས་ཚེས་10དང་11ལུ་དབང་འདུས་ཆུ་འཛོམས་ས་ལས་སྦས་གླང་བྲག་ཚུན་སྣུམ་འཁོར་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་དད་ཅན་ག་ར་བཛྲ་གུ་རུ་དུང་སྒྲུབ་དང་སྨོན་ལམ་གནང་སར་བྱོན་གནང་ཟེར་གསོལ་འདེབས་ཞུཝ་ཨིན་མས། ཁ་གསལ་གྱི་དོན་ལུ་1741010དང་ཡང་ཅིན་77463916གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་གློ་བུར་འགྲུལ་སྐྱོད་ཀྱི་གནས་སྟངས་ནང་འགྲོ་འགྲུལ་པ་ཚུ་ལུ་གྲོགས་རམ་འབད་ནི་ལུ་དམིགས་གཏད་བསྐྱེད་དེ་གློ་བུར་གྱི་འབྲེལ་བ་འཐབ་སའི་ལམ་ལུགས་ཅིག་འགོ་བཙུགས་ཡོདཔ་ཨིན་མས། གློ་བུར་གྱི་གྲོགས་རམ་དགོ་མི་འགྲོ་འགྲུལ་པ་ཚུ་གིས་ཐིམ་ཕུག་ལུ་འབད་བ་ཅིན་17124788དང་སྤ་རོ་ལུ་17171892ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གློ་བུར་རྒྱབ་སྐྱོར་གྱི་ཞབས་ཏོག་འདི་གཟའ་མིག་དམར་ལས་སྤེནམ་ཚུན་འབད་བ་ཅིན་ཕྱི་རུ་ཆུ་ཚོད་5ལས་9ཚུན་སྤྱོད་ཚུགས་ནི་དང་གཟའ་ཉིམ་དང་ཟླཝ་དེ་ལས་གཞུང་གི་ངལ་གསོའི་སྐབས་ལུ་འབད་བ་ཅིན་ཉིནམ་ཆུ་ཚོད་1ལས་9ཚུན་སྤྱོད་ཚུགས་ནི་ཨིན་མས། གོང་གི་འབྲེལ་བ་འཐབ་སའི་ཨང་གྲངས་ཚུ་གློ་བུར་ཞབས་ཏོག་གི་དོན་ལུ་རྐྱངམ་ཅིག་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་གི་དུས་ཚོད་ཚུ་ནང་ཞབས་ཏོག་སྤྱོད་དགོ་པ་ཅིན་རྐྱངམ་ཅིག་ལག་ལེན་འཐབ་གནང་ཟེར་ཨིན་མས། ང་བཅས་མི་ཚུ་གིས་ཉིན་ལྟར་བཞིན་དུ་སྨན་འདི་རང་གི་དོན་ལུ་དང་ཨ་ལུ་གི་དོན་ལུ་དེ་ལས་ཕམ་ཚུ་གི་དོན་ལུ་ཉོ་དོ་ཡོདཔ་ཨིན། དེ་འབདཝ་ད་སྨན་འདི་ག་གིས་བྱིན་དོ་ག་བལྟ་ནི་ཡོད་ག། སྨན་བྱིན་མི་ག་ར་ཁྱད་རིག་དང་ལྡནམ་མི་འོང་། སྨན་འདི་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱི་ངོ་སྦྱོར་ཡོད་མི་ཁྱད་རིག་ཅན་གྱི་མི་ངོམ་རྐྱངམ་ཅིག་གིས་ཉེན་སྲུང་དང་ལྡན་པའི་བསླབ་བྱ་ཚུ་བྱིན་ཆོགཔ་ཨིན། ཁྱོད་ར་སྨན་ཚོང་ཁང་ནང་ལས་སྨན་ཉོ་བའི་གི་སྐབས་སྨན་བྱིན་མི་འདི་གོ་ལ་ཚུལ་མཐུན་སྦེ་གྱོན་ནུག་ག་བལྟ་དགོ། རང་གི་ངོ་བྱང་ཚུ་ཁ་གསལ་སྦེ་བཏགས་ནུག་ག་བལྟ་དགོ། དེ་ལས་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་འཛིན་འབད་ཡོད་པའི་གི་ཁྱད་རིག་ཅན་གྱི་ལག་ཁྱེར་ཚུ་ག་ར་རང་གིས་མཐོངམ་སྦེ་འདུག་ག་བལྟ་དགོཔ་ཨིན། འདི་ཚུ་ཡོད་པ་ཅིན་རྐྱངམ་ཅིག་མི་ངོམ་འདི་སྦྱོང་བརྡར་ཐོབ་ཡོད་མི་དང་སྨན་བྱིན་ནི་གི་གནང་བ་ཡོད་མི་མི་ངོམ་ཅིག་ཨིན། ཁྱད་རིག་ཅན་གྱི་མི་ངོམ་འདི་གིས་སྨན་བཙོང་ནི་རྐྱངམ་ཅིག་མེན་པར་ཁོང་གིས་ཁྱོད་ལུ་ལམ་སྟོན་ཚུ་འབད་དེ་སྨན་ག་དེ་སྦེ་བཟའ་ནི་ཨིན་ན་ཉེན་སྲུང་དང་ལྡན་པའི་སྟོནམ་བྱིནམ་ཨིན། སྐུ་གཟུགས་བཟང་པོ་ལགས། སྨན་ཅིག་ཞུ་དགོ་པས་ལགས། སྨན་ནང་འདི་ཟ་སྦེ་ཡོདཔ་ཅིག་བདུན་ཕྲག་ཡང་ལང་དོ། ད་སྨན་ནང་འདི་གིས་གཟུགས་ཁར་ལུ་ཕན་ཅིག་ཐོགས་དོ་བཟུམ་ཅིག་མ་ཚོར་ལགས་ང་གིས། ག་ཅི་ན་དེ་སྨོ་ལགས། ཕོཝ་ན་བྱང་ཤུབས་ཏེ་ཡོདཔ་ཅིག་བདུན་ཕྲག་ཡང་ལང་སོ་ཡི་ལགས། ཁྱོད་དྲག་པ་ག་དེ་སྦེ་དྲག་ནི་དེ་དང་པ་ཟེརཝ་ད་ལུ་སྨན་འདི་ར་ཕྱི་འགྱུར་ཅི་ནུག། གཉིས་པ་ཟེརཝ་ད་ལུ་སྨན་འདི་གི་དུས་ཚོད་ཚང་སྟེ་ཧ་ལམ་ཡར་སོ་ནུག་ཏེ། ད་ཁག་ཆེ་ཤོས་འདི་ར་ཁྱོད་ར་སྨན་ཉོ་ཟ་བའི་གི་སྐབས་སུ་ལུ་ད་སྨན་བཙོང་མི་འདི་ཆོག་ཐམ་མེད་ག་མེད་ག་བལྟ་དགོ་པའི་ཁག་ཆེ། ཏེ་གཉིས་པ་ཟེརཝ་ད་ལུ་འབྲུག་བཟའ་སྤྱོད་དང་ཏེ་སྨན་རིགས་དབང་འཛིན་ནང་ལས་ཆོག་ཐམ་མེད་ག་མེད་ག་བལྟ་དགོ་པའི་ཁག་ཆེ་མས་ལགས། ག་དེམ་ཅིག་སྦེ་འདི་ཚུ་མ་ཚངམ་བཟུམ་ཅིག་འབད་བ་ཅིན་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་ནང་ལུ་འོག་ལུ་བཀོད་དེ་ཡོད་མི་ཁ་བྱང་ནང་ལུ་སྙན་ཞུ་འབད་དེ་བཀའ་དྲིན་བསྐྱང་གནང་ལགས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་ནམ་རྒྱུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་གྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། ཐིམ་ཕུག་ལུ་གསོ་བའི་ཞབས་ཏོག་ག་ར་ཐོབ་ཚུགས་པའི་གི་དམིགས་བསལ་གྱི་གསོ་བའི་སྨན་ཁང་འགོ་དང་པ་འདི་སྤྱི་ལོ་2030ལས་རྐྱབ་ཚར་བའི་གི་རེ་བ་འདུག། དར་དཀར་ཆུ་གློག་མེ་ལས་འགུལ་ནང་ལུ་ཟླཝ་ལས་བཅད་དེ་ཉམས་བཅོས་ཀྱི་ལཱ་ཚུ་འབད་བའི་གི་ཤུལ་མ་ད་རེས་ཀྱི་ཟླཝ་ནང་ལས་གློག་གཡོག་བཀོལ་ཚུགས་པའི་གི་རེ་བ་འདུག། ཤར་ཕྱོགས་ཁ་ཐུག་ལུ་སྐྱེ་ལྡན་ལྟ་བཤལ་ཡར་དྲག་གཏང་ནི་དང་འབྲོག་པའི་གི་ལམ་སྲོལ་ཚུ་ཉམས་སྲུང་འབད་ནི་གི་དོན་ལུ་འགོ་འདྲེན་འཐབ་མི་མི་སྒེར་གྱི་དུས་སྟོན་སྒོ་འབྱེད་ཀྱི་སྐབས་ལུ་རྒྱལ་སྤྱིའི་ལྟ་བཤལཔ་ཚུ་བརྩིས་ཏེ་མི་སྟོང་ཕྲག་ལྷགཔ་ཅིག་འཛོམས་ནུག། དཔལ་སྒྲོན་གྱིས་གནས་ཚུལ་ཁ་གསལ་སྦེ་ཞུ་གེ། ཐིམ་ཕུག་ལུ་གསོ་བའི་ཞབས་ཏོག་ག་ར་ཐོབ་ཚུགས་པའི་གི་དམིགས་བསལ་གྱི་གསོ་བའི་སྨན་ཁང་འགོ་དང་པ་འདི་སྤྱི་ལོ་2030ལས་རྐྱབ་ཚར་བའི་གི་རེ་བ་འདུག། ཏེ་གསོ་བའི་བློན་པོ་དང་འཁྲིལཝ་ད་ལས་འགུལ་གྱི་གྲུབ་འབྲས་ཚུ་འཆར་གཞི་དང་འཁྲིལ་ཏེ་ར་ཐོན་དོ་ཟེར་ཨིན་མས། སྨན་ཁང་འདི་རྐྱབ་ཚར་བའི་སྒང་ལས་འབྲུག་གི་གསོ་བའི་ལམ་ལུགས་ནང་ལུ་གཞི་འགྱུར་སྦོམ་སྦེ་ར་འགྱོ་ནི་ཨིན་མས། བློན་པོ་གིས་གསུངས་མི་ནང་ད་རེས་ཡོད་པའི་རྒྱལ་ཡོངས་གཙོ་བསྟེན་སྨན་ཁང་འདི་ལེགས་བཅོས་དང་ཉམས་བཅོས་ཚུ་འབད་དེ་ཐིམ་ཕུག་གི་སྤྱིར་བཏང་སྨན་ཁང་ལུ་བསྒྱུར་བཅོས་འབད་འོང་ཟེར་ཨིན་མས། ཏེ་གསོ་བའི་ཞབས་ཏོག་ག་ར་ཐོབ་ཚུགས་པའི་དམིགས་བསལ་གྱི་གསོ་བའི་སྨན་ཁང་འདི་རྒྱལ་ཁབ་ནང་ཁྱད་ཆོས་ཀྱི་གསོ་བའི་ཞབས་ཏོག་ཐོབ་མི་རྒྱལ་ཡོངས་གཙོ་བསྟེན་སྨན་ཁང་ཅིག་སྦེ་འོང་ནི་ཨིན་མས། སྨན་ཁང་གསརཔ་འདི་ཡང་རྒྱལ་ཡོངས་གཙོ་བསྟེན་སྨན་ཁང་གི་ས་གོ་ནང་ར་རྐྱབ་ནི་ཨིནམ་ད་དེ་ནང་ལས་གཟུགས་ཀྱི་ཡན་ལག་ཚུ་བཙུགས་ནི་དང་ནད་གཞི་ཀེན་སར་གྱི་སྨན་བཅོས་དེ་ལས་གཞན་མི་ཁྱད་ཆོས་ཀྱི་ཞབས་ཏོག་ཚུ་ཐོབ་ནི་ཨིན་མས། ཏེ་ལས་འགུལ་གྱི་ཁ་གསལ་སྙན་ཞུ་དང་འཁྲིལཝ་ད་སྨན་ཁང་གི་བཟོ་བཀོད་འདི་སང་ཕོད་སྤྱི་ཟླ་2པའི་ནང་བཟོ་ཚར་བའི་ཤུལ་ལུ་བཟོ་སྐྲུན་གྱི་ལཱ་ཚུ་སྤྱི་ཟླ་4པའི་ནང་ལས་འགོ་བཙུགས་དགོཔ་སྦེ་ཡོདཔ་ཨིན་མས། གསོ་བའི་བློན་པོ་གིས་གསུངས་མི་ནང་འབྲུག་ལུ་འཕྲུལ་རིག་གི་མཁས་མཆོག་དང་ཉམས་མྱོང་ཚུ་ཚད་གཅིག་ལས་བརྒལ་མེད་མི་ལུ་བརྟེན་དམིགས་བསལ་གྱི་སྨན་ཁང་རྐྱབ་ནི་འདི་གདོང་ལེན་བྱུངམ་མས་ཟེར་ཨིན་མས། ཨིན་རུང་སྨན་ཁང་འདི་གིས་མི་སེར་ཚུ་ལུ་ཕན་སྦོམ་སྦེ་ར་ཐོགས་ནི་ཨིནམ་ལས་གཞུང་གིས་ལས་འགུལ་འདི་གྲུབ་ཚུགསཔ་སྦེ་འབད་ནི་གི་ཁས་བླངས་ཡོད་ཟེར་ཨིན་མས། ཏེ་ལས་འགུལ་གྱི་ལཱ་ཚུ་ཡང་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་13ལས་འགོ་བཙུགས་ཡོདཔ་ད་ལས་འགུལ་འདི་ལོ་ལྔའི་འཆར་གཞི་13པའི་ནང་གསོ་བའི་ལས་སྡེ་གི་དམིགས་བསལ་ལས་རིམ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། གློག་ཤུགས་མེ་ག་ཝཊ་126འབད་མི་དར་དཀར་ཆུ་གློག་མེ་ལས་འགུལ་འདི་ཟླཝ་ལས་བཅད་དེ་ཉམས་བཅོས་ཀྱི་ལཱ་ཚུ་འབད་བའི་གི་ཤུལ་མ་ད་རེས་ཀྱི་ཟླཝ་ནང་ལས་གློག་གཡོག་བཀོལ་ཚུགས་པའི་གི་རེ་བ་འདུག། ཏེ་གློག་མེ་ལས་འགུལ་འདི་ཡང་ན་ཧིང་སྤྱི་ཟླ་10པའི་གི་ནང་ལུ་ཆུ་རུད་སྦོམ་སྦེ་ཐོན་མི་ལས་ཚུར་གཡོག་བཀོལ་མ་ཚུགསཔ་ཨིན་མས། འགོ་དཔོན་ཚུ་དང་འཁྲིལཝ་ད་ད་རེས་གློག་མེ་འཕྲིན་ཡམ་དང་ཆུའི་ཀ་ར་ཁ་ཐུག་འགྱོ་སའི་ལམ་འདི་བརྩིས་ཏེ་ཉམས་བཅོས་ཀྱི་ལཱ་ཚུ་འབད་ཚར་ཏེ་ཡོད་ཟེར་ཨིན་མས། ཏེ་ད་རེས་ལས་འགོ་བཙུགས་ཏེ་ཆུ་གསར་ནི་འགོ་བཙུགས་ནི་ཨིནམ་ལས་ཆུ་འདི་ལེགས་ཤོམ་སྦེ་གསར་ཚུགས་ཚུགས་ལུ་བདུན་ཕྲག་གཅིག་དེ་ཅིག་འགོར་ནི་ཨིན་མས། དེ་གིས་སྦེ་གློག་མེ་ལས་འགུལ་འདི་ནང་ལས་གློག་ཤུགས་འདི་ཤུལ་མའི་གཟའ་ཉིམ་གྱི་ཚད་ལས་བཏོན་ཚུགས་པའི་རེ་བ་འདུག། ཏེ་ཉམས་བཅོས་ཀྱི་ལཱ་ཚུ་འབྲུག་པའི་ཁག་འབག་གསུམ་ལུ་རྩིས་སྤྲོད་མི་དང་བསྟུན་འཁོར་ལམ་དང་བཟོ་བཀོད་མེདཔ་ཐོན་མི་ཚུ་ཉམས་བཅོས་འབད་ནི་དང་ལྕགས་ཀྱི་ཆུ་དུང་ཚུ་བཙུགས་ཡོདཔ་ཨིན་མས། དར་དཀར་ཆུ་གློག་མེ་ལས་འགུལ་འདི་ན་ཧིང་སྤྱི་ཟླ་10པའི་སྤྱི་ཚེས་5གི་ཚེ་ཆུ་རུད་སྦོམ་སྦེ་ཐོན་མི་ལུ་བརྟེན་ཁག་ཆེ་བའི་གཞི་རྟེན་མཐུན་རྐྱེན་ལེ་ཤ་ཅིག་ར་མེདཔ་བཏང་བའི་ཤུལ་མ་སྤྱི་ཚེས་9གི་ཚེ་སྒོ་བསྡམ་དགོཔ་ཐོན་ནུག། དེ་ཡང་ཆུ་རུད་སྦོམ་སྦེ་ཐོན་མི་ལུ་བརྟེན་ཆུའི་ཚད་གཞི་འདི་གློག་མེ་འཕྲིན་ཁང་གིས་ཚད་འཛིན་འབད་མ་ཚུགསཔ་ལས་ས་འོག་གི་ལམ་དང་འཁོར་ལམ་དེ་ལས་ཁག་ཆེ་བའི་བཟོ་བཀོད་ཚུ་ལུ་གནོད་སྐྱོན་སྦོམ་སྦེ་རྐྱབ་ནུག། ཏེ་འགོ་དཔོན་ཚུ་གིས་སླབ་མི་ནང་གློག་མེ་ལས་འགུལ་འདི་སྒོ་བསྡམ་བཞག་མི་དེ་གིས་གློག་མེ་ཡུ་ནིཊ་ས་ཡ་192ལྷགཔ་ཅིག་བཏོན་མ་ཚུགསཔ་ལས་དངུལ་ཀྲམ་ས་ཡ་655དེ་ཅིག་གྱོང་ཕོག་སྟེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བུམ་ཐང་ལུ་ཡ་ཁྲ་འཐག་ནི་གི་སྲོལ་འདི་རྒྱལ་ཁབ་ཀྱི་ལམ་སྲོལ་རྙིང་ཤོས་ཅིག་ཨིན་མས། ཨིན་རུང་ད་རེས་ཡ་ཁྲ་ཚུ་མང་སུ་ཅིག་འཕྲུལ་འཐག་གི་ཐོག་ལས་འཐག་དོ་ཡོདཔ་མ་གཏོགས་ཏེ་སྤང་ཐག་སྦེ་འཐག་ནི་གི་སྲོལ་འདི་ཉམས་དོ་ཡོདཔ་ཨིན་མས། དེ་འབདཝ་ལས་སྤ་རོ་ཝང་སེ་དཔལ་ཁང་ནང་ལས་ཐག་འཐག་ནི་གི་ཚོགས་ཐེངས་ཅིག་གིས་ལམ་སྲོལ་འདི་ཉམས་སྲུང་འབད་ནི་གི་དོན་ལུ་ལཱ་ཚུ་འབད་དོ་ཡོདཔ་ཨིན་མས། སྤ་རོ་ཝང་སེ་དཔལ་ཁང་ནང་ཐག་འཐག་ནི་གི་ཚོགས་ཐེངས་ནང་འཐུས་མི་ཚུ་གིས་ཡང་ཡ་ཁྲ་ཚུ་སྤང་ཐག་གི་ཐོག་ལས་འཐག་ནི་གི་ལྷབ་དོ་ཡོདཔ་ཨིན་མས། ཏེ་སྤང་ཐག་གི་ཐོག་ལས་ཡ་ཁྲ་འཐག་ནི་གི་ལམ་སྲོལ་འདི་ཉམས་སྲུང་འབད་ནི་གི་དོན་ལུ་དཔལ་ཁང་དང་རྒྱལ་འཛིན་ཐག་རིས་སློབ་སྡེ་གིས་ཚོགས་ཐེངས་འདི་གཞི་བཙུགས་འབད་ནུག། ད་རེས་རྒྱལ་ཁབ་ནང་འཕྲུལ་འཐག་གི་ཐོག་ལས་ཡ་ཁྲ་འཐག་མི་ལེ་ཤ་ཡོད་དེ་ར་འབད་རུང་སྤང་ཐག་སྦེ་འཐག་པའི་སྐབས་དུས་ཚོད་ཉུང་ཉུང་ཅིག་འགོར་དོ་ཡོདཔ་ལས་ལམ་སྲོལ་འདི་ཉམས་འགྱོ་བའི་ཚ་གྱང་ཡོདཔ་ཨིན་མས། ཏེ་ཚོགས་ཐེངས་འདི་ནང་སྤང་ཐག་སྦེ་ཡ་ཁྲ་འཐག་ནི་ལྷབ་མི་དང་བསྟུན་ལམ་སྲོལ་འདི་ཉམས་སྲུང་འབད་བའི་ཁར་སློབ་ཕྲུག་ཚུ་གི་འཚོ་བའི་གནས་སྟངས་ལུ་ཡང་ཕན་ཐོགས་པའི་རེ་བ་འདུག། གཅིག་འདི་འཕྲུལ་འཐག་གུ་གཅིག་འདི་སྤང་ཐག་གུ་སྦེ་འཐག་ནི་འདུག། ཏེ་ཨ་ནི་སྤང་ཐག་གུ་སྦེ་འཐག་ནི་འདི་ད་ཧ་ལམ་ཡལ་སོངམ་བཟུམ་ཅིག་ར་འདུག་ཟེར་ཏེ་ང་བཅས་ཀྱིས་དེ་སྦེ་ཚོར་ཡི་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབད་ནི་འདི་གིས་ད་ཨ་ནི་འདི་ཚུ་འདི་ད་ང་བཅས་ཀྱིས་ད་ལྟོ་ང་བཅས་ཆ་ཁྱབ་ཀྱིས་འདི་ལོག་སྟེ་སྦེ་འབད་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་མ་འོངས་པ་ནང་ལུ་འདི་ཏེ་ཨ་ནི་སྤང་ཐག་གི་ཡ་ཁྲ་འཐག་ནི་འདི་མ་པ་ལས་མེདཔ་སྦེ་འགྱོ་ནི་གི་ཉེན་ཁ་སྦོམ་སྦེ་མཐོང་ཅི་ཟེར། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་ཏེ་ལས་རིམ་དང་པ་ར་འགོ་བཙུགས་དགོ་མི་འདི་ཏེ་གནད་དོན་ངོ་མ་འདི་ར་དེ་ཨིན་ཟེར་ཞུ་ནི་ལགས། ཏེ་ད་རེས་ཚོགས་ཐེངས་འདི་ནང་ཐག་ལྷབ་མི་ཅིག་སྐྱེས་ལོ་20ལང་མི་ཆོས་སྐྱིད་དབང་མོ་ཨིན་མས། ཏེ་མོ་གིས་ཚོགས་ཐེངས་འདི་ནང་ཟླཝ་གསུམ་གྱི་ཧེ་མ་འཛུལ་ཡོདཔ་ད་མོ་གིས་སླབ་མི་ནང་ཚོགས་ཐེངས་ལས་ཐོབ་མི་རིག་རྩལ་འདི་གིས་མོ་གི་མི་ཚེ་ནང་འོང་འབབ་ཀྱི་གཞི་ཅིག་ལུ་འགྱུར་བའི་རེ་བ་ཡོད་ཟེར་བཤད་ཅི། གོ་ལ་འཐག་ནི་གི་རིག་རྩལ་གསརཔ་ལྷབ་ནི་གི་དོན་ལུ་ཚོགས་ཐེངས་འདི་ནང་འཛུལ་ཡི། ངེའི་མི་ཚེ་ནང་ཤུལ་ལས་ཐག་འཐག་ནི་གི་གཡོག་ཅིག་མ་ཐོབ་པ་ཅིན་ཁྱིམ་ནང་ལུ་ཐག་འཐག་སྟེ་འཚོ་བ་སྐྱོང་ནི་ཟེར་མནོ་དོ། ཡ་ཁྲ་འཐག་ཐངས་ལྷབ་ནི་འདི་ལཱ་ཁག་འདུག། ཨིན་རུང་རྩ་འགེངས་ཏེ་ར་ལྷབ་དོ། ཡ་ཁྲ་འཐག་ནི་གི་དོན་ལུ་ཁིབ་འདི་རྒྱལ་འཛིན་ཐག་རིས་སློབ་སྡེ་གིས་བཀལ་དོ་ཡོདཔ་ད་སློབ་ཕྲུག་ཚུ་གིས་བདུན་ཕྲག་གཅིག་ནང་དུས་ཡུན་ཆུ་ཚོད་1ཡ་ཁྲ་འཐག་ནི་ལྷབ་དོ་ཡོདཔ་ཨིན་མས། ཏེ་ཡ་ཁྲ་འཐག་ནི་འདི་ལཱ་ཁག་ཡོད་པའི་གུ་ད་རེས་སློབ་ཕྲུག་ཚུ་གིས་འགོ་དང་པ་ལྷབ་དོ་ཡོདཔ་ལས་དུམ་གྲ་ཅིག་ལཱ་ཁག་བཏང་དོ་ཡོདཔ་ཨིན་མས། ཡ་ཁྲ་འཐག་པའི་སྐབས་ལཱ་ཁག་འདི་ར་ཐག་བརྗེ་ནི་འདི་ཨིནམ་ད་སྐུདཔ་གོང་ནི་འདི་འཇམ་པས། ཏེ་ཐག་བརྗེ་ཚར་བའི་ཤུལ་ལུ་འབདན་ཐག་འཐག་ནི་འདི་འཇམ་པས། ད་ལྟོ་ཚུན་ཐག་བརྗེ་ནི་དང་སྐུདཔ་གོང་ནི་ལྷབ་སྟེ་ཐག་ཐངས་ལྷབ་ཚར་ཡི། ཏེ་སྐུདཔ་ལེ་ཤ་དགོཔ་ལས་འཕྲལ་འཕྲལ་མགུ་འཐོམ་མས། ཨིན་རུང་ལོག་ཅི་ར་སྦྱང་བ་འབད་བའི་སྒང་ལས་འཇམ་ཏོང་ཏོ་ཚོར་མས། ཏེ་ད་རེས་དཔེ་ཁང་འདི་ནང་སློབ་དཔོན་ཚུ་ རྒྱལ་འཛིན་ཐ་རི་སློབ་སྡེ་གིས་སྦྱོང་བརྡར་བྱིན་མི་ཚུ་བཏང་དོ་ཡོདཔ་ཨིན་མས། ད་མ་འོངས་པ་ནང་ལུ་ང་བཅས་ཀྱིས་ད་རུང་ར་ལོག་སྟེ་ར་ཕར་རྒྱལ་འཛིན་ཐ་རི་ཏེ་སློབ་སྡེ་ནང་ལུ་ཏེ་ད་རུང་ང་བཅས་ཀྱིས་ཞུ་བ་ཅིག་ཕུལ་སྦེ་ཕར་ལས་ལོ་དག་པ་ཅིག་གི་དོན་དག་ལུ་ཏེ་སློབ་དཔོན་ཅིག་ལོགས་སུ་སྦེ་བཏང་ཚུགས་པ་ཅིན་ཟེར་གྱི་རེ་བ་བསྐྱེད་དོ་ལགས། ཏེ་ཨ་ནེམ་ཅིག་ཞུ་བ་ཕུལ་ནི་སྦེ་ཡོད། དེ་ལས་ཨ་ནི་སྦེ་ཐོབ་འགྱོ་ཅིག་འབད་བ་ཅིན་ཏེ་སློབ་དཔོན་འདི་གིས་ཡོད་པའི་ངང་ལས་ང་བཅས་ནཱ་ལས་སློབ་རིམ་10་མཐར་འཁྱོལཝ་ཅིག་དེ་ལས་བུམོ་དག་པ་ཅིག་དེ་ལས་དྲོ་པ་ལས་ཕྱི་རུ་ཚུན་ཚོད་ཨ་ནི་ཐགས་འཐག་ནི་གི་ནང་ལུ་བཙུགས་ཚུགས་པས་ལགས། ཏེ་ཨ་ནི་སྦེ་བཙུགས་ཚུགས་པའི་ངང་ལས་འདི་གྲུབ་འབྲས་ཐོན་འོང་ར་ཟེར་མནོ་བསམ་བཏངམ་མས་ཟེར་ཞུ་ནི་ལགས། ཏེ་ཚོགས་ཆེན་འདི་ལས་བརྟེན་རྒྱལ་ཁབ་ཀྱི་ལམ་སྲོལ་ཉམས་སྲུང་འབད་བའི་ཁར་སློབ་ཕྲུག་ཚུ་གི་མི་ཚེ་ནང་ཡང་ཕན་ཐོགས་ནི་ཨིན་མས། སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གཟའ་ཉིམ་འདི་ངལ་གསོ་ཨིན་རུང་སྤ་རོ་ཤེས་རིག་མཐོ་རིམ་སློབ་གྲྭ་གི་སློབ་ཕྲུག་སྡེ་ཚན་ཅིག་གིས་ངལ་གསོ་སྦེ་མ་སྡོད་པར་མི་སྡེ་ནང་ལུ་གཞན་ལུ་ཕན་བཏགས་པའི་གི་ལཱ་ཚུ་འབད་དོ་ཡོདཔ་ཨིན་མས། དེ་ཡང་སྙིང་རྗེ་ན་གཞོན་ཁས་བླངས་སྡེ་ཚན་གྱི་འཐུས་མི་སློབ་ཕྲུག་ཚུ་གིས་གཟའ་ཉིམ་ལུ་དབང་པོ་ལུ་ཐོ་ཕོག་མི་ཚུ་དང་མི་རྒན་ཤོས་ཚུ་གི་ཁྱིམ་ཕྱགས་བདར་རྐྱབ་ནི་དང་གོ་ལ་འཁྱུ་ནི་དེ་ལས་བཞེས་སྒོ་འབད་བྱིན་ནི་དང་འབྲེལ་བའི་གི་རྒྱབ་སྐྱོར་འབད་དོ་ཡོདཔ་ཨིན་མས། སྐྱེས་ལོ་23་ལང་མི་བྱང་ཆུབ་རྡོ་རྗེ་གིས་གཟའ་ཉིམ་དྲོ་པ་ལོང་པའི་ཤུལ་ལུ་དེའུ་སྦེ་མ་སྡོད་པར་རོགས་ལུ་ཕན་ཐོགས་པའི་ལཱ་འབད་ནིའི་དོན་ལུ་གྲ་སྒྲིག་འབདཝ་ཨིན་མས། ཏེ་ཁོ་གིས་གྲ་སྒྲིག་འབད་ཚར་ཏེ་ཆ་རོགས་ཚུ་ལུ་སྒུག་པའི་བར་ན་ཁོ་རའི་ཨའི་དང་ཆ་ཁ་སླབ་སྟེ་སྡོད་དོ་ཡོདཔ་ཨིན་མས། ཆ་རོགས་ཚུ་ལྷོད་པའི་ཤུལ་ལུ་ཁོང་ཆ་ཁྱབ་ཀྱིས་Hope and Joy Wheelchair Center ཟེར་མི་དབང་པོ་སྐྱོན་ཅན་གྱི་ལྟེ་བ་འདི་ནང་འགྱོཝ་ཨིན་མས། ལྟེ་བ་འདི་ནང་བྱང་ཆུབ་དང་ཁོ་གི་ཆ་རོགས་ཚུ་གིས་SCCI པླཱས་ཟེར་མི་ཚོགས་ཐེངས་ནང་ལས་གཞན་མི་འཐུས་མི་ཚུ་དང་འཛོམས་དོ་ཡོདཔ་ཨིན་མས། ཏེ་SCCI པླཱས་ཟེར་མི་ཚོགས་ཐེངས་འདི་གིས་བདུན་ཕྲག་ངལ་གསོ་གི་སྐབས་ལུ་དབང་པོ་ལུ་ཐོ་ཕོག་མི་ཚུ་ལུ་ཕན་བཏགས་པའི་ལཱ་འབད་དོ་ཡོདཔ་སྦེ་བཤད་ཅི། ཁོང་ཁས་བླངས་པ་ཚུ་གིས་དབང་པོ་ལུ་ཐོ་ཕོག་མི་དང་མི་རྒན་ཤོས་ཚུ་གི་ཁྱིམ་ཕྱགས་བདར་རྐྱབ་ནི་དང་བཞེས་སྒོ་འབད་ནི་དེ་ལས་དུས་རྒྱུན་གྱི་ལཱ་ཚུ་ནང་ཆ་རོགས་འབདཝ་ཨིན་མས། ང་གིས་SCCI འདི་འགོ་དང་པ་འཛུལ་བའི་སྐབས་ལུ་ང་གི་སེམས་ཁར་མནོ་བསམ་ག་དེ་སྦེ་འདུག་ཡི་ཟེར་བ་ཅིན་ཧེ་མ་ངེའི་ཨའི་འགོ་དང་པ་ནཝ་ད་ནཱ་སྦེ་ནདཔ་ཐལ་ཏེ་དབང་པོ་སྐྱོན་ཅན་ལུ་བྱུང་ཞིནམ་ད་ལས་ང་བཅས་ལུ་ཆ་རོགས་འབད་མི་གནམ་མེད་ས་མེད་ཅིག་འདི་མ་འདུག་ཟེར་ཞུ་ནི་སྦེ་ཨིན་ལགས། ང་ར་གི་ཕོ་རྒནམ་སྤུན་ཆ་ཏེ་མི་གཞན་མི་ཨ་ཙི་རེ་ཆ་རོགས་འབད་ཏེ་གནམ་མེད་ས་མེད་ཅིག་ཕྲང་སྦེ་ར་ཞུ་དགོ་དོ་ར་མ་འདུག་ལགས། ཏེ་ལོ་དྲུག་བདུན་དེ་ཅིག་གི་ཧེ་མ་ཨིན་ལགས། ཏེ་ད་ང་SCCI པླཱས་ནང་འཛུལ་ཞིནམ་ལས་ང་ག་ཅི་མནོ་བསམ་བཏང་ཡི་ཟེར་བ་ཅིན་ཏེ་ག་དེམ་ཅིག་སྦེ་ངེའི་ཆ་རོགས་ཅིག་གི་ཨའི་ཡང་ང་ངོ་མ་ཤེས་མི་ཅིག་འབད་དེ་འབད་རུང་ཁོང་གི་ཨའི་ཨ་པ་ཁོང་ར་ན་སྟེ་འབད་སུ་ཅིག་རེ་ད་ང་བཅས་མི་སྡེ་གི་མི་མེན་སྨོ་ལགས། ས་གོ་གཅིག་ནང་སྡོད་མི་རྒྱལ་ཁབ་གཅིག་ནང་ཨིན་མི། ང་ཁོ་ལུ་ངོ་མ་ཤེས་ཏེ་འབད་རུང་ཁོ་འབད་རུང་མོ་འབད་རུང་ངོ་མ་ཤེས་ཏེ་འབད་རུང་ང་ཁོང་ལུ་ཆ་རོགས་ཅིག་འབད་ཚུགས་འོང་མནོ་བའི་གི་རེ་བ་ཅིག་སྐྱེས། ཏེ་ད་ང་ཆ་རོགས་འདི་འབད་དེ་ད་ནངས་པ་གནངས་ཚེ་ཁོང་གིས་མི་གཞན་མི་ཅིག་ལུ་ཆ་རོགས་འབད་ཚུགས་མི་གཞན་མི་ཅིག་ལུ་ཕན་ཐོགས་ཚུགས་པ་ཅིན་ཟེར་མནོ་སྦེ་ང་གིས་SCCI པླཱས་ནང་འཛུལ་ཏེ་ཨིན་ལགས། ཏེ་ལྟེ་བ་འདི་ནང་སྡོད་མི་ཚུ་གིས་སླབ་མི་ནང་སློབ་ཕྲུག་ཚུ་གིས་དེ་སྦེ་འོང་སྟེ་རྒྱབ་སྐྱོར་འབད་མི་ལུ་དགའ་ཚོར་སྦོམ་ཡོད་ཟེར་ཨིན་མས། ཏེ་ད་ཕར་ལས་ནཱ་ཨིད་ཁལ་འཐེན་འཐེན་ནཱ་ཨིན་ལགས། ཨ་ནི་ག་དེ་ལོ་ཕར་ལས་ཁ་ལས་ཀྱི་ད་ལོ་འདི་ཚུ་ག་དེ་ལོ་ག་ཨ་ནི་ཕར་ལས་ཁ་ལས་ཀྱི་ཨ་ད་ལོ་ཨ་འདི་ཚུ་ད་ལོ་འབད་མི་ད་ལོ་འབད་མི་ཨོ་ནི་ཨིན་ལགས། གནམ་མེད་ས་མེད་དེམ་ཁམ་ག་ནི་ཨིན་ལགས། ཨ་ནི་ག་དེ་ལོ་གནམ་མེད་ས་མེད་ག་ནི་དེ་ལགས། ཨ་ཞིམ་འདི་ཚུ་འོངམ་ད་ལུ་ནཱ་ཁྱིམ་ཁར་ཨ་ཞིམ་འདི་ཚུ་གི་དཔེ་ཆ་འདི་ཚུ་སྟོན་ནི་འདི་སྟོན་ནི་གི་ཧེལཔ་འབད་ནི་ནི་གི་དཔེ་ཆ་ལྟ་ནི་ཨིན་ཏེ་ཟེར་ཨིན་ལགས། ཚོགས་ཐེངས་འདི་གི་འགོ་འདྲེན་པ་ལས་རོགསཔ་གིས་སླབ་མི་ནང་དེ་བཟུམ་མའི་ཁས་བླངས་ཀྱི་ལས་རིམ་ལས་བརྟེན་ཁོང་ཆ་ཁྱབ་ལུ་ཡང་ཕན་ཐོགས་ཏེ་ཡོད་ཟེར་ཨིན་མས། ང་གིས་འགོ་འདྲེན་འཐབ་མི་ཅིག་འབད་སྦེ་ང་ར་གི་ཆ་རོགས་འདི་ཚུ་ནང་ལུ་འགྱུར་བ་འདི་ཚུ་ལེ་ཤ་ཐོན་ཚུགས་པས་ཟེར་ཞུ་ནི་ལགས། དེ་ཡང་ག་ལས་སྦེ་སྨོ་ཟེར་བ་ཅིན་ད་ཁོང་ར་དབང་པོ་སྐྱོན་ཅན་འདི་ཚུ་ལུ་ཆ་རོགས་འབད་ཨ་ནི་བཟུམ་འབདཝ་ད་ལུ་དང་པ་ཚུ་ད་ལུ་ཁོང་ར་ལུ་བློ་སྟོབས་དང་སེམས་ཤུགས་ཅིག་འོང་མས་ཟེར་ཞུ་ནི་ལགས། དེ་གིས་མ་ཚད་པར་ཨ་ནི་བཟུམ་གྱི་ཆ་རོགས་འབདཝ་ད་ལུ་ཁོང་ར་ལུ་ང་བཅས་ར་ཨིང་སྐད་ནང་འབད་བ་ཅིན་ཀམ་པེ་ཤཱན་ཟེར་ཞུ་མས་ལགས། ཨ་ནི་བཟུམ་གྱི་ག་ཅི་ལོ་བིལ་འབད་ཚུགས་པས་ཟེར་ཞུ་ནི་ལགས། ཚོགས་ཐེངས་འདི་སྤ་རོ་ཤེས་རིག་མཐོ་རིམ་སློབ་གྲྭ་ལུ་འབྲུག་དབང་པོ་སྐྱོན་ཅན་ཚོགས་སྡེ་གིས་རྒྱབ་སྐྱོར་འབད་དེ་གཞན་ཧིང་གཞི་བཙུགས་འབད་ནུག། འབྲུག་དབང་པོ་སྐྱོན་ཅན་ཚོགས་སྡེ་གིས་བཀོད་ཁྱབ་མདོ་ཆེན་དང་འཁྲིལཝ་ད་ད་རེས་དབང་པོ་ལུ་ཐོ་ཕོག་མི་མང་ཤོས་ཅིག་གྲོང་གསེབ་ཀྱི་གཡུས་སྒོ་ནང་ལས་ཕར་སྡོད་དོ་ཡོད་རུང་ཞབས་ཏོག་ཚུ་ཐིམ་ཕུག་ལུ་གཙོ་བོ་བསྟེན་ཏེ་འདུག་ཟེར་བཤད་ཅི། ཏེ་ཞབས་ཏོག་འདི་མི་སྡེ་ནང་རྒྱབ་སྐྱོར་འབད་དགོ་པའི་མི་ངོམ་ཚུ་ལུ་ན་གཞོན་ཚུ་གིས་ཕན་ཐོགས་པའི་ལཱ་འབད་ཚུགས་ནིའི་དོན་ལུ་གཞི་བཙུགས་འབད་ཡི་ཟེར་ཨིན་མས། ད་ང་བཅས་ཀྱི་ལས་རིམ་འདི་ད་སྤ་རོ་གི་ད་ཕར་སློབ་དཔོན་སྦྱོང་བརྡར་འབད་སའི་ས་གོ་ནང་འགོ་བཙུགས་མི་འདི་ལགས། ཕར་ལུ་སྦྱོང་བརྡར་འབད་མི་ཚུ་ག་ར་སློབ་དཔོན་གྱི་སྦྱོང་བརྡར་འབད་མི་ཙང་ཙ་མས་པ་ལགས། ཏེ་སློབ་དཔོན་གྱི་སྦྱོང་བརྡར་འབད་ཞིནམ་ད་ད་ལྟོ་ཡང་ཁོང་ར་ཧ་གོ་ཚུགས་པས་ཧ་གོ་ཚུགས་པ་གིས་མ་དོ་བར་ཏེ་ད་མ་འོངས་པ་ནང་ལུ་ཁོང་སློབ་དཔོན་ཅིག་འབད་འབད་ཏེ་ཁོང་རྒྱལ་ཁབ་མཐའ་ཡས་མེད་པ་ནང་ལུ་སློབ་དཔོན་གྱི་ཕྱག་ལཱ་རེ་མཛད་འབདཝ་ད་ལུ་ཏེ་ཨ་ནཱ་ལུ་ཁོང་གིས་འབད་ཏེ་དེ་ལས་ཁོང་གི་སློབ་གྲྭ་ནང་ལུ་ཨ་ལུ་དབང་པོ་སྐྱོན་ཅན་ཅིག་ཡོད་རུང་ཁོང་ཡང་ཁོང་མི་སྡེ་ཅིག་ནང་སྡོདཔ་མས། ཨ་ནི་གི་ནང་ལུ་མི་རྒན་ཤོས་ཡོད་མི་དང་དབང་པོ་སྐྱོན་ཅན་ཡོད་མི་ཚུ་ལུ་ཏེ་ཁོང་གིས་ང་བཅས་ཀྱིས་ད་ལྟོ་བརྩམས་མི་ལས་རིམ་བཟུམ་སྦེ་ཁོང་གིས་ཆུང་ཀུ་རེ་སྦེ་འགོ་བཙུགས་ཚུགས་པ་ཅིན་ལགས། ད་རུང་ཁོ་གིས་སླབ་མི་ནང་ཚོགས་ཐེངས་ཀྱི་འཐུས་མི་ན་གཞོན་ག་ར་སྦྱོང་བརྡར་ཐོབ་མི་ཚུ་ཨིན་ཟེར་བཤད་ཅི། ཏེ་ཚོགས་ཐེངས་འདི་གཞན་མི་མཐོ་རིམ་སློབ་གྲྭ་ཚུ་ནང་ཡང་གཞི་བཙུགས་འབད་ནིའི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་དང་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། བཀྲ་ཤིས་སྒང་རྫོང་ཁག་སག་སྟེང་རྒེད་འོག་ནང་ལུ་The Great Yeti Quest ཟེར་མི་ཉིནམ་གསུམ་གྱི་མོས་གུས་ཀྱི་དུས་སྟོན་འདི་ཁ་ཙ་ལས་འགོ་བཙུགས་ནུག། དུས་སྟོན་འདི་ཡང་སྐྱེ་ལྡན་ལྟ་བཤལ་ཡར་དྲག་བཏང་ནི་དང་གཞན་དང་མ་འདྲ་བའི་འབྲོག་པའི་ལམ་སྲོལ་ཚུ་ཉམས་སྲུང་འབད་ནི་དེ་ལས་ས་གནས་ཀྱི་མི་སེར་ཚུ་ལུ་འོང་འབབ་ཀྱི་གོ་སྐབས་གསརཔ་བཟོ་ཐབས་ལུ་དམིགས་ཏེ་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་དུས་སྟོན་སྒོ་འབྱེད་ཀྱི་སྐབས་ལུ་རྒྱལ་སྤྱིའི་ལྟ་བཤལཔ་ཚུ་བརྩིས་ཏེ་མི་སྟོང་ཕྲག་ལྷགཔ་ཅིག་འཛོམས་ནུག། སག་སྟེང་འདི་མཛེས་ཆ་དང་ལྡན་པའི་གངས་རི་ཚུ་གིས་མཐའ་བསྐོར་བའི་སྦུག་ལུ་ཆགས་ཏེ་ཡོདཔ་མ་ཚད་རང་ལུགས་ཀྱི་ལས་རིམ་ཚུ་ལས་བརྟེན་དུས་སྟོན་འདི་ནང་མི་ལེ་ཤ་སྦེ་འཛོམས་ཏེ་འདུག། ཏེ་དུས་སྟོན་འདི་ནང་རང་ལུགས་ཀྱི་འཆམ་དང་ཞབས་ཁྲ་དེ་ལས་ས་གནས་ཀྱི་རྒྱན་ཆ་དང་འཚོ་བའི་གནས་སྟངས་ཚུ་སྤྱན་འབུལ་ཞུ་དོ་ཡོདཔ་ཨིན་མས། ད་རུང་ཚོང་ཁྱིམ་ཚུ་ཡང་འབྲོག་པའི་རང་ལུགས་ཀྱི་ཁྱིམ་དང་སྦྲགས་ཏེ་བཟོ་སྟེ་ཡོདཔ་ལས་དེ་ནང་འོང་མི་ཚུ་ལུ་ས་གནས་ཀྱི་འགྲན་སྦྱོང་དང་བཟོ་བཀོད་ཚུ་གི་ཚོར་སྣང་ཚུ་མྱོང་ཚུགས་ཏེ་འདུག། ཏེ་དུས་སྟོན་བརྩི་སྲུང་དང་འབྲེལ་སྤྱི་ལོ་2015ལུ་མི་དབང་རྒྱལ་བཙུན་རྣམ་གཉིས་སག་སྟེང་ལུ་ཆིབས་བསྐྱོད་གནང་ཡོད་མི་ལུ་གུས་བཏུད་ཞུ་ནི་གི་དོན་ལས་Garden of Patriotism ཟེར་མི་ལྡུམ་ར་ཅིག་ཡང་སྒོ་འབྱེད་འབད་ནུག། ཡུན་བརྟན་འདི་གནམ་མེད་ས་མེད་ཡུན་བརྟན་ཡོད་ཟེར། ང་བཅས་ཨ་ནི་རྟེན་འབྲེལ་ཐང་དང་དེ་ལས་ཚོང་རྐྱབ་ས་གི་ཁྱིམ་ནང་ལུ་ཏི་རུ་བཏང་མ་དགོ་པར་ལགས། ཏེ་ག་ཡོད་མི་འདི་གུ་འབད་ནི་འདི་གིས་ཏེ་ནི་སྟབས་བདེ་ཏོག་ཏོ་ཡོད་ཟེར། དེ་ལས་གཅིག་འདི་ལགས་ང་བཅས་ད་རེས་ནཱ་བུ་གིས་གཟིགས་དོ་བཟུམ་སྦེ་ཨིན། ལས་རིམ་འདི་མི་སེར་གྱིས་སྦེ་འགོ་འདྲེན་འཐབ་དོ་བ་ལགས། ད་ལྟོ་ཉན་འབྱོར་གྱི་ཨིན་པས། ཏེ་ང་བཅས་ཀ་མི་ཊི་གིས་འདི་ད་ཨ་ནི་སྦེ་བསྡུ་སྒྲིག་འདི་འབད་དཔ་མས། ཏེ་ག་ད་རེས་ལས་རིམ་སྟོན་མི་འདི་ག་ར་ཁོང་མི་སེར་ཨིན་ཟེར། ཁག་ཆེ་ཤོས་འདི་ར་ད་ཊེ་ཝེལ་ཨེ་ཇེནཊ་དང་ལྟ་བཤལ་གྱི་ཚོང་པ་འདི་ཚུ་དང་ལྟ་བཤལ་གྱི་ལམ་སྟོན་པ་འདི་ཚུ་མས་པ་ལགས། ཁོང་གིས་ཤེས་དགོཔ་གལ་ཆེ་བ་ལགས། ཨ་ནི་འབད་ནི་འདི་ཁོང་ནཱ་ལུ་འཁྱིད་ཞིནམ་ལས་ང་བཅས་ཀྱི་ད་གོ་བ་བརྡ་སྤྲོད་ནང་གི་ལྟ་བཤལ་གྱི་མཐུན་རྐྱེན་འདི་ཚུ་ག་བཟུམ་ཡོདཔ་ཨིན་ན་ག་ར་ལུ་ཁོང་ལུ་ཕེ་མི་ལི་ཡ་རའིཛ་འབད་ཞིནམ་ལས་དེ་ལས་འདི་ང་བཅས་ཀྱིས་ད་ཁོང་ལོག་སྟེ་འགྱོ་ཞིནམ་ལས་ད་ནཱ་སག་སྟེང་གི་འདི་ང་བཅས་ཀྱིས་ད་ཚོང་འབྲེལ་གོ་སྐབས་སྦོམ་བཟོ་ནི་གི་འཆར་གཞི་ཡོད་ལགས། ཁོང་གི་ཤུལ་ལས་མར་ལས་ད་ཨ་སམ་གྱི་ང་བཅས་ལུང་ཕྱོགས་ཀྱི་ལྟ་བཤལ་པ་འདི་ཚུ་ག་ར་ནཱ་ལུ་འཁྱིད་འོང་ནི་གི་འདི་ཚུ་བློ་སླབ་སྟེ་ཡོད་ལགས། ཏེ་དུས་སྟོན་འདི་ལས་བརྟེན་མཇུག་ལས་མཇུག་སུ་སག་སྟེང་ལུ་ལྟ་བཤལ་གོང་འཕེལ་བཏང་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁར་རྒྱལ་ཆེན་ཚུ་ལོག་སྟེ་ར་ཚར་ཅིག་ཕུལ་གེ། ཐིམ་ཕུག་ལུ་གསོ་བའི་ཞབས་ཏོག་ག་ར་ཐོབ་ཚུགས་པའི་གི་དམིགས་བསལ་གྱི་གསོ་བའི་སྨན་ཁང་འགོ་དང་པ་འདི་སྤྱི་ལོ་2030ལས་རྐྱབ་ཚར་བའི་གི་རེ་བ་འདུག། དོས་དགའ་ཆུ་གློག་མེ་ལས་འགུལ་ནང་ལུ་ཟླཝ་ལས་བཅད་དེ་ཉམས་བཅོས་ཀྱི་ལཱ་ཚུ་འབད་བའི་གི་ཤུལ་མ་ད་རེས་ཀྱི་ཟླཝ་ནང་ལས་གློག་གཡོག་བཀོལ་ཚུགས་པའི་རེ་བ་འདུག། ཤར་ཕྱོགས་ཁ་ཐུག་ལུ་སྐྱེ་ལྡན་ལྟ་བཤལ་ཡར་དྲག་བཏང་ནི་དང་འབྲོག་པའི་ལམ་སྲོལ་ཚུ་ཉམས་སྲུང་འབད་ནི་གི་དོན་ལུ་འགོ་འདྲེན་འཐབ་མི་མོས་གུས་ཀྱི་དུས་སྟོན་སྒོ་འབྱེད་ཀྱི་སྐབས་ལུ་རྒྱལ་སྤྱིའི་ལྟ་བཤལཔ་ཚུ་བརྩིས་ཏེ་མི་སྟོང་ཕྲག་ལྷགཔ་ཅིག་འཛོམས་ནུག། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ས་གནས་ལ་ལུ་ཅིག་ནང་གློག་བཀྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་3པའི་23གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཚེས་བཅུ་གནང་ནི་དང་ཚེ་དབང་ཞུ་ནི་ཏེ་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་གི་རྟེན་འབྲེལ་འབད་ནི། གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་གོང་མའི་ཞབས་སར་བཅར་ནི་དང་ཞིང་ཁར་སོན་བཏབ་ནི། སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་ཡོད་རུང་སྦྱིན་སྲེག་འབད་ནི་དང་དར་འཕྱར་ནི་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་ཨིན་མས། དེ་ལས་གནངས་ཚེ་རང་ཟླ་3པའི་24གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་ཚོང་ལཱ་གསརཔ་འགོ་བཙུགས་ནི་གོ་གནས་གསརཔ་བསྐོ་ནི་ཁྱིམ་གསརཔ་ནང་ལུ་འཛུལ་ནི་དང་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ལེགས་པའི་གི་རྟེན་འབྲེལ་འབད་ནི་དང་གཉེན་རྐྱབ་ནི་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་དེ་ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། སྤྱིར་སངས་རྒྱས་ཀྱི་བསྟན་པ་ཡུན་དུ་གནས་ཏེ་འཛམ་གླིང་སྐྱེ་འགྲོ་ཡོངས་ལུ་ཕན་བདེ་འབྱུང་ཐབས་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་དཔལ་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་རྒྱལ་བློན་འབངས་གསུམ་བདེ་སྐྱིད་ངང་དུ་གནས་ནི་དང་ལྷག་པར་དུ་དཔལ་མི་དབང་མངའ་བདག་རིན་པོ་ཆེའི་དགོངས་གཏེར་གྱི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཐུགས་འདུན་རྣམས་གེགས་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་4པའི་ཚེས་8སྤྱི་ཟླ་5པའི་སྤྱི་ཚེས་24ལུ་སྦས་གླང་བྲག་ཀ་ཐོག་འོད་གསལ་བསམ་གཏན་གླིང་དགོན་སྡེ་ལུ་བཀའ་དགོངས་ཕུར་གསུམ་གྱི་མཆོད་རྟེན་ཆེན་མོའི་བཀྲ་ཤིས་རབ་གནས་གནང་ནི་དང་ཚེས་12ལས་18ཚུན་ཉིན་གྲངས་བདུན་གྱི་རིང་ལུ་བཛྲ་གུ་རུ་དུང་སྒྲུབ་དང་ཟངས་མདོག་དཔལ་རིའི་སྨོན་ལམ་བསགས་གནང་ནི་ཨིནམ་ལས་ཚེས་10དང་11ལུ་དབང་འདུས་ཆུ་འཛོམས་ས་ལས་སྦས་གླང་བྲག་ཚུན་སྣུམ་འཁོར་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་དད་ཅན་ག་ར་བཛྲ་གུ་རུ་དུང་སྒྲུབ་དང་སྨོན་ལམ་གནང་སར་བྱོན་གནང་ཟེར་གསོལ་འདེབས་ཞུཝ་ཨིན་མས། ཁ་གསལ་གྱི་དོན་ལུ་1741010དང་ཡང་ཅིན་77463916གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་གློ་བུར་འགྲུལ་སྐྱོད་ཀྱི་གནས་སྟངས་ནང་འགྲོ་འགྲུལ་པ་ཚུ་ལུ་གྲོགས་རམ་འབད་ནི་ལུ་དམིགས་གཏད་བསྐྱེད་དེ་གློ་བུར་གྱི་འབྲེལ་བ་འཐབ་སའི་ལམ་ལུགས་ཅིག་འགོ་བཙུགས་ཡོདཔ་ཨིན་མས། གློ་བུར་གྱི་གྲོགས་རམ་དགོ་མི་འགྲོ་འགྲུལ་པ་ཚུ་གིས་ཐིམ་ཕུག་ལུ་འབད་བ་ཅིན་17124788དང་སྤ་རོ་ལུ་17171892ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གློ་བུར་རྒྱབ་སྐྱོར་གྱི་ཞབས་ཏོག་འདི་གཟའ་མིག་དམར་ལས་སྤེནམ་ཚུན་འབད་བ་ཅིན་ཕྱི་རུ་ཆུ་ཚོད་5ལས་9ཚུན་སྤྱོད་ཚུགས་ནི་དང་གཟའ་ཉིམ་དང་ཟླཝ་དེ་ལས་གཞུང་གི་ངལ་གསོའི་སྐབས་ལུ་འབད་བ་ཅིན་ཉིན་མ་ཆུ་ཚོད་1ལས་9ཚུན་སྤྱོད་ཚུགས་ནི་ཨིན་མས། གོང་གི་འབྲེལ་བ་འཐབ་སའི་ཨང་གྲངས་ཚུ་གློ་བུར་ཞབས་ཏོག་གི་དོན་ལུ་རྐྱངམ་ཅིག་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་གི་དུས་ཚོད་ཚུ་ནང་ཞབས་ཏོག་སྤྱོད་དགོ་པ་ཅིན་རྐྱངམ་ཅིག་ལག་ལེན་འཐབ་གནང་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོག་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་དུས་དང་དུས་སུ་ཆུ་མཛོད་ཁང་ནང་ལས་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཆུའི་མཐའམ་དང་འགྱོ་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཉེན་ཁ་མེད་པ་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Fiber Monitoring and Service Assurance རིམ་ལུགས་བཟོ་བཀོད་བཀྲམ་སྤེལ་བཙུགས་སྒྲིག་དེ་ལས་ལྟ་ཞིབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་28དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཡ་ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོ་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནཱ་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནཱ་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་ན་མི་ལགས། ཨ་ནི་འདི་ཟེར་མི་ཨེན་ཊི་བའི་ཡོ་ཊིཀསི་ཨིན། ཨེན་ཊི་བའི་ཡོ་ཊིཀསི་ཟེར་མི་འདི་ནད་འབུ་བེག་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནི་གི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ། སྨན་ཡིག་ཞུ་གེ་ལགས། ཡ་ཡི་གུ་འདི་འབག་མ་འོང་སྟེ། སྨན་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2003ཅན་མ་དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲགཔ་ཨིན་ཏེ། ད་རུང་ཧེ་མ་བཟུམ་སྦེ་ར་ནཝ་མས་ཟེར། ཏེ་ཨ་རྟག་ར་སྨན་དེ་ཟ་བའི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེ་ཅིག་སྦེ་ཨེན་ཊི་བའི་ཡོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བའི་ཡོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོ་རོ་བི་ཡལ་རེ་ཛིས་ཊེནསི་ཟེར་འགྱུར་ནི་ཡོདཔ་ལས་སྨན་འདི་གིས་ནུས་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་འཆི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བའི་ཡོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་ག་མནོ་སྦེ་ཟ་བ་ཅིན་ནད་གཞི་མགྱོགས་པ་དྲག་མ་ཟིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གནོད་ཉེན་adverse drug reaction ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ། ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བའི་ཡོ་ཊིཀསི་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་ཝ་རོགས་ད་ལྟོ་མགོན་ཚེ་རིང་གིས་སླབ་མི་འདི་བདེན་ར་བདེན་ཏེ། སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ད་རིས་བཟུམ་ཅིག་འབད་བ་ཅིན་གནམ་ཡང་ཧིང་སངས་ས་སྦེ་བཟང་འབདཝ་ད་ལུ་ཏེ་ས་གོ་འདི་ཏེ་ལ་ཡ་ལུ་ཨིན་ཟེར་ཞུ་ནི་ལགས། དུས་ཚོད་ཨ་ནེམ་ཅིག་ཁར་ལུ་ཏེ་ནཱ་བུ་ལ་ཡ་ལུ་བྱོནམ་འདྲཝ་ཅིག་འབད་བ་ཅིན་གནམ་མེད་ས་མེད་ཏེ་རང་བཞིན་གནས་སྟངས་མཛེས་ཏོག་ཏོ་དགའ་ཏོག་ཏོ། ཏེ་འདི་ནང་དོ་གཉིས་ལས་ཏེ་ལ་ཁ་ལས་ཕར་ཁཝ་དུམ་གྲ་རེ་ཆགས་འབདཝ་ད་ལུ་ཧིང་གིས་ར་ཏེ་མཛེས་སྣང་ཅན་སྦེ་མཐོངམ་མས་ཟེར་ཞུ་ནི་ལགས། ད་རིང་སུ་ཅིག་མེན་པོ་ལགས། ད་ཧ་ལམ་ད་ཁ་ཙ་ལས་འབད་བ་ཅིན་ཨ་ཡ་ལ་ཁ་ལས་ཁཝ་དུམ་གྲ་རེ་ཆགས་འབདཝ་ད་ལུ་ད་ཁྱེད་ནཱ་ལ་ཡ་གི་མི་སེར་འདི་ཚུ་མར་ཁ་ཐུག་འགྱོ་བའི་གི་ལོ་རྒྱུས་ཅིག་ཡང་གོ་ཡི་ལགས། ད་ཨ་ནི་ཟླཝ་འབད་བ་ཅིན་ཟླཝ་ག་དེ་ཅིག་ལས་མར་འགྱོ། ད་ང་བཅས་ཟླཝ་10་ནང་ལས་འགྱོ་ཡི་ལགས། ད་ག་ཏེ་ཁ་ཐུག་ལུ་འགྱོཝ་སྨོ། ཟླཝ་10་ནང་ལས་འགྱོ་ནི་འགོ་བཙུགས། ཏེ་མར་སྤུ་ན་ཁ་འགྱོ་ཡི་ལགས། སྤུ་ན་ཁ་ཐུག་ཁ་ཐུག་ར་ཨིན་སྨོ་ལགས། འོང་ལགས། ད་མར་འགྱོཝ་ད་ལུ་ཁྱོད་གཡག་འདི་ཚུ་འདི་མར་བདའ་མི་ཚུགས་སྨོ་ལགས། གཡག་འདི་བདའ་ནི་མེད་ལགས། ང་བཅས་གཡག་ར་མེད། གཡག་ཡོད་མི་འདི་ཚུ་མི་བདའ་གཡག་ཡོད་མི་ཚུ་རུང་གཡག་འཚོ་དོ་རུང་ལ་ལུ་ཅིག་གཡག་འཚོ་ལ་ལུ་ཅིག་མར་སྤུ་ན་ཁ་འགྱོ། ལགས་སོ། རྟ་འདི་ཚུ་བདའ་དོ་འོང་ནོ་སྨོ་ལགས། རྟ་ཚུ་མར་བདའ་ཡི་ལགས། ཏེ་ལོག་འོངམ་ད་ལུ་མར་ལས་ཟླཝ་ག་དེ་ཅིག་ནང་ལོག་འོང་ནི་ལགས། ལོག་འོངམ་ད་ཟླཝ་དང་པ་ནང་ལོག་ཡི་ལགས། ཟླཝ་དང་པ་འདི་ཅིག་ཁར་ལུ། འོང་ལགས། དེ་མ་ཉིནམ་ང་བཅས་ཀྱིས་ནཱ་ཁྱོད་མར་འགྱོ་བའི་སྐབས་ལུ་ནཱ་ལ་ཡ་གི་འདི་ག་དེ་སྦེ་སྡོད་འོང་། གནས་སྟངས་འདི་ཁཝ་གིས་སྤུབ་སྟེ་གི་སྦེ་སྡོད་འོང་ཡང་ཅིན་ད་ལྟོ་བཟུམ་སྦེ་ར་སྡོད་འོང་ག་དེ་སྦེ་སྡོད་འོང་། ཧེ་མ་འབད་བ་ཅིན་གནམ་མེད་ས་མེད་ཁཝ་ཆགས་མི་ད་རེས་ནངས་པ་ཁཝ་ཐལ་མི་ཆགས་པས་ལགས། ལགས་སོ་ལགས་སོ། ཅིག་འདི་ཨ་ནི་ཨ་མ་ལུ་ཨ་ནི་སྦེ་ཞུ་བཞག་དགོ་པས། ད་ཁྱོད་ཀྱིས་ང་བཅས་ཀྱི་ཆུ་ཤུར་གྱི་ཁྱིམ་རྐྱབ་སྟེ་གི་སྦེ་གི་རིན་ཧའུསི་ཟེར་སླབ་མས་སྨོ་ལགས། ཨ་ནཱ་ནང་ན་ལས་ཏེ་ཁྱོད་ར་གི་བཟའ་འཐུང་གི་རིགས་རྣམས་ཏེ་ཚོད་བསྲེ་འདི་ཚུ་ཨིན་མས་སྨོ་ལགས། ཁག་ཆེ་ཤོས་ཅིག། ད་ཨ་ནི་ཚུ་ཡང་ཏེ་ལེགས་ཤོམ་སྦེ་ར་སྐྱེ་བཏུབ་པའི་གི་ལོ་རྒྱུས་ང་བཅས་ཀྱིས་གོ་ཡི་མཐོང་ཡང་མཐོང་ཅི་ལགས། ད་ཨ་ནི་འབདཝ་ད་ག་དེ་སྦེ་ཁྱོད་ཧེ་མ་དང་ཕྱདཔ་ད་ག་དེ་སྦེ་འདུག་ལགས། ཨ་ནི་ཁྱད་པར་ལགས། ཧེ་མ་དང་ཕྱད་པ་ཅིན་ད་རེས་ནངས་པ་འདི་རུང་ཚོད་བསྲེ་ག་ཅི་བཏབ་རུང་རང་ལག་ལེན་འཐབ་ཚུགས་པ་ཅིན་ཚུགས་ལགས། ལགས་སོ། སྐྱེ་བ་ཡང་འོང་མས་སྨོ་ལགས་ནཱ། སྐྱེ་བ་ཡོད་ལགས། སྐྱེ་བ་འདི་ལེགས་ཤོམ་སྦེ་ར་ཚུགས་ལགས། ཧེ་མ་སྐྱེ་བ་ཚུགས་ག་ནཱ་ལགས། ཧེ་མ་སྐྱེ་བ་ཚུགས་ནི་ཚུགས་ལགས། ད་རུང་གཞུང་ལས་ཀྱི་ད་རེས་ནངས་པ་འདི་རུང་ནཱ་གཞུང་ལས་སེམས་ནང་སྦེ་ཕུལ་ཚར་བ་ཚུགས་ལགས། ལགས་སོ། ཏེ་ཚོད་བསྲེ་འདི་ཚུ་འབད་བ་ཅིན་ཚོད་བསྲེ་ག་ཅི་ར་ག་ཅི་ཚུགས་ནི་ཡོད་ལགས་ནཱ། ཚོད་བསྲེ་འབད་བ་ཅིན་ཡུངས་ཏོག་ལ་ཕུག་ཏེ་ཀེ་བ་དེ་ལས་ཧིང་ཚོད། ལོ་ཐོག་ངོ་མ་འདི་ནཱ་དང་ཀར་ཨིན་ན་ལགས་མ་པ། ཧེ་མ་འབད་བ་ཅིན། ཧེ་མ་འབད་བ་ཅིན་ནཱ་དང་ཀར་ཨིན་ལགས། ཏེ་ད་རེས་ནངས་པ་ག་དེ་སྦེ་འདུག། ཨ་ནི་ལཱ་འབད་མི་ག་དེ་སྦེ་འདུག། ད་ད་རེས་ནངས་པ་ནཱ་དང་ཀར་འདི་ད་མི་བཏབ་པས་ལགས། ད་ཨ་ནི་ག་ར་ཏེ་གི་རྩྭ་བཏབ་སྦེ་ཡོད་ལགས། ལགས་སོ་ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ། ལགས་སོ། ད་རིས་དུམ་གྲ་ཅིག་བཤད་པ་རྐྱབ་སྟེ་གི་སྦེ་ཨམ་ཚེ་རིང་པདྨ་ཨིན་སྨོ་ལགས། འོང་ལགས། ཨམ་ཚེ་རིང་པདྨ་དང་གཅིག་ཁར་ཏེ་འདམ་རྒྱན་ཆ་དང་འབྲེལ་བའི་གི་ལོ་རྒྱུས་ཨིན་མས། གཉིས་པ་ཟེརཝ་ད་ལུ་ནཱ་ལ་ཡ་གི་མི་སེར་འདི་ཚུ་ཏེ་ཡར་དང་མར་གནས་སྤོ་སྟེ་གི་སྦེ་འགྱོ་བའི་གི་ལོ་རྒྱུས་དང་ཕུ་ལས་ར་ཡོད་ཟེར་ཞུ་ནི་ལགས། འདི་ཚུ་ཡང་ཏེ་ག་དེ་སྦེ་ཨིན་ན་དུམ་གྲ་ཅིག་ཏེ་ང་བཅས་ལས་རིམ་གཟིགས་མི་འདི་ཚུ་ལུ་ཏེ་སྤྲོ་བ་ཅིག་མི་འབྱུང་ག་ཟེར་མནོ་བསམ་བཏང་སྟེ་གི་སྦེ་ཏེ་མ་མཁྱེན་མི་འདི་ཚུ་གི་དོན་ལས་ཏེ་མཁྱེན་ཐབས་ཀྱི་དོན་ལས་ཕུལ་མི་འདི་རྒྱུ་མཚན་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་རུང་འཕྲོ་མཐུད་དེ་གི་སྦེ་ཕུལ་གེ་མས་ལགས། ལྷ་ཁང་ཅིག་འདུག་སྨོ་ལགས། ལྷ་ཁང་གི་མཚན་ག་ཅི་ཞུ་སྨོ་ལགས། ལྷ་ཁང་འདི་ད་མཚན། ཨ་པ་མིང་ལྷ་ཁང་ཅིག་འདུག་པ་ལགས། སྐྱོད་ནི་ཡོད་ག་ལགས། སྐྱོད་ཡོད་ལགས། རོགས་སྒེར་གྱི་ཨིན་ལགས། རོགས་རྒཔོ་ཚེ་རིང་ སྒེར་གྱི་ཨིན་ན། ད་ལྟོ་ཁོ་ཕར་འོང་ག་ལགས། ཡོད་སྨ་རེ་ཨིན་ལགས། ལགས་སོ། ལྷ་ཁང་འདི་ཚུ་ཁག་ཆེ་ལགས། ཕར་འབད་བ་ཅིན་གནས་པོའི་ཁྱིམ་ཟེར་ཞབས་དྲུང་ནཱ་བྱོནམ་ད་ལུ་གནས་པོ་གི་ཁྱིམ་ཅིག་ཨིན་སྨོ་ལགས། ཕར་ཁ་ཐུག་ལུ། ཡོད་ལགས། ཨ་ནི་ཚུ་ཡང་དུམ་གྲ་ཅིག་བཤད་པ་རྐྱབ་སྟེ་གི་སྦེ་ཕུལ་གེ་ཟེར་ཞུ་ནི། ལགས་སོ། བཀའ་དྲིན་ཆེ། ལགས་སོ། ལགས་སོ། བཀའ་དྲིན་ཆེ་ལགས། ཡ་ལགས་སོ། ད་ནཱ་ལ་ཡ་གི་ཏེ་ཨེ་ཤེ་ཡ་གི་ལས་རིམ་འདི་སྤྲོ་བ་ཆེ་ཏོག་ཏོ་སྦེ་ར་ཏེ་འགྱོ་དོ་ལགས། ད་མང་སུ་ཅིག་ང་བཅས་ར་གི་ལམ་སྲོལ་དང་འབྲེལ་བའི་གི་ལོ་རྒྱུས་ཨིན་མས། ཏེ་ནཱ་ལྷོདཔ་ལྟཝ་ད་ལུ་ཏེ་ང་བཅས་ཀྱི་རྟ་ཡི་སྒ་ཆ་ཟེར་སྨོ་ལགས། ཏེ་ཨ་ཙི་ཅིག་ད་ལྟོ་གླིངམ་བང་དོ་ཡོདཔ་མས་ལགས། ཡར་དང་མར་རྡོ་བཀལ་ནི་འདི་གིས་ཏེ་ད་རེས་འབད་བ་ཅིན་ཏེ་ཉིནམ་གཅིག་ཡར་ཤར་འབདཝ་ད་ལུ་ག་ར་སྐམ་སྟེ་གི་སྦེ་ཨ་ནི་སྦེ་འདུག། ཨ་ནི་སྦེ་ལགས། ང་གིས་འདི་གནམ་མེད་ས་མེད་ཞུ་མི་ཤེས་མས་ལགས། ད་ཨ་ནི་སྒ་ཟེར་མི་ད་ཨ་ནི་ཨིན་མས་ལགས། ཨ་ནི་ཀོ་གིས་བཟོ་བཟོ་བའི་སྒ་ཨིན་མས་ལགས། ཏེ་མར་འབད་བ་ཅིན་ལྕགས་ཨིན་མས། ཨ་ནི་བཟུམ་སྦེ་ཏེ་ཨ་ནི་དམར་ཤོག་དམར་གདན་ཟེར་གནམ་མེད་ས་མེད་ཏེ་རྟ་གི་ཨོལ་ལྐོག་ཁ་ལས་ཏེ་གཡེར་ཁ་འདི་ཚུ་བཏགས། ཨ་ནི་བཟུམ་སྦེ་ཏེ་སྒ་འདི་ཚུ་ཏེ་རྒྱན་ཆ་འདི་ཚུ་མ་བཏུབ་བཏུབ་སྦེ་བཏགས་འབདཝ་ད་ལུ་འདི་དང་བསྟུན་པའི་གི་མིང་འདི་ཚུ་ཡང་ལེ་ཤ་ཅིག་ར་འདུག་ཟེར་ཞུ་ནི་ལགས། ཏེ་ནཱ་ཕམ་རྒན་ཤོས་འདི་ཚུ་ལུ་ཏེ་གསོལཝ་བཏབ་སྟེ་གི་སྦེ་མཁྱེན་མི་ཅིག་ལུ་ཏེ་ང་བཅས་ཀྱིས་འདི་གི་སྐོར་ལས་བཤད་པ་ཅིག་རྐྱབ་སྟེ་གི་སྦེ་ཕུལ་ནི་གི་བཅའ་སྒྲིག་རྐྱབ་གེ་ཟེར་ཞུ་ནི་ལགས། ད་ཨ་ནི་ཤིང་སྒ་ཨ་ནི་བཞེས་ནི་གི་ཨིནམ་འདྲས་ལགས། ང་བལྟ་བ་ཅིན་ཏེ་ཤིང་གི་སྒ་འདི་མིན་ནུག་ལགས། ཨ་ནི་ཀོ་གི་མས་ལགས། ཀོ་གི། ཀོ་གནམ་མེད་ས་མེད་བཏུབ་པ་ཨིན་མས་ལགས། ལགས་སོ། བཀའ་དྲིན་ཆེ་ལགས། ད་རིས་གནམ་མེད་ས་མེད་གོ་སྐབས་ལེགས་ཤོམ་སྦེ་ཐོབ་མི་འདི་ལུ་ང་གནམ་མེད་ས་མེད་ཧིང་གཏིང་ལས་ར་ཏེ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ཨིན། ཏེ་ང་རའི་གི་སྐོར་ལས་ཧེ་མ་པ་བསམ་འཆར་འདི་ར་ཏེ་ང་གིས་དང་ཕུ་ཆུང་ཀུ་སྒང་ལས་ར་ཏེ་འབྲུག་རྒྱལ་གསུམ་པ་གིས་གཡག་160་འཚོ་སྟེ་སྦེ་ཏེ་གཡག་ཕོ་འདི་ཚུ་བཞོན་ནི་གི་དོན་ལས་སྦྱང་བ་ལེགས་ཤོམ་སྦེ་འབད་ཚུགས་མི་ཅིག་ཨིནམ་ལས་བརྟེན་ཏེ་ཏེ་གཙང་ཆུ་ནང་ལས་ཕར་གཡག་ཕོ་གཞན་སྒ་རྐྱབ་སྟེ་འགྱོཝ་ད་ལུ་གཙང་ཆུ་ནང་ལུ་གཡག་གཅིག་གི་མགུ་གཞན་ཏི་རུ་གཅིག་གི་མགུ་གཞན་གཅིག་གི་མགུ་ལུ་གཅིག་མཆོང་ཚུགས་པའི་མི་ཅིག་ཨིནམ་ལས་བརྟེན་ཏེ་གིས་གཡག་འདི་ཚུ་སྦྱང་བ་འབད་ནི་འདི་ཨ་ལུ་འདི་གནམ་མེད་ས་མེད་ལེགས་ཤོམ་འདུག་ཟེར་འབྲུག་རྒྱལ་གསུམ་པའི་བཀའ་གནངམ་ལས་བརྟེན་ཏེ་གིས་གཡག་འདི་འབྲུག་རྒྱལ་གསུམ་པ་གི་གཡག་ཨིན་ཏེ་འབད་ཟེར་ཅི་རུང་ཕོ་འདི་ཚུ་སྤུས་དག་སྦེ་བཏུལ་ཏེ་གིས་ཏེ་ལོག་ཤུལ་ལས་བཟུམ་ད་འབྲུག་རྒྱལ་བཞི་པའི་སྐབས་ལུ་རུང་སུད་ལས་ཏེ་ཨཔ་ཇོ་ཟེར་མི་འདི་ ཏེ་ཁོ་བ་ཏེ་གནམ་མེད་ས་མེད་ཅིག་རུང་ལུང་བསྟན་ཅན་ཅིག་སྦེ་ཏེ་བཟོ་སྟེ་བལྟ་བ་ཅིན་སྦོ་སྦོམ་སྦེ་གདོང་དང་སྦོ་འདི་སྦོམ་ཆུང་འདྲ་འདྲཝ་སྦེ་ཡོད། དེ་འབད་རུང་ཁོ་ར་ཏེ་ལུང་བསྟན་ཡོད་པ་ལས་བརྟེན་ཏེ་འབྲུག་རྒྱལ་གསུམ་པ་གི་ཕྱག་འབྲུག་རྒྱལ་བཞི་པ་གི་ཕྱག་ཞུ་སྟེ་གི་དེ་ལས་གཡག་འདི་ཚུ་གཡག་17་དེ་ནང་ལས་གཡག་16་གཡག་15་ཕར་བཏོན་ད་གཅིག་གཉིས་སོ་སོ་སྦེ་ད་ལྟོ་ཏེ་ལ་ཡ་ལུ་ཨཔ་ཤིང་རྟ་ཚེ་རིང་གི་རྨགཔ་འདི་རྡོ་རྗེ་ལས་འཕྲོ་ཟེར་སླབ་པའི་ཁོ་བདག་འཛིན་འབད་དེ་ར་ཡོད། ཏེ་ང་གིས་འབྲུག་རྒྱལ་གསུམ་པའི་ཁ་ལས་ཕྱག་ཞུ་སྟེ་གི་ཏེ་ད་ལྟོ་ཕོགས་འདི་འབད་བ་ཅིན་སྦོ་ཏོ་ཁ་ལུ་ཏེ་སྦ་དྲུག་བྱ་ཕོགས་སྦ་དྲུག་དགུན་ཕོགས་སྦ་དྲུག་ཏེ་མར་ལས་གནང་སྦེ་སྦོ་ཏོ་ཁ་ལས་བཟེད་སྦོ་ཏོ་དྲུག་ལས་བཟེད་སྦེ་ཏེ་ལོ་མང་རབས་ཅིག་ཕྱག་ཞུ་སྟེ་གི་འབདཝ་ད་ལོག་སྟེ་ལོ་གསུམ་འབྲུག་རྒྱལ་གསུམ་པ་ནང་ལུ་ཕེབས་ཏེ་གི་འབདཝ་ད་གཡག་མེད་མི་འདི་ཚུ་ལུ་ཏེ་བཟའ་ནི་གིས་མི་འགྲངས་པས། འཐུང་ནི་གྱོན་ནི་གིས་མི་འགྲུབ་པས། ཁོང་ལུ་གཡག་གི་སོན་གནང་གེ་སྦེ་ཟེར་སླབ་པ་ལས་བརྟེན་ཏེ་གི་ཏེ་གཡག་མེད་མི་འདི་ཚུ་ལུ་རེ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 ་གསོལ་རས་གནང་། དེ་ལྷག་ལུས་གསོལ་ནཱ་རོཔ་ནོར་ནགཔ་འདི་ཚུ་ལུ་གསོལ་རས་གནང་སྦེ་ཏེ་གཡག་འདི་ཅིག་ཡང་མེདཔ་གསོལ་རས་གནང་ཚརཝ་ད་དེ་ནང་ལས་འཇིམ་གཡག་མོ་མ་སྨད་གཉིས་ཏེ་ང་ར་ཁ་ཐུག་ལུ་བཞག་ཟེར། གཙང་འབྲོག་འདི་ཁོ་ར་བདག་འཛིན་འཐབ་ཟེར་བཀའ་གནངམ་ལས་བརྟེན་ཏེ་གི་ཏེ་ང་ཡང་ཏེ་འབྲུག་རྒྱལ་གསུམ་པ་གིས་གཡག་འཇིམ་མ་སྨད་གཉིས་གནང་མི་འདི་གིས་གནམ་མེད་ས་མེད་ཆེ་སྟེ་གི་གཡག་བརྒྱ་ལས་བརྒྱ་སྦེ་ཡར་སོ་ཡི། ཆ་ཅིག་ང་རའི་སྐབས་ལུ་འབདཝ་ད་འདི་གཡག་པུ་ར་ར་རྩིས་རྐྱབ་པ་ཅིན་500་ཆ་ཅིག་ཆེ་སྟེ་ཡར་སོ་ཡི། རྒྱུན་མ་ཉམས་པར་ཨ་ལུ་འདི་ཚུ་གི་ཤེས་ཐབས་ཀྱི་དོན་ལས་ཏེ་དུམ་གྲ་ཅིག་བཤད་པ་རྐྱབ་སྟེ་གི་སྦེ་མ་བཞགཔ་འདྲཝ་ཅིག་འབད་བ་ཅིན་དེ་ནམ་ཅིག་གི་ཚེ་ཨ་རྟ་གི་སྒ་ཨིན་མས་གཡག་གི་སྒ་ཨིན་མས་ཟེར་ཏེ་སླབ་ནི་མ་གཏོགས་ཅིག་པོ་དེ་ཨ་ནི་སྦེ་ཨིན་ཟེར་དེ་ཐོབ་ཐང་ཨ་ནི་སྦེ་ཨིན་ཟེར་ཁུངས་སྐྱེལ་མ་ཚུགས་པའི་གི་ཏེ་དུམ་ཁ་ལུ་ཐུག་ནི་གི་ཉེན་ཁ་ཡང་འདུག་ཟེར། ད་རིས་ད་ང་བཅས་ར་གི་མ་འགྲིག་པའི་གི་རྟེན་འབྲེལ་སྡིག་སྒྲིབ་བཟུམ་སྦེ་ར་ཡར་སོ་ཡི་ལགས། ད་ཨ་པ་དང་གཅིག་ཁར་ཞལ་མཇལ། ད་ཨ་ནི་འབདཝ་ད་ལུ་ཨ་པ་གིས་འདི་གི་བཤད་པ་ཅིག་བཀའ་དྲིན་བསྐྱང་གནང་མས་ལགས། བཤད་པ་ཅིག། ལགས་སོ་ལགས། བཀའ་དྲིན་ཆེ་ལགས། ད་རེ་རེ་ད་ཨ་ནི་ལགས་སོ་ལགས། ད་དང་པ་ར་ང་བཅས་ངེ་གི་སྒ་ཨ་ནེ་གི་བཤད་པ་ཅིག་རྐྱབ་གེ་ལགས། ཨ་ནེ་འབད་བ་ཅིན་ཏེ་ཧེ་མ་འབྲུག་རྒྱལ་བཞི་པ་གིས་ང་ལུ་བསོད་ནམས་མགར་ས་ལུ་ཆིབས་ཅིག་ང་ལུ་ཁྱོད་ལོ་རྒས་སོ་སོ་ཟེར་ཏེ་ཆིབས་ཅིག་གནངམ་ད་ལུ་ཨ་ནི་དང་སྦྲགས་ཏེ་སྦེ་ཏེ་སྒ་འདི་གནང་གནངམ་ཨིན། བསོད་ནམས་མགར་ས་ལས། ཏེ་ཨ་ནི་ད་སྒ་ཨ་ནེ་གིས་ང་ལུ་ཕན་ཐོགས་པའི་ལོ་རྒྱུས་ཅིག་ཞུ་བ་ཅིན་ཏེ་མི་དབང་མངའ་བདག་རིན་པོ་ཆེ་ལ་ཡ་ལུ་བྱོནམ་ད་ཏེ་ག་ཏེ་ར་བྱོན་རུང་ནུབ་ནང་ནང་ལས་ཕར་བྱོན་འབདཝ་ད་ཏེ་ཨ་ནེ་གིས་ཏེ་ད་ཨ་ནེ་གུ་ཆིབས་ཏེ་གི་ཏེ་ལོ་གསུམ་བཞི་དེ་ཅིག་ཨ་ནེ་གུ་ཆིབས་ཏེ་གི་ནུབ་ནང་ནང་ལས་ཕར་སྦེ་སེ་ཕུ་ལས་ཕར་སྦེ་ཕར་དཔག་བསམ་ལུངམ་ལས་ཕར་ཚུན་ཚོད་ར་སྒ་ཨ་ནེ་གི་གུ་ཆིབས་ཏེ་གི་ཕྱག་ཞུ་ཚུགས་པའི་གི་ད་ཨིན། སྒ་འདི་ལུ་གནམ་མེད་ས་མེད་བསོད་ནམས་དང་གཞན་དང་མ་འདྲཝ་ཅིག་ཡོད། ཨ་ནི་སྦེ་བཟོ་སྟེ་བལྟ་བ་ཅིན་ངལ་གསོ་ཅིག་ཨིན། མ་པ་ཁོ་བྱིན་རླབས་འདི་ཨ་ཙི་ཅིག་མ་འདྲཝ་ཅིག་ར་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་ཚུ་ག་ར་རིན་ཆེན་རིན་ཐང་དང་འབྲེལ་བའི་གི་ཏེ་རྒྱུ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ང་བཅས་ར་གི་ཏེ་མི་སེར་འདི་ཚུ་ལུ་ལས་རིམ་གཟིགས་མི་འདི་ཚུ་ལུ་མཇལཝ་ཙམ་ཅིག་གིས་རང་ལུ་ཏེ་ཕྱི་གི་གནོད་པ་འདི་ཚུ་ལས་ཏེ་བཟློག་ཚུགས་པའི་གི་ནུས་པ་ཡོདཔ་ལས་བརྟེན་ཏེ་གི་སྦེ་དུམ་གྲ་ཅིག་པར་བཏབ་སྟེ་གི་ཕུལ་མི་འདི་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཏེ་མཇལ་ཁ་ཕུལཝ་ཙམ་ཅིག་གིས་ཏེ་མི་དང་མི་མ་ཡིན་འབྱུང་པོ་འདི་ཚུ་ལས་ཏེ་རྐྱེན་ངན་འདི་ཚུ་ག་ར་བཟློག་ཐབས་ཀྱི་ནུས་པ་ཡོདཔ་ལས་བརྟེན་ཏེ་གི་སྦེ་དུམ་གྲ་ཅིག་སྨོན་ལམ་བཏབ་ནི་གི་དོན་ལས་ཏེ་པར་བཏབ་སྟེ་གི་སྦེ་ཕུལ་དོ་ཟེར་ཞུ་ནི་ལགས། ག་ར་གིས་སྨོན་ལམ་བཏབ་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི། དེ་ལས་སྒ་ཨ་ནེ་ད་ཨིན་ཆིབས་འདི་ད་ལྟོ་ནཱ་མེད་པ། སྒ་ཨ་ནེ་དང་ཏེ་ཆིབས་རྒྱ་གར་གཞུང་ལས་ཀྱི་ཆིབས་སྦོམ་ད་ང་གིས་སྒ་རྐྱབ་ད་ལུ་ཡར་ལག་པས་མི་བཏུབ་པས། ཏེ་མངའ་བདག་རིན་པོ་ཆེ་གིས་ཁྱོད་ལ་ཁ་ལས་ཕར་ཆིབས་འདི་ཚུ་སྦྱང་བ་འབད་ནི་འདི་གནམ་མེད་ས་མེད་ཁྱོད་ཚ་ཁ་ཚུད་པས། ཏེ་ཨིན་ཆིབས་གཉིས་འདི་ཁྱོད་ཀྱིས་བདག་འཛིན་འཐབ་ཟེར་བཀའ་གནང་སྦེ་དེ་ལས་མར་དགོངས་སྐོར་ཞུ་སྦེ་ཏེ་མར་ལས་ཏེ་བཀའ་གནང་སྦེ་ང་ཕྱག་ཞུཝ་ད་ཏེ་རོགས་མར་ཆོས་འཕེལ་དཔལ་འབྱོར་གྱིས་ཏེ་སྒ་དང་ཨིན་རྟ་དེ་དང་སྦྲགས་ཏེ་གི་སྒ་གནང་མི་དེ་ཨ་ནི་དང་ཏི་རུ་གཅིག་ཡོད། ཏེ་གཅིག་ཨ་ནི་ཨིན་མས། གཉིས་ཡར་སོ་ཡི། ཏེ་གཅིག་དེ་ལས་ཨ་ནི་དང་ཨ་ནི་ཡར་རྟེན་འབྲེལ་ཨ་ནི་ཨིན་ལགས། རྟེན་འབྲེལ་ཐང་ནང་ལུ་ཏེ་སྦྲགས་ཏེ་གི་མངའ་བདག་རིན་པོ་ཆེ་གིས་ཏེ་ཨ་ནི་ཨིན་ལགས། ང་བཅས་ལུ་ང་ལུ་ཏེ་ཆིབས་ཀྱི་སྒ་འདི་ཚུ་ཏེ་ད་ཁྱོད་ཀྱིས་བདག་འཛིན་འབད་སྦེ་ཏེ་གནམ་མེད་ས་མེད་སྒ་ཆས་འདི་ཚུ་ ཏེ་ང་བཅས་ལ་དྭགས་ཀྱི་དགའ་སྟོན་འདི་ནང་ལུ་ཁྱོད་ཀྱིས་མ་འདྲཝ་ཅིག་ཏེ་གཡག་གི་རྒྱན་ཆ་རྟའི་རྒྱན་ཆ་འདི་ཚུ་ཏེ་ཁྱོད་འབད་ཟེར་བཀའ་གནངམ་ལས་བརྟེན་ཏེ་གིས་ཏེ་ཨ་ནི་གཉིས་ཡར་རྟེན་འབྲེལ་ལ་ཡ་གི་དགའ་སྟོན་རྟེན་འབྲེལ་ཚང་ནང་ལས་ང་ལུ་གསོལ་རས་སྦེ་ཐོབ་ཅི། ཏེ་ང་ར་གནམ་མེད་ས་མེད་ཏེ་ང་ར་ཧ་ལས་ཏེ་སྡོད་ཅི། ང་ཡོན་ཏན་མེད་ག་ནི་མ་ཤེས་པའི་མི་ཅིག་གིས་རྒྱབ་ཅིག་གིས་ཨ་ནེ་སྦེ་ཐོབ་ཅི་མནོ། ང་ར་གནམ་མེད་ས་མེད་ཏེ་ཧ་ལས་ཏེ་ང་ར་ང་ར་བསམ་པ་རྫོགས་ཅི་ཟེར་ཞུ་ནི་ཨིན། ལགས་སོ་ལགས་སོ་ལགས། ཏེ་འདི་དང་གཅིག་ཁར་ལས་ཏེ་ང་ར་ སྦྲམ་རྩི་ཟེར་མི་ད་ནི་ངོ་མ་ཨིན་ཨ་ནི་ཨིནམ་འདྲས། ཨ་ནི་རྒྱུ་འདི་ཏེ་བལ་འདི་འབདཝ་ད་ཐབ་དང་སྦྲམ་རྩི་ཨིན་ནི་ལུག་གི་བལ་ར་ཨིན། འདི་འབདཝ་ད་མགོ་དང་མཇུག་སླབ་མ་ཚུགས་པར་འཁྱེར་ཏེ་གིས་འཐག་དགོ་ལགས། ཧིང་ཐུག་སྦེ་འཐག་པ་ཅིན་གུ་ཨ་ནི་བཟུམ་སྦེ་འཐག་ནི་ཡོད། གུ་འདི་བལ་མགོ་དང་མཇུག་སླབ་མ་ཚུགས་པར་ཁྲམ་ཁྲམ་ས་འཐགཔ་ད་དེ་ལས་ཤེམ་ཟེར་གོང་ཚད་མེད་སྦེ་ཡོད། ཅིག་ཡོད་ནི་ད་ལྟོ་རྒསཔ་མཚམས་ཡར་ཟེར་ང་རའི་ནང་ཡོད་ལགས། ལྗང་ཚལ་ཤེམ་ཟེར་སྒང་ལས་དགུང་ལོ་ཚད་མེད་སྦེ་ཡོད་ལགས། ཨ་ནི་བཟུམ་སྦེ་ཡོད། ཏེ་རོགས་བོད་དང་པོ་བོད་ཀྱི་ཏེ་དགྲ་དང་སྤུན་ཟླ་གི་ཨིན་མས་ལགས། ལགས་སོ་ལགས་སོ། ཀོ་གི་མེན་སྨོ་ལགས། ལགས། ཏེ་མར་ལས་འབད་བ་ཅིན་ལྕགས་ཀྱི་ཨིན་མས། ཀོ་ཨིན་མས། ཏེ་ཤིང་གི་སྒ་ཡང་ཨིན་མས། ཨ་ནི་འབདཝ་ད་སྒ་གི་མིང་སོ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 ་སྦེ་མིན་འདུག་ག་ལགས། ཡོད་ལགས། ཨ་ནི་བཟུམ་སྦེ་ང་ཞུ་གེ་ལགས། ད་ང་བཅས་ཀྱིས་ད་མ་པ་ད་ལྟོ་ཨམ་སྲུ་གྲངས་འདི་ད་ཀོ་སྒ་ཟེར་མི་འདི་རྟའི་གི་སྒ་ཆས་མ་གཏོགས་ཅིག་སྦེ་གཡག་ལས་རྐྱབ་པའི་ཚུ་ཏེ་རྩ་ལས་ར་མེད། ཏེ་ཨིན་དེ་འབད་ཟེར་ཅི་རུང་མི་དབང་མངའ་བདག་རིན་པོ་ཆེ་ནུབ་ནག་ནང་ལས་ཕར་སྦེ་དཔག་བསམ་ལྷུན་པོ་ལུ་ཕར་བྱོནམ་ད་ཏེ་ང་གིས་ཁྱད་མེད། ཏེ་སྒ་འདི་གཡག་གི་རྟའི་གི་འབད་རུང་གཡག་ལུ་རྐྱབ་བཏུབ། གློ་དང་སྨད་གོང་འདི་གིས་འགྱོ་བཏུབ་ཟེར། ཏེ་ང་རའི་གི་བཅོ་ཁ་རྐྱབ་སྦེ་བཟོཝ་ད་ལུ་ཏེ་ཨ་ནི་སྦེ་གཡག་གི་འདི་ཨ་ནི་སྦེ་ཕར་ཨ་བུ་ནང་ལས་ཕར་བརྐྱངས་སྦེ། རྟའི་གི་འདི་འབད་བ་ཅིན་ཨ་བུ་ཡར་ཨ་ནི་སྦེ་ཐུག་སྟེ་འདུག། ཨ་ནི་བཟུམ་སྦེ་བཟོ་ནི་གི་ཐོབ་པ་ལས་བརྟེན་ཏེ་གིས་གོང་འདི་ཚུ་ཨ་ནི་སྦེ་བཏགས། དེ་ལས་མེ་ཡབ་འདི་ཏེ་ད་ད་ཡར་ཅོག་ར་ཅིག། ཏེ་ཨ་ནི་གློ་འདི་ཚུ་རིངམ་སྦེ་བཏགས། འབད་སྒང་ལས་ ཨ་ནི་འདི་ཨ་ནི་ག་ཅི་ཞུ་སྨོ་ལགས། ཨ་ནི་སྨད་ཟེར་སླབ་ཨིན་ལགས། སྨད་ཟེར། ཏེ་ཨ་ནི་འདི་ཏེ་ཨ་ནི་ཨ་ནི་འདི་ཡབ་ཟེར་སླབ་འོང་ལགས། ཡབ་ཡ། ཡབ་ལགས། ཞབས་སྐྱེལ་ནི་གི། ཨ་ནི་འདི་གློ་ཟེར་སླབ་འོང་ལགས། ཏེ་ཨ་ནི་གོང་ཟེར་སླབ་འོང་། ཨ་ནི་གོང་ལས་ད་ཨ་ནི་ཚུ་ལགས། ད་ཨ་ནི་ཚུ་འབད་བ་ཅིན་ད་ཨ་ནི་རྒྱུ་འདི་ཨ་ནི་ཚུ་ཅོག་ར་ཅིག། འདི་འབདཝ་ད་ཏེ་ཚོས་འདི་ཡང་ཚོས་ནི་ཆུ་ཚོད་ནང་བཙུགས་རུང་ར་ཞུ་ནི་མེད་པས། ཏེ་ལེགས་ཤོམ་ཨིན། ཨ་ནི་ལེགས་ཤོམ་མའི་གྲངས་སུ་ཨིན། ལགས་སོ། ད་ནི་མིང་སོ་སོ་འདི་སྒ་གི་རྒྱན་ཆས་འདི་ཚུ་མིང་སོ་སོ་སྦེ་འདུག་པ་ལགས། ཡོད་ལགས། ཡོད་ལགས། ཨ་ནི་ཚུ་ཨ་ནི་ཅིག་གསུང་ག། ལགས་སོ། ད་ཨ་ནི་འབད་བ་ཅིན་ནི་ཨ་ནི་འབད་བ་ཅིན་འབྲུག་རིས་ཅནམ་ཟེར་སླབ་འོང་ལགས། འབྲུག་རིས་ཅན། ཨ་ནི་དམར་ལྡིང་དམར་ཤོག་ཟེར་སླབ་འོང་། ཨ་ནི་དམར་ཤོག་དམར་ལྡིང་འདི་ལུ་ཨ་ནི་འབྲུག་རིས་ཅནམ་ཟེར་སླབ་འོང་། ཨ་ནི་དམར་ཤོག་དམར་ལྡིང་ཟེར་ཨ་ནི་ཨིན་ལགས། ཨ་ནི་ཨིན་ལགས། ཨ་ནི་ཨིན་ཅི་ར་དམར་ཤོག་དམར་ལྡིང་ཅིག་འོང་། ལགས་སོ། འདི་མ་ལུ་འབྲུག་རིས་ཅནམ་ཟེར་མི་འདི་ཨ་ནི་སླབ་འོང་། ཨ་ནི་འོང་ལགས། ཨ་ནི་འབྲུག་གི་ཨ་ནི་པར་འདི་འབྲུག་གི་འབྲུག་འབད་ནི་འདི་གིས་འབྲུག་རིས་ཅནམ་ཟེར་སླབ་འོང་ལགས། ཨ་ནི་ཧོ་ལོ། ཧོ་ལོ་ཅནམ། ཧོ་ལོ་ཅནམ་ཟེར་སླབ་འོང་ལགས། འབད་བ་ཅིན་ཨ་ནི་གཡེར་ཁ་འདི་གཡག་ལུ་ཞོན་ཏེ་གིས་གཡག་ལུ་བཏགས་ནི་གི་གཡེར་ཁ་འདི་ཨ་ནི་ཏེ་ཁོང་གཡག་འདི་ཚུ་འུ་སྡུག་སྟེ་འབད་ར་མ་ཚུགས་རུང་སེམས་ཀྱིས་ཨ་ནཱ་ཡེངས་ཏེ་འབད་སྒང་ལས་རྐངམ་ཚ་བ་མ་ཚོར་འུ་སྡུག་མ་ཚོར་སྦེ་འགྱོ་ཚུགས་ཟེར་གཏམ་རྒྱུད་འདི་ཨ་ནི་སྦེ་འདུག་ལགས། གཡེར་ཁ་བཏགས་པ་ཅིན་ཏེ་གཡག་འདི་འུ་སྡུག་སྟེ་ཡེངས་ནི་འབད་རུང་ཏེ་སེམས་འདི་ཁར་ཡེངས་ཏེ་གིས་ལམ་འགྱོ་ཚུགས་ཟེར་སླབ་འདུག་ལགས། གནམ་མེད་ས་མེད་སྐད་འདུག་སྨོ་ལགས། སྐད་ཡོད་ལགས། ལགས་སོ། ད་སོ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 ་སྦེ་གསུང་ལགས། ཏེ་སོ་སོ། ཨ་དྲིལ་བུ་སྨོ་ལགས། ད་ ཨིན་ལགས། ཨ་ནི་ཚུ་དྲིལ། ཨ་ནི་རྟ་དྲེལ། ཕོ་ཁྱི་ཨ་ནི་ཚུ་ལུ་བཏགས་སྦེ་ཏེ་ཞོན་འགྱོཝ་ད་ཁོང་ཨ་ནི་ཞོནམ་ད་ཨ་ནི་ཅིག་ཅིག་ཟེར་ལང་ནི་གི་དོན་ལས་ད་རྟ་རྒྱུག་བཅུག་པར་འུར་སྒྲ་སྦེ་ཏེ་ཅིག་ཆ་རོགས་གང་ཁོང་ཁོང་ཚུ་ད་ང་ཁོ་ལས་དྲག་སྦེ་འགྱོ་ཚུགས་ནི་གི་དོན་ལས་སྦེ་ཏེ་རྟ་གི་ཟེར་ལང་ནི་གི་དོན་ལས་སྦེ་ཨིན་མས་ལགས། ཨ་ནི་རྣམ་ཅོ་ཁ་ལས་མར་ཁོང་ཁྲོ་ལངས་ཏེ་ད་ང་གིས་ཡང་ཁོ་བཟུམ་སྦེ་ང་ཡང་འགྱོ་ཚུགས་ཟེར་ཟེར་ལང་ནི་གི་དོན་ལས་སྦེ་ཨིན་མས། ཡ་ཐུགས་རྗེ་ཆེ། ད་ཨ་ནི་ཐོབ་ཐང་འདི་ཚུ་རྟ་དང་དྲེལ་འབདཝ་ད་ཐོབ་ཐང་ཅོག་ར་འཐད་ག་ལགས། ག་དེ་སྦེ། ཨ་ནི་རྟ་དང་དྲེལ་འདི་གི་ཐོབ་ཐང་ཨ་ནི་གཡུས་སྒོ་ཁར་བཏང་ནི་ཅོག་ར་འཐད་ལགས། ལགས་སོ་ལགས་སོ། ཏེ་གཡག་ལུ་བཏང་ནི་གི་ཨ་ནི་རྟ་ལུ་བཏང་ནི་གི་གཡེར་ཁ་འདི་རྟ་ལུ་བཏང་ནི་གི་མེན་ལགས། རྟ་ལུ་མི་བཏགས་ག་ལགས། མི་བཏགས་ལགས། ཨ་ནི་གཡག་ལུ་བཏང་ནི་གི། ལགས་སོ། དེ་ལས་རྟ་ལུ་བཏང་ནི་གི་ཨི་ཀྲུག་ཟེར། ཨ་ནི་ཨི་ཀྲུག་ཅིག་ཅིག་འོང་ལགས། ལགས་སོ། ཨ་ནི་མི་ཨ་ནི་གཡེར་ཁ་ཨིན། ཨ་ནི་ཨི་ཀྲུག་ཟེར། ལགས་སོ། ཨ་ཙི་ད་ཅིག་ལགས་སོ། ཨ་ནི་འདི་གཡག་ལུ་རྐྱངམ་ཅིག་རྟ་ལུ་མི་བཏགས་ཟེར་མས་པ་ལགས། ཨ་ནི་གཡེར་ཁ་ཟེར་མས་པ། འོང་ལགས། གཡེར་ཁ་ཟེར། གཡེར་ཁ་ཟེར་ཨ་ནི་ གཡག་ལུ་རྐྱབ་ཅི་ཨིན་མས། ཨ་ཙི་སྐད་སྦོམ་སུ་ཅིག་མས། ཨ་ནི་ཨེར་ཀྲུ་ཟེར་སྨོ་ལགས། ཨོ་ཨེར་ཀྲུ་ཟེར། ཨེར་ཀྲུ་ཟེར་ཨ་ཙི་སྐད་ཆུང་སུ་ཅིག་ཨ་ནི་རྟ་དང་དྲེལ་ལུ། ཨོ་ལགས། རྟ་དང་དྲེལ་ལུ་བཏང་ནི་གི་ཨིན། ཨ་ནི་ཨ་ཙི་ཅིག་སྐད་ཆུང་སུ་ཅིག་མས་ལགས། ཨ་ནཱ། ཨ་ནི་ཟུག་གི་ཡ་མཚན་ཆེ་ཏོག་ཏོ་ཨིན་མས་ཟེར་ཞུ་ནི་ལགས། ཨ་ནི་མཁྱེན་དགོ་ལགས། ག་ཅི་ཆ་ཁྱབ་ཀྱིས་ལགས། ད་རུང་ལགས་ཨ་པ་གིས། ཨ་ནི་གཡག་ལུ་བཏང་ནི་གི་ཨིན་ལགས། ཡ་དྲིལ་བུ་ཨིན་ལགས། དྲིལ་བུ། ཨ་ནི་ལྕེ་དྲིལ་ཟེར་སླབ་འོང་། ཨ་ནི་ལྕེ་དྲིལ་ཟེར། ལྕེ་དྲིལ་འདི་གཡག་ལུ་ཏེ་གནམ་མེད་ས་མེད་ཨ་ནི་རྟ་ཚུགས་མི་དང་ཕུ་འབད་བ་ཅིན་ཏེ་རྟ་རེ་རེ་གིས་རྟ་དང་གཡག་ལུ་རེ་རེ་ལུ་གིས་བཏགས་མ་ཚུགས། ཨ་ནི་མི་ཚུགསཔ་ཨིན་མས་རོ། མར་གཡུས་ཁ་མར་སྐྱེས་ཁ་ལས་མར་ར་ཏེ་ལྕེ་དྲིལ་ཨ་ནི་སྦེ་བཏགས་འདུག་ཟེར་མིང་གཏམ་ཐོན་འོང་ལགས། ཨ་ནི་ལུ་ལགས་སོ། བཏང་སོ། ཨ་ནི་གཡག་གི་ཨོལ་ལྐོག་ཁར་བཏགས་འོང་ལགས། གཡག་གི་ཨོལ་ལྐོག་ཁར་བཏགས་སྦེ་ཨ་ནི་ཁོ་དང་ཨ་ནི་ལྷག་འོང་ལགས། གནམ་མེད་ས་མེད་གོང་སྦོམ་ཨིན་ལགས། ཨ་ནི་ཚུ་སྐྱུག་གཡག་གི་མཇུག་མ་འདི་ཚུ་གིས་ལྷག་སྟེ་གི་སྦེ་གནམ་མེད་ས་མེད་གོང་སྦོམ་སླབ་འོང་ལགས། རྒྱ་ནག་ལྕགས་རི་ཟེར་སླབ་འོང་། རྒྱ་ནག་ལྕགས་རི་ཟེར་སླབ་ད། རྒྱ་ནག་ལྕགས་རི། ཨོ་རྒྱ་ནག་ལྕགས་རི་ཟེར་སླབ་ད་གནམ་མེད་ས་མེད་གོང་སྦོམ་རི་མོ་འདི་གི་མིང་ཨིན་མས་ལགས། ད་ཨ་ནཱ་ལུ་བུམ་པ་རྒྱ་ནག་ལྕགས་རི་ལྷག་ད་ཚུ་ཁོ་གིས་ཨ་ནི་བཟུམ་ཅིག་རྒྱ་ནག་ལྕགས་རི་ལྷག་ཤེས་པས་ཟེར་ཧ་ལས་ཏེ་སྡོད་འོང་ལགས། ཏེ་ཨ་ཙི་ཅིག་དྲག་པའི་གྲངས་སུ་སྦེ་བརྩི་འོང་ལགས། ལགས་སོ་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 ལགས་སོ། ད་ཏེ་ཨ་ནི་འབད་བ་ཅིན་ད་གཡག་གི་སྨད་ཨིན་མས། གཡག་གི་སྨད་ཨིན་ན། གཡག་གི་སྨད་ཨིན་མས། མཇུག་འདི་གཡག་གི་སྤུ་ར་ཨིན་ན། མཇུག་གཡག་གི་སྤུ་ར་ཨིན་ལགས། ཨ་ནི་བཟུམ་འབདཝ་ད་ད་ཨ་ནི་མར་ཨ་ནི་འབད་བ་ཅིན་གཞུ་རྒྱན་ཟེར་སླབ་འོང་ལགས། གཞུ་རྒྱན་མར་གཞུ་མཇུག་མ་གི་མེན་མེན། ཨ་ནི་དཔུང་སྲོག་རྒྱན་ཟེར་སླབ་འོང་། སྲོག་རྒྱན། སྨད་ཀྱི་མགུ་དང་སོ་ཁ་ལུ་བཏང་སྟེ་སྲོག་རྒྱན་ཟེར་སླབ་འོང་ལགས། སྲོག་རྒྱན་ཟེར། ཨ་ནི་མིང་སྲོག་རྒྱན་ཟེར་སླབ་འོང་ལགས། སྲོག་རྒྱན། གཡག་གི་ཨ་ནི་མཇུག་མ་གི་འོག་ལས་ཁུར་ཆ་བཀལཝ་ད་ལུ་ཨ་ནི་སྦེ། ཨ་ནི་སྨད་བཟུམ་ཅིག་ཨིན་མས་ལགས། སུ་ཏེ་ཨ་ནི་རྒྱན་ཆ་ཨིན་མས་ལགས། ལགས་སོ་ལགས་སོ་ལགས་སོ། ཏེ་ཨ་ནི་འབད་བ་ཅིན་གཡག་གི་མཇུག་མ་བཏགས་གཞུ་རྒྱན་ཟེར་སླབ་འོང་ལགས། མཇུག་མ་གུ་བཏགས་སྦེ། དེ་ལས་གཞུ་རྒྱན་ཟེར། མཇུག་མ་ར་ཏོ་ཁ་ལས་ཕར་བཏགས་སྦེ་གཞུ་རྒྱན་ཟེར་སླབ་འོང་ལགས། ཨ་ནི་གཞུ་རྒྱན་ཟེར། ཨ་ནི་ཚུ་ག་ར་རྒྱན་ཆ་ཨིན་མས་སྨོ། ཏེ་རྒྱན་ཆ་ཨིན་ལགས་གཡག་གི། ཨ་ནི་འབད་བ་ཅིན་སྲོག་རྒྱན་ཟེར། ཨ་ནཱ་སྤུ་མ་ཨ་ནི་དང་ཨ་ནི་གུ་བཏགས་འོང་ལགས། ཝའི་གཡག་གི་སྲོག་རྒྱན་ཟེར། ཏེ་ཁོ་རྒྱན་ཆ་སྡིག་དྲགས་ཅིག་ཨིན་ལགས། ལགཔ་གི་གཡས་དང་གཡོན་ལས་ཨ་ནི་ཐོག་ཁ་ལས་སྦེ་བཏགས་ཨིན་སྨོ། གཡས་དང་གཡོན་ལས་ཐོག་པ་སྦེ། ཨ་ནི་རང་འཐག་ཁ་ཆུ་ཟེར་སླབ་འོང་། ཨ་ནི་སོ་སོ་ར་རང་འཐག་ཁ་ཆུ། རང་འཐག་ཁ་ཆུ་ཟེར། རང་འཐག་བཟུམ་སྦེ། རང་འཐག་བཟུམ་སྦེ་འདི་རང་འཐག་ཁ་ཆུ་ཟེར། ལགས་སོ་ལགས། ཁོ་ནང་ལུ་རང་འཐག་ཁ་ཆུ་འདུག་ཟེར། གཡག་གི་མཇུག་མ་དཀརཔོ་ཨིན་ན་ལགས། དཀརཔོ་ཨིན་ལགས། ད་ཨ་ནི་ཚུ་ཚུ་རྐྱབ་སྦེ། ལགས་སོ། ད་ཨ་ནི་སྲོག་པ་སྲོག་རྒྱན་ཟེར་སླབ་འོང་ལགས། ལགས་སོ། ཡ་ལགས་སོ། ད་ཨ་ནི་ཅིག་ཨིན་མས། ཨ་ནི་ཅིག་ཡོད་ལགས། ཨ་ནི་རྣམ་ཅོ་ཁ་ལུ་དོང་པེ་སྦེ་བཏགས་འོང་ལགས། ཏེ་གཡག་གི་རྣམ་ཅོ་ཁ་ལུ་གཡག་གི་རྣམ་ཅོ་ཁ་ལུ་དོང་པེ་ཏེ་བཏགས་འོང་། དོང་མ་པེ་རཝ་ཁ་ལས་ཕར་སྦེ་བསྡམས་སྦེ་ཨ་ནི་བཏགས་འོང་། རཝ་གི་འོག་ལས། རཝ་གི་འོག་ལས་སྦེ། ཏེ་གཡག་གི་རྒྱན་ཆ་འདི་ཚུ་ཏེ་ཨ་ནི་སྦེ་ཨིན་མས་ལགས། དང་ཕུ་གི་འདི་ད་རེས་ནངས་པ་མེན། དང་ཕུ་ལས་ར་ཏེ་རུང་རྒྱན་ཆ་ཨ་ནི་སྦེ་བོདཔ་འདི་ཚུ་གིས་ད་ང་བཅས་འབྲུགཔ་འདི་ཚུ་གིས་ཨ་ནི་སྦེ་ར་འདྲ་འོང་ལགས། འབྲུག་པའི་ལམ་སྲོལ་ཅིག་འབྲུག་པའི་ལམ་སྲོལ་ཅིག་ཨིན་ལགས། ད་ཁག་ཆེ་ཤོས་ཅིག་འདི་ཨ་པ་གི་ངོ་སྒང་ལུ་ད་ཨ་ནི་བཟུམ་སྦེ་ཏེ་ང་བཅས་ར་གི་རྟ་གི་རྒྱན་ཆ་དྲེལ་གྱི་རྒྱན་ཆ་ཨ་ནི་བཟུམ་སྦེ་གཡག་གི་རྒྱན་ཆ་ཏེ་ཐོབ་ལམ་འདི་ཚུ་ཨ་ནི་སྦེ་ཨིན་པའི་གི་སྐོར་ལས་ལོ་རྒྱུས་འདི་ཚུ་རྒྱས་ཤིང་རྒྱས་པ་སྦེ་གསུངམ་ད་ལུ་ཚ་གྱང་སྦོམ་ཤོས་ཅིག་ངེ་གི་སེམས་ཁ་ལུ་ག་ཅི་འོང་མས་ཟེར་བ་ཅིན་ད་གོང་འཕེལ་གྱི་འགྱུར་བ་ལས་བརྟེན་ཏེ་གིས་སྦེ་ཏེ་ལོགས་གཅིག་ཁ་ལས་ཡར་རྒྱས་འགྱོ་སྟེ་འབད་ས་ཅིག་རུང་ལོགས་གཅིག་ཁ་ལས་ཏེ་མར་ཉམས་རྐྱེན་ཤོར་སུ་ཅིག་སྦེ་འབདཝ་ད་ལུ་ཏེ་ནཱ་ཕམ་རྒན་ཤོས་འདི་ཚུ་ཏེ་ཐུགས་ཕམ་པའི་གི་ལོ་རྒྱུས་ཅིག་སྦེ་ཡང་གསུངས་ཏེ་ཏེ་ཐུགས་ཁ་ལུ་མ་པ་ནཱ་གི་ཐུགས་ཁ་ལུ་འཆར་སྣང་འདི་ཚུ་ཏེ་ག་དེ་སྦེ་བྱུང་མས་ག་ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ལགས། ལགས་སོ་ལགས། ད་ང་རའི་གི་ཁ་ཐུག་ལས་ད་ང་བཅས་མི་རྒན་ཤོས་འདི་ཚུ་གིས་ཏེ་ད་དང་ཕུ་གི་ལོ་རྒྱུས་འདི་ཚུ་ཏེ་ད་མི་རྒན་ཤོས་འདི་ཚུ་གིས་ང་བཅས་ལུ་སླབ་ད་ཅིན་ང་བཅས་ཀྱིས་ཏེ་སེམས་ཁར་བཞག་སྟེ་གིས་ཏེ་ད་སེམས་ཁ་ལུ་བཞག་སྟེ་གིས་ཕར་ཁ་ཐུག་སྤེལ་ནི་འབད་ནི་འབད་ས་ཅིག་རུང་ཏེ་ང་བཅས་ཀྱིས་ཤེས་ཏེ་འབད་རུང་ཁོང་ཨ་ལུ་ཚུ་གིས་ཏེ་ད་རེས་ནངས་པ་ཨ་ལུ་ཚུ་གིས་རྩ་ལས་ཏེ་རྣམ་ཅོ་ཁར་ཕར་བཤད་རུང་རྣམ་ཅོ་ཁར་བཞག་སྟེ་གིས་ཁོང་འབད་མི་བཏུབ་པས། ཏེ་ཨ་ནི་བཟུམ་འབདཝ་ད་ཨའུ་དང་ཕུ་གི་ལོ་རྒྱུས་འདི་ང་བཅས་རྒན་ཤོས་འདི་ཚུ་ཤི་སོང་པ་ཅིན་ཁོང་གི་ར་ཧུང་འདི་ཚུ་ཆུང་ཀུ་ཅིག་ར་མི་དྲག་ནི་དྲག་མི་ཚུགས་ནི་མས་ཟེར་ཚ་གྱང་ཅིག་འོངམ་མས། ང་བཅས་ནཱ་ལ་ཡ་དང་ཨ་ནི་བཟུམ་སྦེ་ཏེ་ལ་གོང་གསུམ་གྱི་ཏེ་མི་སེར་འདི་ཚུ་གཞིས་ཆགས་སྡོད་པའི་གི་ས་གོ་འདི་གནམ་མེད་ས་མེད་ཁག་ཆེ་ཤོས་ཅིག་ ཨིན་ཟེར་ཞུ་མི་འདི་དང་པ་ང་བཅས་ར་གི་རང་བཞིན་གནས་སྟངས་དང་འབྲེལ་བའི་གི་ཏེ་ཞིབ་འཚོལ་རེ་འབད་དགོ་དེ་འབད་ས་ཅི་རུང་སྐྱེ་ལྡན་རིགས་སྣ་གི་སྐོར་ལས་ཏེ་ག་ཅི་གི་སྐོར་ལས་ཞིབ་འཚོལ་འབད་དགོ་དེ་འབད་ས་ཅི་རུང་ཏེ་ས་གོ་འདི་ནང་ལས་ཕར་ཏེ་བྱོན་ཏེ་གི་སྦེ་ཏེ་འབདཝ་ད་ལུ་ཏེ་དང་པ་ང་བཅས་ར་གི་རྒྱལ་ཁབ་ལུ་ཕན་པའི་གི་ཏེ་ལོ་རྒྱུས་ཨིན་མས་ལགས། གཉིས་པ་ཟེརཝ་ད་ལུ་ད་ས་གོ་འདི་ནང་ལས་ཕར་ཏེ་གཞིས་ཆགས་སྡོད་མི་གི་མི་སེར་འདི་ཚུ་ལུ་ཏེ་འོང་འབབ་ཀྱི་ཏེ་འབྱུང་ཁུངས་ཅིག་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ཀྱི་རྒྱལ་འཛིན་ལཱ་ཁག་གི་དགའ་སྟོན་ཏེ་བརྩི་སྲུང་ཞུ་ནི་གི་དོན་ལས་ཏེ་ཕྱི་རྒྱལ་ཁབ་ལས་ཏེ་མགྱོནམ་ལེ་ཤ་ཅིག་ར་བྱོན་ཏེ་འདུག་ཟེར་ཞུ་ནི་ལགས། ཏེ་ནཱ་བུ་གིས་གཟིགས་པ་ཅིན་ནཱ་གུར་ལེ་ཤ་བཅའ་ས་ཏེ་གཟིགས་འོང་ཟེར་ཞུ་ནི་ལགས། ཏེ་ནཱ་རྐྱངམ་ཅིག་མེན་པས་ལགས། ས་གོ་ཐེམ་ཐད་ཁར་ལས་ཕར་ཏེ་གུར་བཅའ་འབདཝ་ད་ལུ་ཏེ་མགྱོནམ་ཡང་ཏེ་གྱངས་ཁ་ལེ་ཤ་སྦེ་ཏེ་བྱོན་པའི་གི་ལོ་རྒྱུས་ང་བཅས་ཀྱིས་གོ་ཡི་ཟེར་ཞུ་ནི། ད་ལྟོ་ཨིནམ་འདྲཝ་ཅིག་འབད་བ་ཅིན་ཏེ་ཉི་མ་ཨིནམ་ལས་བརྟེན་ཏེ་གི་སྦེ་ཁོང་ཏེ་ཕར་དང་ཚུར་བཤལ་ཏེ་གི་སྦེ་བྱོན་པའི་གི་ལོ་རྒྱུས་ཨིན་མས། ཏེ་ནཱ་གཟིགས་ཤིག་ལགས། ཏེ་ང་བཅས་ར་གི་འབྲུག་རྒྱལ་ཁབ་འདི་རང་བཞིན་གནས་སྟངས་ཀྱིས་ཕྱུག་པའི་གི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་གི་སྦེ་ཏེ་ལྟ་བཤལ་མང་སུ་ཅིག་རང་བཞིན་གནས་སྟངས་ཀྱི་མཛེས་ཆ་ལྟ་བར་ཏེ་བྱོན་མི་ལེ་ཤ་ཅིག་ར་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་དང་པ་ང་བཅས་ར་གི་ལྟ་བཤལ་གྱི་ཏེ་དོན་ལས་ཕྱག་ལཱ་གནང་མི། གཉིས་པ་ཟེརཝ་ད་ལུ་ང་བཅས་ར་གི་གཞུང་གི་དོན་ལས་འོང་འབབ། གསུམ་པ་ཟེརཝ་ད་ལུ་ཏེ་མི་སེར་འདི་ཚུ་ལུ་ཏེ་ཧོམ་སི་ཊེ་ཟེར་སླབ་མས་ལགས། ཏེ་ནཱ་ཁྱིམ་ནང་ལས་ཕར་ཡང་ཏེ་སྡོད་ས་གི་ས་གོ་འདི་ཚུ་བྱིན་ཏེ་གི་སྦེ་འབདཝ་ད་ལུ་ཏེ་བཞེས་སྒོ་འདི་ཚུ་ཡང་བྱིན་དགོ་པས། ཨ་ནི་འབདཝ་ད་ང་བཅས་ར་གི་ཏེ་མི་སེར་འདི་ཚུ་ལུ་འོང་འབབ་ཨོ་ཏོག་ཏོ་བཟོ་ཚུགས་པའི་གི་ལོ་རྒྱུས་ང་བཅས་གོ་ཡི་ཟེར་ཞུ་ནི་ལགས། ཏེ་མི་རེ་རེ་ལུ་ང་བཅས་གོ་དོ་བཟུམ་ཅིག་འབད་བ་ཅིན་900དེ་རེ་ཏེ་སྤྲོད་དགོ་པའི་གི་ལོ་རྒྱུས་གོ་ཡི། ཏེ་འདི་ཕྱི་རྒྱལ་ཁབ་ཀྱི་མི་སེར་ཨིན་ན་ང་བཅས་ར་གི་ནཱ་འབྲུག་རྒྱལ་ཁབ་ཀྱི་མི་སེར་ཨིན་ན་ང་ཞུ་ནི་མེད་ལགས། ཏེ་སྤྱིར་བཏང་ཨ་ནི་བཟུམ་ཅིག་གོ་ཡི་ཟེར་ཞུ་ནི་ལགས། ཏེ་ང་བཅས་འདི་འདི་གུ་འབད་ས་ཅི་རུང་ཏེ་ཨ་ནེམ་ཅིག་དགོ་ཟེར་བའི་གི་ལོ་རྒྱུས་ང་བཅས་གོ་ཡི། ད་ཨ་ནི་འབདཝ་ད་ལུ་900འདི་ཁོང་བཞེས་སྒོ་འདི་ཚུ་ག་ར་བཅའ་སྒྲིག་རྐྱབ་འབདཝ་ད་ལུ་ཏེ་རིན་གོང་འདི་ཏེ་གོང་ཚད་འདི་ཨ་ནེམ་ཅིག་ལེན་དོ་ཡོདཔ་ཨིན་མས། ད་ཨ་ནི་ཚུ་ག་ར་ང་བཅས་ར་གི་ལ་གོང་གསུམ་གྱི་མི་སེར་འདི་ཚུ་ལུ་ཏེ་འོང་འབབ་སྦོམ་སྦེ་བཟོ་ཚུགས་པའི་གི་ཐབས་ཤེས་གནས་སྐབས་ཅིག་ཏེ་སྒྲིག་སྒྲིགཔ་བཟུམ་ཅིག་ཏེ་ཚོར་ཡི་ཟེར་ཞུ་ནི་ལགས། ཏེ་ནཱ་བུ་གིས་གཟིགས་པ་ཅིན་དགའ་ཏོག་ཏོ་སྦེ་ལགས། ཨ་ནཱ་གཟིགས་ཤིག་ལགས། ད་ཕྱི་རྒྱལ་ཁབ་ཀྱི་མགྱོནམ་འབད་རུང་ཏེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་མགྱོནམ་འབད་རུང་ཏེ་ཁག་ཆེ་ཤོས་ཅིག་འདི་བཞེས་སྒོ་ཨིན་ཟེར་ཞུ་ནི་ལགས། བཞེས་སྒོ་འདི་ཞིམ་ཏོང་ཏོ་སྦེ་ཏེ་རང་དགའ་དགའ་མི་འདི་ཏེ་བཟའ་ནི་གི་དོན་ལས་ཁག་ཆེ་ཤོས་ཅིག་འདི་ཐབ་ཚངཔ་ཨིན་ཟེར་ཞུ་ནི་ལགས། ཐབ་ཚངཔ་ཨིནམ་ལས་བརྟེན་ཏེ་གིས་སྦེ་ད་རིས་ངོ་སྤྲོད་ཅིག་ཕུལ་གེ་ཟེར་ཞུ་ནི། ཏེ་ད་རིས་ལ་ཡ་ལུ་ལྷོདཔ་ད་ལུ་ནཱ་གཞན་དང་མ་འདྲ་བའི་གི་ཐབ་ཚངཔ་ཁྱད་ཆོས་ཅིག་ཐོབ་ཅི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་ངོ་སྤྲོད་འདི་ཁྱེད་ཀྱིས་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི། ལགས་སོ་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་རའི་གི་མིང་འདི་འབད་བ་ཅིན་ལྷ་བཅུ་ཟེར་སླབ་ཨིན། ཏེ་ང་ཡུལ་འདི་སྤ་རོ་ལས་ཨིན་ལགས། ལགས་སོ། ད་སློབ་དཔོན་ལྷ་བཅུ་ལུ་ཏེ་ལོ་རྒྱུས་མ་འདྲཝ་ཅིག་འདུག་ཟེར་ཞུ་ནི། ད་དམིགས་བསལ་གྱིས་དབྱིན་ལོ་2006ལས་འགོ་བཙུགས་ཏེ་གིས་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ལཱ་ཆེན་འདི་ཚུ་སྐོར་ར་རྐྱབ་ད་ལུ་ཏེ་མགྱོནམ་དང་གཅིག་ཁར་ཐབ་ཚངཔ་སྦེ་ཚར་20སྨོ་ལགས། ཚར་20འགྱོ་ཡི་ལགས། ད་རིས་ 20འགྱོ་བའི་གི་ཉམས་མྱོང་འདུག་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ད་རིས་འབད་བ་ཅིན་ད་མགྱོནམ་དང་གཅིག་ཁར་འགྱོཝ་ད་ལུ་ཚ་གྱང་སྦོམ་ཤོས་འདི་ག་ཅི་སྨོ་ལགས་ཁྱེད་ཀྱིས་ལགས། ད་ང་བཅས་ར་གནམ་གཤིས་གནས་སྟངས་ཅིག་འདི་ཨ་ནི་གིས་ཏེ་ད་ང་བཅས་ར་གངས་འདི་ཚུ་སྦོམ་སྦོམ་བརྒལ་འགྱོ་དགོཔ་ལས་བརྟེན་ཏེ་གིས་སྦེ་ཏེ་ལམ་བར་ན་ཁོ་ལས་མི་ལུས་ག་ཟེར་མགྱོནམ་འདི་ཚུ་མར་ལེགས་ཤོམ་སྦེ་མཐར་འཁྱོལ་མར་སྟོན་མི་ཚུགས་ནི་མས་ཟེར་གྱི་ཚ་གྱང་འདི་ཨ་ནི་ཨིན་ལགས། ལགས་སོ་ལགས་སོ། ད་ད་རིས་ཀྱི་ཨིན་པ་ཅིན་ད་ཁྱེད་ར་གི་ལམ་འགྲུལ་འདི་ཕར་སྤ་རོ་ལས་འགོ་བཙུགས་ཞིནམ་ལས་ཉི་ཀ་ཆུ་སྨོ་ལགས། ཨིན་ལགས། ཉི་ཀ་ཆུ་ཚུན་ཚོད་འབདཝ་ད་ལུ་ད་ཨ་ནཱ་ལུ་ཏེ་ལ་ཆེན་བརྒལ་དགོཔ་ལེ་ཤ་ཅིག་ཡོད་པའི་གི་ད་ཅི་ལམ་སྟོན་པ་གིས་གསུངས་གནང་དེས་ལགས། ད་རིས་འབདཝ་ད་ཁྱེད་ར་གི་ཉམས་མྱོང་ལས་དཔྱདཔ་འདྲཝ་ཅིག་འབད་བ་ཅིན་ལ་ག་ཅི་ནང་ལྷོདཔ་ད་ལུ་ཏེ་མགྱོནམ་འདི་ཚུ་མང་སུ་ཅིག་ཏེ་དཀའ་ངལ་ཐོབ་དོ་བཟུམ་ཅིག་ཚོར་ཡི་ལགས་ནཱ་གིས་ལགས། ལགས་སོ་ལགས། ད་ང་བཅས་ར་སྤ་རོ་ལས་སྦེ་འགོ་བཙུགས་སྦེ་འབད་བ་ཅིན་ཏེ་ཕར་གླིང་བཞི་ལས་འགོ་བཙུགས་ནཱ་ལ་ཡ་ཚུན་ཚོད་ཀྱི་འདི་འབད་བ་ཅིན་སྣེ་ལེ་ལ་འདི། ལགས་སོ། ཏེ་དེ་ལས་ནཱ་ཤིང་ཆེན་ལ་ཟེར་མི་ཅིག། ལགས་སོ། ཏེ་མ་པ་ལ་འདི་ཏེ་ཕར་ལས་ཚུར་ལེ་ཤ་ཡོད་ལགས། ཨ་ནི་ནཱ་བུ་གིས་མཁྱེན་ག་ལགས། སྣེ་ལེ་ལ་ཡོད། ཏེ་རྒྱ་རི་ལ་གུ་གུ་ལ་དེ་ལས་ཤིང་ཆེན་ལ། ལགས་སོ། ཏེ་ཉེན་ཁ་ཆེ་ཤོས་འདི་ཏེ་ཤིང་ཆེན་ལ་འདི་ཨིན་ལགས། ལགས་སོ། ཁཝ་སྦོམ་སྦེ་རྐྱབ་འབད་བ་ཅིན་ཨ་ནཱ་ལས་དཀའ་ངལ་ཡོད། ཏེ་ད་ནཱ་ལ་ཡ་ལས་འགོ་བཙུགས་ཏེ་གིས་སྦེ་ལུ་ནག་ནང་ཚུན་ཚོད་འདི་ང་བཅས་ཀྱི་ད་ད་རིས་ནཱ་ལ་ཡ་ཨིན་མས་ལགས། ཏེ་ནངས་པ་རོ་དུ་ཕུ་ཟེར་མི་ནང་ཨིན། ཏེ་གནངས་ཚེ་གངས་ལ་དཀར་ཆུ་གི་རྩ་བ་འདི་འོང་ལགས། སྣར་ཐང་ཟེར་མི་ནང་། ལགས་སོ། ཏེ་གཞེས་ཚེ་ཨ་ནི་སྣར་ཐང་ལས་བརྒལ་འགྱོཝ་ད་གིས་ཨ་ནི་གངས་ལ་དཀར་ཆུ་གི་རྩ་བ་འདི་འབདཝ་ད་གིས་ཏེ་ཉེན་ཁ་ཡོད་པས་ལགས། ད་ང་བཅས་ལ་ཡ་ལས་ལུ་ནག་ནང་ཚུན་ཚོད་ཀྱི་ཉེན་ཁ་ཆེ་ཤོས་འདི་གངས་ལ་དཀར་ཆུ་འདི་ཨིན་ལགས། ལགས་སོ། ཏེ་དེ་ལས་ལུ་ནག་ནང་ལས་སྦེ་འགྱོཝ་ད་ལུ་ཏེ་ད་རུང་ཡར་ལས་ཕར་ཉེན་ཁ་ཅིག་ཚུ་སྦོམ་སྦེ་ར་ལེ་ཤ་ཅིག་ར་ཡོད་ལགས། མཚོ་ཆེན་ནང་ཟེར་མི་ཅིག་ཅིག་ཆུ་གྲང་པོ་ལགས། ཏེ་ཨ་ནི་ཚུ་ནང་ལུས་སོང་པ་ཅིན་ཕར་མ་ཐལ་ཚུར་མ་ཐལ་གྱི་བར་ན་ཁོ་ལུ་ཉེན་ཁ་ཅན་གྱི་ས་གོ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ། ལགས་སོ། གསུངས་གསུངས་གསུངས་གསུངས། ལགས་སོ། ཏེ་ད་རུང་ཨ་ནི་ཅིག་ཆུ་གྲང་པོ་ཟེར་མི་ནང་ལས་འགྱོཝ་ད་ལུ་གངས་རིན་ཆེན་མཛོད་ཟེར་མི་འདི་ཏེ་ལ་མཐོ་ཤོས་འདི་ར་ཨ་ནི་ཨིན་ལགས། ཏེ་ཨ་ནི་བརྒལ་སྦེ་འགྱོ་དགོཔ་འབདཝ་ད་ལུ་ད་ཡར་བར་ན་ཀོ་ལུས་སུ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་སེམས་ཅན་ལུ་ཡང་དཀའ་ངལ། རྡོ་འབག་མི་གི་རྟ་གཡག་འདི་ཚུ་ལུ་དཀའ་ངལ་ཡོད་ལགས། ང་བཅས་ར་སི་ཊཱཕ་འདི་ཚུ་ལུ་ཡང་དཀའ་ངལ་ཡོད། མགྱོནམ་འདི་ཚུ་ལུ་ཡང་དཀའ་ངལ་འདུག་ལགས། འཕྲལ་འཕྲལ་སྐབས་གནམ་གཤིས་གནས་སྟངས་ཀྱིས་སྦེ་ཏེ་ཧབ་ཏ་སྦེ་ཁཝ་རྐྱབ་འབདཝ་ད་ལུ་སེམས་ཅན་འདི་ཚུ་ཟ་ནི་ག་ནི་མེད། ཏེ་གནམ་མེད་ས་མེད་དཀའ་ངལ་ཨ་ནི་སྦེ་བྱུངམ་མས་ཟེར་ཞུ་ནི་སྦེ་ཨིན་ལགས། ད་ནཱ་གིས་ད་འཐབ་རྩོད་འབད་དེ་གིས་སྦེ་ཏེ་ཉམས་མྱོང་ལས་དཔྱེ་ཅིག་འབད་བ་ཅིན་ཚར་20་དེ་ཅིག་ཏེ་འགྱོ་བའི་གི་ལོ་རྒྱུས་སྦེ་གསུངས་གནང་སྟེ། ཨ་ནི་འབདཝ་ད་མགྱོནམ་འདི་ཚུ་ལུ་སྟབས་མ་བདེཝ་འདི་ག་ཅི་བཟུམ་ཅིག་བྱུང་ཡི་ལགས། ཁྱེད་ར་གིས་ཏེ་འགྱོ་བའི་གི་ངོ་སྒང་ལུ་འབད་བ་ཅིན། ལགས་སོ་བཀའ་དྲིན་ཆེ། ད་མ་པ་རུང་མགྱོནམ་གྱི་འདི་ཏེ་ང་བཅས་ར་ད་མགྱོནམ་གྱི་ལི་ཌར་ཡོད་སྨོ་ལགས། ལགས། ང་བཅས་འཐབ་རྩོདཔ་ཅིག་མས། དེ་འབདཝ་ད་ང་བཅས་ར་གཉིས་ཆ་ར་ད་འདི་ནང་ཊིམ་སྦེ་གཅིག་ཁར་འགྱོ་སྒང་ལས་འདི་འགན་ཁུར་ག་ར་འདྲ་འདྲ་སྦེ་ཕོག་པའི་སྒང་ལས་ང་བཅས་ཚ་གྱང་ཕོག་པས་ལགས། ལགས། ཏེ་མགྱོནམ་འདི་ཚུ་ལ་ལུ་ཅིག་ཁོང་ར་གིས་འགྱོ་མ་ཚུགས་ཏེ་འབད་ཅི་རུང་གནམ་མེད་ས་མེད་མར་ལས་ར་ཏེ་རྩ་འགེངས་འགྱོ་ནི་གི་དེམ་འབདཝ་མས་པ་ལགས། ནཱ་ལས་ལྷོད་འབདཝ་ད་ལུ་ཏེ་ལཱ་མཐོ་སུ་མཐོ་སུ་འགྱོ་སྒང་ལས་ཁོང་ལུ་ལཱ་དོ་བཤལ་ནི་གི་ཉེན་ཁ། དེ་ལས་ལམ་བར་ན་ཀོ་ལས་ལོག་འགྱོ་དགོཔ་ད་ད་རེས་ནངས་པ་འདི་རུང་ཨ་ནི་ཧེ་ལི་ཀོབ་ཊར་ཡོད་ཞིནམ་ལས་ཨ་ཙི་སྟབས་བདེ་ལགས། སྔོན་མ་འབད་བ་ཅིན་ཏེ་མར་ལས་ཧེ་ལི་ཀོབ་ཊར་ནཱ་འོང་ནཱ་ཆགས་མ་ཚུགས། མགྱོནམ་འདི་ཤི་རྐྱེན་བྱུང་ནི་གི་ཉེན་ཁ་ཡང་འདུག་པ་ལགས། ཨ་ནི་བཟུམ་སྦེ་འདི་ནང་ཏེ་ཉིན་ལས་ང་རའི་གི་འགན་ཁུར་འདི་ཏེ་ང་ར་དང་གཅིག་ཁར་སི་ཊཱཕ་ལྔ་དྲུག་ཅིག་མགྱོནམ་གྱི་མང་ཉུང་དང་འཁྲིལ་ཏེ་གིས་སྦེ་ཏེ་སི་ཊཱཕ་འདི་ཚུ་གནམ་མེད་ས་མེད་དཀའ་ངལ་ཡོད་ལགས། ལ་ལུ་ཅིག་གསརཔ་སྦེ་འོང་ལཱ་དོ་ཐོབ། ལ་ལུ་ཅིག་ཤི་རྐྱེན་བྱུང་ནི་གི་ཉེན་ཁ། ཏེ་རང་ལུ་གནམ་མེད་ས་མེད་ཚ་གྱང་སྡུག་བསྔལ་ཡོད་ལགས། ལགས་སོ། ཏེ་ཕྱི་རུ་ནམ་ཕྱེད་ནང་ཏེ་ལོང་སྟེ་གིས་སྦེ་ཁོང་གིས་གཡོག་རྐྱབ་དགོཔ་ཨ་ནི་བཟུམ་སྦེ་ཐོན་ནི་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཁྱེད་ར་གི་ཁ་ཐུག་ལས་ཏེ་ལཱ་ངོ་མ་འདི་འཐབ་རྩོདཔ་འབདཝ་ད་ལུ་ཏེ་བཞེས་སྒོ་འདི་ཏེ་ལཱ་ཁག་མཐོ་ས་ལས་ཕར་བཞེས་སྒོ་ལྟོ་འབད་དེ་འབད་ས་ཅིག་རུང་ཚོར་མ་བཏུབ། ཨ་ནི་བཟུམ་སྦེ་ཚོདམ་འབད་དེ་འབད་ས་ཅིག་རུང་ཚོར་མ་བཏུབ། ཨ་ནི་འབད་བའི་གི་ཏེ་དཀའ་ངལ་འདི་ང་བཅས་ལུ་ཨ་ནི་སྦེ་བྱུངམ་མས་པ་ལགས། ད་ཁྱེད་ཀྱིས་འདི་དཀའ་ངལ་སེལ་ཐབས་ཀྱི་དོན་ལས་ཐབས་ཤེས་གནས་སྐབས་ག་ཅི་བཟུམ་སྒྲིག་སྟེ་གིས་སྦེ་ཏེ་མགྱོནམ་འདི་ཚུ་ལུ་ཉག་ཅོག་མེད་པའི་གི་ཏེ་བཞེས་སྒོ་འདི་ཚུ་ག་དེ་སྦེ་བཅའ་སྒྲིག་རྐྱབ་ཚུགས་ཏེ་བཅའ་སྒྲིག་རྐྱབ་སྟེ་གིས་སྦེ་ཕུལ་ཚུགས་པས་ལགས། ལགས་སོ་བཀའ་དྲིན་ཆེ། ད་སྔོན་མ་འབད་བ་ཅིན་འདི་ཏེ་རོགས་ཊུ་རིསཊ་ཨ་ནི་འགོ་དང་པ་བཙུགས་འབདཝ་ད་འདི་ག་ར་འཐབ་དགོ་པས་སྦེ་གནམ་མེད་ས་མེད་དཀའ་ངལ་ཐོན་ནུག་ལགས། ལགས་སོ། ད་ང་བཅས་ཀྱི་སྐབས་ལྷོད་པའི་སྒང་ལས་ཏེ་རོགས་རྒྱལ་ཁབ་ད་ཡར་རྒྱས་འགྱོ་བ་དང་བསྟུན་ཏེ་གིས་སྦེ་གེསི་གིས་སྦེ། ལགས་སོ། ཏེ་རོགས་སྟབས་བདེ་ཏོག་ཏོ་སྦེ་སྦེ་ཏེ་ང་བཅས་ར་དུས་ཚོད་མ་རནམ་ལས་ཨིན་ནི་འདི་ཨིན། ནཱ་གིས་གསུང་དོ་བཟུམ་སྦེ་ད་མར་ལུ་མི་ནི་10་དེ་ཅིག་ནང་ཚོགས་ནི་འདི་ང་བཅས་ནཱ་ལུ་མི་ནི་20་དེ་ཅིག་དགོཔ་མས་པ་ལགས། ཏེ་ཨ་ནི་ཚོགས་ནི་འདི་ཚུ་གི་དཀའ་ངལ་ཡོད། ཏེ་ང་བཅས་ར་ཨ་ནི་ཐབས་ཤེས་སེལ་ཐབས་འདི་ཏེ་གེསི་འདི་ཚུ་མངམ་སྦེ་ར་འབག། ཏེ་ང་བཅས་ར་གི་ཀམ་པ་ནི་ལུ་ཞུ་སྦེ་སྦེ་ཏེ་ཨ་ནི་ཚུ་མ་ལང་ལངམ་སྦེ་ར་བཏོན་སྦེ་སྦེ་ཏེ་མགྱོནམ་འདི་ཏེ་ང་བཅས་ར་འབྲུག་རྒྱལ་ཁབ་ལུ་ཏེ་ང་བཅས་ར་གིས་རྒྱབ་སྐྱོར་འབད་མི་ཅིག་མས་པ་ལགས། ང་བཅས་ར་གོ་སྐབས་ཧོ་ཊེལ་ནང་འབད་ཟེར་ནི་མེད། ད་ནཱ་ལཱ་ཁག་འབད་བ་ཅིན་རྟ་གདོང་སེམས་ཅན་ག་ར་ལུ་སྨོ་ལགས། གཡོག་བཀོལ། ང་བཅས་ར་ལཱ་གཡོག་མེད་མི་གི་སི་ཊཱཕ་མང་ཉུང་ག་དེམ་ཅིག་འདུག་སྨོ་ལགས། ཨ་ནི་ཚུ་ལུ་ག་རི་འདི་ཚུ་ག་ར་ལུ་གོ་སྐབས་གནང་མི་ཅིག་མས། ཏེ་ཨ་ནི་འབད་ནི་འདི་ང་བཅས་ཀྱིས་འཐུས་མ་ཤོར་བར་ངོ་རིས་ཁ་ཐུག་ལས་འབད་བ་ཅིན་འདི་ཏེ་ཨ་ནི་སྦེ་ར་ཕྱག་ཞུ་དོ་ཟེར་ཞུ་ནི་སྦེ་ལགས། ལགས་སོ་ལགས། སློབ་དཔོན་ལྷ་བཅུ་གིས་གསུང་དོ་བཟུམ་སྦེ་ལགས། ཏེ་ང་བཅས་ག་ར་མགྱོནམ་འདི་མང་སུ་ཅིག་འོངམ་འདྲཝ་ཅིག་འབད་བ་ཅིན་དམ་རྒྱལ་ཁབ་ལུ་ཕན་ཐོགས་པས། རྒྱལ་ཁབ་ལུ་ཕན་ཐོགས་པའི་སྒང་ལས་ཏེ་ང་བཅས་རྫོང་ཁག་ཨ་ནི་བཟུམ་སྦེ་མི་སེར་རེ་རེ་བཞིན་དུ་ལུ་ཕན་ཐོགས་པས་ཟེར་ཞུ་ནི་ལགས། ཏེ་འོང་འབབ་སྦོམ་སྦེ་བཟོ་མི་ཅིག་ལྟ་བཤལ་ལས་དོན་འདི་ཨིན། ཏེ་འདི་གྱངས་ཁ་འདི་ཡར་སེང་རྐྱབ་དགོཔ་འདྲཝ་ཅིག་འབད་བ་ཅིན་ང་བཅས་ག་ར་མཐུན་སྒྲིག་མཉམ་འབྲེལ་གྱི་ཐོག་ལས་ཕྱག་ལཱ་མཛད་དགོ་པས་ཟེར་ཞུ་ནི། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་དུས་དང་དུས་སུ་ཆུ་མཛོད་ཁང་ནང་ལས་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཆུའི་མཐའམ་དང་འགྱོ་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་འབག་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Fiber Monitoring and Service Assurance རིམ་ལུགས་གཟུགས་བཀོད་བཀྲམ་སྤེལ་བཙུགས་སྒྲིག་དེ་ལས་ལྟ་ཞིབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5་པའི་སྤྱི་ཚེས་28་དྲོ་པ་ཆུ་ཚོད་11་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། སྤྱིར་སངས་རྒྱས་ཀྱི་བསྟན་པ་ཡུན་དུ་གནས་ཏེ་འཛམ་གླིང་སྐྱེ་འགྲོ་ཡོངས་ལུ་ཕན་བདེ་འབྱུང་ཐབས་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་དཔལ་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་རྒྱལ་བློན་འབངས་གསུམ་བདེ་སྐྱིད་ངང་དུ་གནས་ནི་དང་ལྷག་པར་དུ་དཔལ་མི་དབང་མངའ་བདག་རིན་པོ་ཆེའི་དགོངས་གཏེར་གྱི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཐུགས་འདུན་རྣམས་གེགས་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་བཞི་པའི་ཚེས་8 སྤྱི་ཟླ་ལྔ་པའི་སྤྱི་ཚེས་24ལུ་སྦས་གླང་བྲག་ཀ་ཐོག་འོད་གསལ་བསམ་གཏན་གླིང་དགོན་སྡེ་ལུ་བཀའ་དགོངས་ཕུར་གསུམ་གྱི་མཆོད་རྟེན་ཆེན་མོའི་བཀྲ་ཤིས་རབ་གནས་གནང་ནི་དང་ཚེས་12ལས་18ཚུན་ཉིན་གྲངས་བདུན་གྱི་རིང་ལུ་བཛྲ་གུ་རུ་དུང་སྒྲུབ་དང་ཟངས་མདོག་དཔལ་རིའི་སྨོན་ལམ་བསགས་གནང་ནི་ཨིནམ་ལས་ཚེས་10དང་11ལུ་དབང་འདུས་ཆུ་འཛོམས་ས་ལས་སྦས་གླང་བྲག་ཚུན་སྣུམ་འཁོར་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་དད་ཅན་ག་ར་བཛྲ་གུ་རུ་དུང་སྒྲུབ་དང་སྨོན་ལམ་གནང་སར་བྱོན་གནང་ཟེར་གསོལ་འདེབས་ཞུཝ་ཨིན་མས། ཁ་གསལ་གྱི་དོན་ལུ་174100110དང་ཡང་ཅིན་774639169གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་གློ་བུར་འགྲུལ་སྐྱོད་ཀྱི་གནས་སྟངས་ནང་འགྲོ་འགྲུལ་པ་ཚུ་ལུ་གྲོགས་རམ་འབད་ནི་ལུ་དམིགས་གཏད་བསྐྱེད་དེ་གློ་བུར་གྱི་འབྲེལ་བ་འཐབ་སའི་ལམ་ལུགས་ཅིག་འགོ་བཙུགས་ཡོདཔ་ཨིན་མས། གློ་བུར་གྱི་གྲོགས་རམ་དགོ་མི་འགྲོ་འགྲུལ་པ་ཚུ་གིས་ཐིམ་ཕུག་ལུ་འབད་བ་ཅིན་17124788དང་སྤ་རོ་ལུ་17171892ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གློ་བུར་རྒྱབ་སྐྱོར་གྱི་ཞབས་ཏོག་འདི་གཟའ་མིག་དམར་ལས་སྤེནམ་ཚུན་འབད་བ་ཅིན་ཕྱི་རུ་ཆུ་ཚོད་5ལས་9ཚུན་སྤྱོད་ཚུགས་ནི་དང་གཟའ་ཉིམ་དང་ཟླཝ་དེ་ལས་གཞུང་གི་ངལ་གསོའི་སྐབས་ལུ་འབད་བ་ཅིན་ཉིནམ་ཆུ་ཚོད་1ལས་9ཚུན་སྤྱོད་ཚུགས་ནི་ཨིན་མས། གོང་གི་འབྲེལ་བ་འཐབ་སའི་ཨང་གྲངས་ཚུ་གློ་བུར་ཞབས་ཏོག་གི་དོན་ལུ་རྐྱངམ་ཅིག་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་གི་དུས་ཚོད་ཚུ་ནང་ཞབས་ཏོག་སྤྱོད་དགོ་པ་ཅིན་རྐྱངམ་ཅིག་ལག་ལེན་འཐབ་གནང་ཟེར་ཨིན་མས། ང་བཅས་མི་ཚུ་གིས་ཉིན་ལྟར་བཞིན་དུ་སྨན་འདི་རང་གི་དོན་ལུ་དང་ཨ་ལུ་གི་དོན་ལུ་དེ་ལས་ཕམ་ཚུ་གི་དོན་ལུ་ཉོ་དོ་ཡོདཔ་ཨིན། དེ་འབདཝ་ད་སྨན་འདི་ག་གིས་བྱིན་དོ་ག་བལྟ་ནི་ཡོད་ག། སྨན་བྱིན་མི་ག་ར་ཁྱད་རིག་དང་ལྡནམ་མི་འོང་། སྨན་འདི་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱི་ངོ་སྦྱོར་ཡོད་མི་ཁྱད་རིག་ཅན་གྱི་མི་ངོམ་རྐྱངམ་ཅིག་གིས་ཉེན་སྲུང་དང་ལྡན་པའི་བསླབ་བྱ་ཚུ་བྱིན་ཆོགཔ་ཨིན། ཁྱོད་ར་སྨན་ཚོང་ཁང་ནང་ལས་སྨན་ཉོ་བའི་གི་སྐབས་སྨན་བྱིན་མི་འདི་གོ་ལ་ཚུལ་མཐུན་སྦེ་གྱོན་ནུག་ག་བལྟ་དགོ། རང་གི་ངོ་བྱང་ཚུ་ཁ་གསལ་སྦེ་བཏགས་ནུག་ག་བལྟ་དགོ། དེ་ལས་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་འཛིན་འབད་ཡོད་པའི་གི་ཁྱད་རིག་ཅན་གྱི་ལག་ཁྱེར་ཚུ་ག་ར་རང་གིས་མཐོངམ་སྦེ་འདུག་ག་བལྟ་དགོཔ་ཨིན། འདི་ཚུ་ཡོད་པ་ཅིན་རྐྱངམ་ཅིག་མི་ངོམ་འདི་སྦྱོང་བརྡར་ཐོབ་ཡོད་མི་དང་སྨན་བྱིན་ནི་གི་གནང་བ་ཡོད་མི་མི་ངོམ་ཅིག་ཨིན། ཁྱད་རིག་ཅན་གྱི་མི་ངོམ་འདི་གིས་སྨན་བཙོང་ནི་རྐྱངམ་ཅིག་མེན་པར་ཁོང་གིས་ཁྱོད་ལུ་ལམ་སྟོན་ཚུ་འབད་དེ་སྨན་ག་དེ་སྦེ་ཟ་ནི་ཨིན་ན་ཉེན་སྲུང་དང་ལྡན་པའི་སྟོནམ་བྱིནམ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཐིམ་ཕུག་ལུ་གསོ་བའི་ཞབས་ཏོག་ག་ར་ཐོབ་ཚུགས་པའི་གི་དམིགས་བསལ་གྱི་གསོ་བའི་སྨན་ཁང་འགོ་དང་པ་འདི་སྤྱི་ལོ་2030ལས་རྐྱབ་ཚར་བའི་གི་རེ་བ་འདུག། དར་དཀར་ཆུ་གློག་མེ་ལས་འགུལ་ནང་ལུ་ཟླཝ་ལས་བཅད་དེ་ཉམས་བཅོས་ཀྱི་ལཱ་ཚུ་འབད་བའི་གི་ཤུལ་མ་ད་རེས་ཀྱི་ཟླཝ་ནང་ལས་ལོག་གཡོག་བཀོལ་ཚུགས་པའི་གི་རེ་བ་འདུག། ཤར་ཕྱོགས་ཁ་ཐུག་ལུ་སྐྱེ་ལྡན་ལྟ་བཤལ་ཡར་དྲག་གཏང་ནི་དང་འབྲོག་པའི་གི་ལམ་སྲོལ་ཚུ་ཉམས་སྲུང་འབད་ནི་གི་དོན་ལུ་འགོ་འདྲེན་འཐབ་མི་མེས་རྒྱལ་གྱི་དུས་སྟོན་སྒོ་འབྱེད་ཀྱི་སྐབས་ལུ་རྒྱལ་སྤྱིའི་ལྟ་བཤལཔ་ཚུ་བརྩིས་ཏེ་མི་སྟོང་ཕྲག་ལྷགཔ་ཅིག་འཛོམས་ནུག། དཔལ་སྒྲོན་གྱིས་གནས་ཚུལ་ཁ་གསལ་སྦེ་ཞུ་གེ། ཐིམ་ཕུག་ལུ་གསོ་བའི་ཞབས་ཏོག་ག་ར་ཐོབ་ཚུགས་པའི་གི་དམིགས་བསལ་གྱི་གསོ་བའི་སྨན་ཁང་འགོ་དང་པ་དེ་སྤྱི་ལོ་2030ལས་རྐྱབ་ཚར་བའི་གི་རེ་བ་འདུག། ཏེ་གསོ་བའི་བློན་པོ་དང་འཁྲིལཝ་ད་ལས་འགུལ་གྱི་གྲུབ་འབྲས་ཚུ་འཆར་གཞི་དང་འཁྲིལ་ཏེ་ར་ཐོན་དོ་ཟེར་ཨིན་མས། སྨན་ཁང་དེ་རྐྱབ་ཚར་བའི་སྒང་ལས་འབྲུག་གི་གསོ་བའི་ལམ་ལུགས་ནང་ལུ་གཞི་འགྱུར་སྦོམ་སྦེ་ར་འགྱོ་ནི་ཨིན་མས། བློན་པོ་གིས་གསུངས་མི་ནང་ད་རེས་ཡོད་པའི་རྒྱལ་ཡོངས་གཙོ་བསྟེན་སྨན་ཁང་དེ་ལེགས་བཅོས་དང་ཉམས་བཅོས་ཚུ་འབད་དེ་ཐིམ་ཕུག་གི་སྤྱིར་བཏང་སྨན་ཁང་ལུ་བསྒྱུར་བཅོས་འབད་འོང་ཟེར་ཨིན་མས། ཏེ་གསོ་བའི་ཞབས་ཏོག་ག་ར་ཐོབ་ཚུགས་པའི་དམིགས་བསལ་གྱི་གསོ་བའི་སྨན་ཁང་དེ་རྒྱལ་ཁབ་ནང་ཁྱད་ཆོས་ཀྱི་གསོ་བའི་ཞབས་ཏོག་ཐོབ་མི་རྒྱལ་ཡོངས་གཙོ་བསྟེན་སྨན་ཁང་ཅིག་སྦེ་འོང་ནི་ཨིན་མས། སྨན་ཁང་གསརཔ་དེ་ཡང་རྒྱལ་ཡོངས་གཙོ་བསྟེན་སྨན་ཁང་གི་ས་གོ་ནང་ར་རྐྱབ་ནི་ཨིནམ་ད་དེ་ནང་ལས་གཟུགས་ཀྱི་ཡན་ལག་ཚུ་བཙུགས་ནི་དང་ནད་གཞི་ཀེན་སར་གྱི་སྨན་བཅོས་དེ་ལས་གཞན་མི་ཁྱད་ཆོས་ཀྱི་ཞབས་ཏོག་ཚུ་ཐོབ་ནི་ཨིན་མས། ཏེ་ལས་འགུལ་གྱི་ཁ་གསལ་སྙན་ཞུ་དང་འཁྲིལཝ་ད་སྨན་ཁང་གི་བཟོ་བཀོད་དེ་སང་ཕོད་སྤྱི་ཟླ་2པའི་ནང་བཟོ་ཚར་བའི་ཤུལ་ལུ་བཟོ་སྐྲུན་གྱི་ལཱ་ཚུ་སྤྱི་ཟླ་4པའི་ནང་ལས་འགོ་བཙུགས་དགོཔ་སྦེ་ཡོདཔ་ཨིན་མས། གསོ་བའི་བློན་པོ་གིས་གསུངས་མི་ནང་འབྲུག་ལུ་འཕྲུལ་རིག་གི་ཁྱད་ཆོས་དང་ཉམས་མྱོང་ཚུ་ཚད་གཅིག་ལས་བརྒལ་མེད་མི་ལུ་བརྟེན་དམིགས་བསལ་གྱི་སྨན་ཁང་རྐྱབ་ནི་དེ་གདོང་ལེན་བྱུང་མས་ཟེར་ཨིན་མས། ཨིན་རུང་སྨན་ཁང་དེ་གིས་མི་སེར་ཚུ་ལུ་ཕན་སྦོམ་སྦེ་ར་ཐོགས་ནི་ཨིནམ་ལས་གཞུང་གིས་ལས་འགུལ་དེ་གྲུབ་ཚུགསཔ་སྦེ་འབད་ནི་གི་ཁས་བླངས་ཡོད་ཟེར་ཨིན་མས། ཏེ་ལས་འགུལ་གྱི་ལཱ་ཚུ་ཡང་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་13ལས་འགོ་བཙུགས་ཡོདཔ་ད་ལས་འགུལ་དེ་ལོ་ལྔའི་འཆར་གཞི་13པའི་ནང་གསོ་བའི་ལས་སྡེ་གི་དམིགས་བསལ་ལས་རིམ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱི་སྙན་ཞུ་དེ་ཕུརཔ་རྡོ་རྗེ་གིས་ཕུལཝ་ཨིན། གློག་ཤུགས་མེ་ག་ཝཊ་126འབད་མི་དར་དཀར་ཆུ་གློག་མེ་ལས་འགུལ་དེ་ཟླཝ་ལས་བཅད་དེ་ཉམས་བཅོས་ཀྱི་ལཱ་ཚུ་འབད་བའི་གི་ཤུལ་མ་ད་རེས་ཀྱི་ཟླཝ་ནང་ལས་གློག་གཡོག་བཀོལ་ཚུགས་པའི་གི་རེ་བ་འདུག། ཏེ་གློག་མེ་ལས་འགུལ་དེ་ཡང་ན་ཧིང་སྤྱི་ཟླ་10པའི་གི་ནང་ལུ་ཆུ་རུད་སྦོམ་སྦེ་ཐོན་མི་ལས་ཚུར་གཡོག་བཀོལ་མ་ཚུགསཔ་ཨིན་མས། འགོ་དཔོན་ཚུ་དང་འཁྲིལཝ་ད་ད་རེས་གློག་མེ་འཕྲི་ཡམ་དང་ཆུའི་ཀ་ར་ཁ་ཐུག་འགྱོ་སའི་ལམ་དེ་བརྩིས་ཏེ་ཉམས་བཅོས་ཀྱི་ལཱ་ཚུ་འབད་ཚར་ཏེ་ཡོད་ཟེར་ཨིན་མས། ཏེ་ད་རེས་ལས་འགོ་བཙུགས་ཏེ་ཆུ་བསག་ནི་འགོ་བཙུགས་ནི་ཨིནམ་ལས་ཆུ་དེ་ལེགས་ཤོམ་སྦེ་བསག་ཚུགས་ཚུགས་ལུ་བདུན་ཕྲག་གཅིག་དེ་ཅིག་འགོར་ནི་ཨིན་མས། དེ་གིས་སྦེ་གློག་མེ་ལས་འགུལ་དེ་ནང་ལས་གློག་ཤུགས་དེ་ཤུལ་མའི་གཟའ་ཉིམ་གྱི་ཚད་ལས་བཏོན་ཚུགས་པའི་རེ་བ་འདུག། ཏེ་ཉམས་བཅོས་ཀྱི་ལཱ་ཚུ་གྲུབ་པའི་ཁག་འབག་གསུམ་ལུ་རྩིས་སྤྲོད་མི་དང་བསྟུན་འཁོར་ལམ་དང་བཟོ་བཀོད་མེདཔ་ཐོན་མི་ཚུ་ཉམས་བཅོས་འབད་ནི་དང་ལྕགས་ཀྱི་ཆུ་དུང་ཚུ་བཙུགས་ཡོདཔ་ཨིན་མས། དར་དཀར་ཆུ་གློག་མེ་ལས་འགུལ་དེ་ན་ཧིང་སྤྱི་ཟླ་10པའི་སྤྱི་ཚེས་5གི་ཚེ་ཆུ་རུད་སྦོམ་སྦེ་ཐོན་མི་ལུ་བརྟེན་ཁག་ཆེ་བའི་གཞི་རྟེན་མཐུན་རྐྱེན་ལེ་ཤ་ཅིག་ར་མེདཔ་བཏང་བའི་ཤུལ་མ་སྤྱི་ཚེས་9གི་ཚེ་སྒོ་བསྡམ་དགོཔ་ཐོན་ནུག། དེ་ཡང་ཆུ་རུད་སྦོམ་སྦེ་ཐོན་མི་ལུ་བརྟེན་ཆུའི་ཚད་གཞི་དེ་གློག་མེ་འཕྲི་ཁང་གིས་ཚད་འཛིན་འབད་མ་ཚུགསཔ་ལས་ས་འོག་གི་ལམ་དང་འཁོར་ལམ་དེ་ལས་ཁག་ཆེ་བའི་བཟོ་བཀོད་ཚུ་ལུ་གནོད་སྐྱོན་སྦོམ་སྦེ་རྐྱབ་ནུག། ཏེ་འགོ་དཔོན་ཚུ་གིས་སླབ་མི་ནང་གློག་མེ་ལས་འགུལ་དེ་སྒོ་བསྡམ་བཞག་མི་དེ་གིས་གློག་མེ་ཡུ་ནིཊ་ས་ཡ་192ལྷགཔ་ཅིག་བཏོན་མ་ཚུགསཔ་ལས་དངུལ་ཀྲམ་ས་ཡ་655དེ་ཅིག་གྱོང་ཕོག་སྟེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བུམ་ཐང་ལུ་ཡ་ཁྲ་འཐག་ནི་གི་སྲོལ་དེ་རྒྱལ་ཁབ་ཀྱི་ལམ་སྲོལ་རྙིང་ཤོས་ཅིག་ཨིན་མས། ཨིན་རུང་ད་རེས་ཡ་ཁྲ་ཚུ་མང་སུ་ཅིག་འཕྲུལ་འཐག་གི་ཐོག་ལས་འཐག་དོ་ཡོདཔ་མ་གཏོགས་ཏེ་སྤང་ཐག་སྦེ་འཐག་ནི་གི་སྲོལ་དེ་ཉམས་དོ་ཡོདཔ་ཨིན་མས། དེ་འབདཝ་ལས་སྤ་རོ་དབང་གསལ་དཔེ་ཁང་ནང་ལས་ཐག་འཐག་ནི་གི་ཚོགས་ཐེངས་ཅིག་གིས་ལམ་སྲོལ་དེ་ཉམས་སྲུང་འབད་ནི་གི་དོན་ལུ་ལཱ་ཚུ་འབད་དོ་ཡོདཔ་ཨིན་མས། སྤ་རོ་དབང་གསལ་དཔེ་ཁང་ནང་ཐག་འཐག་ནི་གི་ཚོགས་ཐེངས་ནང་འཐུས་མི་ཚུ་གིས་ཡང་ཡ་ཁྲ་ཚུ་སྤང་ཐག་གི་ཐོག་ལས་འཐག་ནི་གི་ལྷབ་དོ་ཡོདཔ་ཨིན་མས། ཏེ་སྤང་ཐག་གི་ཐོག་ལས་ཡ་ཁྲ་འཐག་ནི་གི་ལམ་སྲོལ་འདི་ཉམས་སྲུང་འབད་ནི་གི་དོན་ལུ་དཔེ་ཁང་དང་རྒྱལ་འཛིན་ཐག་རིས་སློབ་སྡེ་གིས་ཚོགས་ཐེངས་འདི་གཞི་བཙུགས་འབད་ནུག། ད་རེས་རྒྱལ་ཁབ་ནང་འཕྲུལ་འཐག་གི་ཐོག་ལས་ཡ་ཁྲ་འཐག་མི་ལེ་ཤ་ཡོད་དེ་ར་འབད་རུང་སྤང་ཐག་སྦེ་འཐག་པའི་སྐབས་དུས་ཚོད་ཉུང་ཉུང་ཅིག་འགོར་དོ་ཡོདཔ་ལས་ལམ་སྲོལ་འདི་ཉམས་འགྱོ་བའི་ཚ་གྱང་ཡོདཔ་ཨིན་མས། ཏེ་ཚོགས་ཐེངས་འདི་ནང་སྤང་ཐག་སྦེ་ཡ་ཁྲ་འཐག་ནི་ལྷབ་མི་དང་བསྟུན་ལམ་སྲོལ་འདི་ཉམས་སྲུང་འབད་བའི་ཁར་སློབ་ཕྲུག་ཚུ་གི་འཚོ་བའི་གནས་སྟངས་ལུ་ཡང་ཕན་ཐོགས་པའི་རེ་བ་འདུག། གཅིག་འདི་འཕྲུལ་འཐག་གུ་གཅིག་འདི་སྤང་ཐག་གུ་སྦེ་འཐག་ནི་འདུག། ཏེ་ཨ་ནི་སྤང་ཐག་གུ་སྦེ་འཐག་ནི་འདི་ད་ཧ་ལམ་ཡལ་སོངམ་བཟུམ་ཅིག་ར་འདུག་ཟེར་ཏེ་ང་བཅས་ཀྱིས་དེ་སྦེ་ཚོར་ཡི་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབད་ནི་འདི་གིས་ད་ཨ་ནི་འདི་ཚུ་འདི་ད་ང་བཅས་ཀྱིས་ད་ལྟོ་ང་བཅས་ཆ་ཁྱབ་ཀྱིས་འདི་ལོག་སྟེ་སྦེ་འབད་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་མ་འོངས་པ་ནང་ལུ་འདི་ཏེ་ཨ་ནི་སྤང་ཐག་གི་ཡ་ཁྲ་འཐག་ནི་འདི་མ་པ་ལས་མེདཔ་སྦེ་འགྱོ་ནི་གི་ཉེན་ཁ་སྦོམ་སྦེ་མཐོང་ཅི་ཟེར། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་ཏེ་ལས་རིམ་དང་པ་ར་འགོ་བཙུགས་དགོ་མི་འདི་ཏེ་གནད་དོན་ངོ་མ་འདི་ར་དེ་ཨིན་ཟེར་ཞུ་ནི་ལགས། ཏེ་ད་རེས་ཚོགས་ཐེངས་འདི་ནང་ཐག་ལྷབ་མི་ཅིག་སྐྱེས་ལོ་20ལང་མི་ཆོས་སྐྱིད་དབང་མོ་ཨིན་མས། ཏེ་མོ་གིས་ཚོགས་ཐེངས་འདི་ནང་ཟླཝ་གསུམ་གྱི་ཧེ་མ་འཛུལ་ཡོདཔ་ད་མོ་གིས་སླབ་མི་ནང་ཚོགས་ཐེངས་ལས་ཐོབ་མི་རིག་རྩལ་འདི་གིས་མོ་གི་མི་ཚེ་ནང་འོང་འབབ་ཀྱི་གཞི་ཅིག་ལུ་འགྱུར་བའི་རེ་བ་ཡོད་ཟེར་བཤད་ཅི། གོ་ལ་འཐག་ནི་གི་རིག་རྩལ་གསརཔ་ལྷབ་ནི་གི་དོན་ལུ་ཚོགས་ཐེངས་འདི་ནང་འཛུལ་ཡི། ངེའི་མི་ཚེ་ནང་ཤུལ་ལས་ཐགས་འཐག་ནི་གི་གཡོག་ཅིག་མ་ཐོབ་པ་ཅིན་ཁྱིམ་ནང་ལུ་ཐགས་འཐག་སྟེ་འཚོ་བ་སྐྱོང་ནི་ཟེར་མནོ་དོ། ཡ་ཁྲ་འཐག་ཐངས་ལྷབ་ནི་འདི་ལཱ་ཁག་འདུག། ཨིན་རུང་རྩ་འགེངས་ཏེ་ར་ལྷབ་དོ། ཡ་ཁྲ་འཐག་ནི་གི་དོན་ལུ་ཁིབ་འདི་རྒྱལ་འཛིན་འཐག་རིག་སློབ་སྡེ་གིས་བཀལ་དོ་ཡོདཔ་ད་སློབ་ཕྲུག་ཚུ་གིས་བདུན་ཕྲག་གཅིག་ནང་དུས་ཡུན་ཆུ་ཚོད་1་ཡ་ཁྲ་འཐག་ནི་ལྷབ་དོ་ཡོདཔ་ཨིན་མས། ཏེ་ཡ་ཁྲ་འཐག་ནི་འདི་ལཱ་ཁག་ཡོད་པའི་གུ་ད་རེས་སློབ་ཕྲུག་ཚུ་གིས་འགོ་དང་པ་ལྷབ་དོ་ཡོདཔ་ལས་དུམ་གྲ་ཅིག་ལཱ་ཁག་བཏང་དོ་ཡོདཔ་ཨིན་མས། ཡ་ཁྲ་འཐག་པའི་སྐབས་ལཱ་ཁག་འདི་ར་ཐགས་བརྗེ་ནི་འདི་ཨིནམ་ད་སྐུདཔ་གོང་ནི་འདི་འཇམ་པས། ཏེ་ཐགས་བརྗེ་ཚར་བའི་ཤུལ་ལུ་འབདན་ཐགས་འཐག་ནི་འདི་འཇམ་པས། ད་ལྟོ་ཚུན་ཐགས་བརྗེ་ནི་དང་སྐུདཔ་གོང་ནི་ལྷབ་སྟེ་འཐག་ཐངས་ལྷབ་ཚར་ཡི། ཏེ་སྐུདཔ་ལེ་ཤ་དགོཔ་ལས་འཕྲལ་འཕྲལ་མགུ་འཐོམ་མས། ཨིན་རུང་ལོག་ཅི་ར་སྦྱང་བ་འབད་བའི་སྒང་ལས་འཇམ་ཏོང་ཏོ་ཚོརཝ་མས། ཏེ་ད་རེས་སྤེལ་ཁང་འདི་ནང་སློབ་དཔོན་ཚུ་རྒྱལ་འཛིན་འཐག་རིག་སློབ་སྡེ་གིས་སྦྱོང་བརྡར་བྱིན་མི་ཚུ་བཏང་དོ་ཡོདཔ་ཨིན་མས། ད་མ་འོངས་པ་ནང་ལུ་ང་བཅས་ཀྱིས་ད་རུང་ར་ལོག་སྟེ་ར་ཕར་རྒྱལ་འཛིན་འཐག་རིག་སློབ་སྡེ་ནང་ལུ་ཏེ་ད་རུང་ང་བཅས་ཀྱིས་ཞུ་བ་ཅིག་ཕུལ་སྦེ་ཕར་ལས་ལོ་དག་པ་ཅིག་དོན་དག་ལུ་ཏེ་སློབ་དཔོན་ཅིག་ལོགས་སུ་སྦེ་བཏང་ཚུགས་པ་ཅིན་ཟེར་གྱི་རེ་བ་བསྐྱེད་དོ་ལགས། ཏེ་ཨ་ནེམ་ཅིག་ཞུ་བ་ཕུལ་ནི་སྦེ་ཡོད། དེ་ལས་ཨ་ནི་སྦེ་ཐོབ་འགྱོ་ཅིག་འབད་བ་ཅིན་ཏེ་སློབ་དཔོན་འདི་ཡོད་པའི་སྒང་ལས་ང་བཅས་ནཱ་ལས་སློབ་རིམ་10་འཐག་ཁྱབ་ཅིག་དེ་ལས་བུམོ་དག་པ་ཅིག་དེ་ལས་དྲོ་པ་ལས་ཕྱི་རུ་ཚུན་ཚོད་ཨ་ནི་ཐགས་འཐག་ནི་གི་ནང་ལུ་བཙུགས་ཚུགས་པས་ལགས། ཏེ་ཨ་ནི་སྦེ་བཙུགས་ཚུགས་པའི་སྒང་ལས་འདི་གྲུབ་འབྲས་ཐོན་འོང་ར་ཟེར་མནོ་བསམ་བཏངམ་མས་ཟེར་ཞུ་ནི་ལགས། ཏེ་ཚོགས་ཐེངས་འདི་ལས་བརྟེན་རྒྱལ་ཁབ་ཀྱི་ལམ་སྲོལ་ཉམས་སྲུང་འབད་བའི་ཁར་སློབ་ཕྲུག་ཚུ་གི་མི་ཚེ་ནང་ཡང་ཕན་ཐོགས་ནི་ཨིན་མས། སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གཟའ་ཉིམ་འདི་ངལ་གསོ་ཨིན་རུང་སྤ་རོ་ཤེས་རིག་མཐོ་རིམ་སློབ་གྲྭ་གི་སློབ་ཕྲུག་སྡེ་ཚན་ཅིག་གིས་ངལ་གསོ་སྦེ་མ་སྡོད་པར་མི་སྡེ་ནང་ལུ་གཞན་ལུ་ཕན་བཏགས་པའི་གི་ལཱ་ཚུ་འབད་དོ་ཡོདཔ་ཨིན་མས། དེ་ཡང་སྙིང་རྗེ་ན་གཞོན་ཁས་བླངས་སྡེ་ཚན་གྱི་འཐུས་མི་སློབ་ཕྲུག་ཚུ་གིས་གཟའ་ཉིམ་ལུ་དབང་པོ་ལུ་ཐོ་ཕོག་མི་ཚུ་དང་མི་རྒན་ཤོས་ཚུ་གི་ཁྱིམ་ཕྱགས་བདར་རྐྱབ་ནི་དང་གོ་ལ་འཁྱུ་ནི་དེ་ལས་བཞེས་སྒོ་སྦེ་བྱིན་ནི་དང་འབྲེལ་བའི་གི་རྒྱབ་སྐྱོར་འབད་དོ་ཡོདཔ་ཨིན་མས། སྐྱེས་ལོ་23་ལང་མི་བྱང་ཆུབ་རྡོ་རྗེ་གིས་གཟའ་ཉིམ་དྲོ་པ་ལོང་པའི་ཤུལ་ལུ་དེའུ་སྦེ་མ་སྡོད་པར་རོགས་ལུ་ཕན་ཐོགས་པའི་ལཱ་འབད་ནིའི་དོན་ལུ་གྲ་སྒྲིག་འབདཝ་ཨིན་མས། ཏེ་ཁོ་གིས་གྲ་སྒྲིག་འབད་ཚར་ཏེ་ཆ་རོགས་ཚུ་ལུ་སྒུག་པའི་བར་ན་ཁོ་རའི་ཨའི་དང་ཆ་ཁ་སླབ་སྟེ་སྡོད་དོ་ཡོདཔ་ཨིན་མས། ཆ་རོགས་ཚུ་ལྷོད་པའི་ཤུལ་ལུ་ཁོང་ཆ་ཁྱབ་ཀྱིས་Hope and Joy Wheelchair Center ཟེར་མི་དབང་པོ་སྐྱོན་ཅན་གྱི་ལྟེ་བ་འདི་ནང་འགྱོཝ་ཨིན་མས། ལྟེ་བ་འདི་ནང་བྱང་ཆུབ་དང་ཁོ་གི་ཆ་རོགས་ཚུ་གིས་SCCI པ་ལཱས་ཟེར་མི་ཚོགས་ཐེངས་ནང་ལས་གཞན་མི་འཐུས་མི་ཚུ་དང་འཛོམས་དོ་ཡོདཔ་ཨིན་མས། ཏེ་SCCI པ་ལཱས་ཟེར་མི་ཚོགས་ཐེངས་འདི་གིས་བདུན་ཕྲག་ངལ་གསོ་གི་སྐབས་ལུ་དབང་པོ་ལུ་ཐོ་ཕོག་མི་ཚུ་ལུ་ཕན་བཏགས་པའི་ལཱ་འབད་དོ་ཡོདཔ་སྦེ་བཤད་ཅི། ཁོང་ཁས་བླངས་པ་ཚུ་གིས་དབང་པོ་ལུ་ཐོ་ཕོག་མི་དང་མི་རྒན་ཤོས་ཚུ་གི་ཁྱིམ་ཕྱགས་བདར་རྐྱབ་ནི་དང་བཞེས་སྒོ་འབད་ནི་དེ་ལས་དུས་རྒྱུན་གྱི་ལཱ་ཚུ་ནང་ཆ་རོགས་འབདཝ་ཨིན་མས། ང་གིས་SCCI འདི་འགོ་དང་པ་འཛུལ་བའི་སྐབས་ལུ་ང་གི་སེམས་ཁར་མནོ་བསམ་ག་དེ་སྦེ་འདུག་ཟེར་བ་ཅིན་ཧེ་མ་ངེའི་ཨའི་འགོ་དང་པ་ནཝ་ད་ནཱ་སྦེ་ནདཔ་ཐལ་ཏེ་དབང་པོ་སྐྱོན་ཅན་ལུ་བྱུང་ཞིནམ་ད་ལས་ང་བཅས་ལུ་ཆ་རོགས་འབད་མི་གནམ་མེད་ས་མེད་ཅིག་འདི་མ་འདུག་ཟེར་ཞུ་ནི་སྦེ་ཨིན་ལགས། ང་ར་གི་ཕོ་རྒནམ་སྤུན་ཆ་ཏེ་མི་གཞན་མི་ཨ་ཙི་རེ་ཆ་རོགས་འབད་ཏེ་གནམ་མེད་ས་མེད་ཅིག་ཕྲང་སྦེ་ར་ཞུ་དགོ་འགྲོ་ར་མ་འདུག་ལགས། ཏེ་ལོ་དྲུག་བདུན་དེ་ཅིག་གི་ཧེ་མ་ཨིན་ལགས། ཏེ་ད་ང་SCCI པ་ལཱས་ནང་འཛུལ་ཞིནམ་ལས་ང་ག་ཅི་མནོ་བསམ་བཏང་ཡི་ཟེར་བ་ཅིན་ཏེ་ག་དེམ་ཅིག་སྦེ་ངེའི་ཆ་རོགས་ཅིག་གི་ཨའི་ཡང་ང་ངོ་མ་ཤེས་མི་ཅིག་འབད་དེ་འབད་རུང་ཁོང་གི་ཨའི་ཨ་པ་ཁོང་ར་ན་སྟེ་འབད་སུ་ཅིག་རེ་ད་ང་བཅས་མི་སྡེ་གི་མི་མེན་སྨོ་ལགས། ས་གོ་གཅིག་ནང་སྡོད་མི་རྒྱལ་ཁབ་གཅིག་ནང་མི་ང་ཁོ་ལུ་ངོ་མ་ཤེས་ཏེ་འབད་རུང་ཁོ་འབད་རུང་མོ་འབད་རུང་ངོ་མ་ཤེས་ཏེ་འབད་རུང་ང་ཁོང་ལུ་ཆ་རོགས་ཅིག་འབད་ཚུགས་འོང་མནོ་བའི་གི་རེ་བ་ཅིག་སྐྱེས། ཏེ་ད་ང་ཆ་རོགས་འདི་འབད་དེ་ད་ནངས་པ་གནངས་ཚེ་ཁོང་གིས་མི་གཞན་མི་ཅིག་ལུ་ཆ་རོགས་འབད་ཚུགས་མི་གཞན་མི་ཅིག་ལུ་ཕན་ཐོགས་ཚུགས་པ་ཅིན་ཟེར་མནོ་སྦེ་ང་གིས་SCCI པ་ལཱས་ནང་འཛུལ་ཏེ་ཨིན་ལགས། ཏེ་ལྟེ་བ་འདི་ནང་སྡོད་མི་ཚུ་གིས་སླབ་མི་ནང་སློབ་ཕྲུག་ཚུ་གིས་དེ་སྦེ་འོང་སྟེ་རྒྱབ་སྐྱོར་འབད་མི་ལུ་དགའ་ཚོར་སྦོམ་ཡོད་ཟེར་ཨིན་མས། ད་ལྟ་བར་ལ་ན་ཨི་ཐལ་ཐེན་ཐ་ན་ཨི་ལ་ཨ་ནི་ག་དེ་ལ་བར་ལ་ཁ་ལེད་ཀི་ད་ལ་དི་ཏུ་ག་དེ་ལ་ག་ཨ་ནི་བར་ལ་ཁ་ལེད་ཀི་ཨ་ཐ་ལ་ཨ་དི་དི་ཏུ་ད་ལ་བེ་མི་ད་ལ་བེ་མི་ཨོ་ནི་ཨི་ལ་ན་མི་ད་མེ་དེམ་ཁམ་ག་ནི་ཨི་ལ་ཨ་ནི་ག་དེ་ལ་ན་མི་ད་མེ་ག་ནི་དེ་ལ། ཨ་ཞིམ་འདི་ཚུ་འོངམ་ད་ལུ་ན་སེམས་ཁར་ལུ་ཨ་ཞིམ་འདི་ཚུ་གིས་དཔེ་ཆ་འདི་ཚུ་སྟོན་ནི་འདི་སྟོན་ནི་གི་ཧེལཔ་འབད་ནི་ནི་གི་དཔེ་ཆ་ལྟ་ནི་ཨིན་ཏེ་ཟེར་ཨིན་ལགས། ཚོགས་ཐེངས་འདི་གི་འགོ་འདྲེན་པ་ལས་རོགསཔ་གིས་སླབ་མིའི་ནང་དེ་བཟུམ་མའི་ཁས་བླངས་ཀྱི་ལས་རིམ་ལས་བརྟེན་ཁོང་ཆ་ཁྱབ་ལུ་ཡང་ཕན་ཐོགས་ཏེ་ཡོད་ཟེར་ཨིན་མས། ང་གིས་འགོ་འདྲེན་འཐབ་མི་ཅིག་འབད་སྦེ་ང་ར་གི་ཆ་རོགས་འདི་ཚུ་ནང་ལུ་འགྱུར་བ་འདི་ཚུ་ལེ་ཤ་ཐོན་སོང་པས་ཟེར་ཞུ་ནི་ལགས། དེ་ག་ལས་སྨོ་ཟེར་བ་ཅིན་ད་ཁོང་ར་དབང་པོ་སྐྱོན་ཅན་འདི་ཚུ་ལུ་ཆ་རོགས་འབད་ཨ་ནི་བཟུམ་འབདཝ་ད་ལུ་དང་པ་ཟེརཝ་ད་ལུ་ཁོང་ར་ལུ་བློ་སྟོབས་དང་སེམས་ཤུགས་ཅིག་འོང་མས་ཟེར་ཞུ་ནི་ལགས། དེ་གིས་མ་ཚད་པར་ཨ་ནི་བཟུམ་གྱི་ཆ་རོགས་འབདཝ་ད་ལུ་ཁོང་ར་ལུ་ང་བཅས་ར་ཨིང་སྐད་ནང་འབད་བ་ཅིན་ཀམ་པེ་ཤཱན་ཟེར་ཞུ་མས་ལགས། ཨ་ནི་བཟུམ་གྱི་ག་ཅི་ལོ་བིལ་འབད་ཚུགས་པས་ཟེར་ཞུ་ནི་ལགས། ཚོགས་ཐེངས་འདི་སྤ་རོ་ཤེས་རིག་མཐོ་རིམ་སློབ་གྲྭ་ལུ་འབྲུག་དབང་པོ་སྐྱོན་ཅན་ཚོགས་སྡེ་གིས་རྒྱབ་སྐྱོར་འབད་དེ་གཞན་ཧིང་གཞི་བཙུགས་འབད་ནུག། འབྲུག་དབང་པོ་སྐྱོན་ཅན་ཚོགས་སྡེ་གིས་བཀོད་ཁྱབ་མདོ་ཆེན་དང་འཁྲིལཝ་ད་ད་རེས་དབང་པོ་ལུ་ཐོ་ཕོག་མི་མང་ཤོས་ཅིག་གྲོང་གསེབ་ཀྱི་གཡུས་སྒོ་ནང་ལས་ཕར་སྡོད་དོ་ཡོད་རུང་ཞབས་ཏོག་ཚུ་ཐིམ་ཕུག་ལུ་གཙོ་བོ་བསྟེན་ཏེ་འདུག་ཟེར་བཤད་ཅི། ཏེ་ཞབས་ཏོག་འདི་མི་སྡེ་ནང་རྒྱབ་སྐྱོར་འབད་དགོ་པའི་མི་ངོམ་ཚུ་ལུ་ན་གཞོན་ཚུ་གིས་ཕན་ཐོགས་པའི་ལཱ་འབད་ཚུགས་ནིའི་དོན་ལུ་གཞི་བཙུགས་འབད་ཡི་ཟེར་ཨིན་མས། ད་ང་བཅས་ཀྱི་ལས་རིམ་འདི་ད་སྤ་རོ་གི་ད་ཕར་ཀློད་པའི་སྦྱོང་བརྡར་འབད་སའི་ས་གོ་ནང་འགོ་བཙུགས་མི་འདི་ལགས། ཕར་ལུ་སྦྱོང་བརྡར་འབད་མི་ཚུ་ག་ར་ཀློད་པའི་གི་སྦྱོང་བརྡར་འབད་མི་ཙང་ཙང་མས་པ་ལགས། ཏེ་ཀློད་པའི་གི་སྦྱོང་བརྡར་འབད་ཞིནམ་ད་ད་ལྟོ་ཡང་ཁོང་ར་ཧ་གོ་ཚུགས་པས་ཧ་གོ་ཚུགས་པ་གིས་མ་དོ་བར་ཏེ་ད་མ་འོངས་པ་ནང་ལུ་ཁོང་ཀློད་པའི་ཅིག་འབད་འབད་ཏེ་ཁོང་རྒྱལ་ཁབ་མཐའ་ཡས་མེད་པ་ནང་ལུ་ཀློད་པའི་གི་ཕྱག་ལཱ་རེ་མཛད་འབདཝ་ད་ལུ་ཏེ་ཨ་ནཱ་ལུ་ཁོང་གིས་འབད་ཏེ་དེ་ལས་ཁོང་གི་སློབ་གྲྭ་ནང་ལུ་ཨ་ལུ་དབང་པོ་སྐྱོན་ཅན་ཅིག་ཡོད་རུང་ཁོང་ཡང་ཁོང་མི་སྡེ་ཅིག་ནང་སྡོདཔ་མས། ཨ་ནི་གི་ནང་ལུ་མི་རྒན་ཤོས་ཡོད་མི་དང་དབང་པོ་སྐྱོན་ཅན་ཡོད་མི་ཚུ་ལུ་ཏེ་ཁོང་གིས་ང་བཅས་ཀྱིས་ད་ལྟོ་བརྩམས་མི་ལས་རིམ་བཟུམ་སྦེ་ཁོང་གིས་ཆུང་ཀུ་རེ་སྦེ་འགོ་བཙུགས་ཚུགས་པ་ཅིན་ལགས། ད་རུང་ཁོ་གིས་སླབ་མིའི་ནང་ཚོགས་ཐེངས་ཀྱི་འཐུས་མི་ན་གཞོན་ག་ར་སྦྱོང་བརྡར་ཐོབ་མི་ཚུ་ཨིན་ཟེར་བཤད་ཅི། ཏེ་ཚོགས་ཐེངས་འདི་གཞན་མི་མཐོ་རིམ་སློབ་གྲྭ་ཚུ་ནང་ཡང་གཞི་བཙུགས་འབད་ནིའི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་དང་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། བཀྲ་ཤིས་སྒང་རྫོང་ཁག་སག་སྟེང་རྒེད་འོག་ནང་ལུ་The Great Yeti Quest ཟེར་མི་ཉིནམ་གསུམ་གྱི་མོས་གུས་ཀྱི་དུས་སྟོན་འདི་ཁ་ཙ་ལས་འགོ་བཙུགས་ནུག། དུས་སྟོན་འདི་ཡང་སྐྱེ་ལྡན་ལྟ་བཤལ་ཡར་དྲག་བཏང་ནི་དང་གཞན་དང་མ་འདྲ་བའི་འབྲོག་པའི་ལམ་སྲོལ་ཚུ་ཉམས་སྲུང་འབད་ནི་དེ་ལས་ས་གནས་ཀྱི་མི་སེར་ཚུ་ལུ་འོང་འབབ་ཀྱི་གོ་སྐབས་གསརཔ་བཟོ་ཐབས་ལུ་དམིགས་ཏེ་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་དུས་སྟོན་སྒོ་འབྱེད་ཀྱི་སྐབས་ལུ་རྒྱལ་སྤྱིའི་ལྟ་བཤལཔ་ཚུ་བརྩིས་ཏེ་མི་སྟོང་ཕྲག་ལྷགཔ་ཅིག་འཛོམས་ནུག། སག་སྟེང་འདི་མཛེས་ཆ་དང་ལྡན་པའི་གངས་རི་ཚུ་གིས་མཐའ་བསྐོར་བའི་སྦུག་ལུ་ཆགས་ཏེ་ཡོདཔ་མ་ཚད་རང་ལུགས་ཀྱི་ལས་རིམ་ཚུ་ལས་བརྟེན་དུས་སྟོན་འདི་ནང་མི་ལེ་ཤ་སྦེ་འཛོམས་ཏེ་འདུག། ཏེ་དུས་སྟོན་འདི་ནང་རང་ལུགས་ཀྱི་འཆམ་དང་ཞབས་ཁྲ་དེ་ལས་ས་གནས་ཀྱི་རྒྱན་ཆ་དང་འཚོ་བའི་གནས་སྟངས་ཚུ་སྤྱན་འབུལ་ཞུ་དོ་ཡོདཔ་ཨིན་མས། ད་རུང་ཚོང་ཁྱིམ་ཚུ་ཡང་འབྲོག་པའི་རང་ལུགས་ཀྱི་ཁྱིམ་དང་སྦྲགས་ཏེ་བཟོ་སྟེ་ཡོདཔ་ལས་དེ་ནང་འོང་མི་ཚུ་ལུ་ས་གནས་ཀྱི་འགྲན་སྦྱོང་དང་བཟོ་བཀོད་ཚུ་གི་ཚོར་སྣང་ཚུ་མྱོང་ཚུགས་ཏེ་འདུག། ཏེ་དུས་སྟོན་བརྩི་སྲུང་དང་འབྲེལ་སྤྱི་ལོ་2015ལུ་མི་དབང་རྒྱལ་བཙུན་རྣམ་གཉིས་སག་སྟེང་ལུ་ཆིབས་བསྐྱོད་གནང་ཡོད་མི་ལུ་གུས་བཏུད་ཞུ་ནི་གི་དོན་ལས་Garden of Patriotism ཟེར་མི་ལྡུམ་ར་ཅིག་ཡང་སྒོ་འབྱེད་འབད་ནུག། ཡུན་བརྟན་འདི་གནམ་མེད་ས་མེད་ཡུན་བརྟན་ཡོད་ཟེར། ང་བཅས་ཨ་ནི་རྟེན་འབྲེལ་དང་ད་དེ་ལས་ཚོང་རྐྱབ་ས་གི་ཁྱིམ་ནང་ལུ་ཏི་རུ་བཏང་མ་དགོ་པས་ལགས། ཏེ་ག་ཡོད་མི་འདི་གུ་འབད་ནི་འདི་གིས་ཏེ་ནི་སྟབས་བདེ་ཏོག་ཏོ་ཡོད་ཟེར། དེ་ལས་གཅིག་འདི་ལགས་ང་བཅས་ད་རེས་ནཱ་བུ་གིས་གཟིགས་དོ་བཟུམ་སྦེ་ཨིན། ལས་རིམ་འདི་མི་སེར་གྱིས་སྦེ་འགོ་འདྲེན་འཐབ་དོ་པས་ལགས། ད་ལྟོ་ཉན་འབྱོར་གྱི་ཨིན་པས། ཏེ་ང་བཅས་ཀ་མི་ཊི་གིས་འདི་ད་ཨ་ནི་སྦེ་བསྡུ་སྒྲིག་འདི་འབད་དཔ་མས། ཏེ་ག་ད་རེས་ལས་རིམ་སྟོན་མི་འདི་ག་ར་ཁོང་མི་སེར་ཨིན་ཟེར། ཁག་ཆེ་ཤོས་འདི་ར་ད་ཊེ་ཝེལ་ཨེ་ཇེནཊ་དང་ལྟ་བཤལ་གྱི་ཚོང་པ་འདི་ཚུ་དང་ལྟ་བཤལ་གྱི་ལམ་སྟོན་པ་འདི་ཚུ་མས་པ་ལགས། ཁོང་གིས་ཤེས་དགོཔ་གལ་ཆེ་བས་ལགས། ཨ་ནི་འབད་ནི་འདི་ཁོང་ནཱ་ལུ་འཁྱིད་ཞིནམ་ལས་ང་བཅས་ཀྱིས་ད་སྒོ་བ་དང་འཁྲིལ་ནཱ་གི་ལྟ་བཤལ་གྱི་མཐུན་རྐྱེན་འདི་ཚུ་ག་བཟུམ་ཡོདཔ་ཨིན་ན་ག་ར་ལུ་ཁོང་ལུ་ཕེ་མི་ལི་ཡ་རའིཛ་འབད་ཞིནམ་ལས་དེ་ལས་འདི་ང་བཅས་ཀྱིས་ད་ཁོང་ལོག་སྟེ་འགྱོ་ཞིནམ་ལས་ད་ནཱ་སག་སྟེང་གི་འདི་ང་བཅས་ཀྱིས་ད་ཚོང་འབྲེལ་གོ་སྐབས་སྦོམ་བཟོ་ནི་གི་འཆར་གཞི་ཡོད་ལགས། ཁོང་གི་ཤུལ་ལས་མར་ལས་ད་ཨ་སམ་གྱི་ང་བཅས་ལུང་ཕྱོགས་ཀྱི་ལྟ་བཤལ་པ་འདི་ཚུ་ག་ར་ནཱ་ལུ་འཁྱིད་འོང་ནི་གི་འདི་ཚུ་བློ་སླབ་སྟེ་ཡོད་ལགས། ཏེ་དུས་སྟོན་འདི་ལས་བརྟེན་མཇུག་ལས་མཇུག་སུ་སག་སྟེང་དུ་ལྟ་བཤལ་གོང་འཕེལ་བཏང་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁར་རྒྱལ་ཆེན་ཚུ་ལོག་སྟེ་ར་ཚར་ཅིག་ཕུལ་གེ། ཐིམ་ཕུག་ལུ་གསོ་བའི་ཞབས་ཏོག་ག་ར་ཐོབ་ཚུགས་པའི་གི་དམིགས་བསལ་གྱི་གསོ་བའི་སྨན་ཁང་འགོ་དང་པ་འདི་སྤྱི་ལོ་2030ལས་རྐྱབ་ཚར་བའི་གི་རེ་བ་འདུག། དྭངས་ཁ་ཆུ་གློག་མེ་ལས་འགུལ་ནང་ལུ་ཟླཝ་ལས་བཅད་དེ་ཉམས་བཅོས་ཀྱི་ལཱ་ཚུ་འབད་བའི་གི་ཤུལ་མ་ད་རེས་ཀྱི་ཟླཝ་ནང་ལས་གློག་གཡོག་བཀོལ་ཚུགས་པའི་རེ་བ་འདུག། ཤར་ཕྱོགས་ཁ་ཐུག་ལུ་སྐྱེལ་འདྲེན་ལྟ་བཤལ་ཡར་དྲག་གཏང་ནི་དང་འབྲོག་པའི་ལམ་སྲོལ་ཚུ་ཉམས་སྲུང་འབད་ནི་གི་དོན་ལུ་འགོ་འདྲེན་འཐབ་མི་མོ་རྒྱལ་གྱི་དུས་སྟོན་སྒོ་འབྱེད་ཀྱི་སྐབས་ལུ་རྒྱལ་སྤྱིའི་ལྟ་བཤལཔ་ཚུ་བརྩིས་ཏེ་མི་སྟོང་ཕྲག་ལྷགཔ་ཅིག་འཛོམས་ནུག། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ས་གནས་ལ་ལུ་ཅིག་ནང་གློག་བཀྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་3པའི་23གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཚེས་བཅུ་གནང་ནི་དང་ཚེ་དབང་ཞུ་ནི་ཏེ་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་གི་རྟེན་འབྲེལ་འབད་ནི། གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་གོང་མའི་ཞབས་སར་བཅར་ནི་དང་ཞིང་ཁར་སོན་བཏབ་ནི། སྐྱེད་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་ཡོད་རུང་སྦྱིན་སྲེག་འབད་ནི་དང་དར་འཕྱར་ནི་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་ཨིན་མས། དེ་ལས་གནངས་ཚེ་རང་ཟླ་3པའི་24གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་ཚོང་ལཱ་གསརཔ་འགོ་བཙུགས་ནི་གོ་གནས་གསརཔ་བསྐོ་ནི་ཁྱིམ་གསརཔ་ནང་ལུ་འཛུལ་ནི་དང་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ལེགས་པའི་གི་རྟེན་འབྲེལ་འབད་ནི་དང་གཉེན་རྐྱབ་ནི་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་འདི་བཟུམ་སྦེ་ར་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་དེ་ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་དུས་དང་དུས་སུ་ཆུ་མཛོད་ཁང་ནང་ལས་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཆུའི་མཐའམ་དང་འགྱོ་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ཉན་ལེན་མེད་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་འབག་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Fiber Monitoring and Service Assurance རིམ་ལུགས་བཟོ་བཀོད་བཀྲམ་སྤེལ་བཙུགས་སྒྲིག་དེ་ལས་ལྟ་ཞིབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་28དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་Thai Airways དང་International Turkish Airlines གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་Thai Airways དེ་ལས་International Turkish Airlines ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། སྤྱིར་སངས་རྒྱས་ཀྱི་བསྟན་པ་ཡུན་དུ་གནས་ཏེ་འཛམ་གླིང་སྐྱེ་འགྲོ་ཡོངས་ལུ་ཕན་བདེ་འབྱུང་ཐབས་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་དཔལ་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་རྒྱལ་བློན་འབངས་གསུམ་བདེ་སྐྱིད་ངང་དུ་གནས་ནི་དང་ལྷག་པར་དུ་དཔལ་མི་དབང་མངའ་བདག་རིན་པོ་ཆེའི་དགོངས་གཏེར་གྱི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཐུགས་འདུན་རྣམས་གེགས་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་4པའི་ཚེས་8སྤྱི་ཟླ་5པའི་སྤྱི་ཚེས་24ལུ་སྦས་གླང་བྲག་ཀ་ཐོག་འོད་གསལ་བསམ་གཏན་གླིང་དགོན་སྡེ་ལུ་བཀའ་དགོངས་ཕུར་གསུམ་གྱི་མཆོད་རྟེན་ཆེན་མོའི་བཀྲ་ཤིས་རབ་གནས་གནང་ནི་དང་ཚེས་12ལས་18ཚུན་ཉིན་གྲངས་བདུན་གྱི་རིང་ལུ་བཛྲ་གུ་རུ་དུང་སྒྲུབ་དང་ཟངས་མདོག་དཔལ་རིའི་སྨོན་ལམ་བསགས་གནང་ནི་ཨིནམ་ལས་ཚེས་10དང་11ལུ་དབང་འདུས་ཆུ་འཛོམས་ས་ལས་སྦས་གླང་བྲག་ཚུན་སྣུམ་འཁོར་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་དད་ཅན་ག་ར་བཛྲ་གུ་རུ་དུང་སྒྲུབ་དང་སྨོན་ལམ་གནང་སར་བྱོན་གནང་ཟེར་གསོལ་འདེབས་ཞུཝ་ཨིན་མས། ཁ་གསལ་གྱི་དོན་ལུ་1741010དང་ཡང་ཅིན་77463916གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་གློ་བུར་འགྲུལ་སྐྱོད་ཀྱི་གནས་སྟངས་ནང་འགྲོ་འགྲུལ་པ་ཚུ་ལུ་གྲོགས་རམ་འབད་ནི་ལུ་དམིགས་གཏད་བསྐྱེད་དེ་གློ་བུར་གྱི་འབྲེལ་བ་འཐབ་སའི་ལམ་ལུགས་ཅིག་འགོ་བཙུགས་ཡོདཔ་ཨིན་མས། གློ་བུར་གྱི་གྲོགས་རམ་དགོ་མི་འགྲོ་འགྲུལ་པ་ཚུ་གིས་ཐིམ་ཕུག་ལུ་འབད་བ་ཅིན་17124788དང་སྤ་རོ་ལུ་17171892ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གློ་བུར་རྒྱབ་སྐྱོར་གྱི་ཞབས་ཏོག་འདི་གཟའ་མིག་དམར་ལས་སྤེནམ་ཚུན་འབད་བ་ཅིན་ཕྱི་རུ་ཆུ་ཚོད་5ལས་9ཚུན་སྤྱོད་ཚུགས་ནི་དང་གཟའ་ཉིམ་དང་ཟླཝ་དེ་ལས་གཞུང་གི་ངལ་གསོའི་སྐབས་ལུ་འབད་བ་ཅིན་ཉིནམ་ཆུ་ཚོད་1ལས་9ཚུན་སྤྱོད་ཚུགས་ནི་ཨིན་མས། གོང་གི་འབྲེལ་བ་འཐབ་སའི་ཨང་གྲངས་ཚུ་གློ་བུར་ཞབས་ཏོག་གི་དོན་ལུ་རྐྱངམ་ཅིག་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་གི་དུས་ཚོད་ཚུ་ནང་ཞབས་ཏོག་སྤྱོད་དགོ་པ་ཅིན་རྐྱངམ་ཅིག་ལག་ལེན་འཐབ་གནང་ཟེར་ཨིན་མས། ང་བཅས་མི་ཚུ་གིས་ཉིན་ལྟར་བཞིན་དུ་སྨན་འདི་རང་གི་དོན་ལུ་དང་ཨ་ལུ་གི་དོན་ལུ་དེ་ལས་ཕམ་ཚུ་གི་དོན་ལུ་ཉོ་དོ་ཡོདཔ་ཨིན། དེ་འབདཝ་ད་སྨན་འདི་ག་གིས་བྱིན་དོ་ག་བལྟ་ནི་ཡོད་ག། སྨན་བྱིན་མི་ག་ར་ཁྱད་རིག་དང་ལྡནམ་མི་འོང་། སྨན་འདི་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱི་ངོ་སྦྱོར་ཡོད་མི་ཁྱད་རིག་ཅན་གྱི་མི་ངོམ་རྐྱངམ་ཅིག་གིས་ཉེན་སྲུང་དང་ལྡན་པའི་བསླབ་བྱ་ཚུ་བྱིན་ཆོགཔ་ཨིན། ཁྱོད་ར་སྨན་ཚོང་ཁང་ནང་ལས་སྨན་ཉོ་བའི་གི་སྐབས་སྨན་བྱིན་མི་འདི་གོ་ལ་ཚུལ་མཐུན་སྦེ་གྱོན་ནུག་ག་བལྟ་དགོ། རང་གི་ངོ་བྱང་ཚུ་ཁ་གསལ་སྦེ་བཏགས་ནུག་ག་བལྟ་དགོ། དེ་ལས་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་འཛིན་འབད་ཡོད་པའི་གི་ཁྱད་རིག་ཅན་གྱི་ལག་ཁྱེར་ཚུ་ག་ར་རང་གིས་མཐོངམ་སྦེ་འདུག་ག་བལྟ་དགོཔ་ཨིན། འདི་ཚུ་ཡོད་པ་ཅིན་རྐྱངམ་ཅིག་མི་ངོམ་འདི་སྦྱོང་བརྡར་ཐོབ་ཡོད་མི་དང་སྨན་བྱིན་ནི་གི་གནང་བ་ཡོད་མི་མི་ངོམ་ཅིག་ཨིན། ཁྱད་རིག་ཅན་གྱི་མི་ངོམ་འདི་གིས་སྨན་བཙོང་ནི་རྐྱངམ་ཅིག་མེན་པར་ཁོང་གིས་ཁྱོད་ལུ་ལམ་སྟོན་ཚུ་འབད་དེ་སྨན་ག་དེ་སྦེ་བཟའ་ནི་ཨིན་ན་ཉེན་སྲུང་དང་ལྡན་པའི་སྟོནམ་བྱིནམ་ཨིན། སྐུ་གཟུགས་བཟང་པོ་ལགས། སྨན་ཅིག་ཞུ་དགོ་པས་ལགས། སྨན་ནང་འདི་ཟ་སྦེ་ཡོདཔ་ཅིག་བདུན་ཕྲག་ལང་དོ། ད་སྨན་ནང་འདི་གིས་གཟུགས་ཁར་ལུ་ཕན་ཅིག་ཐོགས་དོ་བཟུམ་ཅིག་མ་ཚོར་ལགས་ང་གིས། ག་ཅི་ན་དེ་སྨོ་ལགས། ཕོཝ་ན་བྱང་ཤུབས་དེ་ཡོདཔ་ཅིག་བདུན་ཕྲག་ལང་སོ་ཡི་ལགས། ཁྱོད་དྲག་པ་ག་དེ་སྦེ་དྲག་ནི་དེ། དང་པ་ཟེརཝ་ད་ལུ་སྨན་འདི་ར་ཕྱི་འགྱུར་བྱིན་ནུག། གཉིས་པ་ཟེརཝ་ད་ལུ་སྨན་འདི་གི་དུས་ཚོད་ཚང་སྟེ་ཧ་ལམ་ཡར་སོ་ནུག་ཏེ། ད་ཁག་ཆེ་ཤོས་འདི་ར་ཁྱོད་ར་སྨན་ཉོ་ཟ་བའི་གི་སྐབས་སུ་ལུ་ད་སྨན་བཙོང་མི་འདི་ཆོག་ཐམ་ཡོད་ག་མེད་ག་བལྟ་དགོ་པའི་ཁག་ཆེ། ཏེ་གཉིས་པ་ཟེརཝ་ད་ལུ་འབྲུག་བཟའ་སྤྱོད་དང་ཏེ་སྨན་རིགས་དབང་འཛིན་ནང་ལས་ཆོག་ཐམ་ཡོད་ག་མེད་ག་བལྟ་དགོ་པའི་ཁག་ཆེ་མས་ལགས། ག་དེམ་ཅིག་སྦེ་འདི་ཚུ་མ་ཚངམ་བཟུམ་ཅིག་འབད་བ་ཅིན་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་ནང་ལུ་འོག་ལུ་བཀོད་དེ་ཡོད་མི་ཁ་བྱང་ནང་ལུ་སྙན་ཞུ་འབད་དེ་བཀའ་དྲིན་བསྐྱང་གནང་ལགས། སྤྱིར་སངས་རྒྱས་ཀྱི་བསྟན་པ་ཡུན་དུ་གནས་ཏེ་འཛམ་གླིང་སྐྱེ་འགྲོ་ཡོངས་ལུ་ཕན་བདེ་འབྱུང་ཐབས་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་དཔལ་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་རྒྱལ་བློན་འབངས་གསུམ་བདེ་སྐྱིད་ངང་དུ་གནས་ནི་དང་ལྷག་པར་དུ་དཔལ་མི་དབང་མངའ་བདག་རིན་པོ་ཆེའི་དགོངས་གཏེར་གྱི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཐུགས་འདུན་རྣམས་གེགས་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་4པའི་ཚེས་8སྤྱི་ཟླ་5པའི་སྤྱི་ཚེས་24ལུ་སྦས་གླང་བྲག་ཀ་ཐོག་འོད་གསལ་བསམ་གཏན་གླིང་དགོན་སྡེ་ལུ་བཀའ་དགོངས་ཕུར་གསུམ་གྱི་མཆོད་རྟེན་ཆེན་མོའི་བཀྲ་ཤིས་རབ་གནས་གནང་ནི་དང་ཚེས་12ལས་18ཚུན་ཉིན་གྲངས་བདུན་གྱི་རིང་ལུ་བཛྲ་གུ་རུ་དུང་སྒྲུབ་དང་ཟངས་མདོག་དཔལ་རིའི་སྨོན་ལམ་བསགས་གནང་ནི་ཨིནམ་ལས་ཚེས་10དང་11ལུ་དབང་འདུས་ཆུ་འཛོམས་ས་ལས་སྦས་གླང་བྲག་ཚུན་སྣུམ་འཁོར་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་དད་ཅན་ག་ར་བཛྲ་གུ་རུ་དུང་སྒྲུབ་དང་སྨོན་ལམ་གནང་སར་བྱོན་གནང་ཟེར་གསོལ་འདེབས་ཞུཝ་ཨིན་མས། ཁ་གསལ་གྱི་དོན་ལུ་1741010དང་ཡང་ཅིན་77463916གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་གློ་བུར་འགྲུལ་སྐྱོད་ཀྱི་གནས་སྟངས་ནང་ འགྲོ་འགྲུལ་པ་ཚུ་ལུ་གྲོགས་རམ་འབད་ནི་ལུ་དམིགས་གཏད་བསྐྱེད་དེ་གློ་བུར་གྱི་འབྲེལ་བ་འཐབ་སའི་ལམ་ལུགས་ཅིག་འགོ་བཙུགས་ཡོདཔ་ཨིན་མས། གློ་བུར་གྱི་གྲོགས་རམ་དགོ་མི་འགྲོ་འགྲུལ་པ་ཚུ་གིས་ཐིམ་ཕུག་ལུ་འབད་བ་ཅིན་17124788དང་སྤ་རོ་ལུ་17171892ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གློ་བུར་རྒྱབ་སྐྱོར་གྱི་ཞབས་ཏོག་འདི་གཟའ་མིག་དམར་ལས་སྤེནམ་ཚུན་འབད་བ་ཅིན་ཕྱི་རུ་ཆུ་ཚོད་5ལས་9ཚུན་སྤྱོད་ཚུགས་ནི་དང་གཟའ་ཉིམ་དང་ཟླཝ་དེ་ལས་གཞུང་གི་ངལ་གསོའི་སྐབས་ལུ་འབད་བ་ཅིན་ཉིནམ་ཆུ་ཚོད་1ལས་9ཚུན་སྤྱོད་ཚུགས་ནི་ཨིན་མས། གོང་གི་འབྲེལ་བ་འཐབ་སའི་ཨང་གྲངས་ཚུ་གློ་བུར་ཞབས་ཏོག་གི་དོན་ལུ་རྐྱངམ་ཅིག་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་གི་དུས་ཚོད་ཚུ་ནང་ཞབས་ཏོག་སྤྱོད་དགོ་པ་ཅིན་རྐྱངམ་ཅིག་ལག་ལེན་འཐབ་གནང་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་དུས་དང་དུས་སུ་ཆུ་མཛོད་ཁང་ནང་ལས་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཆུའི་མཐའམ་དང་འགྱོ་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ཉན་ལེན་མེད་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་འབག་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Fiber Monitoring and Service Assurance རིམ་ལུགས་བཟོ་བཀོད་བཀྲམ་སྤེལ་བཙུགས་སྒྲིག་དེ་ལས་ལྟ་ཞིབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་28དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཡ་ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོ་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནཱ་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནཱ་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་ན་མི་ལགས། ཨ་ནི་འདི་ཟེར་མི་ཨེན་ཊི་བཱའོ་ཊིཀསི་ཨིན། ཨེན་ཊི་བཱའོ་ཊིཀསི་ཟེར་མི་འདི་ནད་འབུ་བེཀ་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནི་གི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ་པས་ནི་ཞུ་གེ་ལགས། ཡ་ཡི་གུ་འདི་འབག་མ་འོང་སྟེ། སྨན་ཡིག་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2003ཅན་མ་དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲགཔ་ཨིན་ཏེ། ད་རུང་ཧེ་མ་བཟུམ་སྦེ་ར་ན་འོང་མས་ཟེར། ཏེ་ཨ་རྟག་ར་སྨན་འདི་ཟ་ཡི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེ་ཅིག་སྦེ་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བཱའོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོ་རོ་བི་ཡལ་རེ་ཛིས་ཊེནསི་ཟེར་འགྱུར་ནི་ཡོདཔ་ལས་སྨན་འདི་གིས་ནུས་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་འཆི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་ག་མནོ་སྦེ་ཟ་བ་ཅིན་ནད་གཞི་མགྱོགས་པ་དང་མ་ཟིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གནོད་ཉེན་Adverse Drug Reaction ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ། ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བཱའོ་ཊིཀསི་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་ཝ་རོགས་ད་ལྟོ་མགོན་ཚེ་རིང་གིས་སླབ་མི་འདི་བདེན་ར་བདེན་ཏེ། བདུན་ཕྲག་གི་གནས་ཚུལ་ལས་རིམ་གཟིགས་ཏེ་བཞུགས་མི་ག་ར་ལུ་གནས་ཚུལ་ལྷག་སྟེ་ཕུལ་མི་ཕུརཔ་རྡོ་རྗེ་དང་སྤ་རོ་དབང་གསལ་སྤེལ་ཁང་ནང་ལས་ཟློས་གར་འགྱོ་མི་ཚེ་རིང་དབང་མོ་གིས་སྐུ་གཟུགས་བཟང་པོ་ཟེར་ཞུ་གེ། ད་ནཱ་ལས་མར་བདུན་ཕྲག་གཅིག་གི་གནས་ཚུལ་གལ་ཆེན་ཚུ་བསྡུ་སྒྲིག་འབད་དེ་ཡོད་མི་འདི་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་གཙོ་དོན་ཚུ་ཕུལ་གེ། མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་འོག་ལུ་ཆོས་ཕྱོགས་ཀྱི་ལས་འགུལ་གསརཔ་བརྒྱད་ཀྱི་བཀའ་ཤོག་གནང་ནུག། སྤྱི་ཟླ་གསུམ་པ་དང་ཕྱདཔ་ད་སྤྱི་ཟླ་བཞི་པའི་ནང་རྒྱལ་ཁབ་ནང་ལུ་ས་སྣུམ་ལག་ལེན་འཐབ་མི་འདི་ལེ་ཤ་ཅིག་གིས་ར་མར་ཕབ་སོང་ནུག། འབྲུག་གི་གནས་ཚུལ་ཐོབ་དབང་གི་གནས་རིམ་འདི་ལོ་བཞི་གི་རིང་མར་ཕབ་འགྱོ་སྟེ་ར་ཡོད་རུང་ད་རེས་དུམ་གྲ་ཅིག་ཡར་དྲག་སོང་སྟེ་ཡོདཔ་ཨིན་མས། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། གཟའ་སྤེནམ་གི་ཚེ་མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་འོག་ལུ་ཆོས་ཕྱོགས་ཀྱི་ལས་འགུལ་གསརཔ་བརྒྱད་ཀྱི་དོན་ལས་གཞུང་འབྲེལ་གྱི་བཀའ་ཤོག་གནང་ནུག། དེ་གིས་སྦེ་ད་རེས་ཆོས་ཕྱོགས་ཀྱི་ལས་འགུལ་ཁག་22ལུ་ལྷོད་དེ་ཡོདཔ་ཨིན་མས། ཏེ་བཀའ་ཤོག་ཚུ་ཡང་ཐིམ་ཕུག་སེམས་རྟོགས་ཁ་རྫོང་ནང་ལུ་སྦེ་རྟེན་འབྲེལ་གྱི་མཛད་སྒོ་ཅིག་ནང་གཞུང་འབྲེལ་དུ་རྩིས་སྤྲོད་ནུག། ལས་འགུལ་ཚུ་ཡང་གསུང་སྤྲུལ་རིན་པོ་ཆེ་གི་དབུ་ཁྲིད་འོག་ལུ་པད་གླིང་རྫོགས་ཆེན་གླིང་ག་དང་མཁའ་འགྲོ་རྡོ་རྗེ་ཕག་མོ་གིས་དབུ་ཁྲིད་མཛད་དེ་རྡོ་རྗེ་ཕག་མོའི་དཀྱིལ་འཁོར་དེ་ལས་ཀརྨ་ལེགས་བཤད་གླིང་གཞི་ཚོགས་ཀྱིས་འགོ་འདྲེན་འཐབ་ནི་ཨིན་མི་འཇམ་དཔལ་དགྱེས་པའི་དང་ལྡན་ཚུ་ཨིན་མས། ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཁར་རྡོ་རྗེ་ཕག་མོའི་དཀྱིལ་འཁོར་བཞེངས་ནི་ཨིན་མི་འདི་ཆོས་ཀྱི་དབུ་ཁྲིད་མཁའ་འགྲོ་གིས་འགོ་འདྲེན་མཛད་མི་ལས་འགུལ་དང་པ་ཅིག་སྦེ་ཐོན་ཏེ་འདུག། དེ་ལས་གཞན་མི་ལས་འགུལ་ཚུ་འབད་བ་ཅིན་གཞུང་གྲྭ་ཚང་གི་གཙུག་ལག་སློབ་དཔོན་གྱི་དབུ་ཁྲིད་འོག་ལུ་བདེ་བ་ཅན་གྱི་ཆོས་སྤྱོད་ལྟེ་བ་དང་རྒྱལ་བ་མདོ་ཁམས་པ་གིས་དབུ་ཁྲིད་མཛད་དེ་འབྲུག་ཡོ་ག་དང་དྲན་ཤེས་ལྟེ་བ། དེ་ལས་ཀཿཐོག་སི་ཏུ་རིན་པོ་ཆེ་གི་དབུ་ཁྲིད་འོག་ལུ་ཀཿཐོག་ཞི་ཁྲོའི་དཀྱིལ་འཁོར་དང་ཧས་ཕུ་སྤྲུལ་སྐུ་གི་དབུ་ཁྲིད་ཐོག་སངས་རྒྱས་སྨན་བླ་དང་སྦྲགས་ཏེ་ཡོད་པའི་སྨན་ལྗོངས་ནད་འཇོམས་ལྡུམ་ར་དེ་བཟུམ་སྦེ་གཅུང་སྤྲུལ་སྐུ་གིས་དབུ་ཁྲིད་མཛད་དེ་རྟེན་འབྲེལ་ནད་སེལ་གྱི་ལྟེ་བ་ཚུ་ཨིན་མས། ཏེ་ལས་འགུལ་ཚུ་ཡང་མཐོ་ཚད་ཕུཊ་200འབད་མི་མཆོད་རྟེན་དང་བར་དོའི་ཚོར་སྣང་ཚུ་འབྱུང་ཚུགས་པའི་དཀྱིལ་འཁོར་དེ་ལས་སངས་རྒྱས་འོད་དཔག་མེད་ཀྱི་ཞིང་བཀོད་སྦེ་འོང་ནི་ཨིན་མས། ད་རུང་ནད་འཇོམས་ལྡུམ་ར་དང་ནད་སེལ་ལྟེ་བ་དེ་ལས་སྒོམ་རྐྱབ་སའི་ས་གོ་དང་ཡོ་ག་དང་དྲན་ཤེས་ལྟེ་བ་དེ་བཟུམ་སྦེ་དྲན་ཤེས་དང་བསམ་ཞིབ་ཀྱི་འགོ་ཁྲིདཔ་ལྟེ་བ་ཚུ་ཡང་འོང་ནི་ཨིན་མས། ཏེ་ལས་འགུལ་ཚུ་ཡང་ཧི་མ་ལ་ཡ་གི་ནང་པའི་ཤེས་ཡོན་དང་འབྲུག་པའི་གཞུང་གྲྭ་ཚང་དེ་ལས་རྒྱལ་སྤྱིའི་ཁྱད་ལྡན་གྱི་བླ་སློབ་ཚུ་བརྩིས་ཏེ་ནང་པའི་ཆོས་ལུགས་མ་འདྲཝ་ཚུ་ལས་སེམས་ཤུགས་ཐོབ་སྟེ་འདུག། དེ་དང་གཅིག་ཁར་མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་འདི་ནང་པའི་གདན་ས་ལྟེ་བ་ཅིག་སྦེ་གསལ་བསྒྲགས་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ནང་འགྲིག་རྐྱབ་ནི་གི་ལམ་ལུགས་འདི་ལས་བརྟེན་ཁྲིམས་ཁང་དང་ཕྱདཔ་ད་རྩོད་གཞི་ཚུ་མགྱོགས་སུ་ཅིག་སྦེ་ཕྱེ་ཚུགསཔ་ཨིན་རུང་ད་རེས་མི་ལེ་ཤ་ཅིག་གིས་ར་ནང་འགྲིག་དེ་ཅིག་མི་རྐྱབ་དོ་ཡོདཔ་ཨིན་མས། དེ་ཡང་ནང་འགྲིག་གི་སྐོར་ལས་དེ་ཅིག་ར་མི་ཤེས་ནི་དེ་གིས་ཨིན་མས། དེ་འབདཝ་ལས་མཁས་མཆོག་ཚུ་དང་འཁྲིལཝ་ད་ནང་འགྲིག་རྐྱབ་ནི་ནང་དྲང་ཁྲིམས་ལྷན་སྡེ་གིས་རྒྱབ་སྐྱོར་འབད་དགོ་པའི་ཁར་ནང་འགྲིག་གི་གན་ཡིག་ཚུ་ཆ་གནས་མཛད་དེ་གཞི་རྟེན་མཐུན་རྐྱེན་ཚུ་ཡར་དྲག་གཏང་དགོཔ་འདུག་ཟེར་ཨིན་མས། ཏེ་གནད་དོན་འདི་ཡང་གཟའ་ཕུརཔ་གི་ཚེ་འབྲུག་གི་དང་ཁབ་ཅན་གྱི་འཁོན་འདུམ་ལྟེ་བ་གིས་སིང་ག་པོར་ལུ་ཡོད་པའི་རྒྱལ་སྤྱིའི་ནང་འགྲིག་ལྟེ་བ་དང་མཉམ་འབྲེལ་འབད་དེ་ཞལ་འཛོམས་ཅིག་ཚོགས་ས་ལུ་ཐོན་ནུག། ནང་འགྲིག་གི་ལམ་ལུགས་ལས་བརྟེན་རྩོད་གཞི་ཕྱེ་ནིའི་དོན་ལུ་ལཱ་ཁག་སྦེ་ཁྲིམས་ཁང་ནང་འགྱོ་མི་དགོ་ནི་ཨིན་མས། དེ་ཡང་དྲང་དཔོན་གྱི་ཚབ་སྦེ་ནང་ཁ་སླབ་མི་ཅིག་གིས་རྩོད་གཞི་འདི་རྩ་ཕན་གཉིས་ཆ་ར་ལུ་ཁེ་གིས་བཏུབ་སྦེ་ནང་འགྲིག་རྐྱབ་བྱིནམ་ཨིན་མས། ཨིན་རུང་ད་རེས་མི་ལེ་ཤ་ཅིག་གིས་ར་རྩོད་གཞི་ཕྱེ་ནིའི་དོན་ལུ་ཁྲིམས་ཁང་ནང་འགྱོ་དོ་ཡོདཔ་སྦེ་བཤད་ཅི། ཏེ་འབྲུག་གི་གདམ་ཁ་ཅན་གྱི་འཁོན་འདུམ་ལྟེ་བ་འདི་སྤྱི་ལོ་2018ལུ་གཞི་བཙུགས་འབད་བའི་ཤུལ་ལུ་ད་ལྟོ་ཚུན་རྩོད་གཞི་315ཕྱེ་ནུག། རྒྱལ་སྤྱི་ལས་མཁས་མཆོག་ཚུ་དང་འཁྲིལཝ་ད་ནང་འགྲིག་གི་ལམ་ལུགས་འདི་རྒྱ་སྐྱེད་གཏང་ནིའི་དོན་ལུ་དྲང་ཁྲིམས་ལྷན་སྡེ་གིས་རྒྱབ་སྐྱོར་སྦོམ་སྦེ་འབད་དགོཔ་ཁག་ཆེ་ཟེར་ཨིན་མས། The judiciary should strongly support arbitration. དྲང་ཁྲིམས་ལྷན་སྡེ་གིས་ནང་འགྲིག་རྐྱབ་ནི་ལུ་རྒྱབ་སྐྱོར་འབད་དགོཔ་ཁག་ཆེ། དེ་ཡང་རྩོད་གཞི་ཚུ་འོས་འབབ་དང་བསྟུན་ཁྲིམས་ཁང་ནང་མ་བཞག་པར་ནང་འགྲིག་རྐྱབ་ནི་སྦེ་བཟོ་དགོ། དེ་དང་གཅིག་ཁར་ནང་འགྲིག་གི་གན་ཡིག་ཚུ་ལུ་ཆ་གནས་མཛད་དགོ། ཏེ་རྒྱལ་སྤྱིའི་གནས་ཚད་ཁར་བཟུམ་སྦེ་ར་འབྲུག་ལུ་ཡང་གཞུང་གིས་ནང་འགྲིག་ལུ་རྒྱབ་སྐྱོར་འབད་ནིའི་དོན་ལུ་མཐུན་རྐྱེན་ཚུ་བྱིན་དགོཔ་ཁག་ཆེ་བས། The other thing that I think can be done as an international best practice. ཏེ་མཁས་མཆོག་ཚུ་གིས་སླབ་མི་ནང་ཁྲིམས་ཀྱི་མཁས་མཆོག་ཚུ་ལུ་ནང་འགྲིག་གི་ཁྲིམས་དོན་ཚུ་བཟོ་ཐངས་ཀྱི་སྦྱོང་བརྡར་ལེགས་ཤོམ་དགོཔ་ཡོད་ཟེར་ཨིན་མས། དེ་དང་གཅིག་ཁར་འབྲུག་གི་གདམ་ཁ་ཅན་གྱི་འཁོན་འདུམ་ལྟེ་བའི་ནང་ལས་འགོ་དཔོན་ཚུ་གིས་སླབ་མི་ནང་ཞལ་འཛོམས་འདི་ལས་བརྟེན་འབྲུག་གི་ནང་འགྲིག་རྐྱབ་མི་ཚུ་གི་ལྕོགས་གྲུབ་ཡར་དྲག་གཏང་ནི་ནང་ཕན་ཐོགས་ཟེར་ཨིན་མས། International Arbitration Centre དང་གཅིག་ཁར་འབད་དགོ་མི་འདི་ཡང་ཏེ་ད་སིང་ག་པོར་འདི་ང་བཅས་ར་གི་འཛམ་བུ་གླིང་ནང་ལུ་ཏེ་ད་གདམ་ཁ་ཅན་གྱི་འཁོན་འདུམ་གྱི་ལྟེ་བ་ཏེ་ད་ལམ་ལུགས་ སྒྲིང་སྒྲི་སྦེ་ཡོད་པའི་ཁར་གནམ་མེད་ས་མེད་ལེགས་ཤོམ་ཅིག་ཡོད་པའི་གི་དཔེ་སྟོན་བཏུབ་པའི་གི་ལམ་ལུགས་ཅིག་ཡོད་མི་ལུ་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི་ལགས། ཏེ་ཁོང་གི་ཁ་ཐུག་ལས་ང་བཅས་འདི་གི་དེ་བཟུམ་གྱི་མཉམ་འབྲེལ་གྱི་གྲོས་མཐུན་འདི་འགོ་འདྲེན་འཐབ་པའི་སྐབས་ལུ་ཏེ་ཁོང་གི་ཁ་ཐུག་ལས་མཁས་མཆོག་འདི་ཚུ་ནཱ་འོང་སྟེ་གིས་སྦེ་ཁོང་གི་ཏེ་ད་ཡོན་ཏན་འདི་ཚུ་བསམ་འཆར་འདི་ཚུ་ཏེ་ཁོང་གི་ཕར་ལུ་ལེགས་ཤོམ་ཡོད་མི་གི་ཏེ་ད་ལམ་ལུགས་འདི་ཚུ་ང་བཅས་ཀྱི་ནང་ལུ་སྤེལ་ཏེ་གིས་སྦེ་ང་བཅས་རའི་གི་འབྲུག་གི་ནང་འཁོད་ཏེ་དེ་མ་ཚད་ང་བཅས་རྒྱལ་སྤྱི་གི་གནས་ཚད་ཁར་ལུ་ཡང་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་ཡོད་པའི་གི་འཁོན་འདུམ་ལྟེ་བ་འདི་ཏེ་ད་དར་ཁྱབ་བཏང་ནི་གི་དོན་ལུ་ཨིན་ཟེར་ཞུ་ནི་ལགས། ཞལ་འཛོམས་དེ་ནང་དྲང་དཔོན་དང་ཁྲིམས་རྩོདཔ་དེ་ལས་གཞུང་གི་ཁྲིམས་དོན་འགོ་དཔོན་དང་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་ནང་ལས་སློབ་སྟོན་པ་དང་སློབ་ཕྲུག་ཚུ་བརྩིས་ཏེ་གྲལ་ཁར་གཏོགས་མི་140ལྷགཔ་ཅིག་འོང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་དང་བཀྲ་ཤིས་སྒྲོལ་དཀར་གྱི་གནས་ཚུལ་འདི་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། སྤྱི་ཟླ་གསུམ་པ་དང་ཕྱདཔ་ད་སྤྱི་ཟླ་བཞི་པའི་ནང་རྒྱལ་ཁབ་ནང་ལུ་ས་སྣུམ་ལག་ལེན་འཐབ་མི་འདི་ལེ་ཤ་ཅིག་གིས་ར་མར་ཕབ་སོང་ནུག། དེ་ཡང་ས་སྣུམ་ལག་ལེན་འཐབ་མི་འདི་ལི་ཊར་ས་ཡ་11ལྷགཔ་ཅིག་གིས་མར་ཕབ་སོང་ཡོདཔ་སྦེ་ཨིན་མས། ཏེ་ས་སྣུམ་བླུགས་སའི་འགོ་དཔོན་ཚུ་དང་འཁྲིལ་བ་ཅིན་དེ་སྦེ་ས་སྣུམ་ལག་ལེན་འཐབ་མི་མར་ཕབ་འགྱོ་དགོ་མི་འདི་ཡང་ས་སྣུམ་གྱི་གོང་ཚད་ཡར་སེང་འགྱོ་མི་དང་གཞུང་གིས་རྐང་ཐོག་སྦེ་འགྱོ་ནི་དང་ལཱ་ཚུ་ཁྱིམ་ནང་ལས་འབད་ནི་དེ་ལུ་ཞལ་འཛོམས་ཚུ་ཡོངས་འབྲེལ་ཐོག་ལས་འགོ་འདྲེན་འཐབ་དགོ་པའི་གསལ་བསྒྲགས་འབད་མི་འདི་གིས་མར་ཕབ་འགྱོ་འགྱོཝ་བཟུམ་ཅིག་འདུག་ཟེར་ཨིན་མས། དང་ཞག་སྤྱི་ཟླ་གསུམ་པ་དང་ཕྱདཔ་ད་སྤྱི་ཟླ་བཞི་པའི་ནང་ས་སྣུམ་ལི་ཊར་ས་ཡ་གསུམ་ལྷགཔ་ཅིག་གི་ཟད་འགྲོ་མར་ཕབ་སོང་ནུག། དེ་ཡང་སྤྱི་ཟླ་གསུམ་པའི་ནང་ས་སྣུམ་པེ་ཊོལ་ལི་ཊར་ས་ཡ་ཕྱེད་དང་བདུན་ལྷགཔ་ཅིག་ལག་ལེན་འཐབ་ས་ལས་སྤྱི་ཟླ་བཞི་པའི་ནང་པེ་ཊོལ་ལི་ཊར་ས་ཡ་ཕྱེད་དང་ལྔ་མ་ལངམ་ཅིག་ལས་བརྒལ་ལག་ལེན་མ་འཐབ་ཨིན་མས། དེ་བཟུམ་སྦེ་དང་ཞག་སྤྱི་ཟླ་གསུམ་པ་དང་ཕྱདཔ་ད་ས་སྣུམ་ཌི་ཟེལ་ལག་ལེན་འཐབ་མི་དེ་ལི་ཊར་ས་ཡ་བརྒྱད་ལྷགཔ་ཅིག་གིས་མར་ཕབ་སོང་ནུག། དེ་ཡང་དང་ཞག་སྤྱི་ཟླ་བཞི་པའི་ནང་ས་སྣུམ་ཌི་ཟེལ་ལི་ཊར་ས་ཡ་11ལྷགཔ་ཅིག་ལས་བརྒལ་ལག་ལེན་མ་འཐབ་རུང་སྤྱི་ཟླ་གསུམ་པའི་ནང་ལི་ཊར་ས་ཡ་20མ་ལངམ་ཅིག་ལག་ལེན་འཐབ་ཡོདཔ་ཨིན་མས། དེ་དང་གཅིག་ཁར་ན་ཧིང་སྤྱི་ཟླ་གསུམ་པ་དང་བཞི་པའི་ནང་ཅ་ཉོ་གི་པེ་ཊོལ་ལི་ཊར་ས་ཡ་བདུན་ལྷགཔ་ཅིག་དང་ཌི་ཟེལ་ལི་ཊར་ས་ཡ་20ལྷགཔ་ཅིག་ལག་ལེན་འཐབ་ནུག། ཏེ་ཚོང་འབྲེལ་ལས་ཁུངས་ནང་ལས་འགོ་དཔོན་ཚུ་གིས་སླབ་མིའི་ནང་ཌི་ཟེལ་ལག་ལེན་འཐབ་མི་དེ་ལེ་ཤ་ཅིག་གིས་མར་ཕབ་སོང་ནུག་ཟེར་ཨིནམ་ད་ས་སྣུམ་དེ་སྐྱེལ་འདྲེན་དང་བཟོ་སྐྲུན་དེ་ལས་གཞན་གྱི་གོང་འཕེལ་གྱི་ལས་སྣ་ཚུ་ནང་ལག་ལེན་འཐབ་དོ་ཡོདཔ་ཨིན་མས། ད་རུང་འགོ་དཔོན་ཚུ་གིས་གཞུང་གིས་ཌི་ཟེལ་གྱི་གོང་ཚད་གུ་རྒྱབ་སྐྱོར་འབད་མི་དེ་གིས་ལས་སྡེ་ཚུ་གིས་གོང་ཚད་ཡར་སེང་མ་འབད་བར་ཞབས་ཏོག་འཕྲོ་མཐུད་དེ་བྱིན་ནི་ལུ་ཕན་ཐོགས་ཏེ་ཡོདཔ་སྦེ་བཤད་ཅི། ཏེ་ཐིམ་ཕུག་ལུ་ས་སྣུམ་བླུགས་སའི་ས་གོ་ནང་གཞུང་གིས་བདུན་ཕྲག་གཉིས་ཀྱི་བར་ན་ཚར་རེ་ས་སྣུམ་གྱི་གོང་བསྐྱར་ཞིབ་འབད་བའི་སྐབས་ས་སྣུམ་བླུགས་པར་འོང་མི་ལེ་ཤ་མཐོང་ཚུགས་དོ་ཡོདཔ་ཨིན་མས། ཨིན་རུང་གླ་འཁོར་དེད་གཡོགཔ་ཚུ་གིས་ཁོང་གིས་ས་སྣུམ་ལག་ལེན་འཐབ་མི་དེ་མར་ཕབ་མ་སོང་ཟེར་བཤད་ཅི། ཏེ་མར་ཕབ་སྟེ་མ་འགྱོ་ཟེར་ཞུ་ནི་སྦེ། ཧེང་སྐལ་ང་བཅས་ལུ་འདི་ཨ་ཙི་ཙི་ཡར་སེང་བཟུམ་ཅིག་སྦེ་ཡར་སོ་ཡི་ཟེར། ཏེ་ཧེ་མ་ང་བཅས་བདུན་ཕྲག་གཅིག་ནང་ལུ་སྟོང་ཕྲག་གཅིག་གིས་བདུན་ཕྲག་གཅིག་ལང་པ་ཅིན་ད་ལྟོ་གི་ནང་འདི་མར་ཁུ་གི་གོང་ཚད་ཨ་ཙི་ཙི་ཡར་སོང་ཡོད་ནི་འདི་གིས་ཏེ་མར་ཁུ་གི་ཚད་གཞི་ཨ་ཙི་ཙི་ཀོན་ཊི་ཊི་ཨ་ཙི་ཙི་སྣུམ་ཐོབ་ནི་འདི་གིས་ཏེ་མར་ཕབ་འགྱོ་ནི་མེན་པར་ང་བཅས་འདི་བདུན་ཕྲག་གཅིག་ནང་ལུ་ད་རུང་ཚར་གཉིས་དེམ་ཅིག་བླུག་དགོ་པས་ཟེར། སྒེར་སྡེ་དང་གཞུང་གཡོགཔ་ནང་འབད་མི་ཡང་ཆ་རོགས་ཡོད་པ་ལགས། ག་རི་ཡོད་མི་སྣུམ་འཁོར་ཡོད་མི་ལགས། ཏེ་ཁོང་འདི་ཚུ་འབདན་ཏེ་ཡང་བདུན་ཕྲག་རེ་ནང་ཟླཝ་གཅིག་ནང་ཚར་གཅིག་དེམ་ཅིག་བླུག་དོ་འོང་ནི་མས་ལགས། ཏེ་འབྲུག་རྒྱང་བསྒྲགས་ཀྱིས་མི་ལ་ལུ་ཅིག་དང་འབྲེལ་བ་འཐབ་པའི་སྐབས་ཁོང་གིས་ཐིམ་ཕུག་མ་གཏོགས་གཞན་མི་སྣུམ་འདྲེན་གྱི་ཞབས་ཏོག་ཚར་གཅིག་ལས་བརྒལ་མེད་སའི་ས་གནས་ཚུ་ནང་ལུ་ས་སྣུམ་ལག་ལེན་འཐབ་མི་དེ་དེ་ཅིག་སྦེ་ར་འདུག་ཟེར་ཨིན་མས། དེ་དང་གཅིག་ཁར་ད་རེས་ཐིམ་ཕུག་ལུ་པེ་ཊོལ་ལི་ཊར་རེ་ལུ་དངུལ་ཀྲམ་103མ་ལངམ་ཅིག་དང་ཌི་ཟེལ་ལི་ཊར་རེ་ལུ་དངུལ་ཀྲམ་98ལྷགཔ་ཅིག་གནས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཧེ་མ་འབད་བ་ཅིན་རྒྱལ་ཁབ་ནང་ཀེན་སར་གྱི་ནདཔ་ཚུ་ཕྱི་ཁར་སྨན་བཅོས་འབད་བར་འགྱོ་དགོཔ་ཐོན་མི་ཚུ་རྒྱ་གར་ཀལ་ཀ་ཊ་དང་ཝེ་ལོར་ལུ་བཏང་དོ་ཡོདཔ་ཨིན་མས། ཨིན་རུང་ད་རེས་ཀྱི་ཟླཝ་ནང་ལས་གོ་ཝ་ཧ་ཊི་ལུ་བཏང་ནི་ཨིནམ་ལས་སྨན་བཅོས་ཀྱི་ཞབས་ཏོག་ཚུ་མགྱོགས་སུ་ཅིག་སྦེ་ཐོབ་ཚུགས་ནི་ཨིན་མས། དེ་ཡང་གོ་ཝ་ཧ་ཊི་འདི་ཀལ་ཀ་ཊ་དང་ཝེ་ལོར་དང་ཕྱདཔ་ད་ཐག་ཉེ་སུ་ཅིག་ཨིན་པའི་ཁར་རྒྱལ་ཡོངས་གཙོ་བསྟེན་སྨན་ཁང་གི་ཁྲོམ་ཚོགས་འདི་ནང་གསོ་བའི་ཡིག་ཚང་ཅིག་ཡང་འོག་ཕྱིན་ཡོདཔ་ཨིན་མས། ད་རེས་ཀྱི་བདུན་ཕྲག་ནང་ཀེན་སར་གྱི་ནདཔ་བཞི་དེ་ཅིག་ད་རེས་འགོ་དང་པ་གོ་ཝ་ཧ་ཊི་ལུ་བཏང་ནི་སྦེ་འདུག། དེ་ཡང་གོ་ཝ་ཧ་ཊི་ལུ་ཀེན་སར་སྨན་བཅོས་ཀྱི་མཐུན་རྐྱེན་ཚུ་ཡར་དྲག་བཏང་བའི་ཤུལ་ལུ་ཨིན་མས། ད་ཧེ་མ་འབད་བ་ཅིན་ང་བཅས་ཀྱི་ནདཔ་གནམ་མེད་ས་མེད་ཨེ་མར་ཇེན་སི་གི་འཚུབ་ཆེ་གི་ནདཔ་འདི་ཚུ་ང་བཅས་གོ་ཝ་ཧ་ཊི་ལུ་ཧེ་མ་བཏང་བཏངམ་ས་ར་ཡོད་ལགས། ད་སྐབས་ཅིག་ཁ་ལས་ང་བཅས་ཀྱི་ད་ཀེན་སར་གྱི་ནདཔ་དག་པ་ཅིག་ང་བཅས་མར་གོ་ཝ་ཧ་ཊི་ལུ་བཏང་ནི་གི་འགོ་བཙུགས་ཡི་ལགས། དེ་བཙུགས་དགོ་མི་དོན་དག་དེ་ད་ཀེན་སར་གྱི་སྨན་བཅོས་འབད་ས་འདི་ད་གོ་ཝ་ཧ་ཊི་ལུ་ཡང་ལེགས་ཤོམ་སྦེ་ང་བཅས་བརྟག་དཔྱད་འབད་བལྟཝ་ད་ལུ་མར་ཡང་ལེགས་ཤོམ་ ཡོདཔ་སྦེ་ང་བཅས་ཀྱིས་མཇལ་ཡི་ལགས། ད་རུང་ཁོ་གིས་སླབ་མི་ནང་ཀེན་སར་གྱི་ནདཔ་ལ་ལུ་ཅིག་གོ་ཧ་ཊི་ལུ་བཏང་ནི་ཨིན་རུང་སྨན་བཅོས་ཆ་ཚང་འབདཝ་ད་ཐེབས་སྦེ་འབད་དགོཔ་ཡོད་མི་ཚུ་འབད་བ་ཅིན་ཀོལ་ཀ་ཏ་དང་ཝེ་ལོར་ལུ་བཏང་འོང་ཟེར་ཨིན་མས། ཏེ་ད་ལྟོ་ཚུན་ཚོད་འབད་བ་ཅིན་གོ་ཧ་ཊི་ལུ་བཏང་དགོཔ་ཡོད་མི་ནདཔ་ཚུ་བསམ་གྲུབ་ལྗོངས་མཁར་ལས་སྦེ་འཛིན་སྐྱོང་འཐབ་དོ་ཡོདཔ་ལས་འགོ་དཔོན་ཚུ་གིས་བཤད་མི་ནང་སྟབས་མ་བདེཝ་ཚུ་ཐོན་ནི་ཡོད་ཟེར་ཨིན་མས། ཧེ་མའི་རྩིས་ལོ་གཉིས་ནང་གོ་ཧ་ཊི་ལུ་ནདཔ་240མ་ལངམ་ཅིག་བཏང་ནུག། ཏེ་འགོ་དཔོན་ཚུ་དང་འཁྲིལཝ་ད་ནདཔ་ཚུ་གོ་ཧ་ཊི་ལུ་སྨན་བཅོས་འབད་བར་བཏང་མི་དེ་ཡར་སེང་འགྱོ་དོ་ཡོད་མི་དང་བསྟུན་བརྡ་དོན་དང་མཉམ་འབྲེལ་ཚུ་ཡར་དྲག་བཏང་ནི་གི་དོན་ལས་གསོ་བའི་ཡིག་ཚང་ཅིག་སྒོ་ཕྱེ་དགོཔ་དེ་ཁག་ཆེཝ་སྦེ་ར་ཐོན་ཡི་ཟེར་བཤད་ཅི། ང་བཅས་ཀྱི་འབྲུག་པའི་གི་ནདཔ་མར་གོ་ཧ་ཊི་ལུ་ད་ཨ་ཙི་མང་སུ་མང་སུ་འགྱོ་ནི་གི་ཡོད་ནི་དེ་གིས་ཏེ་ང་བཅས་མར་ལུ་ད་ནདཔ་ཆ་རོགས་འབད་ནི་གི་དོན་ལུ་ཏེ་ཨོ་ཕིསི་ཅིག་ང་བཅས་ཁ་ཙ་ཁ་ཉིནམ་ཅིག་ཁར་སྒོ་འབྱེད་རྟེན་འབྲེལ་འབད་ཡི་ཞུ་ནི་ལགས། ཏེ་ཐབས་ལམ་དེ་ལས་བརྟེན་ཀེན་སར་གྱི་ནདཔ་ཚུ་ལུ་སྨན་བཅོས་དང་རྒྱབ་སྐྱོར་ཚུ་དུས་ཚོད་ཁར་ཐོབ་ནི་ནང་ཕན་ཐོགས་འབྱུང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་དེ་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་གི་གནས་ཚུལ་ཐོབ་དབང་གི་གནས་རིམ་འདི་ལོ་བཞི་གི་རིང་མར་ཕབ་འགྱོ་སྟེ་ར་ཡོད་རུང་ད་རེས་དུམ་གྲ་ཅིག་ཡར་དྲག་སོང་སྟེ་ཡོདཔ་ཨིན་མས། ཏེ་Reporters Without Borders ཟེར་མི་ལས་སྡེ་གིས་བཏོན་མི་སྙན་ཞུ་དང་འཁྲིལཝ་ད་འབྲུག་གི་གནས་རིམ་འདི་ན་ཧིང་152འབད་ས་ལས་དུས་ཅི་150ལུ་ལྷོད་དེ་ཡོདཔ་ཨིན་མས། མ་གཞི་འབྲུག་གི་གནས་རིམ་འདི་ཡར་དྲག་སོང་སྟེ་ཡོད་རུང་གནམ་མེད་ས་མེད་ཚབས་ཆེན་གྱི་དབྱེ་ཁག་ནང་ཚུད་དོ་ཡོདཔ་ལས་བརྡ་བརྒྱུད་ཀྱི་ཐོབ་དབང་ལུ་གདོང་ལེན་ཚུ་ཡོད་པའི་བརྡ་སྟོནམ་ཨིན་མས། ལས་སྡེ་འདི་གིས་རྒྱལ་ཁབ་180ནང་སྲིད་དོན་དང་དཔལ་འབྱོར་དེ་ལས་ཁྲིམས་བཟོ་དང་མི་སྡེ་དེ་བཟུམ་སྦེ་སྲུང་སྐྱོབ་ཚུ་ལུ་གཞི་བཞག་སྟེ་གནས་ཚུལ་ཐོབ་དབང་གི་དབྱེ་ཞིབ་ཚུ་འབད་དོ་ཡོདཔ་ཨིན་མས། ཏེ་འབྲུག་གི་གནས་རིམ་ཡར་དྲག་འགྱོ་མི་འདི་གཙོ་བོ་ར་སྲིད་དོན་ལས་བརྟེན་ཏེ་ཨིནམ་ད་དེ་ཡང་ན་ཧིང་གནས་རིམ་161ནང་འབད་ས་ལས་ད་རེས་133ལུ་ཡར་སེང་སོང་སྟེ་འདུག། དེ་བཟུམ་སྦེ་མི་སྡེ་གི་གནས་རིམ་འདི་ཡང་ན་ཧིང་174ནང་འབད་ས་ལས་དུས་ཅི་173ལུ་ཡར་སེང་སོང་སྟེ་འདུག། ཏེ་སྙན་ཞུ་དང་འཁྲིལ་བ་ཅིན་མི་སྡེ་དང་ལམ་སྲོལ་གྱི་གནད་དོན་ལས་བརྟེན་བརྡ་བརྒྱུདཔ་ཚུ་གིས་སྟབས་མ་བདེཝ་ཐོན་འོང་མནོ་སྟེ་གཞན་ལུ་ཕོག་ནི་ཨིན་མི་གི་དོན་ཚན་ལ་ལུ་ཅིག་གུ་ལུ་སྙན་ཞུ་མི་འབད་བས་ཟེར་ཨིན་མས། དེ་བཟུམ་སྦེ་ཁྲིམས་བཟོ་གི་ཐད་ཁར་ཡང་གདོང་ལེན་ཚུ་བྱུང་སྟེ་ར་ཡོདཔ་ལས་འབྲུག་གི་གནས་རིམ་འདི་ན་ཧིང་169འབད་ས་ལས་དུས་ཅི་172ལུ་མར་ཕབ་སོང་སྟེ་འདུག། དེ་ཡང་སྙན་ཞུ་དང་འཁྲིལ་བ་ཅིན་བརྡ་བརྒྱུད་རྒྱུན་སྐྱེལ་གྱི་ལས་སྡེ་ཅིག་ཨིན་མི་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་འཐུས་མི་ཚུ་གཞུང་གིས་བསྐོ་བཞག་འབད་དོ་ཡོདཔ་ལས་བརྡ་བརྒྱུདཔ་ཚུ་ལུ་འགོ་དཔོན་ཚུ་ལས་གཞུང་གི་བརྡ་དོན་ཚུ་ཐོབ་ནི་འདི་གདོང་ལེན་བྱུང་སྟེ་ར་འདུག་ཟེར་ཨིན་མས། ཏེ་མི་རྒཔོ་ལུ་ཞྭ་ནག་ཕུལ་ནི་དང་རྒྱལ་ཡོངས་ཉེན་སྲུང་གི་ཁྲིམས་ལུགས་ཚུ་ལས་བརྟེན་ཁག་ཆེ་བའི་གནས་ཚུལ་ཚུ་སྙན་ཞུ་འབད་ནི་འདི་ཉེན་ཁ་ཅན་ཅིག་ལུ་འགྱུར་དོ་ཡོདཔ་ལས་གནས་ཚུལ་ཐོབ་དབང་དང་ཁག་ཆེ་བའི་བརྡ་དོན་ཚུ་ཐོབ་ནི་ནང་ཐོ་ཕོག་སྟེ་འདུག། ཏེ་སྲུང་སྐྱོབ་ཀྱི་གནས་རིམ་འདི་ཡང་ན་ཧིང་83འབད་ས་ལས་ད་རེས་95ལུ་མར་ཕབ་སོང་སྟེ་ཡོདཔ་ལས་བརྡ་བརྒྱུདཔ་ཚུ་གི་ཉེན་སྲུང་འདི་ཚ་གྱང་ཆེ་བའི་གནད་དོན་ཅིག་ལུ་འགྱུར་ཏེ་འདུག། ཏེ་སྤྱི་ལོ་2022ལུ་འབྲུག་གི་གནས་ཚུལ་ཐོབ་དབང་གི་གནས་རིམ་འདི་30དང་སྤྱི་ལོ་2023ལུ་90། སྤྱི་ལོ་2024ལུ་147དང་སྤྱི་ལོ་2025ལུ་152ལུ་མར་ཕབ་སོང་སྟེ་ཡོདཔ་ཨིན་མས། ཏེ་ད་རེས་གནས་རིམ་འདི་དུམ་གྲ་ཅིག་ཡར་དྲག་སོང་སྟེ་ཡོད་རུང་བརྡ་བརྒྱུདཔ་ཚུ་ལུ་མི་སྡེ་དང་ཁྲིམས་ལུགས་ཚུ་ལས་བརྟེན་སྟབས་མ་བདེཝ་ཚུ་ཐོན་ཏེ་ར་ཡོདཔ་ཨིན་མས། ནཱ་ལས་ཕར་མིང་ཐོ་མ་ལང་པའི་དཀའ་ངལ་ད་བརྡ་བརྒྱུད་འགོ་དཔོན་འདི་ཚུ་ཡིག་ཚང་ནང་ལས་མེདཔ་ཡང་ད་ཁོང་ནཱ་བ་ད་ཡར་ལས་ཡར་ཞུ་དགོཔ་ད་ལུ་ད་རུང་ད་འགོ་དཔོན་འདི་ཚུ་མ་བཞུགས། དེ་ལས་ད་ཐད་ཀར་དུ་འབྲེལ་བ་ཡོད་པའི་གི་ད་ཆོས་ཚན་གྱི་ད་འབྲེལ་བ་ཡོད་པའི་གི་ལས་བྱེདཔ་འདི་ཚུ་ད་ཡིག་ཚང་ནང་ལས་ཕར་མ་བཞུགས། ད་མངམ་ར་ད་ཞལ་འཛོམས་ད་དེ་མེན་ད་ཕྱི་ཁ་ལས་ཕར་ལྟ་བཤལ་ནང་བྱོན། ཨ་ནི་འབདཝ་ད་ལུ་ད་ང་བཅས་ཀྱིས་ཁོང་དང་གཅིག་ཁར་མཇལ་འཕྲད་ད་འབད་མ་ཚུགས། ཨ་ནི་སྦེ་ལུསཔ་མས། ཏེ་ཨ་ནི་འབདཝ་ད་ར་ད་ང་བཅས་གནས་ཚུལ་འདི་ཚུ་ཏེ་ཐོབ་མ་ཚུགས་པར་བརྡ་བརྒྱུད། ཁབ་ནང་ལུ་འབད་བ་ཅིན་ད་བརྡ་བརྒྱུད་ཁང་འདི་ཚུ་ནང་ལུ་ཕྱག་ཞུ་མི་གི་གནས་ཚུལ་བསྡུ་ལེན་པ་འདི་ཚུ་མང་ཤོས་ར་ད་གཞོནམ་འདི་ཚུ་མས་པ་ལགས། ཏེ་ཨ་ནི་འབདཝ་ད་གནས་ཚུལ་འདི་ཚུ་བསྡུ་ལེན་འབད་བའི་སྐབས་ལུ་ད་དང་པ་ལུ་ཟེརཝ་ད་བརྡ་དོན་འདི་ཚུ་ཐོབ་ནི་གི་དོན་ལུ་གནམ་ས་ལཱ་ཁག་འདུག། ཏེ་བརྡ་དོན་ཚུ་ཐོབ་སྦེ་ད་གནས་ཚུལ་འདི་སྙན་ཞུ་འབད་ཚར་ཏེ་འབད་རུང་ཡང་ད་དེ་གི་ཤུལ་ལས་ལུ་གནས་ཚུལ་ནང་ལུ་འབྲེལ་བ་ཡོད་མི་གི་མི་འདི་ཚུ་གིས་ཁྲིམས་ཀྱི་ཐོག་ལས་སྦེ་ཁྱོད་ཀྱི་མིང་གཏམ་འདི་ཚུ་མེདཔ་བཏང་ཡི་ཟེར་སྨོ་ལགས། ཡང་ཅིན་ད་བརྡ་དོན་འདི་ཚུ་འཛོལ་སོ་ནུག་ཟེར་བའི་གི་དེ་བཟུམ་གྱི་གདོང་ལེན་འདི་ཚུ་འབྱུང་སྲིད་པས་པ་ལགས། ད་ཨ་ནི་གི་གདོང་ལེན་ཅིག་ད་ཨ་ནི་ཨིན་པས་ཟེར་ཞུ་ནི་ལགས། ཏེ་སྤྱི་ལོ་2026ལོའི་འཛམ་གླིང་གནས་ཚུལ་ཐོབ་དབང་གི་སྙན་ཞུ་དང་འཁྲིལ་བ་ཅིན་འཛམ་གླིང་ནང་རྒྱལ་ཁབ་ལེ་ཤ་ཅིག་ར་ལཱ་ཁག་ཅན་གྱི་དབྱེ་ཁག་ནང་ཚུད་དེ་ཡོདཔ་ལས་གནས་ཚུལ་ཐོབ་དབང་གི་གནས་སྟངས་འདི་ཚབས་ཆེན་སྦེ་ར་འདུག་ཟེར་ཨིན་མས། ད་རུང་སྙན་ཞུ་དང་འཁྲིལ་བ་ཅིན་འཛམ་གླིང་ནང་བརྡ་བརྒྱུད་ལས་ཁང་ཚུ་ལུ་རྩོམ་སྒྲིག་པའི་རང་དབང་ལུ་ཐོ་ཕོག་སྟེ་ཡོདཔ་མ་ཚད་འབྲུག་ལུ་ཡུན་བརྟན་མ་དངུལ་གྱི་དཀའ་ངལ་ལས་བརྟེན་བརྡ་བརྒྱུད་ལས་ཁང་ཆུང་ཀུ་ཚུ་ལུ་གདོང་ལེན་བྱུང་སྟེ་ར་འདུག་ཟེར་བཀོད་ནུག། འདི་དང་གཅིག་ཁར་ནོར་ཝེ་རྒྱལ་ཁབ་ཀྱི་གནས་རིམ་དང་པའི་ནང་ར་ཡོདཔ་ལས་བརྡ་དོན་གྱི་དབྱེ་ཁག་ག་ར་ནང་གྲུབ་འབྲས་ལེགས་ཤོམ་ཡོད་པའི་བརྡ་མཚོན་ཅིག་སྟོནམ་ཨིན་མས། ཨིན་རུང་རྒྱ་ནག་དང་ནོརཐ་ཀོ་རི་ཡ་དེ་ལས་ཨེ་རི་ཊི་རི་ཡ་རྒྱལ་ཁབ་ཚུ་ནང་འབད་བ་ཅིན་གནས་རིམ་དམའ་ཤོས་ནང་ཚུད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒྲོལ་དཀར་གྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འཛམ་གླིང་བརྡ་བརྒྱུད་དལ་དབང་གི་ཉིནམ་དང་འབྲེལ་འབྲུག་བརྡ་བརྒྱུད་མཐུན་ཚོགས་ཀྱིས་རྒྱལ་ཡོངས་བརྡ་བརྒྱུད་གསོལ་རས་ཀྱི་ལས་རིམ་ཐེངས་10པ་འདི་འགོ་འདྲེན་འཐབ་ནུག། དེ་སྒང་གསོལ་རས་ཀྱི་དབྱེ་ཁག་28ནང་གསར་ཤོག་དང་རྒྱང་བསྒྲགས་དེ་ལས་མི་སྡེ་བརྡ་བརྒྱུད་ལག་ལེན་འཐབ་མི་ཚུ་གིས་མི་སྡེ་ནང་གནས་ཚུལ་དང་བརྡ་དོན་སྤེལ་ཡོད་མི་ལུ་མི་ངོམ་དྲག་ཤོས་ཚུ་ངོས་འཛིན་འབདཝ་ཨིན་མས། ལོ་ལྟར་གྱི་ལས་རིམ་དེ་ནང་བརྡ་བརྒྱུད་ཚུ་གིས་མི་སྡེ་ནང་དུས་དང་བསྟུན་པའི་གནས་ཚུལ་དང་ཁག་ཆེ་བའི་བརྡ་དོན་སྤེལ་ནི་ནང་འགན་འབག་སྟེ་ཕྱག་ཕྱིད་ཞུ་ཡོད་མི་ཚུ་ལུ་ངོས་འཛིན་ཚུ་བྱིན་ཡོདཔ་ཨིན། དེའི་ནང་ལས་སྐྱེས་ལོ་26ལང་མི་ཀུན་གསལ་ལས་འཛིན་ལས་ཡམ་ཀུ་མར་པའུ་ཌེལ་གྱིས་བརྡ་བརྒྱུད་གཞོནམ་དྲག་ཤོས་ཀྱི་གསོལ་རས་དང་སོ་ནམ་དང་བཟའ་འཐུང་ཉེན་སྲུང་གི་གནས་ཚུལ་དྲག་ཤོས་ཀྱི་གསོལ་རས་ཡང་ཐོབ་ཡོདཔ་ཨིན། གསོལ་རས་འདི་ཐོབ་ད་ལུ་ང་རའི་ཁ་ཐུག་ལས་འབད་རུང་ཡང་འགན་ཁུར་སྦོམ་སྦེ་ཕོག་པའི་གི་ཚོར་སྣང་སྦེ་སྐྱེ་དོ། ཏེ་ནཱ་ལས་ཕར་འབད་རུང་ཡང་གཞུང་དང་རྒྱལ་ཁབ་དེ་ལས་མི་སེར་གྱི་བར་ན་ལུ་ད་གསུང་ང་རའི་གསུང་འབྲི་མི་གི་ཐོག་ལས་སྦེ་མི་སེར་ལུ་བརྡ་དོན་སྤྲོད་ལེན་འབད་ནི་དང་དེ་ལས་རྒྱལ་ཁབ་ལུ་ཕན་པའི་གི་ལཱ་ཚུ་ལུ་གསུང་མ་བཏུབ་བཏུབ་སྦེ་ང་རའི་ཁ་ཐུག་ལས་ག་དེ་དྲག་ར་རྩ་འགེངས་ཏེ་འབྲི་ནི་གི། དེ་མ་ཚད་ཡམ་གྱིས་མཐའ་འཁོར་དང་གནམ་གཤིས་འགྱུར་བ་གི་གནས་ཚུལ་ཚུ་བསྡུ་ལེན་འབད་ནི་ནང་གནང་སྦྱིན་ཐོབ་མི་དང་བསྟུན་གནས་ཚུལ་དྲག་ཤོས་ཀྱི་གསོལ་རས་དེ་ཡང་ཐོབ་ཡོདཔ་ཨིན། དེ་བཟུམ་སྦེ་ར་ད་བྷུ་ཊ་ནིསི་ལས་བསྟན་འཛིན་ལམ་བཟང་གིས་ཚོང་འབྲེལ་གནས་ཚུལ་དང་ཞིབ་དཔྱད་དང་དབྱེ་ཞིབ་དྲག་ཤོས་ཀྱི་གསོལ་རས་ཚུ་ཐོབ་ཡོདཔ་ཨིན། ཏེ་ད་རེས་ཀྱི་ངོས་འཛིན་དེ་བརྩིཝ་ད་ཚོང་འབྲེལ་གནས་ཚུལ་དྲག་ཤོས་ཀྱི་གསོལ་རས་ཐོབ་མི་དེ་ཐེངས་གསུམ་པ་ཨིནམ་ད་ཞིབ་དཔྱད་དང་དབྱེ་ཞིབ་དྲག་ཤོས་ཀྱི་གསོལ་རས་ཚར་བརྒྱད་ཐོབ་ཡོདཔ་ཨིན་མས། དེ་གིས་ཡང་མ་དོ་བར་བསྟན་འཛིན་གྱིས་སྤྱི་ལོ་2023ལུ་འབྲུག་པའི་བརྡ་བརྒྱུད་ལུ་ཕྱག་ཕྱིད་གང་དྲག་ཞུ་ཡོད་པའི་ངོས་འཛིན་ལུ་འཇིགས་མེད་སེང་གེ་དབང་ཕྱུག་གི་རྟགས་ཡང་ཞུ་ཡོདཔ་ཨིན། ད་ང་བཅས་ཀྱི་བརྡ་བརྒྱུད་ཀྱི་ལཱ་འདི་ད་རྒྱལ་ཁབ་ཀྱི་དོན་ལས་ཨིན་ལགས། ཏེ་མི་སེར་གྱི་དོན་ལས་ཨིན་ལགས། ད་ཨ་ནི་ལཱ་ནང་ལུ་ཏེ་ལཱ་འདི་འཇམ་ཏོང་ཏོ་འདི་མེད། མ་པ་ལཱ་ལཱ་ཁག་ཡོད། མ་པ་ཨ་ནི་ལཱ་འདི་གིས་ང་བཅས་མི་མང་ལུ་སྤྱིར་བཏང་ར་ཕན་ནི་གི་ལཱ་ཨིན་མས་ལགས། ད་ཨ་ནི་འབད་ནི་འདི་གིས་ང་རྟགས་མ་འདི་ཐོབ་སྟེ་ང་གནམ་མེད་ས་མེད་སེམས་དགའ་ཡི་ཞུ་ནི་ཨིན་ལགས། དེ་བཟུམ་སྦེ་ར་འབྲུག་རྒྱང་བསྒྲགས་ལས་འཛིན་ལས་ཕུན་ཚོགས་རྣམ་རྒྱལ་གྱིས་ལས་རིམ་འགོ་འདྲེན་པ་དྲག་ཤོས་དང་གྲོས་བསྡུར་ལས་རིམ་དྲག་ཤོས་ཀྱི་གསོལ་རས་ཐོབ་ཡོདཔ་ཨིན། དེ་བཟུམ་སྦེ་ར་ཧེ་མའི་ལོ་གཉིས་ནང་འཕྲལ་གྱི་ལས་རིམ་དྲག་ཤོས་དང་ལས་རིམ་འགོ་འདྲེན་པ་དྲག་ཤོས་ཀྱི་གསོལ་རས་ཚུ་ཡང་ཐོབ་ཡོདཔ་ཨིན་མས། བརྡ་བརྒྱུདཔ་ཅིག་སྦེ་ཕྱག་ཞུ་འབདཝ་ད་ལུ་ཤེསཔ་མཐོངམ་ཚུ་དང་འབྲེལ་བ་འཐབ། ཏེ་ལྷབ་ལྷབ་རྐྱབ་རྐྱབ་པའི་གི་གྲུབ་འབྲས་འདི་ཚུ་ཨ་ནེ་སྦེ་ཐོན་འབདཝ་ད་ལུ་གནམ་མེད་ས་མེད་བསམ་རྫོགས་ཅི་ཟེར་ལགས། སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། ད་ནཱ་ལས་ཕར་ཡང་ཨ་ནི་བཟུམ་མའི་གི་ངོས་འཛིན་གྱི་རྟགས་མ་ཨ་ནེ་སྦེ་ཐོབ་འབདཝ་ད་ནཱ་ལས་ཕར་ལཱ་འཕྲོ་མཐུད་དེ་གི་སྦེ་འབད་ནི་ལཱ་ཐེབས་སྦེ་རྩ་འགེངས་ཏེ་གི་སྦེ་ཕྱག་ཞུ་ནི་ནང་ལུ་སེམས་ཤུགས་དང་སྤྲོ་བ་བློ་སྟོབས་འདི་ཚུ་སྦོམ་སྦེ་ར་ཐོབ་ཅི་ཟེར་ཞུ་ནི་ཨིན་ལགས། ཏེ་དུས་ཅི་གི་དུས་སྟོན་དེ་གི་སྐབས་ཀུན་གསལ་ལས་འཛིན་གྱིས་དབྱེ་ཁག་མ་འདྲཝ་ཚུ་ནང་གསོལ་རས་13ཐོབ་ཡོདཔ་ད་ད་བྷུ་ཊ་ནིསི་གིས་དྲུག། དེ་བཟུམ་སྦེ་ར་འབྲུག་རྒྱང་བསྒྲགས་ལས་འཛིན་གྱིས་གསོལ་རས་ལྔ་དང་རྒྱང་མཐོང་གསུམ་པ་གིས་གསོལ་རས་གསུམ། དེ་ལས་བྷུ་ཊཱན་ཊུ་ཌེ་དང་རང་དབང་བརྡ་བརྒྱུད་དེ་ལས་ས་མུ་ལས་སྡེ་ལས་ནང་དོན་བཟོ་མི་གསུམ་གྱིས་ཡང་གསོལ་རས་ཚུ་ཐོབ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་རྐང་རྩེད་འགྲན་བསྡུར་སྦོམ་ཤོས་ཅིག་ཨིན་མི་BOB བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་འདི་རྩེད་འགྲན་འབད་ནི་འགོ་བཙུགས་ནུག། ཏེ་སྐོར་ཐེངས་དང་པའི་རྩེད་འགྲན་མཇུག་འདི་ལྕང་གླིང་མའི་ཐང་ནང་ལུ་སྦེ་ཊེན་སི་པོརཊ་ཡུ་ནའི་ཊེཌ་FCདང་རྩི་རང་FCགི་བར་ན་རྩེད་འགྲན་འབད་ཡོདཔ་ད་དེ་སྒང་ཊེན་སི་པོརཊ་ཡུ་ནའི་ཊེཌ་FCགིས་གོལ་2དང་གཅིག་སྦེ་རྒྱལ་ནུག། དེ་དང་གཅིག་ཁར་སྐོར་ཐེངས་དང་པའི་རྩེད་འགྲན་འབད་མི་ཚུ་གི་གྲུབ་འབྲས་ལུ་བལྟ་བ་ཅིན་དུས་ཅི་གི་རྩེད་འགྲན་འདི་དོ་འགྲན་ཅན་ཅིག་སྦེ་འགྱོ་ནི་བཟུམ་ཅིག་ཡོདཔ་ཨིན་མས། དུས་ཅི་གི་BOB བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་དང་པ་འདི་ཐིམ་ཕུག་FCགིས་ན་ཧིང་འགྲན་བསྡུར་ནང་ཨང་གཉིས་པ་ཐོན་མི་ཐིམ་ཕུག་སི་ཊིFCདང་གཅིག་ཁར་རྩེད་འགྲན་འབད་ནུག། ཏེ་ཐིམ་ཕུག་སི་ཊིFCགིས་གོལ་གསུམ་བཙུགས་ཡོད་རུང་ཐིམ་ཕུག་FCགིས་གོལ་གཅིག་ར་བཙུགས་མ་ཚུགསཔ་ལས་རྩེད་འགྲན་དང་པམ་འདི་ཕམ་སོཔ་ཨིན་མས། དེ་དང་གཅིག་ཁར་རྩེད་འགྲན་གཉིས་པ་འདི་སྤ་རོ་འོ་ཆུ་ལུ་སྦེ་ན་ཧིང་རྒྱལ་ཁ་ཐོབ་མི་སྤ་རོ་FCདང་འབྲུག་པ་སྡེ་ཚན་གཉིས་ཀྱི་བར་ན་རྩེད་འགྲན་འབད་ནུག། དེ་སྒང་བར་མཚམས་ཀྱི་ཧེ་མ་སྤ་རོ་FCགིས་གོལ་གཉིས་དང་འབྲུག་པ་FCགིས་གོལ་གཅིག་ལས་བརྒལ་བཙུགས་མ་ཚུགས་རུང་བར་མཚམས་ཀྱི་ཤུལ་ལས་འབྲུག་པ་FCགིས་བསྡོམས་ཀྱིས་གོལ་བཞི་དང་སྤ་རོ་FCགིས་གོལ་གཉིས་སྦེ་འབྲུག་པ་FCགིས་རྒྱལ་ཁ་ཐོབ་ཡོདཔ་ཨིན་མས། དེ་ལས་RTCFCདང་བསྟན་སྲུང་FCགི་བར་ན་རྩེད་འགྲན་གསུམ་པམ་འདི་རྩེད་ཡོདཔ་ད་RTCFCགིས་བར་མཚམས་མ་ལེན་པའི་ཧེ་མ་གོལ་གཅིག་དང་བར་མཚམས་ཀྱི་ཤུལ་ལས་གོལ་གསུམ་བཙུགས་ཏེ་རྒྱལ་ཡོདཔ་ཨིན་མས། ཏེ་རྩེད་འགྲན་བཞི་པ་འདི་ལྕང་གླིང་མའི་ཐང་ནང་BFF ཨེ་ཀ་ཌེ་མི་དང་ཨུ་རྒྱན་ཨེ་ཀ་ཌེ་མི་གི་བར་ན་རྩེད་འགྲན་འབད་ནུག། དེ་སྒང་BFF ཨེ་ཀ་ཌེ་མི་གིས་གོལ་གསུམ་དང་གཅིག་སྦེ་ཨུ་རྒྱན་ཨེ་ཀ་ཌེ་མི་ལས་རྒྱལ་ཡོདཔ་ཨིན་མས། ཏེ་སྐོར་ཐེངས་དང་པའི་རྩེད་འགྲན་མཇུག་འདི་ཊེན་སི་པོརཊ་ཡུ་ནའི་ཊེཌ་FCགིས་རྩི་རང་FCལས་གོལ་2དང་གཅིག་སྦེ་རྒྱལ་ཡོདཔ་ཨིན་མས། དེ་འབདཝ་ལས་སྐོར་ཐེངས་དང་པའི་ནང་RTCFC་དང་ཐིམ་ཕུག་སི་ཊི་FC། འབྲུག་པ་FC་དང་BFF ཨེ་ཀེ་ཌེ་མི། དེ་ལས་ཊཱནས་པོརཊ་ཡུ་ནའི་ཊེཌ་FC་གིས་སྐུགས་གསུམ་གསུམ་རེ་ཐོབ་སྟེ་འདུག། ཏེ་དུས་ཅི་གི་BOB བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་སྡེ་ཚན་10་གྱིས་དོ་འགྲན་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། བདུན་ཕྲག་གནས་ཚུལ་གྱི་ལས་རིམ་འདི་དེམ་ཅིག་སྦེ་ཕུལ་ཚརཝ་ཨིན། ལས་རིམ་གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། སྤྱིར་སངས་རྒྱས་ཀྱི་བསྟན་པ་ཡུན་དུ་གནས་ཏེ་འཛམ་གླིང་སྐྱེ་འགྲོ་ཡོངས་ལུ་ཕན་བདེ་འབྱུང་ཐབས་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་དཔལ་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་རྒྱལ་བློན་འབངས་གསུམ་བདེ་སྐྱིད་ངང་དུ་གནས་ནི་དང་ལྷག་པར་དུ་དཔལ་མི་དབང་མངའ་བདག་རིན་པོ་ཆེའི་དགོངས་གཏེར་གྱི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཐུགས་འདུན་རྣམས་གེགས་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་བཞི་པའི་ཚེས་8་སྤྱི་ཟླ་ལྔ་པའི་སྤྱི་ཚེས་24་ལུ་སྦས་གླང་བྲག་ཀ་ཐོག་འོད་གསལ་བསམ་གཏན་གླིང་དགོན་སྡེ་ལུ་བཀའ་དགོངས་ཕུར་གསུམ་གྱི་མཆོད་རྟེན་ཆེན་མོའི་བཀྲ་ཤིས་རབ་གནས་གནང་ནི་དང་ཚེས་12་ལས་18་ཚུན་ཉིན་གྲངས་བདུན་གྱི་རིང་ལུ་བཛྲ་གུ་རུ་དུང་སྒྲུབ་དང་ཟངས་མདོག་དཔལ་རིའི་སྨོན་ལམ་བསགས་གནང་ནི་ཨིནམ་ལས་ཚེས་10་དང་11་ལུ་དབང་འདུས་ཆུ་འཛོམས་ས་ལས་སྦས་གླང་བྲག་ཚུན་སྣུམ་འཁོར་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་དད་ཅན་ག་ར་བཛྲ་གུ་རུ་དུང་སྒྲུབ་དང་སྨོན་ལམ་གནང་སར་བྱོན་གནང་ཟེར་གསོལ་འདེབས་ཞུཝ་ཨིན་མས། ཁ་གསལ་གྱི་དོན་ལུ་1741010་དང་ཡང་ཅིན་77463916་གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་གློ་བུར་འགྲུལ་སྐྱོད་ཀྱི་གནས་སྟངས་ནང་འགྲོ་འགྲུལ་པ་ཚུ་ལུ་གྲོགས་རམ་འབད་ནི་ལུ་དམིགས་གཏད་བསྐྱེད་དེ་གློ་བུར་གྱི་འབྲེལ་བ་འཐབ་སའི་ལམ་ལུགས་ཅིག་འགོ་བཙུགས་ཡོདཔ་ཨིན་མས། གློ་བུར་གྱི་གྲོགས་རམ་དགོ་མི་འགྲོ་འགྲུལ་པ་ཚུ་གིས་ཐིམ་ཕུག་ལུ་འབད་བ་ཅིན་17124788་དང་སྤ་རོ་ལུ་17171892་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གློ་བུར་རྒྱབ་སྐྱོར་གྱི་ཞབས་ཏོག་འདི་གཟའ་མིག་དམར་ལས་སྤེནམ་ཚུན་འབད་བ་ཅིན་ཕྱི་རུ་ཆུ་ཚོད་5་ལས་9་ཚུན་སྤྱོད་ཚུགས་ནི་དང་གཟའ་ཉིམ་དང་ཟླཝ་དེ་ལས་གཞུང་གི་ངལ་གསོའི་སྐབས་ལུ་འབད་བ་ཅིན་ཉིནམ་ཆུ་ཚོད་1་ལས་9་ཚུན་སྤྱོད་ཚུགས་ནི་ཨིན་མས། གོང་གི་འབྲེལ་བ་འཐབ་སའི་ཨང་གྲངས་ཚུ་གློ་བུར་ཞབས་ཏོག་གི་དོན་ལུ་རྐྱངམ་ཅིག་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་གི་དུས་ཚོད་ཚུ་ནང་ཞབས་ཏོག་སྤྱོད་དགོ་པ་ཅིན་རྐྱངམ་ཅིག་ལག་ལེན་འཐབ་གནང་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་དུས་དང་དུས་སུ་ཆུ་མཛོད་ཁང་ནང་ལས་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཆུའི་མཐའམ་དང་འགྱོ་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་འབག་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Fiber Monitoring and Service Assurance རིམ་ལུགས་བཟོ་བཀོད་བཀྲམ་སྤེལ་བཙུགས་སྒྲིག་དེ་ལས་ལྟ་ཞིབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་28་དྲོ་པ་ཆུ་ཚོད་11་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཡ། ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོ་ནུག་སྟེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནཱ་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནཱ་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་ར་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་གནང་མས་ལགས། ཨ་ནི་འདི་ཟེར་མི་ཨེན་ཊི་བཱའོ་ཊིཀསི་ཨིན། ཨེན་ཊི་བཱའོ་ཊིཀསི་ཟེར་མི་འདི་ནད་འབུ་བེཀ་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནི་གི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ་སྨན་ཡིག་ཞུ་གེ་ལགས། ཡ་ཡི་གུ་འདི་འབག་མ་འོང་སྟེ། སྨན་ཡིག་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2003ཅན་མ་དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲགཔ་ཨིན་ཏེ། ད་རུང་ཧེ་མ་བཟུམ་སྦེ་ར་ན་འོང་མས་ཟེར། ཏེ་ཨ་རྟག་ར་སྨན་འདི་ཟ་བའི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེ་ཅིག་སྦེ་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བཱའོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོ་རོ་བི་ཡལ་རེ་ཛིས་ཊེནསི་ཟེར་འགྱུར་ནི་ཡོདཔ་ལས་སྨན་འདི་གིས་ནུས་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་འཆི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་ག་མནོ་སྦེ་ཟ་བ་ཅིན་ནད་གཞི་མགྱོགས་པ་དང་མ་འཛིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གནོད་ཉེན་ཨེཌ་ཝརསི་ཌྲག་རི་ཨེཀ་ཤཱན་ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ། ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བཱའོ་ཊིཀསི་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་ཝ་རོགས་ད་ལྟོ་མགོན་ཚེ་རིང་གིས་སླབ་མི་འདི་བདེན་ར་བདེན་ཏེ། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo la, this is the English news segment of the BBS. I'm Pupke. Our main stories tonight. Multidisciplinary super specialty hospital to be completed by 2030. Kargachhu hydropower project set to resume power generation after flood restoration. And hundreds gather in Sakteng for Great Yeti Quest Festival. The construction of the multidisciplinary super specialty hospital in Thimphu is expected to be completed by 2030. According to the health minister, the project is progressing as planned. Once completed, the new hospital will play a critical role in restructuring the country's healthcare system. The health minister shared the update during the Meet the Press session yesterday. According to the minister, the existing National Referral Hospital will be freed up, refurbished and renovated to function as the Thimphu General Hospital. Meanwhile, the new multidisciplinary super specialty hospital will become the country's primary national referral hospital, providing specialized care. The new hospital will be constructed within the existing National Referral Hospital campus. It will offer advanced super specialist medical services such as organ transplants, cancer treatment, and other specialized care. As per the DPR, the detailed design and engineering drawings will need to be completed by February 2027. Based on the DPR, the drawings are well. Construction will need to start by April 2027, and then hospital will need to be completed by 2030. The minister also said that constructing a high-end super specialty hospital involves significant technical challenges due to limited domestic technical expertise and experience. Globally, super specialty hospitals are developed by highly specialized firms that integrate sophisticated requirements relating to infection prevention and control, patient flow systems, medical engineering, accessibility standards, and other complex hospital design features. Despite these challenges, the government remains fully committed to delivering this important national project in a timely and efficient manner for the long-term benefit of the people of Bhutan. The new hospital will be designed as a people-friendly hospital. The preparatory process for the project began on 13th December 2024. It is one of the flagship initiatives of the health sector under the 13th Five-Year Plan. This is Sonam Yuden for BBS News. The Dagachhu Hydropower Project is expected to resume operations next week after months of restoration works. It remained non-operational since October last year following massive monsoon flooding. According to officials, the restoration work has now been completed. Access roads to the weir or low-level barrier and powerhouse have also been restored. Starting today, the project will begin refilling the water conductor system. The process is expected to take about a week as water must be filled gradually and carefully. Officials said the spinning of the machine is scheduled for coming Saturday, marking a key step towards restarting power generation at project. Three Bhutanese contractors were hired to carry out restoration works. The works included stabilizing slopes, restoring roads, repairing damaged structures, and installing steel pipes. USA engineers for slope stabilization below the head race channel and the access roads. Vajra Builders for the civil works, especially the construction of saddles for the head race pipes, and Bhutan Hydropower Service Limited for the hydromechanical works. So to date, the access roads to the weir powerhouse have been restored. Restoration stabilization works below the head race channel have been completed, including the stabilization of the head race channel bench, construction of gabion walls, drainage systems, construction of reinforced concrete saddle blocks, completion of transition blocks, installation of 243 meters of steel pipes along the expansion joints. The Dagachhu hydropower project was shut down on 9th October last year after unprecedented flooding on the 5th October caused extensive damage to several key infrastructure. Heavy floods brought water levels far beyond what the hydropower plant was designed to handle. The flooding caused major erosion below the headrace channel, leading to damage to the water channel, access roads, and several important structures. Officials said the shutdown caused an estimated loss of 655 million ngultrum in power generation, equivalent to 192.35 million units of electricity. Samten Dolkar, BBS News. Yatta, the hand-woven wool textile unique to Bumthang, is one of Bhutan's oldest weaving traditions. It carries a piece of Bhutanese heritage that is not found anywhere else in the world. But the age-old tradition, especially the Pangthang method or the traditional backstrap loom technique to weave Yatta, is gradually fading. A small weaving club at the Wangzol Institute for the Deaf in Paro is working to preserve the craft and pass on the rare skill. From a small room inside Wangzol Institute for the Deaf come the steady thuds of loom beaters. Here, members of the weaving club are learning Yatta weaving using the Pangthang method, or the traditional backstrap loom technique that is now rarely practiced. The club is a joint initiative between the institute and the Royal Textile Academy aimed at preserving Pangthang weaving of Yatta. While Yatta itself is still widely woven using the Tithang method, the Pangthang tradition is slowly disappearing due to its time-intensive nature, often taking months for a single piece. At the institute, the focus is on reviving this older form of weaving before it is lost. The initiative also hopes to empower students with the skill to support their livelihoods. Yatta is woven using either Tithang or Pangthang. Today, we feel that Pangthang method is disappearing. If we do not make efforts now, there is a risk that it will be forgotten. That's why we started this club. ང་བཅས་ཆ་ཁྱབ་ཀྱིས་དེ་ལོག Among the four students currently in the club is 20-year-old Choki Wangmo, a first-year technical and vocational education and training student studying tailoring. She joined the club 3 months ago, hoping the skill would complement her studies and provide an alternative livelihood option. I joined the weaving club to learn new skills that can help me in making clothes. In the future, if I do not get a job in tailoring, I want to use weaving skills to earn a living from home. It is difficult to learn, but I am trying my best and hope to improve. With yarn supplied by the Royal Textile Academy, students meet for just an hour each week. But progress remains slow as Yatta weaving is a complex craft and many are still at the stage of learning its most basic techniques. The most difficult part is setting the warp. Winding yarn into balls is easier and weaving becomes smoother once I start. I have learned how to prepare the warp, wind yarn, and weave. It can get confusing with multiple yarns, but the more I practice, the easier it becomes. The institute currently relies on teachers trained by the Royal Textile Academy. However, plans are underway to bring in dedicated instructors and strengthen weaving as a structured vocational program alongside tailoring, wood carving, furniture making, and wood painting. ད་མ་འོངས་པ་ནང་ལུ་ང་བཅས་ཀྱིས་ད་རུང་ར། We plan to request trainer from the Royal Textile Academy for longer term training in the Pangthang weaving. If possible, we also want students who complete class 10 to continue weaving for longer so they can build strong skills and better result. དེ་ལས་ཨ་ནི་སྦེ་ཐོབ་དོ་ཅིག་འབད་བ་ཅིན། For now, in this small room, the rhythmic thud of loom beaters, carefully balled yarn, and patient students come together every week in a quiet effort to revive the practice of Pangthang Yatta weaving. For Karma Samten Wangda in Paro, this is Sangay Chozom, BBS News. For some students at the Paro College of Education, Saturdays are not for rest. Instead, they spend the day serving others with compassion and care. Members of the Service with Care and Compassion Initiative Plus, or SCCI Plus, dedicate their weekends to supporting persons with disabilities and the elderly. From sweeping homes and washing clothes to preparing meals and offering companionship, the Nyingje Youth Volunteers are bringing comfort, dignity and hope to those in need. 23-year-old Jangchu Dorji puts on his gho and prepares for another meaningful Saturday. After getting ready, he spends some time with his mother while waiting for his friends to arrive. Together, they head to the Hope and Joy Wheelchair Center in Nemjo, Paro. There, Jangchu joins other members of SCCI Plus Club who have also dedicated their weekend to serving persons with disabilities. The volunteers spend the day cleaning rooms, preparing meals, assisting residents with daily activities, and simply keeping them company. My initial expectations of SCCI Plus was to help someone, that in the sense that my mother, being a person with disability, when she first got sick and she was unable to walk, there were very few people willing to or able to help us, and it was just basically my brother, some relatives, and other than that, no one. What I really wanted after I joined SCCI Plus was no one else should be in a position where they are unable to get help in a country such as ours. We're supposed to be a community. We're supposed to look after each other. And if not us, who will? As eager as the volunteers are to provide support, the residents at the center also look forward to the weekends when the students visit them. I am from Dagana. I stay at the wheelchair center. Friends from the Paro College of Education come here to help me. When they come here, I feel very happy. I am very happy when my sisters come here from college. They teach and help me. I love studying. According to the assistant coordinator of the club, the experience is transforming the volunteers as well. As a coordinator of the SCCI Plus, I can see many changes with my club members, because first of all, some of the changes that I can see is that they, through helping the person with disability, they build confidence, and second of all, they also build a sense of compassion. And at the end of the day, by helping the persons with disability, they are feeling grateful and proud of what they had did. As a student teacher trainee who is training to be a teacher later, I think it helps a lot to us to understand that there might be students later in the future who might need this kind of support from us as well, who might not be as intellectually gifted as the students we might expect them to. So we, like, really get to understand that aspect of teaching part that we will be facing laterwards in our career. The Service with Care and Compassion Initiative Plus Club was started in Paro College of Education in 2024 with support from the Disabled People's Organization. According to the executive director of the DPO, nearly 80% of persons with disabilities live in rural communities, while most services remain concentrated in Thimphu. The initiative was created to channel the energy and dedication of young people toward communities that need stronger social support. We started the pilot project back in 2004 in Paro NIE College because what we realized was Paro College was a teaching college. So once we trained these students and then once they were a member of the club, they would have gained enough experiences, and then later in the future, these students would become teachers and would be spread all across our country, where they can initiate similar initiative in the local community. He added that the members of the SCCI Plus are well-trained youths and follow strict guidelines. Moreover, there are plans to expand the SCCI Plus Club to other colleges under the Royal University of Bhutan. For Jangchu and other members of Nyingje Youth Volunteers, service is not just about helping others. Through simple acts of kindness, these young volunteers are making sure no one feels forgotten or alone. With additional information from Karma Samten Wangda in Paro, this is Sonam Yuden for BBS News. The highland community of Sakteng in Trashigang came alive with songs, laughter and stories of the mythical Yeti yesterday as the three-day The Great Yeti Quest began. The festival is aimed at promoting ecotourism, preserving the unique Brokpa culture and creating new income opportunities for locals. More than 1,000 people, including international tourists, attended the opening day of the festival. Against the backdrop of Sakteng's scenic mountains, colorful cultural performances welcomed visitors to the festival. Traditional songs, dances, and local customs offered tourists a glimpse into the unique lifestyle of the highland community. Unlike conventional festivals, food stalls and exhibition spaces were set up inside or attached to traditional Brokpa houses, giving visitors an authentic experience of local hospitality and architecture. Adding meaning to the celebration, the Garden of Patriotism was also inaugurated in tribute to Their Majesties' royal visit to Sakteng in 2015. ཡུན་བརྟན་འདི་གནམ་མེད་ས་མེད་ཡུན་བརྟན་ཡོད་ཟེར། ང་བཅས་ཨ་ནི་རྟེན་འབྲེལ་དང་ད་དེ་ལས། The event will be sustainable because we do not have to spend much on developing the main event ground and stalls. Another important aspect is that the residents are performing in the entire program. For example, the community committee members manage the wedding ceremony. We are only organizing the event while the people themselves are doing all the work. ད་རེས་ལས་རིམ་སྟོན་མི་འདི་ག་ར་ཁོང་མི་སེར་ཨིན་ཟེར། ཁག་ཆེ་ཤོས་འདི་ར་ད་ཊེ་ཝེལ་ཨེ་ཇེནཊ་དང་ལྟ་བཤལ་གྱི་ཚོང་པ་འདི་ཚུ་དང་ལྟ་བཤལ་གྱི་ལམ་སྟོན་པ་འདི་ཚུ་མེན་པ་ལགས། ཁོང་གིས་ཤེས་དགོ། The most important people are the travel agents and tourist guides. It is important for them to become familiar with the place and learn more about it. After this program, we are planning to further develop the area as a tourist destination, and we are also working closely to bring tourists from Assam and the region. ཁོང་གི་ཤུལ་ལས་མར་ལས་ད་ཨ་སམ་གྱི་ང་བཅས་ལུང་ཕྱོགས་ཀྱི་ལྟ་བཤལ་པ་འདི་ཚུ་ག་ར་ནཱ་ལུ་འཁྱིད་འོང་ནི་གི་འདི་ཚུ་བློ་སླབ་སྟེ་ཡོད་ལགས། With its blend of mythology, culture, and nature, organizers hope the festival will place Sakteng on Bhutan's tourism map in the years ahead. For Sonam Dargay in Trashigang, this is Samten Dolkar, BBS News. A recap of the main stories. Multidisciplinary super speciality hospital to be completed by 2030. Pagudphu hydropower project set to resume power generation after flood restoration. And hundreds gather in Sakteng for Great Yeti Quest Festival. In the weather forecast, mostly cloudy weather with isolated light rain is expected over the country during the next three days. Thunderstorms are likely over isolated places of the country during the same period. That ends the news from BBS. All our stories are on our website, bbs.bt, and the social media pages. Thank you for being with us. With the onset of the monsoon season, the general public is notified to refrain from going near or along the river banks downstream of the PHPA-2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA-2 shall not be responsible for any incident due to non-adherence to this notification. The Bhutan Telecom Limited invites e-bids from eligible firms for the design, supply, installation, integration, testing, commissioning, training and support of a comprehensive fiber monitoring and service assurance system. Interested bidders are requested to submit their e-bids online on May 28, 2026 by 11 a.m. The bids will be opened on the same day at 2 p.m. For detailed information, please visit www.tender.bt or email at procurement@bt.bt. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. For the well-being of all sentient beings, for everlasting peace in the country, and for the successful progress of works envisioned by His Majesty at GMC, the Kathog Gyalsal Samtenling Gende will coordinate the consecration ceremony of the Kagon Phursum Chöte on 24th May, corresponding to the 8th day of the 4th month of the Bhutanese calendar. Furthermore, from the 12th to the 18th of the 4th month of the Bhutanese calendar, a 7-day Baza Guru Dondrup and Zangthor Pelri Moenlam will be conducted. In this regard, the general public is requested to take note that bus services will be provided from Chusomsa to Belandra on the 10th and 11th days of the 4th month of the Bhutanese calendar. For more details, please call 1741 1010 or 7746 3916. When every minute matters, timely support makes all the difference. The Druk Air Royal Bhutan Airlines now introduces a dedicated emergency contact system designed to ensure that help is always within reach, aimed at strengthening passenger assistance during emergency travel situations. This initiative has been developed to enhance accessibility and improve response efficiency during emergencies, further reinforcing Druk Air's continued commitment to passenger safety, reliability, and care. Passengers requiring emergency assistance may contact the designated counters at the following numbers: for Thimphu, 1712 4788, and for Paro, 1717 1892. The emergency support service will be available during the following hours: on weekdays from 5 p.m. to 9 p.m., and on weekends and public holidays from 1 p.m. to 9 p.m. Kindly note that these contact numbers are strictly reserved for emergency use only and will be operational exclusively during the specified hours. Druk Air remains committed to ensuring safe, dependable, and responsive service for all valued passengers. Here are some great new programs coming up in May. Experience the spirit of National Zorig Day, a program honoring Bhutan's artisans and the rich tradition of Zorig Chusum. Pioneered by Gyalsey Tenzin Rabgye and rooted in the legacy of historical figures like Zhabdrung Ngawang Namgyal and Terton Pema Lingpa. Airing on 1st May at 7 p.m. Step into the unfolding story of the Lungta Art Festival 2026, where art meets spirit and the wind horse carries ideas across mountains and minds. Grounded in creative exchanges and shared experiences, the festival gathers artists, landscapes, and voices from Bhutan and beyond, shaping a space for reflection, connection, and quiet transformation. Airing on 15th May at 7:30 PM. Join us for an insightful exploration into the world of bees as we present a brand new documentary in celebration of World Bee Day, highlighting their vital role in nature and the urgent need to protect them. Airing on 20th May at 7:30 PM. Lastly, uncover the mysteries of the universe with How NASA Explored Pluto, a captivating documentary produced by Digital Astronaut, highlighting the groundbreaking mission led by Alan Stern, airing on 22nd May at 7 PM. For more, visit our social media pages and YouTube channel. Watch Channel 3 and learn something new every day. Kuzuzangpo and warm welcome. You are watching Bhutan This Week, our weekly news magazine program with me, Sonam Yuden. Our top stories this week. His Majesty the King grants royal edicts for eight more spiritual projects in GMC. Fuel consumption drops amid price hikes. And Bhutan's press freedom ranking improves slightly, challenges persist, according to Reporters Without Borders. Now the details. Eight new spiritual projects under the Gelephu Mindfulness City were officially approved by His Majesty the King. With this, the total number of approved sacred sites now stands at 22. The royal kashus, sacred royal edicts, were officially presented at the ceremony held at Simtokha Dzong in Thimphu. The projects include Peling Dzogchen Lingka, led by Sungtrul Rinpoche, Varahi Mandala, led by Khandro Dorji Phamo, and Jampel Gelbi Dangden, led by the Karma Lekshey Ling Foundation. The Varahi Mandala marks the first project led by a female spiritual leader in GMC. Other spiritual projects include Dewachen Spiritual Center, led by the Tsulha Lopen of the Central Monastic Body, Druk Yoga and Mindfulness Center, led by Gyalwa Dokhampa, Katho Zhitro Kyilkhor, led by Katho Situ Rinpoche, Menjong Healing Garden with Medicinal Buddha, led by Hefu Triku, and Tendrel Nesel Healing Center, led by Chung Triku. These eight projects will feature a 200-foot stupa, a three-dimensional mandala of the Bardo experience, a sacred campus based on Amitabha's Pure Land. They also include healing gardens, a healing center, retreat spaces, a yoga and mindfulness center, and a center for mindfulness and contemplative leadership. The projects draw from different Buddhist traditions, including ancient Himalayan schools, Bhutan's central monastic body, and internationally known teachers. His Majesty declared GMC a Buddhist city with the intention of making it a home for every major Buddhist tradition. This is Sonam Yuden for BBS News. Arbitration, used as an alternative to court proceedings, can settle disputes faster than the courts. But in the country, it remains underused, mainly because many people are still either unfamiliar or unaware. To address this, experts suggest strengthening judicial support for arbitration, better enforcement of arbitration agreements, and improving infrastructure and accessibility, among others. This was shared during the Bhutan Alternative Dispute Resolution Centre's conference held in collaboration with the Singapore International Arbitration Centre. Arbitration allows two parties to settle a dispute without going to court. Instead of a judge, both parties agree to a neutral arbitrator who hears the case and delivers a binding decision. Despite the advantages, many continue to rely on courts. One reason is the option to appeal court decisions. Since its establishment in 2018, the Bhutan Alternative Dispute Resolution Centre has handled just 315 cases to date. I think people are unaware that how much more of autonomy they have over the procedure when they do arbitration. So they can appoint their own arbitrators, so they get to decide who's going to be deciding their case, basically. One, and two, they don't understand how much more flexibility there is in procedures. So going into an arbitration room is a lot less intimidating than going into court because you don't have all the formal procedures. So I think people are not really aware of these advantages. International experts highlighted that stronger support from the judiciary is also important. The judiciary should strongly support arbitration, and that means adopting a position that reflects, well, shows that they are exercising minimal curial intervention, that they are supporting arbitration agreements and requiring parties to refer their disputes to arbitrations. The other thing that I think can be done as an international best practice is for the government to provide the infrastructure to promote people coming in to choose arbitration, to choose to arbitrate in Bhutan. Additionally, experts stress the need to better train legal professionals, particularly on drafting clear arbitration clauses. They say this can improve efficiency, reduce delays, and make the process more effective. Meanwhile, officials from the Bhutan Alternative Dispute Resolution Centre say the conference will help build the capacity of Bhutanese arbitrators. As you know, SIAC is one of the leading international arbitration center in the world, and it's one of the top arbitration center in this region. So they definitely have a lot of trust and expertise in terms of administering international cases. So collaborating with them will definitely help us transfer this knowledge and technology in our system, and also it helps our domestic arbitrators to learn from their expertise and establish that connection, so that it will not only enhance its visibility and familiarity in Bhutan, but also at the international level. The conference brought together more than 140 participants, including judges, lawyers, corporate counsel, government legal officers, and faculty and students from the Jigme Singye Wangchuck School of Law. With additional information from Tashi Dekar, this is Sonam Yuden for BBS News. Fuel consumption in the country declined last month compared to March. Fuel depot officials say rising fuel prices, along with walk-to-work initiatives, remote working, and virtual meetings may have contributed to the drop. Fuel consumption in April fell by more than 11 million liters, enough to fill more than 220,000 SUV tanks. Petrol consumption dropped by more than 3 million liters in April compared to March this year. Total petrol consumption stood at more than 4.4 million liters in April, down from over 7.6 million liters in March. Diesel consumption also declined sharply. Consumption fell by more than 8.3 million liters last month compared to March. Total diesel consumption stood at over 11 million liters in April compared to 19.5 million liters in March. Last year, petrol consumption averaged more than 7 million liters during the same period, while diesel consumption averaged over 20 million liters. Officials from Department of Trade say The sharpest decline was seen in diesel consumption, as diesel is widely used in transport, construction, distribution, and other economic activities. They add that government support on diesel prices has helped these sectors continue operating without a major increase in costs. Fuel depot in Thimphu usually see a rush in fuel sales around the time the government revises fuel prices every fortnight. However, taxi drivers say their fuel consumption has not decreased. ཏེ་མར་ཕབ་སྟེ་མ་འགྱོ་ཟེར་ཞུ་ནི་སྦེ། For taxi drivers like us, fuel consumption has not reduced. It has only increased. Previously, I would refuel once a week. This time around, I'm refueling twice a month because the quantity of fuel we get is less with the higher price. I have friends who work in private sector and government agencies who own vehicles, and they share that they refuel once a month and do not use their vehicles much due to the price increase. ཚར་གཅིག་དེམ་ཅིག་ལུས་དོ་འོང་ནི་མས་ལགས། Some people BBS spoke to say fuel consumption has remained mostly unchanged outside Thimphu, where public transport services are limited. Currently, the price of petrol is set at 102.40 ngultrum per litre, while diesel costs 98.31 ngultrum per litre in Thimphu. This is Sonam Yuden for BBS News. Starting this month, cancer patients will be referred to Guwahati in India. This change is expected to fast-track treatment and ease travel for patients and their families, as Guwahati is much closer than Kolkata and Vellore, where referrals have been made until now. The National Referral Hospital has also opened a health liaison office in the city to improve coordination, communication, and access to timely support for patients being referred in Guwahati. About four cancer patients will be sent this week to Guwahati for the first time. This is following the recent upgrade of cancer treatment facilities in Guwahati. In the past, we used to send some emergency cases to Guwahati, but now recently, we even started sending some select cancer cases to be treated in Guwahati. That is through an MOU which we have signed with the Assam Cancer Care Foundation in Guwahati. He added that while some selected cancer cases will now be referred to Guwahati, patients requiring more comprehensive or advanced treatment will continue to be sent to Kolkata and Vellore. Till now, emergency referrals to hospitals in Guwahati have been managed from Samdrup Jongkhar. According to the hospital, facilitating these referrals has been challenging. Nearly 240 emergency cases were referred to Guwahati in the last two fiscal years. With the number of patients being sent to Guwahati increasing, officials say establishing a liaison office has become necessary. Now, since we will be sending more patients in Guwahati, particularly cancer patients who require straightforward cancer treatment, so the number of cancer cases that, a number of patients that being referred to Guwahati will increase. So that's why we thought now it's the high time that we set up a liaison officer in Guwahati. This initiative is an important step towards strengthening cancer care services by ensuring patients receive timely treatment, better support, and a smoother healthcare experience closer to home. Singye Dema, BBS News. After 4 years of steep decline, Bhutan's press freedom ranking has shown a slight improvement. According to the latest World Press Freedom Index by Reporters Without Borders, the ranking moved to 150th place from 152nd last year. The RSF index was released on 30th April. Despite the improvement, Bhutan still falls under the very serious category, indicating a significant challenge to media freedom. The RSF index evaluates press freedom in 180 countries based on five indicators: political, economic, legislative, social, and security. Bhutan's press freedom ranking improvement is driven mainly by the political indicator, where it rose to 133 from 161 last year. Bhutan's social indicator ranking also improved slightly from 174 last year to 173 this time, but it still is a concern. According to the assessment, this highlights self-censorship as a major concern, where journalists avoid covering sensitive issues due to social and cultural pressures. Similarly, challenges still persist in the legal framework. Bhutan's legal indicator dropped three places to 172 from 169 last year, reflecting continued constraints on press freedom. The report states that the government-appointed media regulator maintains strong control while journalists face difficulty accessing official information. Defamation and national security laws also make critical reporting risky, limiting press freedom and reducing public access to important information. The security indicator also declined, with Bhutan slipping to 95 this year from 83 last year, indicating growing concerns about the safety of journalists. Over the last 4 years, Bhutan's press freedom ranking has seen a sharp overall decline. From 30th position in 2022, the ranking dropped to 90th in 2023, then moved further to 147th in 2024 and 152nd in 2025, before showing a slight improvement this year. Despite the slight improvement, journalists on the ground describe a more complex reality shaped by social pressure and legal constraints. In the ground, it is always the access to information. So the point I pointed for access to information is it comes to officials, the official informations. Of course, not only officials, even the other agencies. So when they try to talk to media, they have a time frame, they have a protocol. So in this process, we lose time, our story becomes stale, and in some cases, they don't only provide information. Most of the media houses are filled with young reporters, and normally when they cover hard stories, it is difficult for them to get information, and even if they get information, they have to fear legal consequences such as being charged for defamation or getting sued for factual error, because even if they think they have reported all the facts correctly, there can be high chances of other parties manipulating the facts and them getting attacked. Bhutan has made a notable progress when it comes to World Press Freedom Ranking. However, the ground reality is more complex than we imagine. Many journalists still faces more issues when it comes to challenges when it comes to access to informations, which is due to the factors such as bureaucratic hurdles and informations being shared on social medias by the social media users, which directly hampers the credibility of the journalists on the mainstream media. According to the 2026 RSF World Press Freedom Index, the global press freedom situation remains under pressure, with many countries continuing to fall under the difficult category. The report also highlights that media organizations worldwide are increasingly struggling to balance editorial independence with financial sustainability, a challenge that continues to affect smaller media markets like Bhutan. Meanwhile, Norway continues to hold the top position in the index, maintaining strong performance across all five indicators. At the lower end of the ranking, countries such as China, North Korea, and Eritrea remain among the most challenging environments for press freedom. Tashi Dekar, BBS News. The 10th Annual Journalism Awards, held coinciding with World Press Freedom Day, celebrated excellence in journalism across print, broadcast, and digital platforms. This year, 28 awards were presented to journalists for their outstanding works in different categories, emphasizing the critical role of media in informing the public and strengthening democracy. From editorial writing to investigative reporting and environment and climate change stories, journalists were honored for their dedication, professionalism, and impactful storytelling. 26-year-old Yam Kumar Paudel from Kuensel was awarded the Most Promising Young Journalist of the Year. He also won the Agriculture or Food Security Story of the Year award. He joined Kuensel in 2022. I take this as a huge responsibility for myself as a young journalist to maintain credibility, build accountability, and then further improve my reporting skills to ensure that public is well informed, they are educated and entertained with the story that I write on the national issues. Yam also won the Environmental and Climate Change Reporting Grant Award alongside three others from the 20 grants awarded last year. Tenzing Lamsang from The Bhutanese won both the Investigative Story of the Year and the Business Story of the Year. This marks his eighth Investigative Award and third Business Story Award in his 20-year career. Tenzing Lamsang was awarded the highly coveted Jigme Singye Wangchuck prestigious award for his career and significant contribution to journalism in 2023. I think the awards overall is encouragement to the entire journalism community to serve our country and serve our people and to put forward public interest as their number one priority. And journalism is not easy, but I think it is a very important service and profession to the country. From the Bhutan Broadcasting Service, Phuntsho, he was awarded the Current Affairs Program of the Year and Host of the Year for the last two years. Seeing the impact of my work as a media professional through the knowledge I've gained through interactions and personal learning, I feel satisfied and happy. Such awards builds my confidence and encourage and motivate me to take on greater responsibility in serving the public. This year, Kuensel received 13 awards, The Bhutanese won six awards, and BBS took five awards. BBS Channel 3, Bhutan Today, a freelancer and a social media content creator from Samo received an award each. With additional information from Karma Wangdi, this is Kezang Chophel for BBS News. Football fans can expect a more intense and competitive season as the first round of matches in the BOB Bhutan Premier League concluded on Wednesday. Match week one delivered dominant wins, dramatic comebacks and strong performances, signaling a highly competitive title race this year. The final match of match week one saw Transport United FC defeat Tsirang FC 2-1 yesterday at the Changlimithang Stadium. The BOB Bhutan Premier League kicked off on Saturday at the Changlimithang Stadium. Newly promoted side Thimphu FC faced last season's first runner-up Thimphu City FC in the opening match. Sadiq scored the league's opening goal in the 5th minute before Thimphu City added two more goals to secure a 3-0 victory and a clean sheet in the Thimphu derby. Defending champions Paro FC faced newly promoted Drukpa FC at the Woochu Sports Arena. Paro FC led 2-1 at halftime, but Drukpa FC staged an impressive comeback in the second half to seal a 4-2 victory. All the space he needed in the world, and it is four against. In the third match, RTC FC took on Tensung FC. RTC FC led 1-0 in the first half before adding three more goals to complete a dominant 4-0 win. The fourth match featured BFF Academy against Ugyen Academy at the Changlimithang Stadium. BFF Academy secured a 3-1 victory and collected all three points. In the final match of match week one, Transport United FC came from behind to defeat Tsirang FC 2-1 after Tsirang FC opened the scoring in the second half. At the end of the match week one, RTC FC, Thimphu City FC, Drukpa FC, BFF Academy and Transport United FC have all secured three points each. Match week two begins on Saturday with Drukpa FC taking on Ugyen Academy at the Changlimithang Stadium. 10 teams are competing for this season's title, with fans expecting more thrilling matches and surprising results in the weeks ahead. Namgay Wangdi, BBS News. That's all we have for you this week. Thank you for joining us. With the onset of the monsoon season, the general public is notified to refrain from going near or along the riverbanks downstream of the PHPA-2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA-2 shall not be responsible for any incident due to non-adherence to this notification. The Bhutan Telecom Limited invites e-bids from eligible firms for the design, supply, installation, integration, testing, commissioning, training and support of a comprehensive fiber monitoring and service assurance system. Interested bidders are requested to submit their e-bids online on May 28, 2026 by 11 a.m. The bids will be opened on the same day at 2 p.m. For detailed information, please visit www.tender.bt or email at procurement@bt.bt. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. For the well-being of all sentient beings, for everlasting peace in the country, and for the successful progress of works envisioned by His Majesty at GMC, the Kathog Gyalsal Samtenling Gende will coordinate the consecration ceremony of the Kagong Phursum Chete on 24th May, corresponding to the 8th day of the 4th month of the Bhutanese calendar. Furthermore, from the 12th to the 18th of the 4th month of the Bhutanese calendar, a 7-day Baza Guru Dundrup and Zangdopelri Menlam will be conducted. In this regard, the general public is requested to take note that bus services will be provided from Chuzomsa to Belandra on the 10th and 11th days of the 4th month of the Bhutanese calendar. For more details, please call 1741 1010 or 7746 3916. When every minute matters, timely support makes all the difference. The Druk Air Royal Bhutan Airlines now introduces a dedicated emergency contact system designed to ensure that help is always within reach, aimed at strengthening passenger assistance during emergency travel situations. This initiative has been developed to enhance accessibility and improve response efficiency during emergencies, further reinforcing Druk Air's continued commitment to passenger safety, reliability, and care. Passengers requiring emergency assistance may contact the designated counters at the following numbers: for Thimphu, 1712 4788, and for Paro, 1717 1892. The emergency support service will be available during the following hours: on weekdays from 5 p.m. to 9 p.m., and on weekends and public holidays from 1 p.m. to 9 p.m. Kindly note that these contact numbers are strictly reserved for emergency use only and will be operational exclusively during the specified hours. Druk Air remains committed to ensuring safe, dependable, and responsive service for all valued passengers. Here are some great new programs coming up in May. Experience the spirit of National Zorig Day, a program honoring Bhutan's artisans and the rich tradition of Zorig Chusum, pioneered by Gyalsey Tenzin Rabgye and rooted in the legacy of historical figures like Zhabdrung Ngawang Namgyal and Terton Pema Lingpa. Airing on 1st May at 7 p.m. Step into the unfolding story of the Lungta Art Festival 2026, where art meets spirit and the wind horse carries ideas across mountains and minds. Grounded in creative exchanges and shared experiences, the festival gathers artists, landscapes, and voices from Bhutan and beyond, shaping a space for reflection, connection, and quiet transformation. Airing on 15th May at 7:30 PM. Join us for an insightful exploration into the world of bees as we present a brand new documentary in celebration of World Bee Day, highlighting their vital role in nature and the urgent need to protect them. Airing on 20th May at 7:30 PM. Lastly, uncover the mysteries of the universe with How NASA Explored Pluto, a captivating documentary produced by Digital Astronaut, highlighting the groundbreaking mission led by Alan Stern, airing on 22nd May at 7 PM. For more, visit our social media pages and YouTube channel. Watch Channel 3 and learn something new every day. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo la, this is the English news segment of the BBS. I am Pupke. Our main stories tonight. Multidisciplinary super speciality hospital to be completed by 2030. Dagachhu Hydropower Project set to resume power generation after flood restoration. And hundreds gather in Sakteng for Great Yeti Quest Festival. The construction of the multidisciplinary super speciality hospital in Thimphu is expected to be completed by 2030. According to the health minister, the project is progressing as planned. Once completed, the new hospital will play a critical role in restructuring the country's healthcare system. The health minister shared the update during the Meet the Press session yesterday. According to the minister, the existing National Referral Hospital will be freed up, refurbished and renovated to function as the Thimphu General Hospital. Meanwhile, the new multidisciplinary super speciality hospital will become the country's primary national referral hospital, providing specialized care. The new hospital will be constructed within the existing National Referral Hospital campus. It will offer advanced super specialist medical services such as organ transplants, cancer treatment, and other specialized care. As per the DPR, the detailed design and engineering drawings will need to be completed by February 2027. Based on the DPR, the drawings available, construction will need to start by April 2027, and then hospital will need to be completed by 2030. The minister also said that constructing a high-end super speciality hospital involves significant technical challenges due to limited domestic technical expertise and experience. Globally, super speciality hospitals are developed by highly specialized firms that integrate sophisticated requirements relating to infection prevention and control, patient flow systems, medical engineering, accessibility standards, and other complex hospital design features. Despite these challenges, the government remains fully committed to delivering this important national project in a timely and efficient manner for the long-term benefit of the people of Bhutan. The new hospital will be designed as a people-friendly hospital. The preparatory process for the project began on 13th December 2024. It is one of the flagship initiatives of the health sector under the 13th Five-Year Plan. This is Sonam Yuden for BBS News. The Dagachhu Hydropower Project is expected to resume operations next week after months of restoration works. It remained non-operational since October last year following massive monsoon flooding. According to officials, the restoration work has now been completed. Access roads to the weir or low-level barrier and powerhouse have also been restored. Starting today, the project will begin refilling the water conductor system. The process is expected to take about a week as water must be filled gradually and carefully. Officials said the spinning of the machine is scheduled for coming Saturday, marking a key step towards restarting power generation at project. Three Bhutanese contractors were hired to carry out restoration works. The works included stabilizing slopes, restoring roads, repairing damaged structures, and installing steel pipes. User engineers for slope stabilization below the head race channel and the access roads. Vajra Builders for the civil works, especially the construction of saddles for the head race pipes, and Bhutan Hydropower Service Limited for the hydromechanical works. So to date, the access roads to the weir powerhouse have been restored. Restoration stabilization works below the head race channel have been completed, including the stabilization of the head race channel bench, construction of gabion walls, drainage systems, construction of reinforced concrete saddle blocks, completion of transition blocks, installation of 243 meters of steel pipes along the expansion joints. The Dagachhu hydropower project was shut down on 9th October last year after unprecedented flooding on the 5th October caused extensive damage to several key infrastructure. Heavy floods brought water levels far beyond what the hydropower plant was designed to handle. The flooding caused major erosion below the head race channel, leading to damage to the water channel, access roads, and several important structures. Officials said the shutdown caused an estimated loss of 655 million ngultrum in power generation, equivalent to 192.35 million units of electricity. Samten Dolker, BBS News. Yatta, the hand-woven wool textile unique to Bumthang, is one of Bhutan's oldest weaving traditions. It carries a piece of Bhutanese heritage that is not found anywhere else in the world. But the age-old tradition, especially the Patha method or the traditional backstrap loom technique to weave Yatta, is gradually fading. A small weaving club at the Wangsel Institute for the Deaf in Paro is working to preserve the craft and pass on the rare skill. From a small room inside Wangsel Institute for the Deaf come the steady thirds of loom beaters. Here, members of the weaving club are learning Yatta weaving using the Pangtha method, or the traditional backstrap loom technique that is now rarely practiced. The club is a joint initiative between the institute and the Royal Textile Academy aimed at preserving Pangtha weaving of Yatta. While Yatta itself is still widely woven using the Titha method, the Pangtha tradition is slowly disappearing due to its time-intensive nature, often taking months for a single piece. At the institute, the focus is on reviving this older form of weaving before it is lost. The initiative also hopes to empower students with the skill to support their livelihoods. Yatta is woven using either Titha or Pangtha. Today, we feel that Pangtha method is disappearing. If we do not make efforts now, there is a risk that it will be forgotten. That's why we started this club. ང་བཅས་ཆ་ཁྱབ་ཀྱིས་དེ་ལོག Among the four students currently in the club is 20-year-old Choki Wangmo, a first-year technical and vocational education and training student studying tailoring. She joined the club 3 months ago, hoping the skill would complement her studies and provide an alternative livelihood option. I joined the weaving club to learn new skills that can help me in making clothes. In the future, if I do not get a job in tailoring, I want to use weaving skills to earn a living from home. It is difficult to learn, but I am trying my best and hope to improve. With yarn supplied by the Royal Textile Academy, students meet for just an hour each week. But progress remains slow as Yatta weaving is a complex craft and many are still at the stage of learning its most basic techniques. The most difficult part is setting the warp. Winding yarn into balls is easier and weaving becomes smoother once I start. I have learned how to prepare the warp, wind yarn and weave. It can get confusing with multiple yarns, but the more I practice, the easier it becomes. The institute currently relies on teachers trained by the Royal Textile Academy. However, plans are underway to bring in dedicated instructors and strengthen weaving as a structured vocational program alongside tailoring, wood carving, furniture making, and wood painting. ད་མ་འོངས་པ་ནང་ལུ་ང་བཅས་ཀྱིས་ད་རུང་ར། We plan to request trainer from the Royal Textile Academy for longer term training in the Pangtha weaving. If possible, we also want students who complete class 10 to continue weaving for longer so they can build strong skills and better result. དེ་ལས་ཨ་ནི་སྦེ་ཐོབ་དོ་ཅིག་འབད་བ་ཅིན། For now, in this small room, the rhythmic third of loom beaters, carefully balled yarn, and patient students come together every week in a quiet effort to revive the practice of Pangtha Yatta weaving. For Karma Samten Wangda in Paro, this is Sangay Chozom, BBS News. For some students at the Paro College of Education, Saturdays are not for rest. Instead, they spend the day serving others with compassion and care. Members of the Service with Care and Compassion Initiative Plus, or SCCI Plus, dedicate their weekends to supporting persons with disabilities and the elderly. From sweeping homes and washing clothes to preparing meals and offering companionship, the Nyingje Youth Volunteers are bringing comfort, dignity, and hope to those in need. 23-year-old Jangchu Dorji puts on his gho and prepares for another meaningful Saturday. After getting ready, he spends some time with his mother while waiting for his friends to arrive. Together, they head to the Hope and Joy Wheelchair Center in Nemjo, Paro. There, Jangchu joins other members of SCCI Plus Club who have also dedicated their weekend to serving persons with disabilities. The volunteers spend the day cleaning rooms, preparing meals, assisting residents with daily activities, and simply keeping them company. My initial expectations of SCCI Plus was to help someone, that in the sense that my mother, being a person with disability, when she first got sick and she was unable to walk, there were very few people willing to or able to help us, and it was just basically my brother, some relatives, and other than that, no one. What I really wanted after I joined SCCI Plus was no one else should be in a position where they are unable to get help in a country such as ours. We're supposed to be a community, we're supposed to look after each other, and if not us, who will? As eager as the volunteers are to provide support, the residents at the center also look forward to the weekends when the students visit them. I am from Dagana. I stay at the wheelchair center. Friends from the Paro College of Education come here to help me. When they come here, I feel very happy. I am very happy when my sisters come here from college. They teach and help me. I love studying. According to the assistant coordinator of the club, the experience is transforming the volunteers as well. As a coordinator of the SCCI Plus, I can see many changes with my club members, because first of all, some of the changes that I can see is that they, through helping the person with disability, they build confidence, and second of all, they also build a sense of compassion. And at the end of the day, by helping the persons with disability, they are feeling grateful and proud of what they had did. As a student teacher trainee who is training to be a teacher later, I think it helps a lot to us to understand that there might be students later in the future who might need this kind of support from us as well, who might not be as intellectually gifted as the students we might expect them to. So we, like, really get to understand that aspect of teaching part that we will be facing laterwards in our career. The Service with Care and Compassion Initiative Plus Club was started in Paro College of Education in 2024 with support from the Disabled People's Organization. According to the Executive Director of the DPO, nearly 80% of persons with disabilities live in rural communities, while most services remain concentrated in Thimphu. The initiative was created to channel the energy and dedication of young people toward communities that need stronger social support. We started the pilot project back in 2004 in Paro NIE College because what we realized was Paro College was a teaching college. So once we trained these students and then once they were a member of the club, they would have gained enough experiences, and then later in the future, these students would become teachers and would be spread all across our country, where they can initiate similar initiative in the local community. He added that the members of the SCCI Plus are well-trained youths and follow strict guidelines. Moreover, there are plans to expand the SCCI Plus Club to other colleges under the Royal University of Bhutan. For Jangchu and other members of Nyingje Youth Volunteers, service is not just about helping others. Through simple acts of kindness, these young volunteers are making sure no one feels forgotten or alone. With additional information from Karma Samten Wangda in Paro, this is Sonam Yuden for BBS News. The highland community of Sakteng in Trashigang came alive with songs, laughter, and stories of the mythical Yeti yesterday as the three-day The Great Yeti Quest began. The festival is aimed at promoting ecotourism, preserving the unique Brokpa culture, and creating new income opportunities for locals. More than 1,000 people, including international tourists, attended the opening day of the festival. Against the backdrop of Sakteng's scenic mountains, colorful cultural performances welcomed visitors to the festival. Traditional songs, dances, and local customs offered tourists a glimpse into the unique lifestyle of the highland community. Unlike conventional festivals, food stalls and exhibition spaces were set up inside or attached to traditional Brokpa houses, giving visitors an authentic experience of local hospitality and architecture. Adding meaning to the celebration, the Garden of Patriotism was also inaugurated in tribute to Their Majesties' royal visit to Sakteng in 2015. ཡུན་བརྟན་འདི་གནམ་མེད་ས་མེད་ཡུན་བརྟན་ཡོད་ཟེར། ང་བཅས་ཨ་ནི་རྟེན་འབྲེལ་དང་ད་དེ་ལས། The event will be sustainable because we do not have to spend much on developing the main event ground and stalls. Another important aspect is that the residents are performing in the entire program. For example, the community committee members manage the wedding ceremony. We are only organizing the event while the people themselves are doing all the work. ད་རེས་ལས་རིམ་སྟོན་མི་འདི་ག་ར་ཁོང་མི་སེར་ཨིན་ཟེར། ཁག་ཆེ་ཤོས་འདི་ར་ད་ཊེ་ཝེལ་ཨེ་ཇེནཊ་དང་ལྟ་བཤལ་གྱི་ཚོང་པ་འདི་ཚུ་དང་ལྟ་བཤལ་གྱི་ལམ་སྟོན་པ་འདི་ཚུ་མེན་པ་ལགས། ཁོང་གིས་ཤེས་དགོ། The most important people are the travel agents and tourist guides. It is important for them to become familiar with the place and learn more about it. After this program, we are planning to further develop the area as a tourist destination, and we are also working closely to bring tourists from Assam and the region. ཁོང་གི་ཤུལ་ལས་མར་ལས་ད་ཨ་སམ་གྱི་ང་བཅས་ལུང་ཕྱོགས་ཀྱི་ལྟ་བཤལ་པ་འདི་ཚུ་ག་ར་ནཱ་ལུ་འཁྱིད་འོང་ནི་གི་འདི་ཚུ་བློ་སླབ་སྟེ་ཡོད་ལགས། With its blend of mythology, culture, and nature, organizers hope the festival will place Sakteng on Bhutan's tourism map in the years ahead. For Sonam Dargay in Trashigang, this is Samten Dolkar, BBS News. A recap of the main stories. Multidisciplinary super speciality hospital to be completed by 2030. Pagudphu hydropower project set to resume power generation after flood restoration. And hundreds gather in Sakteng for Great Yeti Quest Festival. In the weather forecast, mostly cloudy weather with isolated light rain is expected over the country during the next three days. Thunderstorms are likely over isolated places of the country during the same period. That ends the news from BBS. All our stories are on our website, bbs.bt, and the social media pages. Thank you for being with us. With the onset of the monsoon season, the general public is notified to refrain from going near or along the river banks downstream of the PHPA-2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA-2 shall not be responsible for any incident due to non-adherence to this notification. The Bhutan Telecom Limited invites e-bids from eligible firms for the design, supply, installation, integration, testing, commissioning, training and support of a comprehensive fiber monitoring and service assurance system. Interested bidders are requested to submit their e-bids online on May 28, 2026 by 11 a.m. The bids will be opened on the same day at 2 p.m. For detailed information, please visit www.tender.bt or email at procurement@bt.bt. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. For the well-being of all sentient beings, for everlasting peace in the country, and for the successful progress of works envisioned by His Majesty at GMC, the Kathok Gyalsal Samtenling Gendey will coordinate the consecration ceremony of the Kagong Phursum Chöte on 24th May, corresponding to the 8th day of the 4th month of the Bhutanese calendar. Furthermore, from the 12th to the 18th of the 4th month of the Bhutanese calendar, a 7-day Baza Guru Dundrup and Zangthor Pelri Menlam will be conducted. In this regard, the general public is requested to take note that bus services will be provided from Chusomsa to Belandra on the 10th and 11th days of the 4th month of the Bhutanese calendar. For more details, please call 1741 1010 or 7746 3916. When every minute matters, timely support makes all the difference. The Druk Air Royal Bhutan Airlines now introduces a dedicated emergency contact system designed to ensure that help is always within reach, aimed at strengthening passenger assistance during emergency travel situations. This initiative has been developed to enhance accessibility and improve response efficiency during emergencies, further reinforcing Druk Air's continued commitment to passenger safety, reliability, and care. Passengers requiring emergency assistance may contact the designated counters at the following numbers: for Thimphu, 1712 4788, and for Paro, 1717 1892. The emergency support service will be available during the following hours: on weekdays from 5 p.m. to 9 p.m., and on weekends and public holidays from 1 p.m. to 9 p.m. Kindly note that these contact numbers are strictly reserved for emergency use only and will be operational exclusively during the specified hours. Druk Air remains committed to ensuring safe, dependable, and responsive service for all valued passengers. Here are some great new programs coming up in May. Experience the spirit of National Zorig Day, a program honoring Bhutan's artisans and the rich tradition of Zorig Chusum. Pioneered by Gyalsey Tenzin Rabgye and rooted in the legacy of historical figures like Zhabdrung Ngawang Namgyal and Terton Pema Lingpa. Airing on 1st May at 7 p.m. Step into the unfolding story of the Lungta Art Festival 2026, where art meets spirit and the wind horse carries ideas across mountains and minds. Grounded in creative exchanges and shared experiences, the festival gathers artists, landscapes, and voices from Bhutan and beyond, shaping a space for reflection, connection, and quiet transformation. Airing on 15th May at 7:30 PM. Join us for an insightful exploration into the world of bees as we present a brand new documentary in celebration of World Bee Day, highlighting their vital role in nature and the urgent need to protect them. Airing on 20th May at 7:30 PM. Lastly, uncover the mysteries of the universe with How NASA Explored Pluto, a captivating documentary produced by Digital Astronaut, highlighting the groundbreaking mission led by Alan Stern, airing on 22nd May at 7 PM. For more, visit our social media pages and YouTube channel. Watch Channel 3 and learn something new every day. Kuzuzangpo and warm welcome. You are watching Bhutan This Week, our weekly news magazine program with me, Sonam Yuden. Our top stories this week. His Majesty the King grants royal edicts for eight more spiritual projects in GMC. Fuel consumption drops amid price hikes. And Bhutan's press freedom ranking improves slightly, challenges persist, according to Reporters Without Borders. Now the details. Eight new spiritual projects under the Gelephu Mindfulness City were officially approved by His Majesty the King. With this, the total number of approved sacred sites now stands at 22. The royal kashus, sacred royal edicts, were officially presented at the ceremony held at Simtokha Dzong in Thimphu. The projects include Peling Dzogchen Lingka, led by Sungtrul Rinpoche, Varahi Mandala, led by Khandro Dorji Phamo, and Jampel Gelbi Dangden, led by the Karma Lekshey Ling Foundation. The Varahi Mandala marks the first project led by a female spiritual leader in GMC. Other spiritual projects include Dewachen Spiritual Center, led by the Tsula Lebe of the Central Monastic Body, Druk Yoga and Mindfulness Center, led by Gyalwa Dokhampa, Katho Zhitro Kyilkhor, led by Katho Situ Rinpoche, Menjong Healing Garden with Medicinal Buddha, led by Hefu Triku, and Tendrel Nesel Healing Center, led by Chung Triku. These eight projects will feature a 200-foot stupa, a three-dimensional mandala of the Bardo experience, a sacred campus based on Amitabha's Pure Land. They also include healing gardens, a healing center, retreat spaces, a yoga and mindfulness center, and a center for mindfulness and contemplative leadership. The projects draw from different Buddhist traditions, including ancient Himalayan schools, Bhutan's central monastic body, and internationally known teachers. His Majesty declared GMC a Buddhist city with the intention of making it a home for every major Buddhist tradition. This is Sonam Yuden for BBS News. Arbitration, used as an alternative to court proceedings, can settle disputes faster than the courts. But in the country, it remains underused, mainly because many people are still either unfamiliar or unaware. To address this, experts suggest strengthening judicial support for arbitration, better enforcement of arbitration agreements, and improving infrastructure and accessibility, among others. This was shared during the Bhutan Alternative Dispute Resolution Centre's conference held in collaboration with the Singapore International Arbitration Centre. Arbitration allows two parties to settle a dispute without going to court. Instead of a judge, both parties agree to a neutral arbitrator who hears the case and delivers a binding decision. Despite the advantages, many continue to rely on courts. One reason is the option to appeal court decisions. Since its establishment in 2018, the Bhutan Alternative Dispute Resolution Centre has handled just 315 cases to date. I think people are unaware that how much more of autonomy they have over the procedure when they do arbitration. So they can appoint their own arbitrators, so they get to decide who's going to be deciding their case, basically. One, and two, they don't understand how much more flexibility there is in procedures. So going into an arbitration room is a lot less intimidating than going into court because you don't have all the formal procedures. So I think people are not really aware of these advantages. International experts highlighted that stronger support from the judiciary is also important. The judiciary should strongly support arbitration, and that means adopting a position that reflects, well, shows that they are exercising minimal curial intervention, that they are supporting arbitration agreements and requiring parties to refer their disputes to arbitrations. The other thing that I think can be done as an international best practice is for the government to provide the infrastructure to promote people coming in to choose arbitration, to choose to arbitrate in Bhutan. Additionally, experts stress the need to better train legal professionals, particularly on drafting clear arbitration clauses. They say this can improve efficiency, reduce delays, and make the process more effective. Meanwhile, officials from the Bhutan Alternative Dispute Resolution Centre say the conference will help build the capacity of Bhutanese arbitrators. As you know, SIAC is one of the leading international arbitration center in the world, and it's one of the top arbitration center in this region. So they definitely have a lot of trust and expertise in terms of administering international cases. So collaborating with them will definitely help us transfer this knowledge and technology in our system, and also it helps our domestic arbitrators to learn from their expertise and establish that connection, so that it will not only enhance its visibility and familiarity in Bhutan, but also at the international level. The conference brought together more than 140 participants, including judges, lawyers, corporate counsel, government legal officers, and faculty and students from the Jigme Singye Wangchuck School of Law. With additional information from Tashi Dekar, this is Sonam Yuden for BBS News. Fuel consumption in the country declined last month compared to March. Fuel depot officials say rising fuel prices, along with walk-to-work initiatives, remote working, and virtual meetings may have contributed to the drop. Fuel consumption in April fell by more than 11 million liters, enough to fill more than 220,000 SUV tanks. Petrol consumption dropped by more than 3 million liters in April compared to March this year. Total petrol consumption stood at more than 4.4 million liters in April, down from over 7.6 million liters in March. Diesel consumption also declined sharply. Consumption fell by more than 8.3 million liters last month compared to March. Total diesel consumption stood at over 11 million liters in April compared to 19.5 million liters in March. Last year, petrol consumption averaged more than 7 million liters during the same period, while diesel consumption averaged over 20 million liters. Officials from Department of Trade say The sharpest decline was seen in diesel consumption, as diesel is widely used in transport, construction, distribution, and other economic activities. They add that government support on diesel prices has helped these sectors continue operating without a major increase in costs. Fuel depot in Thimphu usually see a rush in fuel sales around the time the government revises fuel prices every fortnight. However, taxi drivers say their fuel consumption has not decreased. ཏེ་མར་ཕབ་སྟེ་མ་འགྱོ་ཟེར་ཞུ་ནི་སྦེ། For taxi drivers like us, fuel consumption has not reduced. It has only increased. Previously, I would refuel once a week. This time around, I'm refueling twice a month because the quantity of fuel we get is less with the higher price. I have friends who work in private sector and government agencies who own vehicles, and they share that they refuel once a month and do not use their vehicles much due to the price increase. ཚར་གཅིག་དེམ་ཅིག་ལུས་དོ་འོང་ནི་མས་ལགས། Some people BBS spoke to say fuel consumption has remained mostly unchanged outside Thimphu, where public transport services are limited. Currently, the price of petrol is set at 102.40 ngultrum per litre, while diesel costs 98.31 ngultrum per litre in Thimphu. This is Sonam Yuden for BBS News. Starting this month, cancer patients will be referred to Guwahati in India. This change is expected to fast-track treatment and ease travel for patients and their families, as Guwahati is much closer than Kolkata and Vellore, where referrals have been made until now. The National Referral Hospital has also opened a health liaison office in the city to improve coordination, communication, and access to timely support for patients being referred in Guwahati. About four cancer patients will be sent this week to Guwahati for the first time. This is following the recent upgrade of cancer treatment facilities in Guwahati. In the past, we used to send some emergency cases to Guwahati, but now recently, we even started sending some select cancer cases to be treated in Guwahati. That is through an MOU which we have signed with the Assam Cancer Care Foundation in Guwahati. He added that while some selected cancer cases will now be referred to Guwahati, patients requiring more comprehensive or advanced treatment will continue to be sent to Kolkata and Vellore. Till now, emergency referrals to hospitals in Guwahati have been managed from Samdrup Jongkhar. According to the hospital, facilitating these referrals has been challenging. Nearly 240 emergency cases were referred to Guwahati in the last two fiscal years. With the number of patients being sent to Guwahati increasing, officials say establishing a liaison office has become necessary. Now, since we will be sending more patients in Guwahati, particularly cancer patients who require straightforward cancer treatment, so the number of cancer cases that, number of patients that being referred to Guwahati will increase. So that's why we thought now it's the high time that we set up a liaison officer in Guwahati. This initiative is an important step towards strengthening cancer care services by ensuring patients receive timely treatment, better support, and a smoother healthcare experience closer to home. Singye Dema, BBS News. After 4 years of steep decline, Bhutan's press freedom ranking has shown a slight improvement. According to the latest World Press Freedom Index by Reporters Without Borders, the ranking moved to 150th place from 152nd last year. The RSF index was released on 30th April. Despite the improvement, Bhutan still falls under the very serious category, indicating a significant challenge to media freedom. The RSF index evaluates press freedom in 180 countries based on five indicators: political, economic, legislative, social, and security. Bhutan's press freedom ranking improvement is driven mainly by the political indicator, where it rose to 133 from 161 last year. Bhutan's social indicator ranking also improved slightly from 174 last year to 173 this time, but it still is a concern. According to the assessment, this highlights self-censorship as a major concern, where journalists avoid covering sensitive issues due to social and cultural pressures. Similarly, challenges still persist in the legal framework. Bhutan's legal indicator dropped three places to 172 from 169 last year, reflecting continued constraints on press freedom. The report states that the government-appointed media regulator maintains strong control while journalists face difficulty accessing official information. Defamation and national security laws also make critical reporting risky, limiting press freedom and reducing public access to important information. The security indicator also declined, with Bhutan slipping to 95 this year from 83 last year, indicating growing concerns about the safety of journalists. Over the last four years, Bhutan's press freedom ranking has seen a sharp overall decline. From 30th position in 2022, the ranking dropped to 90th in 2023, then moved further to 147th in 2024 and 152nd in 2025, before showing a slight improvement this year. Despite the slight improvement, journalists on the ground describe a more complex reality shaped by social pressure and legal constraints. In the ground, it is always the access to information. So the point I pointed for access to information is it comes to officials, the official informations. Of course, not only officials, even the other agencies. So when they try to talk to media, they have a time frame, they have a protocol. So in this process, we lose time, our story becomes stale, and in some cases, they don't only provide information. Most of the media houses are filled with young reporters, and normally when they cover hard stories, it is difficult for them to get information, and even if they get information, they have to fear legal consequences such as being charged for defamation or getting sued for factual error, because even if they think they have reported all the facts correctly, there can be high chances of other parties manipulating the facts and them getting attacked. Bhutan has made a notable progress when it comes to World Press Freedom Ranking. However, the ground reality is more complex than we imagine. Many journalists still faces more issues when it comes to challenges when it comes to access to informations, which is due to the factors such as bureaucratic hurdles and informations being shared on social medias by the social media users, which directly hampers the credibility of the journalists on the mainstream media. According to the 2026 RSF World Press Freedom Index, the global press freedom situation remains under pressure, with many countries continuing to fall under the difficult category. The report also highlights that media organizations worldwide are increasingly struggling to balance editorial independence with financial sustainability, a challenge that continues to affect smaller media markets like Bhutan. Meanwhile, Norway continues to hold the top position in the index, maintaining strong performance across all five indicators. At the lower end of the ranking, countries such as China, North Korea, and Eritrea remain among the most challenging environments for press freedom. Tashi Dekar, BBS News. The 10th Annual Journalism Awards, held coinciding with World Press Freedom Day, celebrated excellence in journalism across print, broadcast, and digital platforms. This year, 28 awards were presented to journalists for their outstanding works in different categories, emphasizing the critical role of media in informing the public and strengthening democracy. From editorial writing to investigative reporting and environment and climate change stories, journalists were honored for their dedication, professionalism, and impactful storytelling. 26-year-old Yam Kumar Paudel from Kuensel was awarded the Most Promising Young Journalist of the Year. He also won the Agriculture or Food Security Story of the Year award. He joined Kuensel in 2022. I take this as a huge responsibility for myself as a young journalist to maintain credibility, build accountability, and then further improve my reporting skills to ensure that public is well informed, they are educated and entertained with the story that I write on the national issues. Yham also won the Environmental and Climate Change Reporting Grant Award alongside three others from the 20 grants awarded last year. Tenzing Lamsang from the Bhutanese won both the Investigative Story of the Year and the Business Story of the Year. This marks his eighth Investigative Award and third Business Story Award in his 20-year career. Tenzing Lamsang was awarded the highly coveted Jigme Singye Wangchuck prestigious award for his career and significant contribution to journalism in 2023. I think the awards overall is encouragement to the entire journalism community to serve our country and serve our people and to put forward public interest as their number one priority. And journalism is not easy, but I think it is a very important service and profession to the country. From the Bhutan Broadcasting Service, Phuntsho Namgyal won both the Host of the Year and the Talk Show of the Year titles. He was awarded the Current Affairs Program of the Year and Host of the Year for the last 2 years. Seeing the impact of my work as a media professional through the knowledge I've gained through interactions and personal learning, I feel satisfied and happy. Such awards builds my confidence and encourage and motivate me to take on greater responsibility in serving the public. This year, Kuensel received 13 awards, the Bhutanese won six awards, and BBS took five awards. BBS Channel 3, Bhutan Today, a freelancer and a social media content creator from Samu received an award each. With additional information from Karma Wangdi, this is Kezang Chophel for BBS News. Football fans can expect a more intense and competitive season as the first round of matches in the BOB Bhutan Premier League concluded on Wednesday. Match week one delivered dominant wins, dramatic comebacks and strong performances, signaling a highly competitive title race this year. The final match of match week one saw Transport United FC defeat Tsirang FC 2-1 yesterday at the Changlimithang Stadium. The BOB Bhutan Premier League kicked off on Saturday at the Changlimithang Stadium. Newly promoted side Thimphu FC faced last season's first runner-up Thimphu City FC in the opening match. Sadiq scored the league's opening goal in the 5th minute before Thimphu City added two more goals to secure a 3-0 victory and a clean sheet in the Thimphu derby. Defending champions Paro FC faced newly promoted Drukpa FC at the Woochu Sports Arena. Paro FC led 2-1 at halftime, but Drukpa FC staged an impressive comeback in the second half to seal a 4-2 victory. All the space he needed in the world, and it is four against. In the third match, RTC FC took on Tensung FC. RTC FC led 1-0 in the first half before adding three more goals to complete a dominant 4-0 win. The fourth match featured BFF Academy against Ugyen Academy at the Changlimithang Stadium. BFF Academy secured a 3-1 victory and collected all three points. In the final match of match week one, Transport United FC came from behind to defeat Tsirang FC 2-1 after Tsirang FC opened the scoring in the second half. At the end of the match week one, RTC FC, Thimphu City FC, Drukpa FC, BFF Academy and Transport United FC have all secured three points each. Match week two begins on Saturday with Drukpa FC taking on Ugyen Academy at the Changlimithang Stadium. 10 teams are competing for this season's title, with fans expecting more thrilling matches and surprising results in the weeks ahead. Namgay Wangdi, BBS News. That's all we have for you this week. Thank you for joining us. With the onset of the monsoon season, the general public is notified to refrain from going near or along the river banks downstream of the PHPA 2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA 2 shall not be responsible for any incident due to non-adherence to this notification. The Bhutan Telecom Limited invites e-bids from eligible firms for the design, supply, installation, integration, testing, commissioning, training and support of a comprehensive fiber monitoring and service assurance system. Interested bidders are requested to submit their e-bids online on May 28, 2026 by 11 a.m. The bids will be opened on the same day at 2 p.m. For detailed information, please visit www.tender.bt or email at procurement@bt.bt. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. For the well-being of all sentient beings, for everlasting peace in the country, and for the successful progress of works envisioned by His Majesty at GMC, the Kathok Gyalsel Samtenling Gendey will coordinate the consecration ceremony of the Kagong Phursum Chete on 24th May, corresponding to the 8th day of the 4th month of the Bhutanese calendar. Furthermore, from the 12th to the 18th of the 4th month of the Bhutanese calendar, a 7-day Baza Guru Dundrup and Zangthor Pelri Menlam will be conducted. In this regard, the general public is requested to take note that bus services will be provided from Chusomsa to Belandra on the 10th and 11th days of the 4th month of the Bhutanese calendar. For more details, please call 1741 1010 or 7746 3916. When every minute matters, timely support makes all the difference. The Druk Air Royal Bhutan Airlines now introduces a dedicated emergency contact system designed to ensure that help is always within reach, aimed at strengthening passenger assistance during emergency travel situations. This initiative has been developed to enhance accessibility and improve response efficiency during emergencies, further reinforcing Druk Air's continued commitment to passenger safety, reliability, and care. Passengers requiring emergency assistance may contact the designated counters at the following numbers: for Thimphu, 1712 4788, and for Paro, 1717 1892. The emergency support service will be available during the following hours: on weekdays from 5 p.m. to 9 p.m., and on weekends and public holidays from 1 p.m. to 9 p.m. Kindly note that these contact numbers are strictly reserved for emergency use only and will be operational exclusively during the specified hours. Druk Air remains committed to ensuring safe, dependable, and responsive service for all valued passengers. Here are some great new programs coming up in May. Experience the spirit of National Zorig Day, a program honoring Bhutan's artisans and the rich tradition of Zorig Chusum. Pioneered by Gyalsey Tenzin Rabgye and rooted in the legacy of historical figures like Zhabdrung Ngawang Namgyal and Terton Pema Lingpa. Airing on 1st May at 7 p.m. Step into the unfolding story of the Lungta Art Festival 2026, where art meets spirit and the wind horse carries ideas across mountains and minds. Grounded in creative exchanges and shared experiences, the festival gathers artists, landscapes, and voices from Bhutan and beyond, shaping a space for reflection, connection, and quiet transformation. Airing on 15th May at 7:30 PM. Join us for an insightful exploration into the world of bees as we present a brand new documentary in celebration of World Bee Day, highlighting their vital role in nature and the urgent need to protect them. Airing on 20th May at 7:30 PM. Lastly, uncover the mysteries of the universe with How NASA Explored Pluto, a captivating documentary produced by Digital Astronaut, highlighting the groundbreaking mission led by Alan Stern, airing on 22nd May at 7 PM. For more, visit our social media pages and YouTube channel. Watch Channel 3 and learn something new every day. མི་མཁྱེན་དང་བཀའ་གདམས་པ་ཡི་རིགས་སྐྱེས་བུ་ཡི་གེ་དྲུག་པའི་རིག་སྔགས་འདི། བྱང་ཆུབ་སེམས་དཔའ་ཆེན་པོ་སྤྱན་རས་གཟིགས་ཀྱི་སྙིང་པོ་དམ་པའོ། གང་དག་སྙིང་པོ་དམ་པ་ཞེས་པ་དེ་དག་ཐར་པ་ཞེས་པའོ། བཛྲ་སཏྭ་ས་མ་ཡ། བི་ལ་ཡ་བུདྡྷ་སཏྭ་ཏེ་ན་པ་ཏིཥྛ་ཏི་ཏྲ་མེ་བྷ་ཝ་སུ་ཏ་ཀེ་ཡ་མེ་བྷ་ཝ་སྭ་བྷཱ་ཀེ་ཡ་ནུ་རུ་ཏ་མེ་བྷ་ཝ་སརྦ་སིདྡྷི་མེ་པྲ་ཡཙྪ་སྭཱ་ཧཱ། ཀརྨ་ཙོ་ཙ་མེ་ཙི་ཏ་ཙི་རི་ཡང་ཀུ་རུ་ཧཱུྃ་ཧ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 ོ་བཾ་སྭཱ་ཧཱ། ཏ་ཐཱ་ག་ཏ་བཛྲ་མ་མེ་མེ། This is the English service of the BBS Radio. Welcome to the English